རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔེ་སྐྲུན་གྱི་གནས་ཚུལ་ཞུ་གེ། ཆུ་མདོ་ལྷ་མོ་གིས་ན་ཧིང་མོ་ར་གི་བུ་ལོ་10ལང་མི་འདི་ཀེན་སར་གྱི་ནད་གཞི་ཐོབ་ཡོདཔ་སྦེ་བརྟག་དཔྱད་བྱུང་བའི་གི་ཤུལ་མོ་ར་ཕམ་ཡ་ཅིག་ར་འབདཝ་ལས་གཡུས་བཀོ་བཞག་སྟེ་ཐིམ་ཕུག་ལུ་ཨ་ལུ་གི་སྨན་བཅོས་ཀྱི་དོན་ལུ་འོང་ཡོདཔ་ཨིན་མས། ཏེ་ད་རེས་འཛམ་གླིང་ཀེན་སར་གྱི་ཉིནམ་དང་འབྲེལ་ཆུ་མདོ་ལྷ་མོ་གིས་མོ་ར་གི་ཧིང་ལས་གཅེས་པའི་གི་བུ་འདི་ལུ་བརྩེ་གདུང་གི་ཐོག་ལས་སྨན་བཅོས་དང་གཅེས་སྐྱོང་ག་དེ་སྦེ་ར་འཐབ་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཕར་ལས་འོངམ་ད་འདི་རུང་ཨ་ནི་ཐའི་རོཌ་ཨིན་པས་ཟེར་ཨ་ལུ་མི་བཏུབ་འབོ་མི་འདི་ཐའི་རོཌ་ཨིན་པས་ཟེར་ནཱ་ཐིམ་ཕུག་བསྐྱལ་དགོ་པས་ཟེར་སླབ་སྦེ་ཕར་ལས་ནཱ་ཐིམ་ཕུག་འོང་ཡི་ལགས། དེ་ལས་ནཱ་ལྷོད་སྦེ་འབདཝ་ད་ད་ཨ་ལུ་གི་ཨ་ནི་མིག་ཏོ་གི་ཨ་ནི་ཌོག་ཊར་ནང་འབདཝ་ད་ལུ་འདི་ཐའི་རོཌ་མེན་པས་ཟེར། ཏེ་བླཌ་ཊེསཊ་ཅིག་ཡང་འབད་སྦེ་བལྟཝ་ད་ལུ་ཏེ་ཨ་ལུ་གི་ནད་གཞི་འདི་རུང་ཨ་ནི་བླཌ་ཀེན་སར་ཨིན་པས་ཟེར། ལུ་ཀི་མི་ཡ་བླཌ་ཀེན་སར། ཏེ་ཨ་ནི་AML་འདི་ཨིན་པས་ཟེར། Acute Myeloid Leukemia ཟེར་མི་ཀེན་སར་གྱི་ནད་གཞི་འདི་ཁྲག་དང་རུ་ཏོ་ནང་གི་རྐང་ལུ་གནོད་སྐྱོན་རྐྱབ་མི་གི་ནད་གཞི་ཅིག་ཨིན་མས། ཏེ་རྒྱལ་ཡོངས་ཀེན་སར་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2019ལས་2022ཀྱི་བར་ན་འབྲུག་ལུ་ཨ་ལུ་དགུ་ལུ་ཀེན་སར་གྱི་ནད་གཞི་འདི་ཐོབ་ཡོདཔ་ཨིན་མས། ཀེན་སར་འདི་དམིགས་བསལ་གྱིས་སྐྱེས་ལོ་4ལས་10་ཀྱི་བར་ན་འབད་མི་ཨ་ལུ་ཚུ་ལུ་ཐོབ་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གསོ་བའི་ལས་ཚོགས་ཀྱིས་ཀེན་སར་འདི་ཉེན་ཁ་ཡོད་པའི་ནད་གཞི་ཅིག་འབདཝ་ལས་མགྱོགས་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་དགོ་ཟེར་ཨིན་མས། ཏེ་ཨ་ནི་རི་པོརཊ་གོ་འབདཝ་ད་ཏེ་ཨ་ནཱ་ཐེངས་ཅིག་ནང་ར་ངུ་ཡར་སོ་ཡི་ལགས། ག་ཅི་འབད་མ་ཤེས་སྨོ། ད་ག་ལུ་སླབ་ནི་ཨིན་ན་ད་ག་ཏེ་འགྱོ་སྦེ་འདྲི་ནི་ཨིན་ན་ང་གིས་མི་ཤེས་པས་པ་ཏེ། ད་ཨ་ནི་བཟུམ་ནད་གཞི་འདི་ཧེ་མ་གོ་གོཝ་ཙམ་ཅིག་མས་ཏེ། ཏེ་འདི་ཡང་གོ་གོ་ང་བཅས་འབྲུག་རྒྱལ་ཁབ་ནང་ཐོབ་ཅི་ཟེར་གོ་གོཝ་མེད་ཏེ་ང་གིས་ཏེ། ཏེ་ད་འབདཝ་ད་རུང་ཡུ་ཊུབ་ནང་ལས་ཕར་གུ་གཱལ་ནང་ལས་སརཆ་འབདཝ་ད་རོགས་རྒྱལ་ཁབ་ནང་ཨིན་པས། ཏེ་འགོ་དང་པ་རང་གི་ནང་ཕོགཔ་ད་ལུ་འབདན་ཨ་ནི་མནོ་ར་མི་ཚུགས་པས་ལགས། ཏེ་མོ་གི་བུ་འདི་ཀེན་སར་གྱི་ནད་གཞི་འདི་ཐོབ་པའི་ཤུལ་སྨན་བཅོས་འབད་ནི་གི་དོན་ལུ་ཐིམ་ཕུག་རྒྱལ་ས་ལྟེ་བ་ལུ་འོང་ནུག། ཨིན་རུང་ཐིམ་ཕུག་ལུ་ལྷོདཔ་ད་སྨན་བཅོས་དང་བརྟག་དཔྱད་ཁ་སྐོང་འབད་བར་རྒྱ་གར་ཀོལ་ཀ་ཏ་ལུ་བཏང་ཡོདཔ་སྦེ་བཤད་ཅི། བླཌ་ཀེན་སར་འདི་མར་དོ་རུང་ཅེཀ་རྐྱབ་མས་པ་ཏེ་རོགས་ཀྱི་ལོག་སྟེ་ནཱ་འབད་མི་འདི་ག་ཅི་ཡང་མེན་པས། ཏེ་མར་ལྷོད་དེ་ག་ར་ཅེཀ་རྐྱབ་ད་ལུ་འདི་དོ་རུང་བླཌ་ཀེན་སར་འདི་ཨིན་ཅི་མིན་ཅི་ར་ཨིན་པས། དེ་འབདཝ་ད་AML་འདི་ཨིན་པས་ཟེར། ད་ཁྱོད་ཀྱི་ནད་གཞི་འདི་བཅོ་ཐབས་འབད་ཚུགས་ནི་གི་ང་བཅས་ཀྱི་ལགཔ་ཁར་ཨ་ནི་60%ཙམ་ཅིག་ཨིན་ཟེར། ཏེ་འདི་ནང་ལས་འདི་40%་འདི་ཁྱོད་ར་ཁྱོད་དང་ཨ་ལུ་ཁྱོད་ར་ས་སྤྲོད་དགོ་ཟེར་ཨ་ནི་སྦེ་སླབ་སྟེ་ལགས། ཏེ་ཨ་ནཱ་ཡང་མར་ང་ཌོག་ཊར་ཕེསི་འབད་མ་ཚུགས་ལགས། ཁོ་གནམ་མེད་ས་མེད་ཝིཀ་འགྱོ་འགྱོ་དེ་ལགས། ད་ང་གིས་འདི་སེབ་འབད་ཚུགས་ཟེར་ར་མ་མནོ། ཏེ་མོ་གི་བུ་འདི་ལུ་དེ་བཟུམ་གྱི་ནད་གཞི་ཐོབ་མི་ལུ་བརྟེན་སེམས་ཁ་ལུ་བཟོད་མ་ཚུགས་པའི་སྡུག་བསྔལ་མྱོང་དགོཔ་བྱུང་ནུག། དེ་ཅིག་གི་བར་ན་ད་རུང་དྲུང་འཚོ་ཚུ་གིས་མོ་གི་བུ་འདི་རུ་ཏོ་ནང་གི་རྐང་ཚབ་བཙུགས་དགོཔ་བཟུམ་ཅིག་འོང་ནི་མས་ཟེར་སླབ་པའི་སྐབས་དེ་ཡང་མོ་གིས་ཏི་རུ་དེ་ཅིག་ག་ཏེ་ལས་འབག་འོང་ནི་ཨིན་ན་མནོ་མནོ་བསམ་ར་བཏང་མ་ཚུགས་ཟེར་བཤད་ཅི། ཕྱི་རུ་ང་ཞག་གནས་མི་ཚུགས་ལགས། ཊའིམ་ཊུ་ཐི་རི་ཚུན་ཚོད་ཨ་ནི་སྦེ་ར་སྡོད་འོང་། དེ་ལས་ཉིནམ་ཨ་ཙི་རེ་གནས་སྦེ། དེ་ལས་ཨ་ནཱ་ལས་ད་ཨ་ནི་ཚར་གཅིག་འབདཝ་ད་ལུ་ང་ཨ་ནི་མནོ་བསམ་བཏང་ནི་མང་མང་འོང་ནི་མས། ཉིནམ་གནས་སྦེ་སྡོདཔ་ད་ཨ་ལུ་ཡང་ཨ་ཙི་འཇམ་ཏོང་ཏོ་སྦེ་སྡོད། ཨ་ནི་ཊའིམ་ནང་ཤུགས་ཡང་ཟུག་རྐྱབ་སྦེ་མ་སྡོད། ཏེ་ལྟ་མ་ལོངམ་ད་ངེའི་ཕོན་གྱི་པེ་ཊརན་ང་ཕུལ་མི་ཚུགས་པས་ལགས། དེ་ལས་ཕོན་གྱི་པེ་ཊརན་ཕུལ་མ་ཚུགས། མནོ་བསམ་ག་དེ་སྦེ་བཏང་རུང་ཕོན་གྱི་པེ་ཊརན་ཕུལ་མ་ཚུགས། ཨ་ནི་ཕུལ་མ་ཚུགས་ལགས། ཏེ་ཊོའི་ལེཊ་ནང་འགྱོ་མནོ་བསམ་བཏང་བཏང་མི་བཏུབ་པས། ཏེ་ཁ་ལག་འཁྱུ་སྦེ་ད་དེ་ར་ཕུལ་མི་ཚུགས་པས་ལགས། དེ་ལས་ཨ་ནཱ་ལས་ང་སིསི་ཊར་ཅིག་འབོ་སྦེ་ད་ང་གིས་ཕོན་པེ་ཊརན་ཅིག་ར་ཕྱེ་མི་ཚུགས་པས། ཨ་ནེམ་ཅིག་སི་ཊེསི་ཐོབ་སྡོད་ནུག། དེ་གི་སྐབས་ལུ་མོ་གིས་འབྲུག་ཀེན་སར་གཞི་ཚོགས་ཀྱི་སྐོར་ལས་ཧ་གོ་སྟེ་རྒྱབ་སྐྱོར་འཚོལ་བར་འགྱོ་ཡོདཔ་ད་དེའི་སྒང་མོ་ལུ་འབྲུག་ཀེན་སར་གཞི་ཚོགས་ཀྱིས་སེམས་ཁམས་དང་འབྲེལ་བའི་རྒྱབ་སྐྱོར་ཚུ་འབད་ཡོདཔ་ཨིན་མས། དེ་ཅིག་གི་བར་ན་སྐྱེས་མོ་གི་ཁ་བཅུ་འདི་རྐྱབ་ནི་རན་ཏེ་ཡོད་རུང་མོ་གི་བུ་འདི་ཉིནམ་24གི་རིང་ཚབས་ཆེན་སྨན་བཅོས་ཁང་ནང་ཡོདཔ་ཨིན་མས། ཕོ་སྐྱེས་མོ་འདི་བཟོ་སྦེ་ཏེ་ཨ་ལུ་ཨ་ནི་ཊའིམ་ནང་འདི་ཤུགས་སྦེ་ར་ན་ཡི་ལགས། ཨའི་སི་ཡུ་ནང་ཚར་རེ་བཙུགས་ད་ལུ་ཚར་རེ་ད་ལྟ་མ་ལོག་སྟེ་འོང་ག་མི་འོང་ག་ང་བཅས་སླབ་མི་ཤེས་ཟེར་སླབ་མི་འདི་ཁོང་གིས་སླབ་མས་པ་ཏེ་ལགས། ཏེ་ཨ་ནི་སྦེ་སླབ་འབདཝ་ད་འདི་ཨ་ནི་གནམ་མེད་ས་མེད་ཨ་ནི་འབདཝ་མས་ལགས། འདྲོག་ནི་འདྲོག་འདྲོག་ཨིན་ན་སེམས་སྐྱོ་སྐྱོ་ཨིན་ན་ག་ཅི་ཨིན་ན་ག་ཅི་འབད་ནི་ཨིན་ན་མ་ཤེས་པར་རང་རྐྱངམ་ཅིག། ཨིན་རུང་ད་རེས་འབད་བའི་སྒང་ལས་མོ་ར་བུ་དང་གཅིག་ཁར་ལོག་སྟེ་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། ཏེ་དཀའ་ངལ་སྡུག་ཤོས་འདི་མཇུག་བསྡུ་སྟེ་འབད་རུང་ད་རུང་དུས་ཡུན་རིངམོ་ཅིག་གི་དོན་ལུ་སྐྱེས་མོ་གི་ཁབ་ཁ་སྐོང་རྐྱབ་ནི་འདི་མཇུག་མ་བསྡུ་བར་ཡོདཔ་ཨིན་མས། དེ་ཡང་དྲུང་འཚོ་གིས་མོ་གི་བུ་འདི་ཀེན་སར་ལས་དྲག་ནུག་ཟེར་མ་སླབ་ཚུན་ཚོད་ཁོང་བཟའ་ཚང་ཚུ་ད་རུང་ལོ་གཉིས་དང་གསུམ་དེ་ཅིག་དྲུང་འཚོ་གི་བཀའ་རྒྱ་ལུ་སྒུག་སྡོད་དགོཔ་ཨིན་མས། ཏེ་ད་རེས་འཛམ་གླིང་ཀེན་སར་གྱི་ཉིནམ་འདི་ལུ་ཨའི་དང་བུ་གི་ལོ་རྒྱུས་འདི་ཀེན་སར་གྱི་ནད་གཞི་འདི་ནདཔ་རྐྱངམ་ཅིག་གདོང་ལེན་འབད་མ་ཚུགས་པའི་ནད་གཞི་ཅིག་ཨིནམ་སྦེ་དྲན་གསོ་འབདཝ་ཨིན་མས། དེ་འབདཝ་ལས་ཀེན་སར་གྱི་ནད་གཞི་འདི་སྨན་བཅོས་རྐྱངམ་ཅིག་མེན་པར་བརྩེ་བ་དང་རྒྱབ་སྐྱོར་ཚུ་འབད་དེ་ཉིནམ་གཅིག་གི་ཚེ་དགའ་བའི་ཉིནམ་ཤར་ནི་འོང་ཟེར་བའི་བློ་སྟོབས་བཙུགས་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་39ལང་མི་བཙན་སྐྱོགས་ཚེ་རིང་འདི་ཁ་ཡར་འཛེགསཔ་ད་མགུ་འཁོར་ཏེ་སྨན་ཁང་ནང་འགྱོ་བལྟ་བའི་གི་སྐབས་ལུ་དེ་སྒང་ཁོ་གི་མི་ཚེ་ནང་ལུ་ནམ་ཡང་བརྗེད་མ་ཚུགས་པའི་གི་ནད་གཞི་ཅིག་ཐོབ་ཡོདཔ་ཨིན་མས། དེ་ཡང་དྲུང་འཚོ་ཚུ་གིས་བཙན་སྐྱོགས་ལུ་ཕོཝ་གི་ཀེན་སར་གོ་རིམ་གཉིས་པ་འདི་ཐོབ་ཡོདཔ་སྦེ་སླབ་ནུག། ཏེ་བཙན་སྐྱོགས་ཀྱིས་སླབ་མི་ནང་ལུ་ནད་གཞི་འདི་དུས་ཚོད་ཁར་ལུ་བརྟག་དཔྱད་འབད་དེ་ཧ་སུ་ཅིག་སྦེ་དྲག་སོང་མི་དང་བཟའ་ཚང་ཚུ་གི་རྒྱབ་སྐྱོར་ལས་བརྟེན་ཏེ་ཁོ་ལུ་ཐོབ་མི་གི་ནད་གཞི་འདི་སྨན་བཅོས་འབད་དེ་དྲག་ཡོདཔ་ཨིན་མས། ད་རུང་ཁོ་གིས་མི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་ཁག་ཆེ་བས་ཟེར་བཤད་ཅི། དེ་དང་གཅིག་ཁར་ད་རེས་འཛམ་གླིང་ཀེན་སར་གྱི་ཉིནམ་བརྩི་སྲུང་དང་འབྲེལ་བཙན་སྐྱོགས་ཀྱི་ཀེན་སར་གྱི་ནད་གཞི་འདི་ག་དེ་སྦེ་ཐོབ་ཡོདཔ་ཨིན་ན་དང་གདོང་ལེན་ཚུ་ག་དེ་སྦེ་ར་བྱུང་ཡི་ག་དེ་ལས་ཀེན་སར་ལས་ག་དེ་སྦེ་དྲག་ཡོདཔ་ཨིན་ན་གི་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཏེ་ངེའི་མིང་འདི་ཡང་བཙན་སྐྱོགས་ཚེ་རིང་ཟེར་སླབ་ཨིན། ཏེ་ང་སྤྱི་ལོ་འབད་བ་ཅིན་2001ནང་ལུ་ཏེ་ང་སི་ཊོ་མག་ང་གིས་ཨ་ནི་ཕོཝ་གི་ཀེན་སར་འདི་ཡོདཔ་སྦེ་ཤེས་ཅི་ཟེར། ཏེ་ང་ར་མ་པ་ལོ་ལྟར་བཞིན་དུ་ཏེ་ང་ར་གི་གཟུགས་ཁམས་འཕྲོད་བསྟེན་དང་དེ་ལས་ང་ར་གི་ད་ང་བཅས་ཨིང་སྐད་ནང་འབད་བ་ཅིན་yearly health checkup ཟེར་སླབ་མི་སྨོ་ལགས། ཨ་ནི་ཚུ་ང་ཏེ་གཙོ་བོ་བསྟེན་མི་གི་མི་ཅིག་ར་ཨིན་ཟེར་ལགས། ཏེ་ཧང་སྟོང་མ་ལགས། ཧང་སྟོང་མ་ཏེ་ཨ་ནི་མར་ལས་ཡར་ཨ་ནི་ང་བཅས་ར་སི་ཊེཔ་འདི་མེན་པ་ལགས། མར་ལས་ཡར་ཨེ་ཁོ་འདི་གཟིགས་པའི་གི་ནམ་དུས་ནང་ལུ་ཏེ་ཐལ་མོ་གཅིག་གུ་ཏེ་ཨ་ནི་སྦེ་མགུ་ཏོ་ན་ཏེ་ཁེ་ཀོ་མེདཔ་བཟུམ་འགྱོ་སྟེ་གི་སྦེ་ཏེ་ཨ་ནི་སྦེ་ང་ཨ་ནི་ནང་ར་ཏེ་ཨ་ཙི་ཙི་ནད་ཚོར་དགོཔ་ཐོན་སོ་ཡི་ཟེར་ལགས། ཏེ་ང་ར་ཆང་དང་ཏམ་ཁུ་ཨ་ནི་ཚུ་འདི་མ་པ་ལས་ར་ང་ར་ཏེ་ལག་ལེན་ར་འཐབ་ནི་མེད། ཀྲོང་གསར་སྨན་ཁང་ནང་ཏེ་ཡར་འགྱོ་འབདཝ་ད་ལུ་ཁོང་གིས་ཏེ་ཨ་ནི་ནང་ལུ་ཁོང་གིས་ཏེ་ང་གི་ཁྲག་གི་ཨ་ནི་ཚུ་ལུ་ད་ཨ་ནི་ཅེཀ་འབད་དེ་ལས་འདི་གི་གྲུབ་འབྲས་ཨ་ནི་ཚུ་ཐོནམ་ད་ལུ་ཁྱོད་གཟུགས་ཁ་ལུ་ཁྲག་ཡང་མིན་འདུག། ད་ཁྱོད་མ་པ་ཏེ་ད་ལྟོ་གནམ་མེད་ས་མེད་ནད་རྟགས་ཚབས་ཆེན་འདི་ག་ཅི་མིན་འདུག། ཨིན་དེ་འབད་རུང་ཁྱོད་ཚར་གཅིག་ཕར་ཏེ་ཐིམ་ཕུག་གཙོ་བསྟེན་སྨན་ཁང་ནང་འགྱོ། ཏེ་ཕར་འགྱོ་སྟེ་གི་སྦེ་ཁྱོད་ར་ཨེན་ཌོ་སི་ཀོ་པི་ཅིག་རྐྱབ། ང་ལུ་ཀོལ་ཅིག་འོང་དེས་ལགས། ཕིགསི་ལའིན་ནང་ལས། ཏེ་ད་ལྟོ་ཁོང་གིས་ཏན་ཏན་འདི་ཞུ་མི་ཤེས། ཨིན་དེ་འབད་རུང་ཏེ་ཀེན་སར་གྱི་འབུཔ་བཟུམ་སྦེ་མཐོངམ་མས་ཟེར། ཏེ་ཨ་ནི་འབད་ནི་གིས་ད་ནཱ་ཏེ་ད་རིས་མེན་ནངས་པ་ཏེ་ག་དེ་འབད་རུང་ཕར་སྨན་ཁང་ནང་ཅིག་ཤོག་ཟེར་གསུངས་དེས་ལགས། མནོ་བསམ་འདྲ་མིན་སྣ་ཚོགས་བཏངམ་མས་ལགས། དེ་ལས་ཏེ་ཨ་ནི་གི་ནུབ་མོ་ཅིག་འདི་ཞག་ར་མ་ཉལ་ལགས། ཡར་སྨན་ཁང་ནང་འགྱོ། དེ་ལས་ང་ཨ་ནི་རྐྱབ་ཅི་ལགས། སི་ཊི་སི་ཀེན་རྐྱབ་འབདཝ་ད་ལུ་དེ་ལས་ཨ་ནི་ནང་ར་ཁོང་གིས་ཏེ་སི་ཊེ་ཇེསི་ཨ་ནི་ཚུ་ཨ་ནཱ་སླབ་མས་པ་ལགས། ཏེ་ཁོང་གིས་སླབ་དེས་ལགས། ཁྱོད་ཀྱི་འདི་སི་ཊེ་ཇེསི་2འབད་རུང་ཨེམ་ཅིག་ནང་འོང་ནི་མས། ཏེ་མར་ཌོག་ཊར་བཀྲ་ཤིས་འབད་སར་འགྱོཝ་ད་དེ་ལས་ཁོ་གསུངས་དེས་ལགས། ཏེ་ཨིན་པས། ད་ཁྱོད་ཀྱི་འདི་ཏན་ཏན་ཏེ་ཁྱོད་ཀྱི་ཏེ་སི་ཊེཇ་འབད་རུང་ཨ་ནཱ་ཨིན་པས། ཏེ་ད་ཨ་ནི་སར་ཇ་རི་འདི་ནཱ་ར་རྐྱབ་ཚུགས་ཟེར་སླབ་དེས་ལགས། ཨམ་སྲུ་དང་གཅིག་ཁར་བསྟུན་གྲོས་འབད། ཨ་པ་དང་ཨ་ནི་ཚུ་གཅིག་ཁར་བསྟུན་གྲོས་འབད། ཕམ་ག་ར་སྤུན་ཆ་ཨ་ནི་ཚུ་བསྟུན་གྲོས་འབད་བལྟཝ་ད་ད་རྐྱབ་དཔ་དྲག། ད་ག་དེམ་ཅིག་ཧཝ་ཅིག་ལེགས་ཤོམ་ཨིན། དེ་འོག་ལས་རྐྱབ་དཔ་དྲག་ཟེར་སླབ་དེས་ལགས། ཏེ་ཧ་ལམ་གོ་སོང་ལགས་ཞག་ཅིག་ནང་། ད་རང་གིས་ག་ཅི་འབད་ག་མི་ཤེས་སྨོ་ལགས། རང་ཤི་སྨན་བཏང་ཞིནམ་ལས། དེ་ལས་ཕྱི་ཁར་ཐོན་ཏེ་གཤག་བཅོས་འདི་ཚར་ཕྱི་ཁར་ཐོན་མི་ག་ལས་ཏེ་ཡར་ང་ར་གི་དྲནམ་ཚོར་ཚོར་བའི་བར་ན་ང་ར་ཡར་ལྷོད་སོང་ལགས། ལོག་སྟེ་ང་ར་གི་ཡར་ཝཱཌ་ནང་ཝཱཌ་ནང་ལྷོད་སྦེ་འབད་བའི་ག་ལས་དེ་ལས་ད་ངོ་མ་ར་ཨ་ནཱ་ལས་འགོ་བཙུགསཔ་མས་པ་ལགས། ད་ཨ་ནི་ང་བཅས་ར་སྨན་བཅོས་ཀྱི་ལམ་འདི་ཨ་ནཱ་ལས་འགོ་བཙུགསཔ་མས་པ། ཏེ་རོགས་ཨམ་སྲུ་གི་ཁ་ཐུག་ལས་འབད་རུང་ང་ར་གི་ཕཱ་དར་ཨིན་ལོ་མ་དར་ཨིན་ལོ་ག་ར་གིས་རྒྱབ་སྐྱོར་ཧྲིལ་བུ་མེད་ནི་འདི་གིས་ཏེ་ང་བློ་བདེ་བས་ལགས། ཨ་ནི་འབད་བའི་ག་ལས་ཏེ་ཨམ་སྲུ་དང་གཅིག་ཁར་ལེགས་ཤོམ་སྦེ་བསྟུན་གྲོས་འབད་དེ་ང་ར་གི་སྤུན་ཆ་ཨ་ནི་ཚུ་གཅིག་ཁར་བསྟུན་གྲོས་འབདཝ་ད་དེ་ལས་བཏུབ་ཟེར་སླབ་སྦེ་དེ་ལས་ཀེ་མོ་རྐྱབ་ནི་འགོ་བཙུགས་དེས་ལགས། ད་ཀེ་མོ་འདི་ཚར་བའི་ག་ལས་ངོ་མ་ར་ཨ་ནི་དེ་ལས་ང་བཅས་ར་ཌའེཊ་འདི་མས་པ་ལགས། ད་ང་བཅས་ར་ཨ་ནི་ད་ཀེན་སར་འདི་ཐོབ་ཞིནམ་ལས་ད་ང་བཟུམ་ཅིག་འབད་བ་ཅིན་ང་ཏེ་སི་ཊོ་མག་ཀེན་སར་ཨིན་མས་སྨོ་ལགས། ངོ་མ་ར་ང་བཅས་ར་གི་བཞེས་སྒོ་དང་བྱ་བ་སྤྱོད་ལམ་འདི་མས། དེ་ལས་ང་ཀེ་མོ་འདི་ཚར་དེ་ལས་ཨ་ཙི་གོ་ལེ་གོ་ལེ་གོ་ལེ་སྦེ་ཏེ་ང་ཧིལ་འགྱོ་ནི་འགོ་བཙུགས་ཡི་ལགས། ཏེ་ད་རང་གི་གཟུགས་ཁམས་འཕྲོད་བསྟེན་འདི་ར་སྒྲིང་སྒྲིང་ཡོད་པ་ཅིན་ལཱ་ག་ཅི་འབད་ཚུགས་པས་པ་ལགས། ཏེ་ཨ་ནི་འབདཝ་ད་ལུ་རང་ལུ་ནད་རྟགས་རེ་བྱུང་འབད་བ་ཅིན་འདི་སྣང་མེད་བཅུག་མ་བཞག་པར་དེ་འཕྲོ་ལས་ར་ཏེ་རོགས་གསོ་བའི་གི་བསླབ་བྱ་ལེན། རང་གི་ད་གཉེན་ཉེཝ་དང་ཕམ་སྤུན་ཆ་ཨ་ནི་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་ དེ་འཕྲོ་ལས་དེ་གི་སྨན་བཅོས་ཅིག་བཟོ་གནང་ཟེར་ལགས། ཏེ་ག་དེམ་ཅིག་ཧ་མི་འདི་ཨེམ་ཅིག་ར་ཕན་ཐོགས་པས་ཟེར་ལགས། ད་རྩེད་རིགས་ཀྱི་གནས་ཚུལ་ནང་ལུ་བལ་པོ་ལུ་སྐྱེས་ལོ་19་མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མ་གི་སྐོར་ཐེངས་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་མ་ཚུགས་པས། དེ་ཡང་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གསུམ་པ་དེ་རྒྱ་གར་གྱི་སྡེ་ཚན་ལས་གོལ་8་དང་ཀླད་ཀོར་སྦེ་ཕམ་པའི་གི་ཤུལ་ལུ་ཨིན་མས། ཏེ་རྩེད་འགྲན་གྱི་སྐབས་ལུ་རྒྱ་གར་གྱི་སྡེ་ཚན་གྱིས་བར་མཚམས་ཀྱི་ཧེ་མ་གོལ་7་དང་བར་མཚམས་ཀྱི་ཤུལ་གོལ་1་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1་ར་བཙུགས་མ་ཚུགས་པས་མས། དེ་དང་གཅིག་ཁར་འགྲན་བསྡུར་དེ་ནང་ལུ་བང་ལ་དེཤ་གི་སྡེ་ཚན་གྱིས་རྩེད་འགྲན་ཁག་གསུམ་ནང་ལས་སྐུགས་9་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ནུག། དེ་ལས་རྒྱ་གར་གྱི་སྡེ་ཚན་གྱིས་ཡང་རྩེད་འགྲན་ཁག་གསུམ་ནང་ལས་སྐུགས་6་ཐོབ་སྟེ་གནས་རིམ་གཉིས་པ་དང་བལ་པོ་གི་སྡེ་ཚན་གྱིས་རྩེད་འགྲན་ཁག་གསུམ་ནང་ལས་སྐུགས་3་ཐོབ་སྟེ་གནས་རིམ་གསུམ་པའི་ནང་ལུ་ཚུད་ཡོདཔ་ཨིན་མས། དེ་གིས་སྦེ་མཐའ་དཔྱད་འགྲན་བསྡུར་ནང་ལུ་བང་ལ་དེཤ་དང་རྒྱ་གར་གྱི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་སྦེ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10དེ་སྤྱི་ཟླ་2པའི་སྤྱི་ཚེས་10ལས་12་རང་ཟླ་12པའི་ཚེས་24ལས་25ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1746251ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། རྒྱང་མཐོང་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་ད་རེས་གཞུང་གི་ཁ་ཐུག་ལས་ཏེ་ལས་རིམ་གཙོ་བོ་ཆེ་ཤོས་ཅིག་ཏེ་རྒྱལ་ཡོངས་ནུས་ཤུགས་དང་ནུས་ཤུགས་ཀྱི་སྲིད་བྱུས་2025ཅན་མ་ཟེར་མི་ཅིག་བཟོ་སྟེ་གི་སྦེ་ཡོད་ཟེར། ད་སྲིད་བྱུས་འདི་དང་འཁྲིལ་འབད་བ་ཅིན་2040གི་ནང་འཁོད་གློག་མེ་མེ་ག་ཝཊ་ཡོདཔ་ཅིག་ 25000་དེ་ཅིག་གྲུབ་ནི་གི་དམིགས་ཡུལ་བསྐྱེདཔ་ཨིན་པས་ཟེར། ད་གཅིག་འདི་ཨིན་ལགས་དོན་ཚན་གཅིག། ད་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག། འགྲུབ་ཚུགས་པའི་གི་འོས་འབབ་འགྲུབ་ཚུགས་པའི་གི་ཐབས་ཤེས་གནས་སྐབས་སུ་ཡང་ག་ཅི་ར་ཡོད་ག། ཏེ་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ཁག་ཆེ་ཟེར། གཅིག་འདི་ད་ད་རེས་གློག་མེ་ལས་འགུལ་ཚུ་གནམ་མེད་ས་མེད་གཙོ་རིམ་སྒྲིག་སྟེ་གི་སྦེ་ཕྱག་ལཱ་གནང་འབདཝ་ད་སྤུ་ན་གཙང་ཆུ་དང་པ་འདི་ལོག་སྟེ་ར་འགོ་བཙུགས་ནི་གི་གདོང་ཁ་གུ་ལོ་རྒྱུས་འདྲ་མི་འདྲ་ལེ་ཤ་ཐོན་པ་གིས་མ་ཚད་ད་རེས་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཤེས་ཏེ་ནི་གུ་བཟུང་སྟེ་གི་སྦེ་ད་རེས་ང་ར་གི་སྐུ་མགྲོན་འདི་མི་རྗེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་གློག་མེ་ལས་འགུལ་ཟེར་བའི་སྒང་ལས་འདས་པའི་གི་ལས་འགུལ་འདི་ཚུ་གི་མནོ་བསམ་བཏང་དགོཔ་ཁག་ཆེ་ཟེར། གློག་མེ་ལས་འགུལ་ལེ་ཤ་རྐྱབ་པའི་གི་ནང་ལས་ལ་ལུ་ཅིག་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ཟེར། ད་སྟབས་མ་བདེཝ་ཐོན་མི་ཚུ་ཕར་བཞག་འབད་ཞིནམ་ད་སྟབས་བདེ་ཏོག་ཏོ་འགྱོ་མི་དུས་ཚོད་ཁར་འགྲུབ་ཚུགས་མི་ཅིག་འདི་མང་དུ་ཆུ་གློག་མེ་ལས་འགུལ་འདི་ཨིན་པས་ཟེར། མེ་ག་ཝཊ་འབད་བ་ཅིན་ཡོདཔ་ཅིག་721་དེ་ཅིག་གི་རྩིས་ཨིན་པས། ཏེ་དུས་ཚོད་ཀྱི་དབང་ལུ་བཏང་པ་ཅིན་ཡོདཔ་ཅིག་ལོ་10་དེ་ཅིག། ད་ལོ་10་དེ་ཅིག་དཔེ་སྟོན་གྱི་ལས་འགུལ་ཅིག་སྦེ་ཆ་བཞག་དགོ་ནི་མས་ཟེར། དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ལས་བརྟེན་ཏེ་གིས་སྦེ་དཔེ་སྟོན་གྱི་ལས་འགུལ་ཨིན་པས། ཨིན་ཏེ་གིས་སྦེ་འབད་རུང་མེ་ག་ཝཊ་ལས་དཔྱད་སོང་པ་ཅིན་721་བ་བརྒལ་མིན་འདུག་ཟེར། ཨིན་རུང་ལོ་10་ལྷགཔ་ཅིག་འགོར་སོ་འདུག་པ་ལགས། ད་ད་རེས་2040་གི་ནང་འཁོད་མེ་ག་ཝཊ་025་འགྲུབ་ནི་ཟེརཝ་ད་ལུ་དེ་འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། ཏེ་ཕར་གྱངས་ཁ་གི་དབང་ལུ་བཏང་པ་ཅིན་ལོ་རེ་ནང་ལུ་ཡོདཔ་འདི་མེ་ག་ཝཊ་1000་ལྷགཔ་སྦེ་འགྲུབ་དགོ་ཡོདཔ་ལགས། ད་ལས་ཕར་ཏེ་ཨ་ནི་འགྲུབ་ཚུགས་པའི་གི་འོས་འབབ་ཅིག་ཕར་སྲིད་བྱུས་ནང་བཙུགས་ཡི་ཟེར་བ་དམིགས་གཏད་བསྐྱེད་ཡི་ཟེར་བ་ཧ་ལས་དགོཔ་མིན་འདུག་ཟེར། འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཅིག་མཁྱེན་དགོཔ་ཁག་ཆེ་ནི་མས་ཟེར། དེ་ཅིག་མི་རྗེ། ལགས་བཀའ་དྲིན་ཆེ། ད་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་འོག་ལུ་ད་ཁག་ཆེ་ཏོག་ཏོ་ཅིག་ང་བཅས་ཏེ་ནུས་ཤུགས་ལས་ཁུངས། ཏེ་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ད་དང་པ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་གི་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་ལས་ཏེ་འབྲུག་རྒྱལ་ཁབ་འདི་ཏེ་ད་སྔོ་ལྗང་དང་ལྡན་པ། དེ་ནང་དེ་ཉིད་ལས་ཏེ་གངས་རི་ཁྱེགས་མཚོ་ལས་སྦོམ་པའི་གི་ཏེ་ཆུ་འདི་འོས་འབབ་ལྡན་ཏོག་ཏོ་སྦེ་བཞག་དགོ་པས། དེ་ལས་བརྟེན་པའི་གི་ཏེ་ནུས་ཤུགས་འདི་ཏེ་ད་ལེགས་ཤོམ་སྦེ་བཟོ་དགོ་པས། ཏེ་ཡར་ལས་མར་གོ་རིམ་པ་བཞིན་དུ་རྩ་ཁྲིམས་བརྩམས་བཞག་མི་འདི་ནང་ལུ་ད་ང་བཅས་ཀྱིས་འབད་དེ་འབད་རུང་ར་ཏེ་ད་རྒྱལ་ཁབ་ནང་ལུ་ཆུ་འདི་ཡོད་པའི་ནམ་དུས་ལུ་ད་ང་བཅས་ར་ཆུ་འདི་གི་ལས་བརྟེན་ཏེ་འབད་གི་འོས་འབབ་འདི་མ་བཟོ་བ་ཅིན་ཏེ་ཆུ་འདི་སྐམ་པའི་སྒང་ལས་བཟོ་ནི་གི་ཉེན་ཁ་དེ་མིན་འདུག་པ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ང་བཅས་2040་གི་ནང་འཁོད་ལུ་ཏེ་མེ་ག་ཝཊ་025་ཏེ་བཟོ་སྐྲུན་འབད་ནི་ཟེར་ཞུ་དགོ་མི་འདི་ད་དང་པ་ཏེ་ང་བཅས་ཆུ་ལས་བཏོན་མི་གི་གློག་མེ་མེ་ག་ཝཊ་001་ལགས། ཏེ་དེ་ལས་ང་བཅས་ར་ཉི་དྲོད་ལས་བཏོན་མི་གི་སོ་ལར་མེ་སྨོ་ལགས། དེ་ལས་བཏོན་ཏེ་ཏེ་5000། ད་ཨ་ནི་ཅིག་འབད་དེ་འབདཝ་ད་ཏེ་མ་པ་ད་ལྟོ་ཚུན་ཚོད་འབདཝ་ད་ཏེ་ཁྱོད་ར་གིས་གསུངས་བཞིན་དུ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་འོས་འབབ་དང་ལྡན་པའི་གི་ད་ཀེ་པ་སི་ཊི་ད་ང་བཅས་ར་ག་དེམ་ཅིག་འདུག་གོ་ཟེར་སླབ་པ་ཅིན་ཧའི་ཌྲོ་གི་རི་ཛརབ་འདི་ཏེ་མེ་ག་ཝཊ་33500་དེམ་ཅིག་འདུག་ལགས། ཨ་ནེམ་ནང་ལས་ང་བཅས་ཀྱིས་ད་ལྟོ་ཏེ་འོས་འབབ་དང་ལྡན་པ་སྦེ་བཟོ་སྐྲུན་འབད་འབདཝ་འདི་ཏེ་མེ་ག་ཝཊ་3600་ལས་བརྒལ་མེད་ལགས། ད་ལྟོ་ཚུན་ཚོད་ལུ་ཏེ་3600་ཡོད། དེ་ལས་ཏེ་མེ་ག་ཝཊ་2000་དེ་ཅིག་ད་ནཱ་ལས་ཕར་བཟོ་སྐྲུན་འབད་དགོ་ཡོད་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་མེ་ག་ཝཊ་001་ཏེ་ད་ཧའི་ཌྲོ་གི་འདི་2040་ཟེར་སླབ་སྟེ་འབད་དེ་འབད་རུང་མེ་ག་ཝཊ་5000་དེ་ཅིག་ད་ལྟོ་ལག་པར་ཡོད་ཞུ་ནི། ཏེ་015་བཟོ་དགོཔ་འདུག་ལགས། དེ་ལས་ཕར་ལུ་ཉི་དྲོད་ཀྱི་5000་དེ་ལས་ཏེ་ད་མེ་ག་ཝཊ་018་དེམ་ཅིག་ད་བཟོ་ཚར་ཡི་ལགས། ད་ཨ་ནི་ལས་ཕར་ལུ་ཏེ་ད་ང་བཅས་ལུ་ད་ལོ་མ་པ་2040་ཟེར་སླབ་ད་ཏེ་ད་ལྟོ་ནཱ་ལས་ཕར་མནོ་བསམ་བཏང་བ་ཅིན་ད་2026་འགྱོཝ་མས་ལགས། ཏེ་ད་ནཱ་ལས་སོངམ་ད་ལོ་40་དེ་ཏེ་དེ་གི་ཐག་ཐུང་སུ་སྦེ་བརྩིས་ཏེ་སྨོ་ལགས། ལགས། ང་བཅས་ར་ལས་འབད་བ་ཅིན་ད་ནཱ་ལས་ཕར་ལུ་ལོ་14་ལས་བརྒལ་མིན་འདུག་ལགས། སོང་སྟེ། 2040་ཟེར་ལོ་14་ལས་བརྒལ་མིན་འདུག། ལོ་14་གི་ནང་འཁོད་ལུ་ང་བཅས་ཀྱི་འཆར་གཞི་དང་བསྟུན་ཏེ་གྲུབ་ཚུགསཔ་སྦེ་ར་དེ་སྦེ་ཡོད་ཞུ་ནི། གྲུབ་ཚུགས་པའི་གི་འོས་འབབ་ཐད་རི་བ་རི་ཡོད། ཐད་རི་བ་རི་ཡོད་ཟེར་འོང་ལགས། ལགས། ད་ཨ་ནི་གྲུབ་ཚུགས་པའི་གི་འོས་འབབ་འདི་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་གློག་མེ་ལས་འགུལ་ཚུ་ཨ་ནི་སྦེ་སྦོམ་སྦེ་རྐྱབ་འབདཝ་ད་ལུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་ཁེ་ཕན་གནམ་མེད་ས་མེད་འདུག་པ་ལགས། ལཱ་གཡོག་གི་ཟེརཝ་འབད་ནི་མིན་འདུག། རྒྱལ་ཁབ་ཀྱི་དཔལ་འབྱོར་ཟེརཝ་འབད་ནི་མིན་འདུག། མི་སྡེ་གོང་འཕེལ་འཚོ་བའི་གནས་སྟངས་ཚུ་ཐེམ་ཐད་ཁར་ལས་ཕར་ཁེ་ཕན་བསམ་གྱིས་མ་ཁྱབ་པ་ཨིན་པས་ཟེར། ཨིན་རུང་ཕར་གློག་མེ་ལས་འགུལ་འདི་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་མི་སྟོབས་འདི་ཨིན་པས་ཟེར། ད་ཨ་ནི་སྲིད་བྱུས་དང་འཁྲིལ་འབདཝ་ད་ལུ་ད་དཔེ་འབདན་ད་ཅི་དཔེ་སྟོན་གྱི་གློག་མེ་ལས་འགུལ་འདི་མང་སྡེ་ཆུ་གློག་མེ་ལས་འགུལ་འདི་ཨིན་པས་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལུ་བཟོ་རིག་གི་ཁྱད་ཆོས་འདྲ་མི་འདྲ་ལེ་ཤ་དགོཔ་ཨིན་པས་ཟེར། མེ་ག་ཝཊ་ཡོདཔ་ཅིག་721་དེ་ཅིག་རྐྱབ་ད་ལུ་བཟོ་རིག་གི་ཁྱད་ཆོས་ག་དེམ་ཅིག་དགོ་ཟེརཝ་ད་400་དང་500་གི་བར་ན་དགོ་ཟེར་འོང་པ་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་དང་པ་ཅིག་བཟོ་རིག་པ་ཡང་གང་མིན་འདུག་ཟེར། ཡོད་མི་ཚུ་ཡང་ནཱ་ཡོད་མི་གི་ལཱ་གཡོག་འདི་བཞག་སྟེ་གི་སྦེ་ཕྱི་རྒྱལ་ཁབ་གདམ་ཁ་རྐྱབ་སྟེ་གི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་སྲིད་བྱུས་འདི་དམིགས་གཏད་དང་འཁྲིལ་འཁྲིལ་བའི་གི་གྲ་སྒྲིག་ཚུ་ཨ་ནི་སྦེ་རིམ་པ་སྒྲིག་སྟེ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་མི་སྟོབས་ཀྱི་གྲ་སྒྲིག་ཅིག་ཡང་ཕི་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་མི་ཅིག། ལགས་སོ། ད་དེ་ཁྱོད་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ལུ་ག་ཅི་ཁག་ཆེ་གོ་ཟེར་བ་ཅིན་མི་སྟོབས་འདི་ཁག་ཆེ་ལགས། ད་དེ་ནང་དེ་ཉིད་ལས་ང་བཅས་ར་ད་མེ་ག་ཝཊ་15000་ད་ཧའི་ཌྲོ་གི་བཟོཝ་ད་ད་ ད་འདི་ཚུ་གི་བཟོ་སྐྲུན་ནང་ལུ་མི་རློབས་འདི་བཟུམ་ཅིག་ར་དགོ་པས་སྨོ་ལགས། ད་ཨ་ནི་འབདཝ་ད་མི་རློབས་དེ་ཚུ་ང་བཅས་ཀྱིས་ག་ཏེ་ལས་ཐོབ་ག་ཟེར་ད་ཁྱོད་གསུང་དོ་བཟུམ་སྦེ་ར་ཨིན། ང་བཅས་འདི་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་རློབས་འདི་ལོངམ་སྦེ་མིན་འདུག་ལགས། ཏེ་མི་རློབས་ལངམ་སྦེ་མིན་འདུག་ཟེར་དེ་ཡོད་མི་ཆ་ཁྱབ་སྦེ་ད་དེ་ནང་ཉམས་མྱོང་དང་བཅས་པའི་གི་མི་མི་ཐོབ་པས། ད་ཨ་ནི་འབད་དེ་འབདཝ་ད་ཏེ་ད་དེ་ནང་ལུ་ཏེ་ཐབས་ར་མེད། ཏེ་ལ་ལུ་ཅིག་ང་བཅས་ར་ཏེ་ད་ང་བཅས་ཀྱི་ནང་ན་གི་ཏེ་ཉམས་མྱོང་ཡོད་མི་ཕར་དཔེ་ཚུར་དཔེ་རྐྱབ་སྟེ་ཁ་སྐོང་ལོང་ར་མ་ལོང་ཏེ་ད་ལྟོ་འདི་ཏེ་ང་བཅས་ཁྱིམ་ཚང་རྒྱལ་ཁབ་ནང་ལས་ཏེ་མི་དགོ་པ་ཅིན་འདི་ཏེ་ཉུང་ཏིག་ཐོབ་པས་ལགས། ཏེ་ཨ་ནི་འབདཝ་ད་ད་ཁོང་ཆ་ཁྱབ་ལས་ལན་ཡར་མར་འབད་དེ་སྦེ་ཏེ་ང་བཅས་ར་གི་ནང་ལས་ད་གློག་མེ་2040ཚུན་ཚོད་ལུ་འཕྲུལ་ཁང་མང་རབས་ཅིག་རྐྱབ། དེ་ནང་ལུ་ང་བཅས་ཆ་ཁྱབ་ད་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ཁ་ཐུག་ལས་མི་རློབས་ཨ་ནེམ་ཅིག་བཏོན་ཚུགས་ག་ཟེར་བ་ཅིན་དེ་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ཁྱོད་ར་མཁྱེན་ས་ཨིན། ན་གཞོན་འདི་ཚུ་ཏེ་ད་གཡོག་མ་ཐོབ་པའི་གི་ཏེ་ད་གབ་ཆེ་ཐེབས་སྦེ་འབདཝ་མས། དེ་འབདཝ་ད་གཡོག་འདི་བྱིན་མི་ལེགས་སུ་བྱུང་སྟེ་འབད་དེ་འབད་རུང་ཟླཝ་གཅིག་གཉིས་པྲོ་བེ་ཤཱན་པི་རི་ཡོཌ་འདི་རྫོགསཔ་ཅིག་ཏེ་དེ་ལས་ཞུ་ཚིག་ཅིག་འབད་སྦེ་ང་དགོངསམ་ཞུ་དགོ་པས་ཟེར། ཏེ་ཨ་ནི་འབད་ག་ལས་འགྱོ་ས་གོ་འདི་རུང་ཕྱི་ཁར་ཨིན་མས། ཏེ་དེ་ཐབས་མིན་འདུག་ལགས། ཏེ་རུང་ག་ར་འབད་རུང་ང་བཅས་ར་སླབ་ནི་ཡོད་ལགས། ཁྱད་ཡོན་རང་ཐག་ལོག་ལྟ་ཟེར། ཏེ་ད་དེ་བ་གཉིས་པ་ལུ་ཏེ་ལཱ་འབད་དགོཔ་འདི་མང་ཏེ་ཏི་རུ་གི་དོན་ལས་མེན། ཏེ་ཏི་རུ་སྦོམ་ག་ཐོབ་ས་ར་འགྱོ་དགོ། ཏེ་དེ་ང་བཅས་ཁ་ཐུག་ལས་ཏེ་དེ་འགྱོ་ནི་མེད་མི་ཆ་ཟེར་མེན། དེ་འབདཝ་ད་ང་བཅས་ར་རྒྱལ་ཁབ་ཡང་ཁག་ཆེ་ལགས། ང་བཅས་ར་རྒྱལ་ཁབ་ནང་ཁག་ཆེ། དེ་དང་བསྟུན་སྦེ་ང་བཅས་ར་ཏེ་ད་ཡོད་མི་ཆ་ཁྱབ་འདི་བདག་འཛིན་འབད་དགོཔ་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ར་གློག་མེ་གི་ལས་འགུལ་ནང་ལུ་འབད་བ་ཅིན་ད་རྒྱ་འབྲུག་གཉིས་ཀྱི་མཐུན་ལམ་ཨིན་པས། ཏེ་ད་མི་རློབས་འདི་གི་ཐད་སོངམ་ད་ལོང་ལོངམ་ང་བཅས་ར་མ་ལོང་པ་ཅིན་ཁོང་ལས་འབད། ཏེ་དེ་ད་ཅི་ང་བཅས་ར་ཏེ་ནི་འདུག་པ་ལགས། ང་བཅས་མི་མེད་མི་དང་ཁོང་མི་ལྷག་མི་ཏེ་གཅིག་ཁར་འགྱོ་བཏུབ་པས། ཏེ་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ཚུན་ཚོད་འདི་ཏེ་ང་བཅས་ར་གློག་མེ་ལས་འགུལ་འདི་ཚུ་ནང་ལུ་འབད་ཏེ་ད་ལྟོ་བཟོ་ཚར་མི་ཆ་ཁྱབ་ནང་ལུ་མི་མ་ལོངམ་ཏེ་མར་ལས་ཕྱི་ལས་འཚོལ་ཚུགས་མི་ལགས། ང་བཅས་རའི་དམིགས་ཡུལ་ལས་ག་ཏེ་ར་འབད་རུང་པྲོ་ཇེཀཊ་འདི་རྐྱབ་ཚརཝ་ཅིག་ང་བཅས་ར་གི་མི་འདི་ཚུ་ཏི་རུ་རུ་སྦེ་དེ་ནང་ལོངམ་སྦེ་ར། ལགས། ཁྱད་ཆོས་མ་ལང་ཡོདཔ་རང་ལས་བཏོན་མེདཔ་ཕྱི་ལས་འཚོལ་འཚོལ་བ་ཟེར། ཐད་རི་བ་རི། ཅིག་དེ་ཨ་ནི་ཐད་རི་བ་རི། བཀའ་དྲིན་ཆེ་ཟེར་མི་ཅིག། ད་ཅི་ཧེ་མ་འདི་སྒང་2011དེ་ཅིག་ཁར་གནམ་མེད་ས་མེད་ཡོངས་གྲགས་ཅན་གྱི་དམིགས་ཡུལ་ཅིག་ག་ཅི་འདི་ཡོད་ཟེར་བ་ཅིན་2021གི་ནང་འཁོད་ལུ་གློག་མེ་མེ་ག་ཝཱཊ་སྟོང་ཕྲག་10གྲུབ་ནི་ཟེར་མི་གི་དམིགས་ཡུལ་ཅིག་ཡོད་དོ་ཡོདཔ་ལགས། ཏེ་ད་རེས་ཀྱི་བར་ན་ཡང་ང་བཅས་ནཱ་ལ་བ་ལུ་གློག་མེ་མེ་ག་ཝཱཊ་སྟོང་ཕྲག་5ཡང་མེད་ཟེར། ཨ་ནི་འབདཝ་ད་འདི་ཚུ་ཡང་སྲིད་ལས་བརྟེན་པའི་གི་འཆར་གཞི་དང་སྲིད་བྱུས་ཅིག་འབད་འབད་ནི་དེ་གིས་བརྟན་ཏོག་ཏོ་ཅིག་མི་འོང་པས་ཟེར། ད་རེས་ཀྱི་དེ་སྦེ་མི་འགྱོ་ག་ཟེར་མི་གི་ཚ་གྱང་ཅིག་ཡང་ལང་དགོ་ཡོདཔ་ལགས། ཧེ་མ་ཏེ་2010གི་ཏེ་གཞུང་དང་པའི་གི་དམིགས་ཡུལ་ཨིན་པས། འདི་ཚུ་འགྲུབ་མ་ཚུགས། གཉིས་པ་གསུམ་པ་ཏེ་གཞུང་རེ་རེ་འོངམ་ད་གཞུང་རང་རང་སོ་སོ་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་གཙོ་རིམ་ཚུ་འདྲ་མི་འདྲ་སྦེ་བརྩམས་འོང་པའི་སྒང་ལས་དམིགས་ཡུལ་ཚུ་ཨ་ནི་སྦེ་ཞབས་ཞུ་རྐྱབ་ཅི་རྐྱབ་ཅི་ཏེ་ཀི་དེབ་ནང་ར་ལུས་པའི་གི་དཔེ་ལེ་ཤ་ཡོད་ཟེར། ཏེ་ད་རེས་ཀྱི་ཨ་ནི་སྦེ་མི་ལུས་ག་ཟེར་མི་ཅིག་མི་ཅིག། ལགས་སོ་ལགས་སོ། ད་ཁྱོད་ཀྱི་ཐུགས་ཚ་གྱང་བཞེས་མི་འདི་ཐད་རི་བ་རི་ཨིན། ད་ཏེ་ག་ཅི་སྨོ་ཟེར་བ་ཅིན་གཞུང་དང་པའི་ནམ་དུས་ལུ་ང་བཅས་མེ་ག་ཝཱཊ་སྟོང་ཕྲག་10ད་ཏེ་ཨིན་ཡང་ཁོང་གིས་ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ད་ང་བཅས་མེ་ག་ཝཱཊ་སྟོང་ཕྲག་10རྐྱབ་ནི་ཟེར་སླབ་ད་གཞུང་དང་པ་གི་སྐབས་ལུ་ཏེ་འགོ་བཙུགས་མི་འདི་འབདན་ཏོ་ཅིག་དེ་ལས་ཏེ་དུམ་གྲ་ཅིག་ད་ལམ་འདི་ལེགས་ཤོམ་སྦེ་འགྱོ་མ་ཚུགས་ལགས། འགྱོ་མ་ཚུགས་མི་འདི་ཏེ་དང་པ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་ཐོག་ལས་འབད་དགོ་པས། གཉིས་པ་ལུ་སོངམ་ད་ཏེ་ད་ལཱ་འདི་ཚུ་ཏེ་ནཱ་ལས་ཕར་ཆུ་འབད་བ་ཅིན་གཡོག་ལེགས་ཤོམ་སྦེ་མེད་པ་ཅིན་འགྱོ་མི་བཏུབ་པས་ལགས། ད་ཨ་ནི་བཟུམ་སྦེ་འབད་ད་ད་ལྟོ་གི་དབང་དུ་བཏང་སྟེ་འབད་བ་ཅིན་ལགས། ད་མ་པ་ཁྱོད་ཀྱིས་གསུང་དོ་བཟུམ་སྦེ་ཨིན། ཧེ་མ་མེ་ག་ཝཱཊ་སྟོང་ཕྲག་10འབད་རུང་ལེགས་ཤོམ་སྦེ་འགྱོ་མ་བཏུབ་པས། ད་རེས་མེ་ག་ཝཱཊ་སྟོང་ཕྲག་25ཟེར་སླབ་ད་ཏེ་དེ་ཐུགས་ཚ་གྱང་བཞེས་དགོཔ་མེད་ཟེར་ཞུ་ནི། ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་འགོ་བཙུགས་པའི་ནམ་དུས་ལས་ར་ང་བཅས་ལུ་གཅིག་འདི་ད་ནཱ་གི་ཐུགས་ཁར་འོང་ལགས། 2017ལུ་ལྕང་གླིང་མི་ཐང་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་གསུང་བཤད་ག་ཅི་སྦེ་གནང་ཡི་གོ་ཟེར་བ་ཅིན་ཆུ་འདི་ཏེ་གསེར་དང་ཅོག་ར་འཐདཔ་ཨིན་ཟེར། ཏེ་ཆུ་འདི་གསེར་དང་ཅོག་འཐད་མི་ཆུ་འདི་བར་སྟོང་སྦེ་བཏང་མ་བཏུབ་པར་ཞིནམ་ད་ང་བཅས་ཀྱིས་ག་དེ་དྲག་དྲག་འདི་གཡོག་བཀོལ་དགོཔ་ཁག་ཆེ་ཟེར་ཏེ་ཨ་ནི་སྦེ་བཀའ་སློབ་གནང་ནུག་མེན་པ་ལགས། དེ་ལྟར་དུ་ང་བཅས་མི་སེར་དམངས་གཙོ་ཚོགས་པ་གིས་འབད་དེ་འབད་རུང་ང་བཅས་རྒྱལ་ཁབ་ནང་ལུ་འོས་འབབ་ཡོད་པ་གི་མེ་ག་ཝཱཊ་སྟོང་ཕྲག་33500འདུག་ལགས། དེ་ར་འབད་དེ་འབད་རུང་ཏེ་ད་ལྟོ་2040གི་ནང་འཁོད་ལུ་ཏེ་ང་བཅས་ཀྱིས་ད་2040ཟེར་དེ་ནང་ལུ་ད་བགྲང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་རིམ་ཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་བཟོ་སྐྲུན་འབད་ཚུགས་པའི་གི་ང་བཅས་རའི་ཁ་ཐུག་ལས་འཆར་གཞི་གཏན་འཁེལ་བཟོ་བཟོཝ་འབདཝ་ལས་བརྟེན་ཏེ་སྦེ་ད་ དེ་ལས་མར་ཏེ་ད་སྟབས་བདེ་འདི་ཞུ་བ་ཅིན་ད་ནཱ་གི་ཐུགས་ཁ་ལུ་འབད་ཚུགས་ག་མི་ཚུགས་ག་ཟེར་ཐུགས་ཀྱི་ཚ་གྱང་འདུག་པ། ད་ཨ་ནི་ཚུ་འདི་ཏེ་འབད་མ་ཚུགས་པར་རྩ་ལས་ར་མི་ལུས་ཞུ་ནི། ང་བཅས་མེ་ག་ཝཊ་025ཟེར་སླབ་ད་5000འདི་ད་2028ཀྱི་ནང་འཁོད་ལུ་5000ང་བཅས་ལག་པར་ཡོད་ལགས། ལགས། དེ་ལས་ནཱ་ལས་ཕར་ལུ་ཏེ་ང་བཅས་བཅས་པ་གིས་དམ་ཏེ་ག་ར་ད་ད་རིས་འབད་བ་ཅིན་ཏེ་ཕྱིའི་མ་དངུལ་གཞི་བཙུགས་འབད་མི་ཏེ་རོགས་མི་འདི་ཚུ་དེ་སྦེ་འབོ། དེ་དང་བསྟུན་སྦེ་ཨ་ནི་སྦེ་ད་ལྟོ་ད་ཊ་ཊ་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་འོང་སྟེ་འབད་སྒང་ལས་ཊ་ཊ་གི་ནང་ལུ་ཁོང་ང་བཅས་གན་ཡིག་བཟོ་བཟོ་གི་མེ་ག་ཝཊ་5500ཡོད་ལགས། ད་ཨ་ད་ནི་ནང་ལུ་5000ཡོད་ལགས། ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་འདི་ཏེ་རོགས་རྒྱ་གར་གྱི་ཏེ་ཁག་འབག་ཏེ་འོས་འབབ་ཡོད་པའི་གི་ཁག་འབག་ད་ཨ་ནི་ཅིག་འབདཝ་ལུ་བརྟེན་ཏེ་ད་མིག་གིས་མཐོང་ས་ར་ཏེ་10000འདི་དུས་རེ་རེ་འདི་ནང་འདུག་སྨོ་ཟེར། ལགས། དེ་གུ་ལུ་ཏེ་ད་ང་བཅས་ར་ཇི་ཨེམ་ཨར་ལོ་དེ་ལས་རི་ལ་ཡནསི་ལོ་དེ་ལས་དེ་དང་བསྟུན་སྦེ་ད་ཕར་ཐ་ན་ལུ་ཏེ་ད་ཐའི་ལེནཌ་གི་ཀམ་པ་ནི་ད་འདི་ཚུ་ཡོད་ལགས། ལགས། ད་ཨ་ནི་འབདཝ་ད་རེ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 ་སའིན་རྐྱབ་སྦེ་ད་དེ་ནང་ལུ་ཨ་ནི་འབདཝ་ད་ཀོན་ཊེཀ་ཅུ་ཨལ་ལོ་ཨ་ནེམ་ཅིག་གི་ནང་འཁོད་ལུ་གྲུབ་དགོ་ཟེར་རོགས་མ་དངུལ་གཞི་བཙུགས་འབད་མི་མེན་འབད་མ་ཚུགས་པར་མི་བཞག་པ་ལགས། ཏེ་ཁོང་གིས་དེ་འབད་དོ་ཞུ་ནི། ད་ཨ་ནི་དང་གཅིག་ཁར་ལུ་ང་བཅས་ཉིན་དྲོད་ཀྱི་འདི་མེན་སྨོ་ལགས། ལགས། ཉིན་དྲོད་ཀྱི་ཐད་དུ་སོངམ་ད་ད་ལྟོ་ད་ཅི་ཁྱོད་གསུང་དོ་བཟུམ་སྦེ་ར་ཨིན། ཏེ་ཧེ་མ་ཏེ་གནམ་མེད་ས་མེད་ཀྱི་འབད་བའི་གི་ཉམས་མྱོང་ཅིག་མེད། དེ་ར་འབད་དེ་འབད་རུང་ད་ལྟོ་ཚར་གཅིག་འབད་དོ་ད་ག་འབྲུག་མི་ག་གིས་གཟིགས་ས་ཨིན་གསལ་ཕུག་གི་འདི་སྨོ་ལགས། ལགས། མ་བཏུབ་བཏུབ་སྦེ་བཟོ། མེ་ག་ཝཊ་25ཏེ་དེ་ནང་ལུ་ཏེ་བསྡོམས་འདི་ང་བཅས་ཀྱི་མེ་ག་ཝཊ་28དེ་ཅིག་ཉིན་དྲོད་ལས་བརྟེན་ཏེ་ཏེ་ལ་ལུ་ཅིག་སོ་ལར་རུ་ཕིང་ལ་ཨ་ཕ་གི་འདི་འབདཝ་ད་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཞུ་ནི། ལགས། ཨ་ནི་ཉིན་དྲོད་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་ལྟོ་གསལ་ཕུག་གི་འདི་སྒོ་ཡང་འདི་ལས་བཙུགསཔ་ཨིན་པས་ཟེར། ཨིན་རུང་འདི་མ་པ་དཔེ་སྟོན་ཅིག་སྦེ་ཆ་བཞག་དགོ་ནི་མས་ཟེར། ཨིནམ་ད་ལུ་གསལ་ཕུག་གི་ནང་ལུ་དཀའ་ངལ་ག་ཅི་མིན་འདུག་ཟེར་བ་ཅིན་ད་མ་དངུལ་གྱི་དཀའ་ངལ་མིན་འདུག་པ་ལགས། ཨེ་ཌི་བི་གི་ཁ་ཐུག་ལས་མ་དངུལ་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད་ཟེར། གཉིས་པ་སྐྱེལ་འདྲེན་གྱི་སྟབས་མ་བདེཝ་ག་ནི་ཡང་མིན་འདུག་པ་ལགས། གཞུང་ལམ་ཁ་ར་སྦེ་སྦེ། ཏེ་སོ་ལར་གྱི་སྐོར་ལས་ཤེས་མི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཅིག་འབད་སྦེ་བལྟཝ་ད་ལུ་སོ་ལར་གྱི་འདི་ངོ་མ་ར་སྐྱེལ་འདྲེན་གྱི་འདི་མ་བཏུབ་བཏུབ་སྦེ་གོ། ག་ཅི་སྨོ་ཟེར་བ་ཅིན་ཅ་ཆས་ཡོདཔ་ཅིག་བརྒྱ་ཆ་80དང་90གི་བར་ན་པ་ར་སྐྱེལ་འདྲེན་འབད་དེ་གི་སྦེ་ས་གོ་ནང་སྐྱེལ་དགོ། ཏེ་མི་སྟོབས་ཀྱིས་ལཱ་འབད་དགོཔ་འདི་ཨིན་པ་ཅིན་ཡོདཔ་ཅིག་བརྒྱ་ཆ་10དེ་ཅིག་བ་བརྒལ་མིན་འདུག་ཟེར། ད་རེས་གཞུང་གི་དམིགས་ཡུལ་དང་གཙོ་རིམ་བཟུང་སྟེ་གི་སྦེ་ད་ལས་འགུལ་ཁ་གསལ་སྙན་ཞུ་སྒྲིག་སྟེ་གི་སྦེ་ཡོད་མི་ས་གོ་ཚུ་ཨིན་པ་ཅིན་གཞུང་ལམ་ཁ་ལས་དུམ་གྲ་ཅིག་ལམ་ཐག་རིང་སུ་ཅིག་འཁོར་ལམ་མེད་པའི་ས་གོ་ཚུ་ནང་ཚུད་དེ་གི་སྦེ་འདུག་ཟེར། ད་ལྟོ་ཕར་གསལ་ཕུག་འབད་མི་འདི་དུས་ཚོད་ཁར་དམིགས་ཡུལ་བསྐྱེད་དོ་བཟུམ་སྦེ་ར་འདི་མགྱོགས་པ་མགྱོགས་པ་འདི་འགྲུབ་མ་ཚུགས་པར་སྨོ་ལགས། མི་ཅིག་དཀའ་ངལ་དུམ་གྲ་རེ་ཐོན་ཡི་ཟེར། ཏེ་གཞུང་ལམ་ཁ་ར་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཡོད་པ་ཅིན་ད་ལྟོ་གསལ་ཕུག་གི་གནས་སྟངས་གཟིགས་འབདཝ་ད་ལུ་ད་ལྟོ་ནཱ་ལས་ཕར་གཙོ་རིམ་སྒྲིག་སྟེ་གི་སྦེ་འཆར་གཞི་འབད་མི་འཆར་གཞི་བརྩམས་ཏེ་ཡོད་མི་ཚུ་དུས་ཚོད་ལས་དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། འདི་དོགས་པ་ཅིག་ཆགསཔ་མས་ཟེར། ད་ཁག་འབག་གི་ལས་འགུལ་གྱི་ཐད་དུ་སོངམ་ད་འདི་ཏེ་ད་ང་བཅས་ར་ག་ཡ་གིས་སླབ་སྲོལ་འདུག་ལགས། སྟབས་ལེགས་སྟེས་དབང་། ད་དེ་ནང་ལུ་ཏེ་དུམ་གྲ་ཅིག་སྟབས་བདེཝ་མ་བདེཝ་དུམ་གྲ་རེ་ག་དེ་འབད་རུང་ཐོནམ་མས་པ། ལགས། ཏེ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ཏེ་ང་བཅས་ར་རང་བཞིན་གནས་སྟངས་ཀྱི་ཁ་ཐུག་ལས་མར་ལ་ལུ་ཅིག་ཏེ་ད་དེ་དང་བསྟུན་པའི་ས་གོ་ནང་ལུ་སྟབས་བདེཝ་མ་བདེཝ་ད་ང་བཅས་ར་སླབ་ནི་ཡོད་པ་ལགས། ཏེ་ད་བུ་ཆུ་གཟིག་གིས་ཟ་ནི་ཨིནམ་ཤེས་པ་ཅིན་སྒོ་ཁ་ལས་ར་མ་བཏང་བར་བཞག་འོང་ཟེར་སྨོ་ལགས། ཨ་ནི་ས་གོ་ནང་ལུ་སྟབས་བདེཝ་མ་བདེཝ་ཧེ་མ་ལས་ར་ཡོདཔ་ཤེས་པ་ཅིན་དེ་ག་ར་ལྟ་རྟོག་འབད་དགོ་ལགས། ཏེ་ཨ་ནི་འབདཝ་ད་ཨ་ཙི་རེ་དེ་སྦེ་འགྱོཝ་མས། ཨིན་རུང་ད་ད་ལྟོ་ཁྱོད་ཀྱིས་གསུང་དོ་བཟུམ་སྦེ་དེ་སོ་སོ་ར་ནང་དོ་དགོཔ་མེད་ཞུ་ནི་ལགས། ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་མ་པ་ལས་ར་ག་རི་ལམ་མེད་དེ་སྣུམ་འཁོར་འགྱོ་སའི་གི་ས་གོ་མ་པ་ལས་ར་མེད་སའི་ས་གོ་ནང་ལུ་འཆར་གཞི་བརྩམ་ར་མི་བརྩམ་ལགས། ད་ད་ལྟོ་ལྟ་རྟོག་འབད་བའི་ནམ་དུས་ལུ་དེ་སྦེ་འབདཝ་མ་གཏོགས་ཅིག་དེ་ས་གོ་ནང་ལུ་ཁོང་པྲོ་ཇེཀཊ་འགོ་བཙུགས་པའི་ནམ་དུས་ལུ་ལམ་སྟོན་ར་སྟོན་དགོ་ལགས། ད་ལམ་མ་སྟོན་པ་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཅ་ཆས་ག་ར་རྒྱབ་ཁར་བཀལ་ཏེ་འབད་མི་ཚུགས་ལགས། ཏེ་དམ་མི་ལོབ་མི་ནུག་ས་ཏེ་དེ་ཅ་ལ་བཀལ་ལུས་སོང་པ་ཅིན་ཏེ་ཨིན་ཅི་མིན་ཅི་དེ་ནང་ལུ་ལམ་སྟོན་དགོ་ལགས། ཏེ་ལམ་སྟོན་ཨ་ནི་འདི་ཚུ་འབད་དེ་འབདཝ་ད་གྲུབ་མ་ཚུགས་པའི་ཚ་གྱང་འདི་མེད་ཟེར་ཞུ་ནི། ལགས། ད་ཅི་ཨ་ནི་གུ་ར་འཕྲོ་མཐུད་དེ་གི་སྦེ་ང་ར་གིས་འདི་འོས་འབབ་མིན་འདུག་མིན་འདུག་ཟེར་ར་ཞུ་དོ། མི་གཅིག་གིས་འདི་གིས་འགྲུབ་ར་འགྲུབ་ནི་ཨིན་ཟེར་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་འགྲུབ་ནི་ཨིན་པ་ཅིན་འོས་འབབ་ཡོད་པ་ཅིན་ད་རེས་ཀྱི་ལཱ་འབད་ཐངས་ཚུ་ལུ་ཡང་རག་ལས་ནི་མས་པ་ལགས། ད་རེས་མ་རྩ་གཞི་བཙུགས་འབད་མི་ཡང་འདུག། གཞུང་གི་ཁ་ཐུག་ལས་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནངམ་ཨིན་པས། ད་ད་རེས་བློ་བདེ་ཏོག་ཏོ་སྦེ་ང་བཅས་ཨ་ནི་ལས་འགུལ་ཚུ་འབད་དོ་ཟེར་མི་ཅིག་ཡོད་ག་ལགས། མི་ཅིག་འགོ་བཙུགས་ཏེ་གི་སྦེ་ཨ་ནི་ཚུ་འབད་བའི་བསྒང་ཡོད་ཟེར་མི་གི་གནས་ཚུལ་བཟང་པོ་ཅིག་ཡོད་པ་ཅིན། ལགས་སོ། ད་དེ་ཚུ་གི་ཐད་དུ་སོངམ་ད་འདི་ད་ཐ་ན་ལུ་མར་ལས་ར་འགོ་བཙུགས་དགོ་པས་སྨོ་ལགས། ལགས། ད་ང་བཅས་མ་དངུལ་ཕྱི་མི་ཏེ་མ་དངུལ་གཞི་བཙུགས་འབད་མི་ཆ་ཁྱབ་ནང་ལས་དང་པ་ཅིག་འདི་ཊ་ཊ་ཨིན་མས་སྨོ་ལགས། ཏེ་རོགས་ཊ་ཊ་པྲོ་ཇེཀཊ་གི་ནང་ལྷོད་པའི་ནམ་དུས་ལས་ང་བཅས་དང་མཉམ་གཅིག་ལས་འགུལ་ད་ཕར་འཁོར་ལོ་ཆུ་གློག་མེ་ལགས། ད་འཁོར་ལོ་ཆུ་གི་འབདཝ་ད་ད་ན་ཧིང་འབད་བ་ཅིན་ད་བར་ན་ཀོ་ལུ་དུམ་གྲ་ཅིག་འགྲིག་མ་འགྲིག་གི་སྦེ་ཏེ་ལས་འགུལ་འདི་ཨ་ནི་སྦེ་བར་ན་ཀོ་ལུ་བར་མཚམས་ལུས་སོ་ཡི། ལུས་སོ་སྟེ་འབད་རུང་ད་ད་རིས་རོགས་ཏེ་ཊ་ཊ་གི་ལཱ་འདི་འགོ་བཙུགས་པའི་སྒང་ལས་ཤ་ར་ར་འགྱོ་དོ་ལགས། ཨ་ནི་ཅོག་ར་འཐདཔ་སྦེ་ད་ང་བཅས་ཀྱི་ནཱ་ལས་ཚུར་ལུ་འབདཝ་ད་ཏེ་ང་བཅས་སྤུ་ན་དང་པ་གཉིས་པ་འདི་ཧེ་མ་ཚར་གཅིག་ཞག་གཉིས་ལུས་སོ་ནུག། དེ་འགྱོ་དོ། དེ་དང་ཅོག་ར་འཐདཔ་སྦེ་ད་ད་ལྟོ་མར་ཝང་ཆུ་ལུ་ཏེ་ང་བཅས་ཀྱི་མེ་ག་ཝཊ་570འབད་མི་ཅིག་ཨ་ད་ནི་དང་མཉམ་གཅིག་ཟེར་ད་ཁོང་དང་མཉམ་གཅིག་ད་ཨ་ནི་འདི་ཚུ་འདི་ས་གོ་ནང་མ་ལྷོད་མ་ལྷོད་མ་ལྷོདཔ་ཅིག་རོགས་ཤ་ར་ར་མི་རློབས་ཁོང་ར་ཡོད་མ་དངུལ་ཁོང་ར་ཡོད་པའི་སྒང་ལས་འབད་ཆོག་ཆོག་འདུག་ཟེར་ཞུ་ནི། ད་ཨ་ནི་ཅོག་ར་འཐདཔ་སྦེ་སོ་ལར་གྱི་ཐད་དུ་སོངམ་ད་འབད་དེ་འབད་རུང་ད་སོ་ལར་གྱི་ང་བཅས་ད་ལྟོ་རིག་གསར་དང་མཉམ་གཅིག་ཏེ་མར་བྱམས་སྦྱིས་ལུ་ཏེ་མེ་ག་ཝཊ་100ལོངམ་ཅིག་ཏེ་ལཱ་འབད་དོ་ཟེར་ཞུ་ནི། ཏེ་དེ་ཚུ་གི་ཐད་དུ་སོངམ་ད་རོགས་ས་གོ་ནང་ལུ་ག་རི་ལམ་ཏེ་ཧེ་མ་མེད་མི་འདི་ཚུ་ཁོང་ར་གིས་འཕྲོ་མཐུད་འབད་ཕར་དང་ཚུར་ལཱ་གི་དེམ་སྦེ་འབདཝ་ད་ཏེ་སྟབས་མ་བདེཝ་མ་པ་ལས་ར་མི་ཐོན་མས་ཟེར་ཞུ་ནི། ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ཧེ་མ་ཕྱིའི་མ་རྩ་གཞི་བཙུགས་འབད་ནི་ནང་ལུ་མ་རྩ་གཞི་བཙུགས་འབད་དེ་གིས་སྦེ་འབད་རུང་གློག་མེ་ལས་འགུལ་ནང་བཙུགས་མ་ཆོག་པའི་གི་ལམ་ལུགས་འདི་ཡོདཔ་སྨོ་ལགས་མི་ཆེ། ཨིན་རུང་ན་ཧིང་ཅིག་ཁར་ལུ་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་གསརཔ་ཅིག་སྲིད་བྱུས་འདི་ཆ་མེད་དང་སྒྲིག་གཞི་དང་ལམ་ལུགས་གསརཔ་ཅིག་བཟོཝ་ད་ལུ་དེ་ནང་ལུ་གློག་མེ་ལས་འགུལ་ནང་ལུ་ཡང་ཕྱིའི་མ་རྩ་གཞི་བཙུགས་ཏེ་བཙུགས་ཆོགཔ་སྦེ་བཟོཝ་ལས་བརྟེན་ཏེ་གིས་སྦེ་ད་རིས་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་གིས་སྦེ་འདུག་ཟེར་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་ཚུ་མཇལ་ཏེ་གིས་སྦེ་འབད་རུང་ཡང་ཏི་རུ་འབོར་ཆེ་ཏོག་ཏོ་སྦེ་མ་རྩ་བཙུགས་མི་འདི་གློག་མེ་ལས་འགུལ་ནང་ཨིན་པས་པ་ལགས། ཨིན་རུང་ཡང་ད་ཅི་མི་རྗེ་གིས་རྩིས་ཅིག་ཕབ་བལྟ་འབདཝ་ད་ལུ་ཡོདཔ་ཅིག་10000དེ་ཅིག་ནང་འདི་མ་རྩ་བཙུགས་མི་ཏན་ཏན་འགྱོ་ཡོད་པའི་གི་གནས་ཚུལ་དེ་སྦེ་ཕབ་སྟེ་ཟེར། ཨིན་རུང་ཡང་ད་025འབདཝ་ད་10000འདི་མ་རྩ་བཙུགས་མི་མེད་པའི་གི་གནས་སྟངས་ཅིག་སྦེ་ང་ར་གིས་ཨ་ནི་སྦེ་ཚོར་ཡི་ཟེར། དེ་ཚུ་ཡང་ག་དེ་སྦེ་བདེ་སྒྲིག་ཅིག་འབད་དོ་ག་ཟེར། ད་ང་བཅས་ར་གི་ཁྱིམ་ས་ཐག་ཉེ་ཤོས་རྒྱ་གར་རྒྱལ་ཁབ་ཨིན་པས། རྒྱ་གར་རྒྱལ་ཁབ་ནང་རོགས་ད་ཅི་མི་རྗེ་གིས་གསུངས་མི་ཊ་ཊ་ཟེརཝ་འབད་ནི་མིན་འདུག། དེ་ཚུ་ག་ར་རོགས་མི་སྟོབས་ལས་བྱེད་ཚུ་ལུ་འཕྲུལ་རིག་ལས་ཏེ་མཁས་མཆོག་ཁོང་ར་ནང་འདུག། མ་རྩ་ཁོང་ར་གིས་བཙུགས་སྦེ་སྦེ་ང་བཅས་གནམ་མེད་ས་མེད་དོགས་པ་ཆགས་དགོཔ་མིན་འདུག་པ་ལགས། ཨིན་རུང་ཡང་ནི་གཞན་མི་10000གི་ཐད་ཁར་ལྷོད་པ་ཅིན་ཡོདཔ་ཅིག་ཁ་ལས་མ་རྩ་བཙུགས་མི་རེ་མེད་པར་རང་ལས་བཙུགས་གེ་ས་གང་མ་ཐོན། ཏེ་ཕར་ལས་འཚོལ་གེ་ས་བཙུགས་མི་མེད་པས། དེ་སྦེ་ར་མི་ལུས་ག་ཟེར། དེ་སྦེ་ལུས་སོང་པ་ཅིན་ད་རུང་དམིགས་ཡུལ་འདི་འགྲུབ་མ་ཚུགས་པར་ཀི་དེབ་ནང་ར་ལུས་ནི་འདྲས་ཟེར་མི་རྗེ། ལགས་སོ། དེ་དེ་སྦེ་ལུས་དགོཔ་རྩ་ལས་ར་མེད་ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ཊ་ཊ་དང་ཨ་ད་ནི་གི་ཐད་དུ་སོངམ་ད་ད་ལྟོ་གདོང་ཁར་ཐོན་མི་འདི་སྨོ་ལགས། ད་རུང་ཁོང་གཉིས་ཀྱི་ཐད་དུ་སོངམ་ད་ད་དཔྱེ་སྦེ་ཞུ་བ་ཅིན་ཏེ་ཊ་ཊ་ལུ་ང་བཅས་ཀྱིས་མེ་ག་ཝཊ་5000 ཏེ་དེ་ལས་ཨ་ད་ནི་ལུ་5000འབད་དེ་འབདཝ་ད་ད་རུང་ནཱ་ལས་མར་ལུ་དེ་དང་ཏེ་ཅོག་ར་འཐདཔ་སྦེ་ལགས། མེ་ག་ཝཊ་10000ཡར་ཡར་སོང་རུང་ར་དེ་ལས་མར་ལུ་ཨིན་ཌི་ཡ་གི་GMRཟེར་མི་ཅིག་ཡོད་ལགས། GMR། དེ་ལས་རི་ལ་ཡནསི་འདུག་ལགས། དེ་ལས་Power Trading Corporation India། དེ་ལས་ཐའི་ལེནཌ་གི་ཀམ་པ་ནི་སྦོམ་བིག་རིམ་ཟེར་མི་ཅིག་ཡོད་ལགས། ཏེ་ཨ་ནི་འདི་ཚུ་དང་ལྟ་གྲངས་དེ་སྦེ་འབད་དེ་འབདཝ་ད་ང་བཅས་ད་ལྟོ་འདི་གནམ་མེད་ས་མེད་ད་གནམ་མེད་ས་མེད་བློ་བདེ་ཏོག་ཏོ་སྦེ། མེ་ག་ཝཊ་021ནང་ལུ་མ་རྩ་བཙུགས་མི་འདི། ད་དེ་ནང་ལུ་ཏེ་ད་ཧའི་ཌྲོ་གི་ཐད་དུ་སོངམ་ད་འདི་སྟེང་ཏེ་ལགས། ད་དེ་ནང་ལུ་གྲུབ་ཚུགསཔ་སྦེ་ར་རང་གི་ད་ཉེ་ལམ་ནང་མཐོང་དོ་བཟུམ་སྦེ་ལགས། མེན་པར་ཞིནམ་ད་དངོས་སུ་ད་དེ་ནང་ལུ་ལགས། ཏེ་ང་བཅས་ཀྱིས་གྲུབ། ད་ཉིན་དྲོད་ཀྱི་50000གི་ཐད་དུ་སོངམ་ད་ད་ལྟོ་ས་གོ་ཁོང་གིས་བགོ་བཀྲམ་འབད་ཁོང་ར་ཆ་ཁྱབ་ཀྱིས་ཞིབ་དཔྱད་འབད་ང་བཅས་ལས་ཁུངས་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཏེ་ད་ལྟོ་འབད་དོ་བ་ཅིན་མེ་ག་ཝཊ་5000བ་ལྷགཔ་སྦེ་ལཱ་འབད་ཚར་ཡི་ལགས། ད་ལཱ་འབད་ཚར་ཡི་ཟེར་ཏེ་ཕྱི་ཁ་ལུ་ས་འཇལ་དེ་ནང་ལུ་ད་ས་ཡོདཔ་ཙམ་ཅིག་གིས་མི་བཏུབ་པས་ལགས། སོ་ལར་གྱི་དེ་ཚུ་སོངམ་ད་དང་པ་ལུ་ས་དགོ་པས། དགོཔ་ད་ལུ་དྲོ་པ་ལས་ཕྱི་རུ་ཚུན་ཚོད་ལུ་ཉིམ་ཕོག་ས་གི་ས་གོ་དགོ་པས་ལགས། ད་ཁྱོད་ད་ཅི་གསུངས་དོ་ཕར་ང་བཅས་ཀློང་སྟེང་གི་རི་སྲས་ཕུ་ལུ་ཨ་ནི་བཟུམ་འབད་བ་ཅིན་དྲོ་པ་ཉིམ་ཤརཝ་ཅིག་ཕྱི་རུ་ཉིམ་འཛུལ་འཛུལ་ལུ་ཏེ་ཉིམ་འདི་དུས་རེ་རེ་སྦེ་ཕོག་པས་སྨོ་ལགས། ཨ་ནི་བཟུམ་འབདཝ་ད་ཏེ་ཨེ་ནར་ཇི་ཨིན་ཊེན་སི་ཊི་ཟེར་ཁོ་གི་ཏེ་གློག་མེ་གི་འོས་འབབ་འདི་ཏན་ཏན་ཡོད་མི་ཏེ་ལགས། ས་གོ་ལ་ལུ་ཅིག་གུ་འདི་ས་སྦོམ་སྦེ་ཡོད་དེ་འབད་རུང་དེ་མིན་འདུག་ལགས། ད་ཨ་ནི་འབདཝ་ད་ད་ལྟོ་ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་ང་བཅས་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་འདི་ཚུ་ལྟ་རྟོག་འབད་ད་མེ་ག་ཝཊ་5000འདི་མྱུར་ཏེ་ད་མར་ལས་ཡར་ལུ་ཏེ་ད་ཏེ་མི་གི་རོགས་མ་དངུལ་གཞི་བཙུགས་འབད་མི་ལེ་ཤ་ཐོན་དོ་ལགས། ཏེ་དེ་མར་ལས་ཁོང་གིས་མ་དངུལ་གཞི་བཙུགས་འབད་མི་འོང་མི་ཁར་ལུ་ཨ་ནི་འདི་ཚུ་ག་ར་ཁོང་ར་རྐྱངམ་གཅིག་གིས་འབད་ནི་མེན་པར་ང་བཅས་ར་གི་འབྲུགཔ་དང་མཉམ་གཅིག་གཅིག་ཁར་སྦེ་ཏེ་ཇོའིནཊ་ཝེན་ཅར་སྦེ་དེ་སྦེ་འབད་དགོ་པས། ཏེ་ཨ་ནི་ཚུ་ ག་ར་ད་ལྟོ་ལཱ་འདི་ཚུ་ལགས། ཏེ་གྲ་སྒྲིག་ར་འགྱོ་དོ་ཟེར་ཞུ་ནི། མཉམ་འབྲེལ་གྱི་ལས་འོང་ལགས། འོང་ལགས། ཅིག་མི་རྗེ་ལུ་ད་རེས་གོ་སྐབས་ཅིག་ཐོབ་ད་ཨ་ནི་ཅིག་ཞུ་དགོ་པས་ཟེར། ད་ང་བཅས་ར་འབྲུག་རྒྱལ་ཁབ་ཟེར་བའི་སྒང་ལས་རི་དང་བྱག་གི་རྒྱལ་ཁབ་ཨིན་པས་ཟེར། ད་རི་དང་བྱག་གི་རྒྱལ་ཁབ་ཨིནམ་ད་ལུ་ཕར་ལས་འགུལ་ཁ་གསལ་སྙན་ཞུ་ཚུ་དབྱེ་ཞིབ་འབད་ཕི་ནང་གི་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དགོཔ་ཁག་ཆེ་ཟེར། ཨ་ནི་ལས་འགུལ་གྱི་མཁས་མཆོག་ཁོང་ར་གིས་ར་གསུངས་གསུངསམ་ཨིན་ལགས། DPR ཟེར་སླབ་ཨིན་པས། ལས་འགུལ་ཁ་གསལ་སྙན་ཞུ་འདི་བཟོཝ་ད་ལུ་ཉུང་ཤོས་ར་ལོ་4་དང་7་གྱི་བར་ན་བཟོ་ཚུགས་པ་ཅིན་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཨིན་རུང་ཡང་ང་བཅས་ནཱ་DPR འདི་ཚབ་ཚུབ་ཅིག་སྦེ་རྐྱབ་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་དེ་དང་བསྟུན་ཏེ་སྦེ་གི་ས་གི་སྟབས་མ་བདེཝ་གཞི་རྟེན་གྱི་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ཏེ་དཔེ་འབད་བ་ཅིན་ཕར་སྤུ་ན་གཙང་ཆུ་དྭངས་པ་འདི་བཟུམ་སྦེ་ཨ་ནེ་སྦེ་ལུས་ནི་གི་ཉེན་ཁ་ཡང་ཡོད་ཟེར། ཨ་ནེ་འབདཝ་ད་ད་མ་རྩ་བཙུགས་མི་འདུག། གཞུང་གི་འཆར་གཞི་དང་གཙོ་རིམ་བཟུང་སྟེ་གི་སྦེ་ར་འཆར་གཞི་སྒྲིག་གཙོ་རིམ་བཟུང་སྟེ་གི་སྦེ་ར་ཕྱག་ལཱ་གནངམ་མས་ཟེར། ཨིནམ་ད་ལུ་ཨ་ནི་ད་མ་དངུལ་ཡོད་འཆར་གཞི་དང་གཙོ་རིམ་བཟུང་ར་སྒམ་རྐྱབ་སྟེ་གི་སྦེ་འགྱོ་བ་འབད་ད་རུང་མི་བཏུབ་པས་ལགས། ཨ་ནི་འཆར་གཞི་གི་རིམ་པ་འདི་DPR འདི་མ་བཏུབ་བཏུབ་སྦེ་བཟོ་དགོཔ། ནཱ་ལས་ཕར་གཙོ་རིམ་བཟུང་སྟེ་འགྱོཝ་ད་ལུ་དེ་ཚུ་ཡང་སྒྲིག་ཁམས་རྐྱབ་ཚུགསཔ་སྦེ་འོང་དགོཔ་འདི་ཁག་ཆེ་ཏོག་ཏོ་སྦེ་འགྱོཝ་མས་ཟེར། ནཱ་ལས་ཕར་འདི་ཚུ་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། ལགས་ལགས་བཀའ་དྲིན་ཆེ། ད་སྤུ་ན་གཙང་ཆུ་དྭངས་པ་གི་ཐད་སུ་བསམ་ད་འདི་ཏེ་ད་རུམ་ཏོག་ཅིག་ཡོདཔ་ཅིག་སྟབས་མ་བདེཝ་ཨ་ཙི་ཐོན། ཏེ་བར་ན་ཁོ་2010་ལས་2008་ལས་ལས་འགུལ་འགོ་བཙུགས། ཏེ་བར་ན་ཁོ་ལུ་རུམ་ཏོག་ཅིག་བར་ཡམ་ཤོར་སོང་མི་འདི་ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ས་རུད་འདི་ད་ཨ་ནི་གི་ཐད་སུ་བསམ་ད་འདི་DPR རེ་བཏོན་ཏེ་ས་རུད་ཏེ་འདི་ཚུ་མ་ཤེསཔ་མེན་པས་ལགས། ད་འདི་ང་བཅས་གནམ་ཁ་གི་མོ་ཨིན་མས་སྨོ་ལགས། ཏེ་ག་ཏེ་ལས་མར་ག་ཅི་ཏེ་ཨ་ནཱ་ལས་མར་ཚུར་གཡས་ཁ་ཐུག་གི་འདི་ཏེ་ས་འདི་ཡར་ལས་མར་སྦོམ་སྦེ་ར་ཏེ་ཞིབ་མཐོང་། མ་གཞི་ད་འདི་ནང་ཞིབ་མཐོངམ་ད་ལོག་ཤུལ་ལས་ད་དེ་ལས་ལྟ་རྟོག་འབད་འབད་མི་འདི་ཚུ་གིས་འབདཝ་ད་ཏེ་རུམ་ཏོག་ཅིག་བློ་བདེཝ་མ་བདེཝ་གི་ཁྱད་པར་ལས་ཏེ་ད་འདི་ཨ་ནི་འདུག་པ་ལགས། ལཱ་འདི་མི་གཅིག་གིས་འབད་བ་ཅིན་སྟབས་བདེ་བས་སྨོ་ལགས། ད་མི་གཉིས་ཀྱིས་འབད་དགོཔ་ད་ཁྱོད་ཀྱིས་ཏེ་ད་ཞུན་དག་སྦེ་འབད་དགོ་ཟེར་ང་གིས་འཇམ་སོང་སྦེ་འབད་དགོ་ཟེར་ཏེ་ཨ་ཙི་ཅིག་ཨ་ནི་བློ་འགྲིག་མ་འགྲིག་ཏེ་དེ་ནང་ལུ་ཏེ་མ་གཞི་འདི་དེ་རུང་མ་དངུལ་གྱི་ཐད་སུ་བསམ་ད་ད་ནཱ་གི་འདི་རྒྱ་གར་གཞུང་གི་མ་དངུལ་གྱི་ཐོག་ལས་ཏེ་རྒྱ་གར་གཞུང་དང་ང་བཅས་མཐུན་ལམ་གྱི་ཐོག་ལས་སྦེ་ཁོང་གིས་བརྒྱ་ཆ་60་40་མས་ལགས། ལགས། བརྒྱ་ཆ་60་འདི་རྒྱ་གར་གཞུང་གིས་ང་བཅས་ལུ་ཏེ་ལོན་སྦེ་ལགས། ལགས། ཏེ་བརྒྱ་ཆ་40་འདི་ཏེ་ཁོང་གིས་ང་བཅས་ལུ་སྐྱིན་འགྲུལ་དེ་སྦེ་ར་གནང་སྦྱིན་ཏེ་ད་རིས་མི་གཏོང་བ་ཏེ་ལགས། གནང་སྦྱིན་གྱི་མ་དངུལ་སྦེ་དེ་སྦེ་གནང་གནངམ་ཨིན་པས། དེ་འབདཝ་ལས་བརྟེན་ཏེ་ཏེ་ང་ལྟ་བུ་ར་ཞུ་དོ་ལགས། ད་རུང་རྒྱ་གར་གཞུང་གི་ཁ་ཐུག་ལས་འབད་དེ་འབད་རུང་ར་མ་གཞི་ག་དེམ་ཅིག་རྩ་བ་འགེངས་ཏེ་འབད་དེ་འབད་རུང་ཏེ་རིན་མེད་སྟོང་པ་བརྒྱ་ཆ་40་དེ་ཅིག་གནང་སྦྱིན་གྱི་མ་དངུལ་སྦེ་སྤྲོད་ཚར་བའི་གི་ནམ་དུས་ལུ་བདག་མེད་སྦེ་ཁོང་གིས་མི་བཞག་སྨོ་ལགས། ལགས། ཏེ་ང་བཅས་ར་འབྲུག་གིས་འབད་དེ་འབད་རུང་བརྒྱ་ཆ་60་ཁ་བ་རི་པ་ང་བཅས་ལུ་སྐྱིན་འགྲུལ་སྦེ་ཞུ་ཞུཝ་ཨིན་པས། ང་བཅས་འབྲུག་རེ་རེ་གི་མགུ་ཏོ་ཁ་ལུ་ལོན་འདི་ཕོག་པས་ལགས། དེ་འབདཝ་ལས་བརྟེན་ཏེ་ཏེ་ཨིན་རུང་ད་ཡར་ལས་མར་ས་འདི་ཞིབ་མཐོང་ག་དེ་སྦེ་དེ་སྦེ་འབད་དེ་འབད་རུང་ཏེ་ལམ་ལུགས་ཅིག་འགྱོ་མ་བཏུབ་པར་མཐིལ་ཕྱིན་ཅིག་ང་བཅས་ར་ཁ་ཐུག་ལས་འབད་དེ་འབད་རུང་ད་ཕྱི་སོ་བ་ཁྱད་མིན་འདུག། ཏེ་ད་མཐིལ་ཕྱིན་ཅིག་ཏེ་ད་རུང་ཚར་ཅིག་ལེགས་ཤོམ་སྦེ་བལྟ་འབད་ཞིནམ་ད་འབད་དགོ་པས་ཟེར་ཨ་ནི་སྦེ་ལུས་སོ་བ་མ་གཏོགས་ཅིག་ཏེ་གཉིས་ཀ་ར་གི་ཁ་ཐུག་ལས་འབད་མི་ཚུགས་བྱ་མི་ཚུགས་ཟེར་བའི་རྩ་ལས་ར་མེན། ལགས། ད་ལྟོ་འདི་ལོ་འགོ་བཙུགས་ནི་གི་གདོང་ཁ་ཨིན་པས་སྨོ་ལགས། དེ་གི་གནས་ཚུལ་ཅིག་མི་རྗེ་གི་ཁ་ཐུག་ལས་ལགས་སོ། ཧན་ཏོག་ཏོ་ཅིག་གསུང་ནི་ཡོད་ག་ཟེར། ད་དེ་ཚུ་གི་དུས་སུ་བཟུམ་ད་ང་བཅས་ར་མཁས་མཆོག་འདི་ཚུ་ང་བཅས་ཀྱི་ནཱ་ལས་ང་བཅས་ར་འབྲུག་པའི་གི་མཁས་མཆོག་དེ་ལས་ཁོང་གི་མཁས་མཆོག་འདི་ཚུ་གཅིག་ཁར་འདུས། ད་ས་གོ་ནང་ལུ་ག་དེ་འབད་བ་ཅིན་དྲག་པས་གོ་ཟེར། ཏེ་དེ་དང་པ་ས་གོ་ནང་འགྱོ། གཉིས་པ་ལུ་ཕར་མཁས་མཆོག་འདི་ཚུ་དང་མཉམ་གཅིག་བསྟུན་གྲོས་རྐྱབ། ད་ཨ་ནི་སྦེ་འབད་ཞིནམ་ད་ད་གཡས་ཁ་ཐུག་གི་དེ་ཏེ་བཅོ་ཁ་རྐྱབ་དགོཔ་འདི་ངེས་ཏིག་ཨིན་པས། ངེས་ཏིག་འབདཝ་ད་ད་མ་པ་ཐེར་འབུམ་ཐེར་འབུམ་སྦེ་ཏེ་མ་པ་འགྲོ་སོང་བཏང་དགོ་པས། ཨིན་རུང་ཏེ་དུམ་གྲ་ཅིག་རོགས་ཀྱིས་དེ་ཚུ་ཚུ་འབད་བའི་ནམ་དུས་ལུ་ང་བཅས་རའི་ཁ་ཐུག་ལས་ཆུང་ཀུ་ཅིག་བཙུགས་དགོ་པས་ཟེར་ང་བཅས་གཞུང་གིས་ཐུགས་བཞེད་གནང་སྟེ་ད་ལཱ་འདི་ཚང་སྟོན་ཏེ་གྲུབ་དགོ་པ་ཅིན་དུམ་གྲ་ཅིག་ང་བཅས་རའི་ཁ་ཐུག་ལས་ཕྱི་སྒོ་སྟོན་དགོ་པས་ཟེར་སླབ་པས། ལགས། ཐེར་འབུམ་ད་ལྟོ་རྩིས་ཁ་ལུ་ཐེར་འབུམ་ཕྱེད་དང་བཞི་དེ་ཅིག་ཏེ་ང་བཅས་ར་འབྲུག་པའི་ཁ་ཐུག་ལས་བཏོན། ཏེ་མ་པ་འདི་ཁོང་རྒྱ་གར་གྱིས་བཏང་འབད་ཞིནམ་ད་ལཱ་འདི་ཨ་ནི་འབད་ནི་སྦེ། ཏེ་ད་ཁ་ཙ་ཁ་ཉིནམ་ཏེ་ང་བཅས་ཞལ་འཛོམས་ཤོག་ཐེངས་གཉིས་གནང་ཚར་བའི་མཐའ་མ་ལུ་ཏེ་ད་བཏུབ་ཌེམ་གྱི་ལཱ་འདི་འགོ་བཙུགས་ནི། ཏེ་ཌེམ་གྱི་ལཱ་འདི་འགོ་བཙུགསཔ་ད་ཏེ་ད་ཧེ་མ་གི་ཁག་འབག་ཨེལ་ཨེན་ཊི་ཁོང་ར་ལུ་རྩིས་སྤྲོད་འབད་ནི། ཁོང་གིས་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ལས་འབད་དེ་ལཱ་འདི་ལཱ་འཕྲོ་སྦེ་བཞག་སྟེ་ད་ལྟོ་ཚུན་ཚོད་ལུ་ཁོང་གིས་ལུས་མི་འདི་གུ་ལུ་ཏི་རུ་དགོ་པས་ལོ་ཡར་མར་ཟེར་ཁོང་གིས་ད་རུང་ཐེབས་བཀལ་དགོ་ཟེར་སླབ་པ་ཅིན་ཁོང་ལུ་མི་བྱིན་ཟེར། ང་ར་ག་ཨིན་མི་བཞག་མི་འདི་གུ་ལས་ཐུག་སྟེ་བདའ་ཚུགས་པ་ཅིན་ ཁོང་ལུ་བྱིན་ནི་ཟེར་སླབ་པ་ད་རུང་ཁོང་གིས་དེ་སྦེ་ཁ་གསལ་ཏེ་དེ་ལས་ལཱ་འདི་ཨེལ་ཨེན་ཊི་ལུ་དེ་སྦེ་སྤྲོད་སྤྲོདཔ་ཡོད་ལགས། ཏེ་ད་ད་ལྟོ་ཏེ་ཡར་ལས་ཕར་ལུ་ལམ་བསལ་ནི་ཏེ་ཕར་དང་ཚུར་ས་སེལ་རྡོ་སེལ་འདི་ཚུ་ཏེ་ཁོང་གིས་རྐྱབ་ལཱ་འདི་འགོ་བཙུགས། ཏེ་དེ་ལས་ད་ད་རིས་ཀྱི་ཧབ་ཏ་ནང་ལུ་ང་བཅས་ཏེ་མར་རྒྱ་གར་གྱི་རྒྱལ་ས་ལུ་ཏེ་ཁོང་དང་ང་བཅས་ད་རུང་གྲོས་བསྟུན་ཅིག་འབད། ད་ནཱ་ལས་མར་ལུ་ང་བཅས་ས་རུད་ཆེ་ཆེ་བའི་ས་གོ་ནང་ལུ་ད་ལས་འགུལ་འདི་ཏེ་ཨེལ་ཨེན་ཊི་དང་མཉམ་གཅིག་ལཱ་འདི་ག་དེ་འབད་ན་བསྟུན་གྲོས་འདི་ཚུ་ག་ར་རྐྱབ་འབད་ཞིནམ་ད་ཨ་ནི་ད་རིས་ཀྱི་ཟླཝ་12པ་འདི་ད་ནཱ་ཨིན་པས་སྨོ་ལགས། ལགས། ཏེ་ད་ཟླཝ་དང་པ་འདི་ཏེ་ཡང་ན་ཟླཝ་ཕྱེད་དེམ་ཅིག་ཁར་ཡང་ན་ཏེ་ཟླཝ་དང་པའི་གི་མཇུག་དེམ་ཅིག་ཁར་ཏེ་ང་བཅས་ལཱ་འདི་འགོ་བཙུགས་ཚུགས་ཟེར་ཞུ་ནི། གཙོ་བོ་འདི་ཨ་ནཱ་ལས་འགོ་བཙུགས་ནི་ཟེར། འོ་ལགས། ད་འགོ་བཙུགས་སྦེ་མཇུག་བསྡུ་བའི་གི་དམིགས་པ་ཅིག་བསྐྱེད་དོ་ག་ལགས། ལགས། འགོ་འབད་ས་ཟླཝ་དང་པའི་ནང་ལུ་བསྟུན་གྲོས་ཅིག་རྐྱབ་སྦེ་བཙུགས་ནི་སྦེ་ཡོད་དོ་འོང་ནི་མས། ལགས། མཇུག་ཡང་ཅིག་ཁར་བསྡུ་སྦེ་འབད་ནི་ཨིན་ཟེར་མི་ཅིག་ཡོད་ག་མི་ཅིག། ད་ལམ་ལུགས་ཀྱི་བཅད་དེ་འབད་བ་ཅིན་འདི་ཏེ་མ་པ་ད་དེ་ནང་ལུ་ཕར་ཁག་ཆེ་ཏོག་ཏོ་འདི་ང་བཅས་ཀྱིས་ཤེས་དགོཔ་ག་ཅི་འདུག་ག་ཟེར་བ་ཅིན་ང་བཅས་ར་གནམ་མེད་ས་མེད་ཚ་གྱང་ཡོད་ལགས། ཚ་གྱང་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ནང་ན་པ་ཧོ་ནང་ན་ལུ་གཟིགས་པ་ཅིན་ཏེ་ལཱ་ག་ཡང་གྲ་སྒྲིག་སྨོ་ལགས། ལགས། ད་ཨ་ནི་བཟུམ་འབདཝ་ད་པ་ཧོ་གི་ནང་ན་གི་འདི་གྲ་སྒྲིག་ཡར་སོངམ་ད་ནཱ་གི་འདི་ཚང་ཐོན་གྲུབ་མ་ཚུགས་པ་ཅིན་ནཱ་གི་འདི་གསརཔ་སྦེ་ཐོན་ཕར་གི་འདི་རྒསཔ་ཐོན་ནི་མས་པ་ལགས། ང་བཅས་ར་ཚ་གྱང་སྦོམ་ཡོད་ལགས། ཏེ་དེ་འབདཝ་ད་ད་མང་ཉུང་ལུ་ལོ་བཞི་དེམ་ཅིག་འགོར་འོང་ཟེར་ཁོང་གིས་དེ་སྦེ་སླབ་ཨིན་པས། ཨིན་རུང་ག་དེ་མགྱོགས་མགྱོགས་ཅིག་འབད་ཚུགས་པའི་གི་རེ་བ་དེ་སྦེ་ར་བསྐྱེད་དོ་ལགས། ལགས། ད་གློག་མེ་ལས་འགུལ་ཟེར་བའི་སྒང་ལས་ག་ར་གིས་ཏེ་བརྗེད་ངས་ཅིག་ག་ཅི་ལུ་ཤོར་སྨོ་ཟེར། ང་བཅས་ལ་ལུ་བཙོངམ་ད་ཁེ་ཏོག་ཏོ་རོགས་ལས་བཙོངམ་ད་ལོག་ལྟབ་རྐྱབ་ཨིན་པས་ཟེར་གཞུང་གིས་དེ་སྦེ་ར་གསུངས་པས་ཟེར། ཨ་ནི་འབདཝ་ད་ད་རེས་ད་གློག་མེ་ལས་འགུལ་ལུ་གཙོ་རིམ་བཟུང་ཕྱག་ལཱ་གནང་ནི་འགོ་བཙུགསཔ་ད་གཅིག་ཁར་ནི་ཁྲལ་གྱི་རིམ་པ་ཚུ་ཡང་བློ་སླབ་ནི་གི་དུས་ཚོད་ནང་ཐད་ར་རན་ཆི་འདུག་པ་ལགས། གཞུང་གིས་འཆར་གཞི་སྒྲིག་སྟེ་གི་སྦེ་ཡོད་ཟེར། ཨིན་རུང་ད་ལྟོ་ང་བཅས་ཀྱིས་གསུང་གྲོས་གནང་སྟེ་གི་སྦེ་ཨ་ནེམ་ཅིག་སྦེ་ཐག་བཅད་ནུག་ཟེར་མི་ཧིང་སངས་ས་སྦེ་མི་དགོ་པས་ཟེར། དེ་ཅིག་ག་དེ་སྦེ་ཟེར་དོ་མི་ཅིག་ཟེར་སོ་སྦེ་ཟེར་སྦོམ་སྦེ་བཙུགས་ད་སྦེ་ལོག་ཤུལ་ལས་གྲུབ་འབྲས་ཐོནམ་ད་ལུ་ཕར་ལྟ་འདི་ཡངས་སུ་ཅིག་ནཱ་ལྟ་འདི་ལྕི་སུ་ཅིག་སྦེ་འབད་བ་ཅིན་ཁེ་གྱོང་མེད་མཉམ་སྦེ་མེན་ན་ཟེར། དེ་དེ་སྦེ་མེན་ལགས། ལགས། དེ་དེ་སྦེ་མེན། ད་ད་ནཱ་ལུ་ང་བཅས་ཆ་ཁྱབ་ཀྱིས་ད་ད་ལྟོ་ཆུ་ཁ་གློག་མེ་ལས་འཛིན་གྱི་ཏེ་དེ་ག་ཏེ་ད་1900ནང་ལས་ཕར་ལུ་གྲུབ་གྲུབ་པའི་གི་ཨིན་མས་སྨོ་ལགས། ལགས། ད་ལྟོ་ཏེ་དེ་གི་ང་བཅས་དང་པ་གློག་ཁྲལ་འདི་འགོ་བཙུགས་པའི་ནམ་དུས་ལུ་པེ་ས་14དེ་ཅིག་སྦེ་འགོ་བཙུགས་ནུག་ལགས། ད་ད་ལྟོ་འབདཝ་ད་ཏེ་དངུལ་ཀྲམ་30རེ། ད་ནཱ་ལས་ཏེ་ང་བཅས་ར་ཆ་ཁྱབ་ཀྱིས་ཡར་སེང་རྐྱབ་ནི་གི་ད་གློག་མེ་གི་འདི་ཁྲལ་ཁྲལ་ཁྲལ་ཡར་སེང་རྐྱབ་དགོ་མི་འདི་ག་འགྲོ་སོང་འགྱོཝ་མས་པ་ལགས། ཅ་ཆས་བཟོ་དགོ་པས། ལགས། ནང་ན་ལུ་ཅ་ཆས་བཟོ་དེ་ལས་ཕར་དང་ཚུར་ཏེ་ལཱ་འབད་མི་གི་གནས་འབདཝ་ད་ཏེ་དེ་ཡར་འགྱོ་དེ་དང་བསྟུན་སྦེ་ཏེ་གོང་ཚད་དེ་སྦེ་ར་བཟོ་དགོཔ་འདུག། ཏེ་ད་ད་ལྟོ་ད་ང་བཅས་སྤུ་ན་གཙང་ཆུ་གཉིས་པ་བཟུམ་ཅིག་མས། གཉིས་པ། ད་སྤུ་ན་གཙང་ཆུ་གཉིས་པ་བཟུམ་ཅིག་འབད་བ་ཅིན་ཏེ་རྒྱ་གར་དང་མཉམ་གཅིག་དམ་ཏེ་ལོ་15ཚུན་ཚོད་ལུ་ལོན་གྱི་པི་རི་ཡོཌ་འདུག། ད་དེ་ལོ་17དེ་ཅིག་བཟོ། དེ་ལས་ཏེ་ཕར་དང་ཚུར་ང་བཅས་ར་རྩིས་རྐྱབ་དགོཔ་ལེ་ཤ་ཡོད་ལགས། ཏེ་རྐྱབ་པའི་མཐའ་མ་ལུ་ཏེ་རུང་ཁོང་གིས་རེ་འབད་དེ་འབད་རུང་ཏེ་ད་ཏི་རུ་ལྔ་དང་པེ་ས་10དེ་ཅིག་ང་བཅས་ཀྱིས་གནང་ནི་ད་ནཱ་ལས་ཕར་ཕྱིར་ཚོང་འཐབ་ད་ཏི་རུ་ལྔ་དང་ཏེ་སྤུ་ན་གཙང་ཆུ་གློག་མེ་གི་ལགས། ལགས། ད་ཨ་ནི་འབད་དེ་འབདཝ་ད་མ་འདྲཝ་མ་འདྲཝ་ཡོད་ལགས། ད་ཆུ་ཁ་གི་འབད་བ་ཅིན་ཏི་རུ་བཞི་དེམ་ཅིག་མས། སོ་རི། ཏེ་དེ་ལས་ཕར་དང་ཚུར་ཏེ་གློག་མེ་ལས་འགུལ་ཏེ་ག་ར་རང་རང་སོ་གི་ཏེ་དམ་ལཱ་གི་ཏེ་དེ་ལས་ཡུན་རིང་ཏེ་ག་དེ་སྦེ་འགྱོ་འགྱོཝ་ཨིན་ན་དེ་ལས་ཨ་ནི་འདི་ཚུ་གི་ཁྱད་པར་སྟོན་ཏེ་འོང་མས་ལགས། ཏི་རུ་ལྔ་དང་པེ་ས་10གུ་འདི་གཏན་འཁེལ་ཡར་སོང་པའི་ལོ་རྒྱུས་ཨིན་ན་ལགས་མི་ཆེ། ད་གཏན་འཁེལ་ཁོང་དང་ང་བཅས་གཏན་འཁེལ་བཟོ་ད་ལྟོ་སའིན་རྐྱབ་ནི་རྐྱངམ་ཅིག་འུ་སྡུག་སྟེ་ཡོད་ལགས། ལགས། ད་ལྟོ་ཁྲལ་སྤྲོད་ལེན་འབད་ནི་གི་རིམ་པ་འདི་འགོ་མ་བཙུགས། དེ་ད་ལྟོ་འགོ་མ་བཙུགས་ལགས། ནམ་ལས་སྦེ་འགོ་བཙུགས་འོང་ག་མི་ཆེ། དེ་ང་བཅས་སའིན་རྐྱབ་པ་ཅིན་རྐྱབ་ཚརཝ་ཅིག་ཏེ་དེ་ལས་ལཱ་འགོ་བཙུགས་ནི་ལགས། ད་ལགས། ད་རིས་ཀྱི་ནང་འགྱོཝ་ད་ཨ་ནི་ཁོང་དང་མཉམ་བསྟུན་ཤིག་རྐྱབ། ད་རིས་ནི་སྤུ་ན་གཙང་ཆུ་དང་པ་འགོ་བཙུགས་ནི་གི་ཞལ་འཛོམས་ནང་ལུ་དེ་ཡོད་པས་ན་ལགས། དེ་ཡོད་ལགས། དེ་ལགས། ཅིག་ཁར་ཡོད། ཏེ་ཨ་ནི་འགོ་བཙུགས་པའི་སྒང་ལས་ཏེ་ཁྲལ་གྱི་རིམ་པ་ཨ་ནི་ལག་ལེན་འཐབ་ནི་སྦེ། ཁྲལ་གྱི་རིམ་པ་ཟེར་ད་ཏེ་སྤུ་ན་གཙང་ཆུ་གཉིས་པ་གི་ཁྲལ་སྦེ་འདི་འོང་། གཉིས་པ་གི་ཅང་གཉིས་པ་གི་ཁྲལ། དེ་ལས་ལོག་ཤུལ་ལས་ཨ་ནི་གློག་མེ་ལས་འགུལ་ད་རེས་ལེ་ཤ་འབད་དོ་བ་སྨོ་ལགས། ད་རྡོ་རྗེ་ལུང་འགྱོ་བ་ར་འགོ་བཙུགས་ནི་གི་གདོང་ཁ་མས། དེ་བཟུམ་སྦེ་འཁོར་ལོ་ཆུ། ཏེ་ཨ་ནི་ཚུ་གི་ཐད་ཁར་ལྷོདཔ་ད་གཞི་འདི་གུ་སྦེ་བཟུང་སྟེ་འོང་ག་ཡང་ཅིན་ཧེ་མ་གི་ནང་འདི་འོང་ཡང་ཅིན་ལོག་ལོ་རྒྱུས་སོ་སོ་སྦེ་སླབ་དགོཔ། མི་འགྱོ་ལགས། ད་དེ་ནང་ལུ་ད་ང་བཅས་ར་ད་ནཱ་ལུ་གཡུས་ཁ་ལུ་ནཱ་ཁྲོམ་ཁ་སྦེ་འབད་རུང་ཁྱིམ་རྐྱབ་དོ་བཟུམ་ཅིག་ལགས། ལགས། ད་ནཱ་གིས་ཁྱིམ་ཅིག་ནཱ་ང་གིས་ཅིག་རྐྱབ་སྟེ་འབད་དོ་བ་ཅིན་ཁྱོད་ཀྱིས་འདི་ད་ད་ནཱ་ལུ་ཏེ་ས་ཡང་འཇམ་སུ་ཅིག་དེ་ལས་ཅ་ཆས་འདི་ཚུ་ཁེ་ཏོག་ཏོ་སྦེ་ཐོབ། འབད་ནམ་དུས་ལུ་གོང་ཚད་འདི་གནམ་མེད་ས་མེད་མ་འགྱོ་བ་ཅིན་ཁྱོད་ཀྱི་ཁྱིམ་གྱི་ཁང་གླ་འདི་ཆུང་སུ་ཅིག་སྦེ་འདི་འོང་པ་ལགས། ཏེ་ངེ་གི་འདི་དེ་མེན་པས་གནམ་མེད་ས་མེད་ཡར་སོང་སྟེ་འབད་བ་ཅིན་ཏེ་ཨ་ནི་བཟུམ་སྦེ་རང་གི་འགྲོ་ས་ག་དེམ་ཅིག་ཡོད་ཅིན་དེ་རྩིས་རྐྱབ་དགོ་ལགས། ལགས། ཟད་སོ་ག་དེམ་ཅིག་བཏང་ཡི་ག་གཞི་འདི་གུ་བཟུང་སྟེ་གི་སྦེ་ཁྲལ་གྱི་རིམ་པ། ལགས་ལགས། ལགས་བཀའ་དྲིན་ཆེ་མི་རྗེ། ང་ར་གི་ཁ་ཐུག་ལས་ལེ་ཤ་ཞུ་དགོཔ་ཐོན་སོང་མི་རྗེ། ཨིན་རུང་བཅུད་བསྡུ་སྦེ་མི་རྗེ་གནས་ཚུལ་ལྷན་ཏོག་ཏོ་རེ་གསུང་དགོཔ་རེ་གསུང་ནི་རེ་ཡོད་པ་ཅིན་མཇུག་སྐར་མ་གཅིག་གི་གོ་སྐབས་ཅིག་ཕུལ་གེ་ཟེར། ལགས་ལགས། ད་མ་པ་གནས་ཚུལ་ལྷན་ཏོག་ཏོ་ཟེར་སླབ་སྟེ་འབད་རུང་ཏེ་ང་བཅས་ད་ནུས་ཤུགས་ལྷན་ཁག་གི་ཁ་ཐུག་ལས་ཨིན་ཅི་མིན་ཅི་ཁེ་ཀོ་གསརཔ་བཏོན་དགོ་མི་འདི་ང་བཅས་2040གི་ནང་འཁོད་ལུ་གློག་དཔོན་75000བཟོ་དགོ་པས་ཟེར་ཏེ་དེ་སླབ་དགོ་མི་འདི་ཏེ་རྩ་བ་རྩ་བ་ལུ་ང་བཅས་ད་ལྟོ་བཟུམ་འབད་བ་ཅིན་ད་ཆུ་གནམ་མེད་ས་མེད་ཀྱི་འོས་འབབ་ཡོད། ང་བཅས་གློག་མེ་རྒྱག་ཚད་བཟོ་དོ་ཟེར་སླབ་མས། ནམ་དགུན་ལུ་ང་བཅས་རོགས་ལས་ཉོ་དགོ་པས་ལགས། ལགས། ཏེ་ཨ་ནེམ་ཅིག་ཉོ་མ་དགོ་པའི་གི་དུས་ཚོད་ཅིག་ཤར་འོང་ཟེར། ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་ག་ཏེ་ར་འབད་དེ་འབད་རུང་ད་གློག་མེ་ལས་བརྟེན་ཏེ་འཕྲུལ་ཁང་མ་ཡིན་ཏེ་རྐྱབ་མས་སྨོ་ལགས། ད་ཨ་ནི་འདི་ཚུ་ཡང་གོ་སྐབས་ཅིག་སྤྲོད། ང་བཅས་ར་ཆ་ཁྱབ་འབད་དེ་འབད་རུང་ད་གློག་མེ་འདི་2040གི་ནང་འཁོད་ལུ་འབད་དེ་འབད་བ་ཅིན་ང་བཅས་ར་འབྲུགཔ་ཆ་ཁྱབ་འབད་དེ་འབད་རུང་ད་རོགས་ལུ་བློ་གཏད་མ་དགོ་པར་ང་བཅས་ར་ཏེ་གློག་མེ་འདི་འབོར་ཆེ་ཏོག་ཏོ་སྦེ་ང་བཅས་ར་ནང་ཡོད། བྱ་རྒོད་མེད་པ་ལུ་རོགས་ལས་ཉོ་མ་དགོཔ་ཅིག་གི་མནོ་བསམ་ཨ་ནི་ཡོད་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། 2040གི་ནང་འཁོད་གློག་མེ་མེ་ག་ཝཊ་75000སྒྲུབ་ནི་གི་དོན་ལུ་འཆར་གཞི་ཚུ་རབ་དང་རིམ་པ་སྒྲིག་སྟེ་གི་སྦེ་དམིགས་ཡུལ་འདི་བརྟན་ཏོག་ཏོ་སྦེ་བཞག། 2040ནང་ལུ་གློག་དམིགས་ཡུལ་འདི་འགྲུབ་ཅི་ཟེར་བའི་གི་གནས་ཚུལ་ལྷན་ཏོག་ཏོ་གོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་འབྲུག་མི་བསོད་ནམས་ཅན་ཡོངས་ཀྱི་ཁ་ཐུག་ལས་ང་གིས་སྦེ་ཕུལ་དགོ་དོ་ཟེར། མི་རྗེ་གནམ་མེད་ས་མེད་འོ་བརྒྱལ་ཡི་ལགས། ཉི་མ་ཕྱག་ལཱ་ལེ་ཤ་གནང་ཕྱི་རུ་ལཱ་ཁག་སྦེ་བྱོན་ཟེར་ར་ཞུ་སྦེ་ནཱ་བྱོནམ་ད་ལུ་དྲི་བ་ལྷན་ཏོག་ཏོ་ཅིག་ཡང་ཞུ་ནི་མིན་འདུག་ཟེར། ཨིན་རུང་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40433གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ལྟ་བཤལ་ལག་ལེན་ཚོགས་པ་གིས་གསལ་བསྒྲགས་འབད་མི་ནང་འཛིན་སྐྱོང་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་23ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་tsiwangmo@gmail.com དང་322862དེ་ལས་1760992གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བདག་སྐྱོང་དང་འཕྲུལ་རིག་སྡེ་ཚན་ནང་ལུ་གོ་གནས་ཁག་མ་འདྲཝ་བཞི་ནང་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45ཡི་འོག་འཇུག་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་16910612གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་རིན་བསྡུར་པ་ཚུ་གིས་དངུལ་ཁང་གི་སྒྲིང་ཁྱིམ་འོག་ཐོག་དང་ཐོག་གཉིས་པའི་ནང་ལུ་ཉམས་བཅོས་ཀྱི་ལཱ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM དང་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གཉིས་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDT ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་གཉིས་པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20236631དང་17423400ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྙན་ཞུ་དང་འཁྲིལ་བ་ཅིན་འབྲུག་ལུ་མི་16གི་གྲས་ལས་གཅིག་ཀེན་སར་ལུ་བརྟེན་ཏེ་ཤི་ནི་གི་ཉེན་ཁ་ཡོདཔ་ཨིན་མས། བལ་པོ་ལུ་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མའི་སྐོར་ཐེངས་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་མ་ཚུགས་པས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། གསོ་བའི་ལྷན་ཁག་གིས་ལོ་ལྔའི་བར་ན་ལུ་ཚར་རེ་ཀེན་སར་གྱི་ཐོ་བཀོད་འབད་མི་དང་འཁྲིལ་བ་ཅིན་འབྲུག་ལུ་མི་16གི་གྲས་ལས་གཅིག་ཀེན་སར་ལུ་བརྟེན་ཏེ་ཤི་ནི་གི་ཉེན་ཁ་ཡོདཔ་ཨིན་མས། ད་རུང་ཐོ་བཀོད་དང་འཁྲིལཝ་ད་ཧེ་མ་གི་ལོ་ངོ་བཅུ་ཕྲག་ནང་ལུ་ལོ་ལྟར་ཀེན་སར་ཐོབ་མི་གི་གྱངས་ཁ་དེ་ཧ་ལམ་ལོག་ལྟབ་ཀྱི་ཚད་ཡར་སེང་སོང་ཡོདཔ་སྦེ་བཀོད་ནུག། སྤྱི་ལོ་2023ལས་ན་ཧིང་ཚུན་རྒྱལ་ཁབ་ནང་ཕོ་རྒྱས་580དང་ཨམ་སྲུ་650དེ་ཅིག་ལུ་ཀེན་སར་གྱི་ནད་གཞི་ཐོབ་ཡོདཔ་ཨིན་མས། དེ་བཟུམ་སྦེ་དུས་ཚོད་དེ་ནང་ཀེན་སར་ལུ་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུང་ནུག། དེ་ལས་རྩིས་ལོ་2024དང་2025གི་ནང་ནདཔ་1200ལྷགཔ་ཅིག་ཕྱི་རྒྱལ་ལུ་དམིགས་བསལ་གྱི་སྨན་བཅོས་འབད་བར་བཏང་ཡོདཔ་ཨིན་མས། དེ་གིས་སྦེ་ཕྱི་རྒྱལ་ལུ་སྨན་བཅོས་ཀྱི་དོན་ལུ་དངུལ་ཀྲམ་ས་ཡ་730ལས་ལྷག་སྟེ་ཟད་འགྲོ་བཏང་ཡོདཔ་ད་སྤྱི་ལོ་2021ལས་ཟད་འགྲོ་དེ་བརྒྱ་ཆ་150ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་ཕོ་སྐྱེས་ཚུ་ལུ་ཀེན་སར་ཚུ་གི་གྲས་ལས་མང་ཤོས་ཅིག་ཕོཝ་གི་ཀེན་སར་དེ་ཐོབ་ཡོདཔ་ད་དེ་གི་འོག་ལས་ར་རྒྱུ་མ་དང་མཆིནམ་ཁ་དང་སྐོནམ་དེ་ལས་སྐོན་མའི་གདོང་གི་ཀེན་སར་ཚུ་ཐོབ་དོ་ཡོདཔ་སྦེ་སྙན་ཞུ་འབད་ནུག། དེ་ལས་ཨམ་སྲུ་ཚུ་ལུ་ཀེན་སར་ཐོབ་མི་མཐོ་ཤོས་འདི་མངལ་སྒོའི་ཀེན་སར་འདི་ཨིནམ་ད་དེ་གི་ཤུལ་ཕོཝ་དང་ཨོམ་དེ་ལས་རྒྱུ་མ་དང་གློཝ་གི་ཀེན་སར་ཚུ་ཨིན་མས། ཏེ་སྤྱིར་བཏང་གི་འབྲུག་ལུ་ཀེན་སར་ཚུ་གི་གྲས་ལས་ཁྱབ་ཆེ་ཤོས་འདི་ར་ཕོཝ་གི་ཀེན་སར་འདི་ཨིནམ་ད་དེ་ཡང་ཧེ་མའི་ལོ་གསུམ་གྱི་ནང་འཁོད་ལུ་མི་340་དེ་ཅིག་ལུ་ནད་གཞི་འདི་ཐོབ་ཡོད་ས་ལས་ནདཔ་135་དེ་ཅིག་ཤི་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་སྐྱེས་ལོ་25་ཡན་ཆད་འབད་མི་འབྲུག་མི་ཚུ་ལུ་ཨེཆ་པའི་ལོ་རི་ཟེར་མི་ནད་གཞི་འདི་ཁྱབ་ཆེ་སུ་ཡོདཔ་ཨིནམ་ད་དེ་ཡང་ཚྭ་མངམ་སྦེ་ཟ་མི་དང་ཤ་སྐམ་ཚུ་ཟ་མི་ལུ་བརྟེན་ཀེན་སར་གྱི་ནད་གཞི་ཐོབ་ནི་ལུ་ལྷན་ཐབས་འབདཝ་མས་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ཨམ་སྲུ་ཚུ་ལུ་ཀེན་སར་གྱི་ནད་གཞི་ཐོབ་ནི་ཉེན་ཁ་ཆེ་སུ་ཡོད་ཟེར་ཨིན་མས། དེ་ཡང་མི་རློབས་གཞི་བཞག་གིས་ཀེན་སར་གྱི་ཐོ་བཀོད་གསརཔ་དང་འཁྲིལ་བ་ཅིན་སྐྱེས་ལོ་74་ཚུན་འབད་མི་ཕོ་སྐྱེས་བརྒྱད་ཀྱི་གྲས་ལས་གཅིག་ལུ་ཀེན་སར་ཐོབ་ནི་གི་ཉེན་ཁ་དང་ཨམ་སྲུ་བདུན་ལས་གཅིག་ལུ་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་ཀེན་སར་སྨན་བཅོས་མང་ཤོས་ཅིག་ར་གཤག་བཅོས་འབད་ནི་དང་ཡང་ཅིན་ཀི་མོ་ཟེར་མི་སྨན་ཁབ་དང་གཅིག་ཁར་འབད་དགོཔ་ཨིན་མས། ད་རུང་ཐོ་བཀོད་དང་འཁྲིལཝ་ད་གཤག་བཅོས་མང་ཤོས་ཅིག་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབད་དོ་ཡོད་རུང་ཀི་མོ་གི་སྨན་བཅོས་ཚུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་བཏང་དོ་ཡོདཔ་སྦེ་བཀོད་ནུག། ཏེ་ནད་གཞི་འདི་གིས་ནདཔ་རྐྱངམ་ཅིག་གིས་མ་དོ་བར་བཟའ་ཚང་ཚུ་ལུ་ཡང་དཀའ་ངལ་ཚུ་འབྱུང་དོ་ཡོདཔ་ལས་འབྲུག་ལུ་ཀེན་སར་གྱི་ནད་གཞི་འདི་བཀག་ནི་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ཚུ་ཐོབ་ཚུགས་པའི་ཐབས་ལམ་ཚུ་གཙོ་རིམ་བཟུང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཀེན་སར་གཞི་ཚོགས་ཀྱིས་ལོ་11་མ་ལངམ་ཅིག་གི་རིང་ལུ་རྒྱལ་ཁབ་ནང་ལུ་ནད་གཞི་ཀེན་སར་གྱི་སྐོར་ལས་གོ་བརྡ་སྤེལ་ནི་དང་ནདཔ་ཚུ་ལུ་ཞབས་ཏོག་གི་རྒྱབ་སྐྱོར་དེ་ལས་དཀའ་ངལ་བྱུང་མི་བཟའ་ཚང་ཚུ་ལུ་གྲོགས་རམ་ཚུ་འབད་ཡོདཔ་ཨིན་མས། ད་རུང་འབྲུག་ཀེན་སར་གཞི་ཚོགས་ཀྱིས་གཞུང་དང་གཅིག་ཁར་ཀེན་སར་གྱི་ཞབས་ཏོག་ལུ་བརྩོན་ཤུགས་བསྐྱེད་དེ་མི་སྟོང་ཕྲག་ལས་བཅད་མི་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་ཀེན་སར་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ད་ང་བཅས་ད་འབྲུག་ཀེན་སར་གཞི་ཚོགས་བཟུམ་འབད་བ་ཅིན་ད་འགན་ཁུར་སྦོམ་ཟེར་རུང་ད་གཙོ་བོ་ར་ང་བཅས་གསུམ་དེ་ཅིག་འབག་དོ་ཟེར་ཞུ་ནི་ལགས། དང་པ་ར་ང་བཅས་གོ་བ་བརྡ་སྤྲོད་འདི་ཨིན་ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཀེན་སར་མ་ཐོབ་པའི་ཧེ་མ་ཏེ་མི་སྡེ་ནང་ལས་ཕར་འགྱོ་ཏེ་སློབ་གྲྭ་ནང་ལས་ཕར་འགྱོ་གཡུས་སྒོ་ནང་ལས་ཕར་འགྱོ་སྦེ་ང་བཅས་ཀེན་སར་རྣམ་པ་མ་འདྲཝ་གི་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ལགས། ཏེ་གཉིས་པ་འབདཝ་ད་ལུ་ཏེ་ཀེན་སར་ཐོབ་ཚར་མི་འདི་ཚུ་ལུ་ད་ཁོང་དཔའ་ཤོར་མ་བཅུག་པར་སྦེ་ཁོང་ད་ཀེན་སར་འདི་ཐོབ་པའི་ཉིནམ་ལས་འགོ་བཙུགས་ཁོང་དྲག་ནི་ཅིག་ཡོད་ཐབས་ཀྱི་དོན་ལས་ང་བཅས་ཀྱི་ཁ་ཐུག་ལས་ད་གཞུང་ལུ་གྲོགས་རམ་བཟུམ་སྦེ་མི་སྡེ་གི་རྒྱབ་སྐྱོར་རྣམ་པ་དྲུག་དེ་ཅིག་ང་བཅས་ཀྱིས་བརྩམས་བཞག་སྟེ་ད་ཨ་ནི་ཚུ་ཕུལ་དོ་ཟེར་ཞུ་ནི་ལགས། ཏེ་གསུམ་པ་འབདཝ་ད་ལུ་ང་བཅས་ཀྱི་ཞིབ་འཚོལ་ཨིན་མས། ད་ཨ་ནི་ཞིབ་འཚོལ་འདི་ལྟ་ཞིནམ་ལས་ང་བཅས་ཀྱིས་ད་ཅི་ཞུ་མི་གོ་བ་བརྡ་སྤྲོད་དང་ནདཔ་གི་རྒྱབ་སྐྱོར་འདི་ཚུ་ག་ར་ཨ་ནི་འདི་ཚུ་བལྟ་སྦེ་འབད་དགོ། ད་རེས་འབད་བ་ཅིན་འདི་གཞི་ཚོགས་ཀྱི་ཧོངས་ལས་གོ་བརྡའི་ལས་རིམ་ག་ཅི་བཟུམ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་ན་ད་འདི་ཚུ་མི་སྡེ་ནང་ག་དེ་སྦེ་ར་ཁྱབ་སྤེལ་ཡོད་ག་ཟེར་ཅིག་ལགས། མ་པ་ང་བཅས་ཀེན་སར་གཞི་ཚོགས་ཀྱི་ཁ་ཐུག་ལས་ད་ཀེན་སར་འབད་ཞིནམ་ལས་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཏེ་ང་བཅས་མགུ་ཏོ་ལས་མར་རྐངམ་ཚུན་ཚོད་ཀེན་སར་རྣམ་པ་མ་འདྲཝ་ལེ་ཤ་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་ལུ་ཀེན་སར་ད་ཕོ་ལུ་འབད་བ་ཅིན་ག་ཅི་ཐོནམ་མས་ག་མོ་ལུ་འབད་བ་ཅིན་ག་ཅི་ཐོནམ་མས་ག་ག་ཏེ་ལས་ཐོནམ་མས་ག་ཨ་ནི་ཚུ་ང་བཅས་ཀྱིས་བལྟ་ཞིནམ་ལས་ཏེ་གཡུས་སྒོ་ནང་ལས་ཕར་འགྱོ་སློབ་གྲྭ་ནང་ལས་ཕར་འགྱོ་ཏེ་གོ་བ་བརྡ་སྤྲོད་ཀེན་སར་མ་འདྲཝ་མ་འདྲཝ་གི་ཟླཝ་མ་འདྲཝ་མ་འདྲཝ་ནང་ང་བཅས་གོ་བ་བརྡ་སྤྲོད་དེ་སྦེ་སྤྲོད་ནི། ཏེ་ད་རེས་འབད་བ་ཅིན་ང་བཅས་ཀྱིས་ལས་འགུལ་སྦེ་ཅིག་ང་བཅས་ཀྱི་ཨོ་ཀུ་པེ་ཤ་ནཱལ་ཀེན་སར་ཟེར་ད་ལྟོ་བྷུ་ཊཱན་ཕའུན་ཌེ་ཤཱན་གྱི་རྒྱབ་སྐྱོར་ལས་སྦེ་ང་བཅས་ཀྱིས་ད་ལྟོ་མར་ཕེཀ་ཊི་རི་དང་ཨིན་ཌསི་ཊི་རི་གི་འདི་ནང་ལུ་ལཱ་འབད་མི་འདི་ཚུ་གི་ལཱ་གཡོགཔ་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ལགས། ཏེ་རྫོང་ཁག་བཞི་ནང་ལུ་སྦེ་འབད་དོ། ཏེ་གཉིས་པ་འབདཝ་ད་ལུ་ང་བཅས་ཀྱིས་ད་རྒྱུ་མ་དཀར་རྒྱུ་གི་ཀེན་སར་འདི་ད་ན་ཧིང་གཞེས་ཧིང་ལས་འགོ་བཙུགས་སྦེ་ད་ཡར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 ་འགྱོཝ་མས་ལགས། ཏེ་ཨ་ནི་ང་བཅས་ཀྱིས་ལས་འགུལ་ཅིག་ཐོབ་སྦེ་ཕར་ཤར་ཕྱོགས་ཁ་ཐུག་ལུ་བཀྲ་ཤིས་སྒང་དང་མོང་སྒར་ལུ་ད་དབྱིན་ཟླ་གསུམ་པ་ལུ་སྦེ་འགོ་བཙུགས་ནི་གི་ཨ་ནི་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ད་གཞི་ཚོགས་ཀྱི་ཧོངས་ལས་ཀེན་སར་གྱི་ནདཔ་ཚུ་འདི་གི་ནང་ལས་ཡང་སྨན་བཅོས་འབད་བར་ཕྱི་རྒྱལ་ལུ་བཏང་མི་ནདཔ་ཚུ་ལུ་གྲོགས་རམ་དང་རྒྱབ་སྐྱོར་ག་ཅི་བཟུམ་ཅིག་ར་ཕུལ་ནི་ཡོད་ག་ཟེར་ཅིག་ལགས། ད་ང་བཅས་ཀྱིས་ནདཔ་ལུ་རྒྱབ་སྐྱོར་གྱི་ལས་རིམ་དང་འབྲུག་ཡོད་པའི་གི་ནང་ལས་མ་པ་ཕྱི་རྒྱལ་མ་འགྱོ་བའི་ཧེ་མ་ནང་ང་བཅས་འབྲུག་ནང་འཁོད་ནང་ར་རྒྱབ་སྐྱོར་གྱི་ལས་རིམ་འབྲུག་དེ་ཅིག་ཕུལ་ཡི་ལགས། ད་ནདཔ་ཚུ་ཕར་ཚུར་སྐྱེལ་ལེན་ལས་འགོ་བཙུགས་ཏེ་མར་ཕྱི་རྒྱལ་གཞུང་གིས་མར་ཕྱི་ཁ་ལུ་སྨན་བཅོས་འབད་བར་བཏངམ་ད་ལུ་ད་ང་བཅས་འབྲུག་རྒྱལ་ཁབ་ཀྱི་གཞུང་གིས་མ་བཏུབ་བཏུབ་སྦེ་སྨན་བཅོས་ཀྱི་ཟད་འགྲོ་ལས་འགོ་བཙུགས་ཏེ་གནམ་གྲུ་ནང་ལས་འགྱོ་ནི་གི་ག་ར་གཞུང་གིས་གནངམ་མས་སྨོ་ལགས། ད་གཞུང་གིས་བདག་མ་འཛིན་ས་ས་གོ་ནང་ལུ་ད་ང་བཅས་ཀྱིས་ད་ནདཔ་ཀྱི་ནདཔ་ད་ཨ་ཙི་ཅིག་ཁོང་ར་འབད་མ་ཚུགས་མི་བཟའ་ཚང་སྒྲིང་སྒྲིང་མེད་མི་འདི་ཚུ་ལུ་ཨ་ཙི་ཅིག་འབད་རུང་མ་དངུལ་གྱི་ཕན་ཐོགས་གེ་མནོ་སྟེ་ད་ང་བཅས་གཞི་ཚོགས་འབད་བ་ཅིན་ད་ལྟོ་ལོ་11་ལས་བརྒལ་མ་འགྱོ། ཏེ་ང་བཅས་ཀྱིས་འབད་ཚུགས་མི་ ད་ལྟོ་ནདཔ་རེ་རེ་ལུ་མར་ཚར་རེ་འགྱོཝ་ད་ལུ་ང་བཅས་ཀྱིས་10000རེ་ཨ་ནི་སྦེ་ཆ་རོགས་འབད་དོ་ལགས། ཏེ་འདི་ཐོག་ཁ་ལུ་ད་མར་སྡོདཔ་ད་ལུ་བཟའ་ནི་འཐུང་ནི་གི་ནང་ལུ་ཏེ་ཆ་རོགས་ག་ཅི་ར་དགོཔ་ཨིན་ན་ཨ་ནི་ཚུ་ནང་ང་བཅས་ཀྱིས་བཅའ་མར་གཏོགས་སྦེ་དེ་སྦེ་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ད་ཀེན་སར་གྱི་ནདཔ་བདག་འཛིན་འཐབ་མི་དང་གཅེས་སྐྱོང་འབད་མི་ཚུ་ལུ་རྒྱབ་སྐྱོར་ག་ཅི་བཟུམ་ཅིག་ར་ཕུལ་ནི་ཡོད་ག་ཟེར་ཅིག་ལགས། ཨ་ལུ་ཀེན་སར་ཐོབ་མི་གི་ཁོང་ཕམ་འདི་ཚུ་གནམ་མེད་ས་མེད་དཀའཝ་སྤྱད་མི་ཟེར་སླབ་སྦེ་ང་བཅས་ཀྱིས་ལས་འགུལ་ཅིག་ཐོབ་ཞིནམ་ལས་ཡར་སེབ་ད་ཅིལ་ཌེན་གྱི་ཡིག་ཚང་ལས་རྒྱབ་སྐྱོར་ཐོབ་ཞིནམ་ལས་ང་བཅས་ཀྱིས་སྡེ་ཚན་ཅིག་བཟོ་ཡི་ཟེར་ཞུ་ནི་ལགས། ད་སྡེ་ཚན་གྱི་མིང་འདི་འབད་བ་ཅིན་ཕ་མའི་སྡུག་བསྔལ་ཟེར་ཨིན། ཏེ་ཨ་ནི་ཕ་མའི་སྡུག་བསྔལ་གྱི་འབད་བ་ཅིན་རོགས་ཀེན་སར་ཐོབ་མི་གི་བཟའ་ཚང་འདི་ཚུ་ཏེ་ཁོང་ནད་གཡོག་རྐྱབ་སྟེ་གི་བར་ན་ལུ་ཁོང་སྟབས་མ་བདེཝ་ཐོནམ་ད་ལུ་ཏེ་ཁོང་གི་སེམས་ཁམས་ཀྱི་ནད་གཞི་ཨ་ནི་སེམས་ཁམས་ཀྱི་རྒྱབ་སྐྱོར་འབད་ནི་དང་ཏེ་མ་དངུལ་གྱི་རྒྱབ་སྐྱོར་ཏེ་གཞན་མི་རྒྱབ་སྐྱོར་ག་ཅི་དགོ་ཅི་ཁོང་གི་ཉམས་མྱོང་གི་ཁ་ཐུག་ལས་ཁོང་ལུ་བཤད་ཞིནམ་ལས་འདི་སྨན་བཅོས་འབད་མ་ཚར་ཚུན་ཚོད་འདི་སྡེ་ཚན་ཅིག་ཨིན་ལགས། ཏེ་ཨ་ནི་སྡེ་ཚན་གྱི་འགོ་བཙུགསཔ་ད་ལུ་ད་ཨ་ལུ་གིས་སྦེ་འགོ་བཙུགས་ཅི། ཨ་ལུ་ལུ་ཞབས་ཏོག་ཕུལ་ནི་སྦེ། ཏེ་ད་རེས་འབདཝ་ད་ལུ་སྡེ་ཚན་ནང་ལུ་རོགས་མི་ངོམ་10དེ་ཅིག་ཨིན་ལགས། ཏེ་ཁོང་གིས་སྦེ་ཏེ་གཞན་མི་ཀེན་སར་ཐོབ་མི་འདི་རོགས་ཆ་རོགས་ར་དགོཔ་འབད་བ་ཅིན་ང་བཅས་ནཱ་འཁྱིད་ཞིནམ་ལས་ཁོང་གིས་སྦེ་རོགས་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ད་དྲི་བ་མཇུག་ར་འབྲུག་ཀེན་སར་གཞི་ཚོགས་ལུ་སྟབས་མ་བདེཝ་སྦོམ་ཤོས་ར་ག་ཅི་བྱུང་དོ་ཡོདཔ་ཨིན་ན་ཅིག་ལགས། ལོ་གཅིག་ནང་ལུ་ཀེསི་གསརཔ་འབད་བ་ཅིན་ཀེན་སར་ཐོབ་མི་བསྡོམས་ཀྱིས་800དེ་ཅིག་འོངམ་མས་ཟེར་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་ལུ་ང་བཅས་ཡིག་ཚང་ལས་ཞབས་ཏོག་ལེན་མི་ཡང་ད་གནམ་མེད་ས་མེད་ཡར་ཡར་འགྱོཝ་མས་ལགས། ད་ཨིན་ནི་འདི་ང་བཅས་ཡིག་ཚང་ལུ་ད་ལྟོ་རྒྱབ་སྐྱོར་འབད་མི་འབྲུགཔ་འདི་ཚུ་བསྡོམས་ཀྱིས་མི་ངོམ་4000དེ་ཅིག་ཨིན་ལགས། ཏེ་4000གིས་ཁོང་གིས་རོགས་ཁས་བླངས་ཀྱི་ཁ་ཐུག་ལས་ང་བཅས་ལུ་ད་རིམ་བཞིན་དུ་དངུལ་ཕོགས་ཀྱིས་སྦེ་ཁོང་གིས་ང་བཅས་ལུ་རྒྱབ་སྐྱོར་གནང་མི་དེ་འབདཝ་ད་ཀེན་སར་ཐོབ་མི་གི་གྱངས་ཁ་ར་མངམ་མེད་ནི་གི་ད་གདོང་ལེན་སྦོམ་འདི་ར་ཨ་ནི་ཨིན་ཟེར་ཞུ་ནི་ལགས། སྐྱེས་ལོ་39ལང་མི་བཙན་སྐྱོགས་ཚེ་རིང་འདི་ཁ་ཡར་འཛེགསཔ་ད་མགུ་ཡུ་འཁོར་ཏེ་སྨན་ཁང་ནང་ལུ་འགྱོ་བལྟ་བའི་སྐབས་ལུ་དེ་སྒང་ཁོ་གི་མི་ཚེ་ནང་ལུ་ནམ་ཡང་བརྗེད་མ་ཚུགས་པའི་གི་ནད་གཞི་ཅིག་ཐོབ་ཡོདཔ་ཨིན་མས། དེ་ཡང་དྲུང་འཚོ་ཚུ་གིས་བཙན་སྐྱོགས་ལུ་ཕོཝ་གི་ཀེན་སར་གོ་རིམ་གཉིས་པ་འདི་ཐོབ་ཡོདཔ་སྦེ་སླབ་ནུག། ཏེ་བཙན་སྐྱོགས་ཀྱིས་སླབ་མི་ནང་ལུ་ནད་གཞི་འདི་དུས་ཚོད་ཁར་ལུ་བརྟག་དཔྱད་འབད་དེ་ཧ་སུ་ཅིག་སྦེ་དྲག་སོང་མི་དང་བཟའ་ཚང་ཚུ་གི་རྒྱབ་སྐྱོར་ལས་བརྟེན་ཏེ་ཁོ་ལུ་ཐོབ་མི་གི་ནད་གཞི་འདི་སྨན་བཅོས་འབད་དེ་དྲག་ཡོདཔ་ཨིན་མས། ད་རུང་ཁོ་གིས་མི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་ཁག་ཆེ་བའི་གསལ་བཤད་ཅིག། དེ་དང་གཅིག་ཁར་ད་རེས་འཛམ་གླིང་ཀེན་སར་གྱི་ཉིནམ་བརྩི་སྲུང་དང་འབྲེལ་བཙན་སྐྱོགས་ལུ་ཀེན་སར་གྱི་ནད་གཞི་འདི་ག་དེ་སྦེ་ཐོབ་ཡོདཔ་ཨིན་ན་དང་གདོང་ལེན་ཚུ་ག་དེ་སྦེ་ར་བྱུང་ཡི་ག། དེ་ལས་ཀེན་སར་ལས་ག་དེ་སྦེ་དྲག་ཡོདཔ་ཨིན་ན་གི་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཏེ་ངེའི་མིང་འདི་ཡང་བཙན་སྐྱོགས་ཚེ་རིང་ཟེར་སླབ་ཨིན། ཏེ་ང་སྤྱི་ལོ་འབད་བ་ཅིན་2001ནང་ལུ་ཏེ་ང་སི་ཊོ་མག་ང་གིས་ཨ་ནི་ཕོཝ་གི་ཀེན་སར་འདི་ཡོདཔ་སྦེ་ཤེས་ཅི་ཟེར། ཏེ་ང་ར་མ་པ་ལོ་ལྟར་བཞིན་དུ་ཏེ་ང་ར་གི་གཟུགས་ཁམས་འཕྲོད་བསྟེན་དང་དེ་ལས་ང་ར་གི་ད་ང་བཅས་ཨིང་སྐད་ནང་འབད་བ་ཅིན་yearly health checkup ཟེར་སླབ་མས་སྨོ་ལགས། ཨ་ནི་ཚུ་ང་ཏེ་གཙོ་བོ་བསྟེན་མི་གི་མི་ཅིག་ར་ཨིན་ཟེར་ལགས། ཏེ་ཧང་སྟོང་མ་ལགས། ཧང་སྟོང་མ་ཏེ་ཨ་ནི་མར་ལས་ཡར་ཨ་ནི་ང་བཅས་ར་སི་ཊེབ་འདི་མས་པ་ལགས། མར་ལས་ཡར་ཨེ་ཁོ་འདི་གཟིགས་པའི་གི་ནམ་དུས་ནང་ལུ་ཏེ་ཐལ་མོ་གཅིག་གུ་ཏེ་ཨ་ནི་སྦེ་མགུ་ཏོ་ན་ཏེ་ཁེ་ཀོ་མེདཔ་བཟུམ་འགྱོ་སྟེ་གི་སྦེ་ཏེ་ཨ་ནི་སྦེ་ང་ཨ་ནི་ནང་ར་ཏེ་ཨ་ཙི་ཙི་ནད་ཚོར་དགོཔ་ཐོན་སོ་ཡི་ཟེར་ལགས། ཏེ་ང་ར་ཆང་དང་ཏམ་ཁུ་ནི་ཚུ་འདི་མ་པ་ལས་ར་ང་ར་ཏེ་ལག་ལེན་ར་འཐབ་ནི་མེད། ཀྲོང་གསར་སྨན་ཁང་ནང་ཏེ་ཡར་འགྱོ་འབདཝ་ད་ལུ་ཁོང་གིས་ཏེ་ཨ་ནི་ནང་ལུ་ཁོང་གིས་ཏེ་ང་གི་ཁྲག་གི་ནི་ཚུ་ག་ལོ་ད་ཨ་ནི་ཅེཀ་འབད། དེ་ལས་འདི་གི་གྲུབ་འབྲས་ནི་ཚུ་ཐོནམ་ད་ལུ་ཁྱོད་གཟུགས་ཁ་ལུ་ཁྲག་ཡང་མིན་འདུག། ད་ཁྱོད་མ་པ་ཏེ་ད་ལྟོ་གནམ་མེད་ས་མེད་ནད་རྟགས་ཚབས་ཆེན་འདི་ག་ཅི་མིན་འདུག། ཨིན་དེ་འབད་རུང་ཁྱོད་ཚར་གཅིག་ཕར་ཏེ་ཐིམ་ཕུག་གཙོ་བསྟེན་སྨན་ཁང་ནང་འགྱོ། ཏེ་ཕར་འགྱོ་སྟེ་གི་སྦེ་ཁྱོད་ར་ཨེན་ཌོ་སི་ཀོ་པི་ཅིག་རྐྱབ། ང་ལུ་ཀོལ་ཅིག་འོང་དེས་ལགས། ཕིགསི་ལའིན་ནང་ལས། ཏེ་ད་ལྟོ་ཁོང་གིས་ཏན་ཏན་འདི་ཞུ་མི་ཤེས། ཨིན་དེ་འབད་རུང་ཏེ་ཀེན་སར་གྱི་འབུཔ་བཟུམ་སྦེ་མཐོངམ་མས་ཟེར། ཏེ་ཨ་ནི་འབད་ནི་གིས་ད་ནཱ་ཏེ་ད་རིས་མེན་ནངས་པ་ཏེ་ག་དེ་འབད་རུང་ཕར་སྨན་ཁང་ནང་ཅིག་ཤོག་ཟེར་གསུངས་དེས་ལགས། མནོ་བསམ་འདྲ་མིན་སྣ་ཚོགས་བཏངམ་མས་ལགས། དེ་ལས་ཏེ་ཨ་ནི་གི་ནུབམོ་ཅིག་འདི་ཞག་ར་མ་གནས་ལགས། ཡར་སྨན་ཁང་ནང་འགྱོ། དེ་ལས་ང་ཨ་ནི་རྐྱབ་ཅི་ལགས། སི་ཊི་སི་ཀེན་རྐྱབ་འབདཝ་ད་ལུ་དེ་ལས་ཨ་ནི་ནང་རོགས་ཁོང་གིས་ཏེ་སི་ཊེ་ཇེསི་ནི་ཚུ་ཨ་ནཱ་སླབ་མས་པ་ལགས། ཏེ་ཁོང་གིས་སླབ་དེས་ལགས། ཁྱོད་ཀྱི་འདི་སི་ཊེ་ཇེསི་2འབད་རུང་ཨེམ་ཅིག་ནང་འོང་ནི་མས། ཏེ་མར་ཌོག་ཊར་བཀྲ་ཤིས་འབད་སར་འགྱོཝ་ད་དེ་ལས་ཁོ་གསུངས་དེས་ལགས། ཏེ་ཨིན་པས། ད་ཁྱོད་ཀྱི་འདི་ཏན་ཏན་ཏེ་ཁྱོད་ཀྱི་ཏེ་སི་ཊེཇ་འབད་རུང་ཨ་ནཱ་ཨིན་པས། ཏེ་ད་ཨ་ནི་སར་ཇ་རི་འདི་ནཱ་ར་རྐྱབ་ཚུགས་ཟེར་སླབ་དེས་ལགས། ཨམ་སྲུ་དང་གཅིག་ཁར་བསྟུན་གྲོས་འབད། ཨ་པ་དང་ཨ་ནི་ཚུ་གཅིག་ཁར་བསྟུན་གྲོས་འབད། ཕམ་ག་ར་སྤུན་ཆ་ནི་ཚུ་བསྟུན་གྲོས་འབད་བལྟཝ་ད་ད་རྐྱབ་ད་དྲག། ད་ག་དེམ་ཅིག་ཧཝ་ཅིག་ལེགས་ཤོམ་ཨིན། དེ་འོག་ལས་རྐྱབ་ད་དྲག་ཟེར་སླབ་དེས་ལགས། ཏེ་ཧ་ལམ་འགོར་སོང་ལགས་ཞག་ཅིག་ནང་། ད་རང་གིས་ག་ཅི་འབད་ག་མི་ཤེས་སྨོ་ལགས། རང་ཤི་མེན་བཏང་ཞིནམ་ལས། ད་ དེ་ལས་ཕྱི་ཁར་ཐོན་ཏེ་གཤག་བཅོས་འདི་ཚར་ཕྱི་ཁར་ཐོན་མི་ག་ལས་ཏེ་ཡར་ང་ར་གི་འགྲེམས་ཚོགས་ཚུ་ཡོདཔ་ནང་ང་ར་ཡར་ལྷོད་སོ་ནུག་ལགས། ལོག་སྟེ་ང་ར་གི་ཡར་ཝཱཌ་ནང་ཝཱཌ་ནང་ལྷོད་སྦེ་འབད་བའི་ག་ལས་དེ་ལས་ད་ངོ་མ་ར་ཨ་ནཱ་ལས་འགོ་བཙུགསཔ་མས་པ་ལགས། ད་ཨ་ནི་ང་བཅས་ར་སྨན་བཅོས་ཀྱི་ལམ་འདི་ཨ་ནཱ་ལས་འགོ་བཙུགསཔ་མས་པ། ཏེ་རོགས་ཨམ་སྲུ་གི་ཁ་ཐུག་ལས་འབད་རུང་མོ་ང་ར་གི་ཕཱ་དར་ཨིན་ལོ་མ་དར་ཨིན་ལོ་ག་ར་གིས་རྒྱབ་སྐྱོར་ཧྲིལ་བུམ་ཨིན་ནི་འདི་གིས་ཏེ་ང་བློ་བདེ་བས་ལགས། ཨ་ནི་འབད་བའི་ག་ལས་ཏེ་ཨམ་སྲུ་དང་གཅིག་ཁར་ལེགས་ཤོམ་སྦེ་བསྟུན་གྲོས་འབད་དེ་ང་ར་གི་སྤུན་ཆ་ནི་ཚུ་གཅིག་ཁར་བསྟུན་གྲོས་འབདཝ་ད་དེ་ལས་བཏུབ་ཟེར་སླབ་སྦེ་དེ་ལས་ཀེ་མོ་རྐྱབ་ནི་འགོ་བཙུགས་ཏེ་ལགས། ད་ཀེ་མོ་འདི་ཚར་བའི་ག་ལས་ངོ་མ་ར་ཨ་ནི་དེ་ལས་ང་བཅས་ར་ཌའིཊ་འདི་མས་པ་ལགས། ད་ང་བཅས་ར་ཨ་ནི་ད་ཀེན་སར་འདི་ཐོབ་ཞིནམ་ལས་ད་ང་བཟུམ་ཅིག་འབད་བ་ཅིན་ང་ཏེ་སི་ཊོ་མག་ཀེན་སར་ཨིན་མས་སྨོ་ལགས། ངོ་མ་ར་ང་བཅས་ར་གི་བཞེས་སྒོ་དང་བྱ་བ་སྤྱོད་ལམ་འདི་མས། དེ་ལས་ང་ཀེ་མོ་འདི་ཚར་དེ་ལས་ཨ་ཙི་གོ་ལེ་གོ་ལེ་གོ་ལེ་སྦེ་ཏེ་ང་ཧིལ་འགྱོ་ནི་འགོ་བཙུགས་ཡི་ལགས། ཏེ་ད་རང་གི་གཟུགས་ཁམས་འཕྲོད་བསྟེན་འདི་ར་སྒྲིང་སྒྲིང་ཡོད་པ་ཅིན་ལཱ་ག་ཅི་འབད་ཚུགས་པས་པ་ལགས། ཏེ་ཨ་ནི་འབདཝ་ད་ལུ་རང་ལུ་ནད་རྟགས་རེ་བྱུང་འབད་བ་ཅིན་འདི་སྣང་མེད་བཅུག་མ་བཞག་པར་དེ་འཕྲོ་ལས་ར་ཏེ་རོགས་གསོ་བའི་གི་བསླབ་བྱ་ལེན། རང་གི་ད་གཉེན་ཉེཝ་དང་ཕམ་སྤུན་ཆ་ནི་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་དེ་འཕྲོ་ལས་དེ་གི་སྨན་བཅོས་ཅིག་མཛད་གནང་ཟེར་ལགས། ཏེ་ག་དེམ་ཅིག་ཧ་མི་འདི་ཨ་ནེམ་ཅིག་ར་ཕན་ཐོགས་པས་ཟེར་ལགས། ཆུ་མདོ་ལྷ་མོ་གིས་ན་ཧིང་མོ་ར་གི་བུ་ལོ་10ལང་མི་འདི་ཀེན་སར་གྱི་ནད་གཞི་ཐོབ་ཡོདཔ་སྦེ་བརྟག་དཔྱད་བྱུང་བའི་གི་ཤུལ་མོ་ར་ཕམ་ཡ་ཆི་ར་འབདཝ་ལས་གཡུས་བཀོ་བཞག་སྟེ་ཐིམ་ཕུ་ལུ་ཨའི་ཨ་ལུ་གི་སྨན་བཅོས་ཀྱི་དོན་ལུ་འོང་ཡོདཔ་ཨིན་མས། ཏེ་ད་རེས་འཛམ་གླིང་ཀེན་སར་གྱི་ཉིནམ་དང་འབྲེལ་ཏེ་ཨའི་ཆུ་མདོ་ལྷ་མོ་གིས་མོ་ར་གི་ཧིང་ལས་གཅེས་པའི་བུ་འདི་ལུ་བརྩེ་གདུང་གི་ཐོག་ལས་སྨན་བཅོས་དང་གཅེས་སྐྱོང་ག་དེ་སྦེ་ར་འཐབ་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཕར་ལས་འོངམ་ད་འདི་རུང་ཨ་ནི་ཐའི་རོയിཌ་ཨིན་པས་ཟེར་ཨ་ལུ་མིག་ཏོ་སྦོ་མི་འདི་ཐའི་རོയിཌ་ཨིན་པས་ཟེར་ནཱ་ཐིམ་ཕུག་སྐྱེལ་དགོ་པས་ཟེར་སླབ་སྦེ་ཕར་ལས་ནཱ་ཐིམ་ཕུག་འོང་ཡི་ལགས། དེ་ལས་ནཱ་ལྷོད་སྦེ་འབདཝ་ད་ད་ཨ་ལུ་གི་ཨ་ནི་མིག་ཏོ་གི་ཨ་ནི་ཌོག་ཊར་ནང་འབགཔ་ད་ལུ་འདི་ཐའི་རོയിཌ་མེན་པས་ཟེར། ཏེ་བླཌ་ཊེསཊ་ཅིག་ཡང་འབད་སྦེ་བལྟཝ་ད་ལུ་ཏེ་ཨ་ལུ་གི་ནད་གཞི་འདི་རུང་ཨ་ནི་བླཌ་ཀེན་སར་ཨིན་པས་ཟེར། ལུ་ཀི་མི་ཡ་བླཌ་ཀེན་སར། ཏེ་ཨ་ནི་AML འདི་ཨིན་པས་ཟེར། Acute Myeloid Leukemia ཟེར་མི་ཀེན་སར་གྱི་ནད་གཞི་འདི་ཁྲག་དང་རུ་ཏོ་ནང་གི་རྐང་ལུ་གནོད་སྐྱོན་རྐྱབ་མི་གི་ནད་གཞི་ཅིག་ཨིན་མས། ཏེ་རྒྱལ་ཡོངས་ཀེན་སར་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2019ལས་2022ཀྱི་བར་ན་འབྲུག་ལུ་ཨ་ལུ་དགུ་ལུ་ཀེན་སར་གྱི་ནད་གཞི་འདི་ཐོབ་ཡོདཔ་ཨིན་མས། ཀེན་སར་འདི་དམིགས་བསལ་གྱིས་སྐྱེས་ལོ་4ལས་14གྱི་བར་ན་འབད་མི་ཨ་ལུ་ཚུ་ལུ་ཐོབ་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གསོ་བའི་ལས་ཚོགས་ཀྱིས་ཀེན་སར་འདི་ཉེན་ཁ་ཡོད་པའི་ནད་གཞི་ཅིག་འབདཝ་ལས་མགྱོགས་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་དགོ་ཟེར་ཨིན་མས། ཏེ་ཨ་ནི་རི་པོརཊ་གོ་འབདཝ་ད་ཏེ་ཨ་ནཱ་ཐེངས་ཅིག་ནང་ར་ངུ་ཡར་སོ་ཡི་ལགས། ག་ཅི་འབད་མ་ཤེས་སྨོ། ད་ག་ལུ་སླབ་ནི་ཨིན་ན་ད་ག་ཏེ་འགྱོ་སྦེ་དྲི་ནི་ཨིན་ན་ང་གིས་མི་ཤེས་པས་པ་ཏེ། ད་ཨ་ནི་བཟུམ་ནད་གཞི་འདི་ཧེ་མ་གོ་གོཝ་ཙམ་ཅིག་མས་ཏེ། ཏེ་འདི་ཡང་གོ་གོ་ང་བཅས་འབྲུག་རྒྱལ་ཁབ་ནང་ཐོབ་ཅི་ཟེར་གོ་གོ་མེད་ཏེ་ང་གིས་ཏེ། ཏེ་ད་འབདཝ་ད་རུང་ཡུ་ཊུབ་ནང་ལས་ཕར་གུ་གཱལ་ནང་ལས་སརཆ་འབདཝ་ད་རོགས་རྒྱལ་ཁབ་ནང་ཨིན་པས། ཏེ་འགོ་དང་པ་རང་གི་ནང་ཕོགཔ་ད་ལུ་འབདན་ཨ་ནི་མནོ་ར་མི་ཚུགས་པས་ལགས། ཏེ་མོ་གི་བུ་འདི་ཀེན་སར་གྱི་ནད་གཞི་འདི་ཐོབ་པའི་ཤུལ་སྨན་བཅོས་འབད་ནི་གི་དོན་ལུ་ཐིམ་ཕུག་རྒྱལ་ས་ལྟེ་བ་ལུ་འོང་ནུག། ཨིན་རུང་ཐིམ་ཕུག་ལུ་ལྷོདཔ་ད་སྨན་བཅོས་དང་བརྟག་དཔྱད་ཁ་སྐོང་འབད་བར་རྒྱ་གར་ཀོལ་ཀ་ཏ་ལུ་བཏང་ཡོདཔ་སྦེ་བཤད་ཅི། བླཌ་ཀེན་སར་འདི་མར་དོ་རུང་ཅེཀ་རྐྱབ་མས་པ། ཏེ་རོགས་ཀྱིས་ལོག་སྟེ་ནཱ་འབད་མི་འདི་ག་ཅི་ཡང་མེན་པས། ཏེ་མར་ལྷོད་དེ་ག་ར་ཅེཀ་རྐྱབ་ད་ལུ་འདི་དོ་རུང་བླཌ་ཀེན་སར་འདི་ཨིན་ཅི་མིན་ཅི་ར་ཨིན་པས། དེ་འབདཝ་ད་AML འདི་ཨིན་པས་ཟེར། ད་ཁྱོད་ཀྱི་ནད་གཞི་འདི་བཅོ་ཐབས་འབད་ཚུགས་ནི་གི་ང་བཅས་ཀྱི་ལགཔ་ཁར་ཨ་ནི་བརྒྱ་ཆ་60ཙམ་ཅིག་ཨིན་ཟེར། ཏེ་འདི་ནང་ལས་འདི་40%འདི་ཁྱོད་ར་ཁྱོད་དང་ཨ་ལུ་ཁྱོད་ར་ས་སྤྲོད་དགོ་ཟེར་ཨ་ནི་སྦེ་སླབ་སྟེ་ལགས། ཏེ་ཨ་ནཱ་ཡང་མར་ང་ཌོག་ཊར་ཕེསི་འབད་མ་ཚུགས་ལགས། ཁོ་གནམ་མེད་ས་མེད་ཝིཀ་འགྱོ་འགྱོ་དེ་ལགས། ད་ང་གིས་འདི་སེབ་འབད་ཚུགས་ཟེར་ར་མ་མནོ། ཏེ་མོ་གི་བུ་འདི་ལུ་དེ་བཟུམ་གྱི་ནད་གཞི་ཐོབ་མི་ལུ་བརྟེན་སེམས་ཁ་ལུ་བཟོད་མ་ཚུགས་པའི་སྡུག་བསྔལ་མྱོང་དགོཔ་བྱུང་ནུག། དེ་ཅིག་གི་བར་ན་ད་རུང་དྲུང་འཚོ་ཚུ་གིས་མོ་གི་བུ་འདི་རུ་ཏོ་ནང་གི་རྐང་ཚབ་བཙུགས་དགོཔ་བཟུམ་ཅིག་འོང་ནི་མས་ཟེར་སླབ་པའི་སྐབས་དེ་ཡང་མོ་གིས་ཏི་རུ་དེ་ཅིག་ག་ཏེ་ལས་འབག་འོང་ནི་ཨིན་ན་མནོ་མནོ་བསམ་ར་བཏང་མ་ཚུགས་ཟེར་བཤད་ཅི། ཕྱི་རུ་ང་ཞག་གནས་མི་ཚུགས་ལགས། ཊའིམ་ཊུ་ཐི་རི་ཚུན་ཚོད་ཨ་ནི་སྦེ་ར་སྡོད་འོང་། དེ་ལས་ཉིནམ་ཨ་ཙི་རེ་གནས་སྦེ། དེ་ལས་ཨ་ནཱ་ལས་ད་ཨ་ནི་ཚར་གཅིག་འབདཝ་ད་ལུ་ང་ཨ་ནི་མནོ་བསམ་བཏང་ནི་མང་མང་འོང་ནི་མས། ཉིནམ་གནས་སྦེ་སྡོདཔ་ད་ཨ་ལུ་ཡང་ཨ་ཙི་འཇམ་ཏོང་ཏོ་སྦེ་སྡོད། ཨ་ནི་ཊའིམ་ནང་ཤུགས་ཡང་ཟུག་རྐྱབ་སྦེ་མ་སྡོད། ཏེ་ལྟ་མ་ལོངམ་ད་ངེའི་ཕོན་གྱི་པེ་ཊརན་ང་ཕུལ་མི་ཚུགས་པས་ལགས། དེ་ལས་ཕོན་གྱི་པེ་ཊརན་ཕུལ་མ་ཚུགས། མནོ་བསམ་ག་དེ་སྦེ་བཏང་རུང་ཕོན་གྱི་པེ་ཊརན་ཕུལ་མ་ཚུགས། ཨ་ནི་ཕུལ་མ་ཚུགས་ལགས། ཏེ་ཊོའི་ལེཊ་ནང་འགྱོ་མནོ་བསམ་བཏང་བཏང་མི་བཏུབ་པས། ཏེ་ཁ་ལག་འཁྱུ་སྦེ་བལྟ་ཡི་དེ་རུང་ཕུལ་མི་ཚུགས་པས་ལགས། དེ་ལས་ཨ་ནཱ་ལས་ང་སིས་ཊར་ཅིག་འབོ་སྦེ་ད་ང་གིས་ཕོན་པེ་ཊརན་ཅིག་ར་ཕྱེ་མི་ཚུགས་པས། ཨ་ནེམ་ཅིག་སི་ཊེསི་ཐོབ་སྡོད་ནུག། དེ་གི་སྐབས་ལུ་མོ་གིས་འབྲུག་ཀེན་སར་གཞི་ཚོགས་ཀྱི་སྐོར་ལས་ཧ་གོ་སྟེ་རྒྱབ་སྐྱོར་འཚོལ་བར་འགྱོ་ཡོདཔ་ད་དེའི་སྒང་མོ་ལུ་འབྲུག་ཀེན་སར་གཞི་ཚོགས་ཀྱིས་སེམས་ཁམས་དང་འབྲེལ་བའི་རྒྱབ་སྐྱོར་ཚུ་འབད་ཡོདཔ་ཨིན་མས། དེ་ཅིག་གི་བར་ན་སྐྱེད་མོ་གི་ཁབ་འཇུ་སྟེ་རྐྱབ་ནི་རན་ཏེ་ཡོད་རུང་མོ་གི་བུ་འདི་ཉིནམ་24གི་རིང་ཚབས་ཆེན་སྨན་བཅོས་ཁང་ནང་ཡོདཔ་ཨིན་མས། ཕོཝ་སྐྱེད་མོ་འདི་བཟོ་སྦེ་ཏེ་ཨ་ལུ་ཨ་ནི་ཊེམ་ནང་འདི་ཤུགས་སྦེ་ར་ན་ཡི་ལགས། ཨའི་སི་ཡུ་ནང་ཚར་རེ་བཙུགས་ད་ལུ་ཚར་རེ་ད་ལྟ་མ་ལོག་སྟེ་འོང་ག་མི་འོང་ག་ང་བཅས་སླབ་མི་ཤེས་ཟེར་སླབ་མི་འདི་ཁོང་གིས་སླབ་མས་པ་ཏེ་ལགས། ཏེ་ཨ་ནི་སྦེ་སླབ་འབདཝ་ད་འདི་ཨ་ནི་གནམ་མེད་ས་མེད་ཨ་ནི་འབདཝ་མས་ལགས། འདྲོ་ནི་འདྲོ་འདྲོ་ཨིན་ན་སེམས་སྐྱོ་སྐྱོ་ཨིན་ན་ག་ཅི་ཨིན་ན་ག་ཅི་འབད་ནི་ཨིན་ན་མ་ཤེས་པར་རང་རྐྱངམ་ཅིག། ཨིན་རུང་ད་རེས་འབད་བའི་སྒང་ལས་མོ་ར་བུ་དང་གཅིག་ཁར་ལོག་སྟེ་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། ཏེ་དཀའ་ངལ་སྡུག་ཤོས་འདི་མཇུག་བསྡུ་སྟེ་འབད་རུང་ད་རུང་དུས་ཡུན་རིངམོ་ཅིག་གི་དོན་ལུ་སྐྱེད་མོ་གི་ཁབ་ཁ་སྐོང་རྐྱབ་ནི་འདི་མཇུག་མ་བསྡུ་བར་ཡོདཔ་ཨིན་མས། དེ་ཡང་དྲུང་འཚོ་གིས་མོ་གི་བུ་འདི་ཀེན་སར་ལས་དྲག་ནུག་ཟེར་མ་སླབ་ཚུན་ཚོད་ཁོང་བཟའ་ཚང་ཚུ་ད་རུང་ལོ་གཉིས་དང་གསུམ་དེ་ཅིག་དྲུང་འཚོ་གི་བཀའ་རྒྱ་ལུ་སྒུག་སྡོད་དགོཔ་ཨིན་མས། ཏེ་ད་རེས་འཛམ་གླིང་ཀེན་སར་གྱི་ཉིནམ་འདི་ལུ་ཨའི་དང་བུ་གི་ལོ་རྒྱུས་འདི་ཀེན་སར་གྱི་ནད་གཞི་འདི་ནདཔ་རྐྱངམ་ཅིག་གདོང་ལེན་འབད་མ་ཚུགས་པའི་ནད་གཞི་ཅིག་ཨིནམ་སྦེ་དྲན་གསོ་འབདཝ་ཨིན་མས། དེ་འབདཝ་ལས་ཀེན་སར་གྱི་ནད་གཞི་འདི་སྨན་བཅོས་རྐྱངམ་ཅིག་མེན་པར་བརྩེ་བ་དང་རྒྱབ་སྐྱོར་ཚུ་འབད་དེ་ཉིནམ་གཅིག་གི་ཚེ་དགའ་བའི་ཉིནམ་ཤར་ནི་འོང་ཟེར་བའི་བློ་སྟོབས་བཙུགས་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་བལ་པོ་ལུ་སྐྱེས་ལོ་19མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མ་གི་སྐོར་ཐེངས་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་མ་ཚུགས་པས། དེ་ཡང་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གསུམ་པ་དེ་རྒྱ་གར་གྱི་སྡེ་ཚན་ལས་གོལ་8.5སྦེ་ཕམ་པའི་གི་ཤུལ་ལུ་ཨིན་མས། ཏེ་རྩེད་འགྲན་གྱི་སྐབས་ལུ་རྒྱ་གར་གྱི་སྡེ་ཚན་གྱིས་བར་མཚམས་ཀྱི་ཧེ་མ་གོལ་7དང་བར་མཚམས་ཀྱི་ཤུལ་ལུ་གོལ་1བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1ར་བཙུགས་མ་ཚུགས་པས་མས། དེ་དང་གཅིག་ཁར་འགྲན་བསྡུར་འདི་ནང་ལུ་བང་ལ་དེཤ་གི་སྡེ་ཚན་གྱིས་རྩེད་འགྲན་ཁག་གསུམ་ནང་ལས་སྐུགས་9ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ནུག། དེ་ལས་རྒྱ་གར་གྱི་སྡེ་ཚན་གྱིས་ཡང་རྩེད་འགྲན་ཁག་གསུམ་ནང་ལས་སྐུགས་6ཐོབ་སྟེ་གནས་རིམ་གཉིས་པ་དང་བལ་པོ་གི་སྡེ་ཚན་གྱིས་རྩེད་འགྲན་ཁག་གསུམ་ནང་ལས་སྐུགས་3ཐོབ་སྟེ་གནས་རིམ་གསུམ་པའི་ནང་ལུ་ཚུད་ཡོདཔ་ཨིན་མས། དེ་གིས་སྦེ་མཐའ་དཔྱད་འགྲན་བསྡུར་ནང་ལུ་བང་ལ་དེཤ་དང་རྒྱ་གར་གྱི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། ཀེམ་བོ་ཌི་ཡ་ལུ་སྦེ་རྩེད་འགྲན་འབད་བའི་ཁར་ཡོད་མི་སྤྱི་ལོ་2026ལོའི་སྐྱེས་ལོ་14མན་ཆད་ཀྱི་ཨེ་ཤི་ཡ་རྒྱལ་སྤྱིའི་ཊེ་ནིས་འགྲན་བསྡུར་ནང་ལུ་ད་རེས་འབྲུག་ལས་བསྟན་འཛིན་འབྲུག་ཕྲུག་དང་དཔལ་ཐོབ་དབང་རྒྱལ་ཚེ་རིང་གིས་ཊི་མོར་ལེསི་ཀྱི་ལུས་རྩལཔ་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ཨིན་རུང་བུམོ་གི་སྡེ་ཚན་གྱི་རྩེད་འགྲན་ནང་ལས་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་དབྱེ་ཁག་དེ་གི་འགྲན་བསྡུར་ནང་ལུ་རྒྱལ་ཁབ་11ནང་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྙན་ཞུ་དང་འཁྲིལ་བ་ཅིན་འབྲུག་ལུ་མི་16གི་གྲས་ལས་གཅིག་ཀེན་སར་ལུ་བརྟེན་ཏེ་ཤི་ནི་གི་ཉེན་ཁ་ཡོདཔ་ཨིན་མས། བལ་པོ་ལུ་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མ་གི་སྐོར་ཐེངས་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་མ་ཚུགས་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེའི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10་འདི་སྤྱི་ཟླ་2་པའི་སྤྱི་ཚེས་10་ལས་12་རང་ཟླ་12་པའི་ཚེས་24་ལས་25་ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2་པའི་སྤྱི་ཚེས་26་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026་དང་སྤྱི་ལོ་2027་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་ སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་བརྡ་བརྒྱུདཔ་ཚུ་དང་གཅིག་ཁར་ལུ་གནས་ཚད་ཞལ་འཛོམས་ཅིག་ཚོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་ཏེ་ང་བཅས་ར་གནས་ཚད་ཞལ་འཛོམས་འདི་ཚོགས་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་ནི་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་བསྟར་སྤྱོད་འབད་ནི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ཁྲོམ་ཁ་ལུ་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཚོང་གི་གོང་འདི་ཚུ་ག་ར་ཏེ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གི་སྦེ་ད་དེ་ནང་ལུ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ལས་བརྟེན་ཏེ་གི་སྦེ་ཏེ་ད་ལྟོ་གོང་ཚད་འདི་ཚུ་ཡར་སེང་འགྱོ་མི་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ཏེ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གི་སྦེ་སྤྱིར་བཏང་མི་སེར་དང་རྒྱལ་ཁབ་ལུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་འདི་ཚུ་གུ་ཏེ་ད་རིས་ང་བཅས་ཀྱི་ནཱ་ལས་མར་ཏེ་ལས་རིམ་ཅིག་ཏེ་ནཱ་ཏེ་ཁ་ཙ་ཁ་ཉིནམ་ང་བཅས་ར་ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ཁོང་གི་ཁ་ཐུག་ལས་འདི་ཚུ་ཧིང་སངས་ས་སྦེ་ཏེ་ཁ་གསལ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་གིས་སོ་ཤལ་མི་ཌི་ཡ་ལུ་ཕར་ལ་ལུ་ཅིག་ཞུ་དེས་པ། ང་བཅས་པེ་ཊོལ་ཌི་ཟེལ་འདི་ཚུ་ཡང་གནམ་མེད་ས་མེད་གོང་སེང་ད་ཡི་ཟེར། ད་ཊེགསི་ཨོན་ཊེགསི་ཟེར་ཏེ་ཌ་བཱལ་ཊེགསི་ཟེར་འདི་ནང་ལུ་ཁྲལ་གུ་ཁྲལ་སྤྲོད་དགོ་པས་ཟེར་མི་སེར་གྱི་དོགས་པ་འདི་འདི་ར་ཨིན་མས་ཟེར། ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་ལུ་ཏེ་བསྐྱལ་ཡི་ཟེར་ཞུ་ནི་ལགས། ང་བཅས་ད་གྲ་སྒྲིག་ག་ནི་ཡང་མེད་པར་ཚར་གཅིག་གུ་ང་བཅས་བསྟར་སྤྱོད་འབད་འབདཝ་བཟུམ་སྦེ། ལགས། ད་དྲི་བ་ཚུ་གི་གྲས་ལས་དང་པ་ར་ཏེ་ད་རིས་ཏེ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་མ་འབད་བའི་གི་ཧེ་མ་ལས་ཏེ་འདི་ནང་ལུ་ཏེ་ད་རིས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ང་བཅས་ར་ཅིག་གོ་བ་བརྡ་སྤྲོད་འདི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཚོང་བཙོང་མི་དང་ཚོང་ཉོ་མི་ཏེ་ག་ར་ལུ་ཏེ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ག་དེ་སྦེ་འགོ་འདྲེན་འཐབ་ཅི་ག་ཟེར། ཏེ་གཞན་དེ་ཅིག་གིས་འབད་བ་ཅིན་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་ཧིང་སངས་ས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོ་འོང་ཟེར། ཏེ་དྲི་བ་འདི་དང་པ་ར་ཏེ་ད་རིས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་ལུ་ཏེ་བསྐྱལ་ཡི་ཟེར་ཞུ་ནི་ཨིན་ལགས། ང་བཅས་ད་གྲ་སྒྲིག་ག་ནི་ཡང་མེད་པར་ཚར་གཅིག་གུ་ང་བཅས་བསྟར་སྤྱོད་འབད་འབདཝ་བཟུམ་སྦེ་ཏེ་མི་སེར་མངམ་གིས་ར་ཏེ་དེ་སྦེ་ར་ཚོར་བ་འདི་དེ་སྦེ་བྱུངམ་ཨིན་པས། འདི་རྩ་དང་སྤུ་ལས་མི་བདེན་ཟེར་ཞུ་ནི། ཏེ་མ་པ་བཅའ་ཁྲིམས་འདི་གནམ་ལོ་2021ལུ་ཆ་འཇོག་གྲུབ་གྲུབ་ཀྱི་བཅའ་ཁྲིམས་ཨིན་པས། དེ་འབདཝ་ད་ལུ་ང་བཅས་ཀྱི་ད་སོཕ་ཝེར་སིས་ཊམ་འདི་ཏེ་གྲ་སྒྲིག་མེད་ནི་དེ་གིས་ཏེ་ཕར་འཕུལ་འབད་འབད་ཏེ་ལོ་ལྔ་དེམ་ཅིག་ཡར་སོ་ནུག། ཏེ་གནམ་ལོ་2025འབདཝ་ད་ལུ་ཏེ་འདི་ནང་ལུ་ཏེ་ང་བཅས་ཀྱི་བཅའ་ཁྲིམས་ཀྱི་འཕྲིན་ལན་འདི་ཡང་ཏེ་ཆ་འཇོག་གྲུབ་སྦེ་ཏེ་གྲུབ་ཚརཝ་ཅིག་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཉིནམ་གཅིག་ཡང་འཕྲོ་བརླག་མ་བཏང་པར་ཏེ་གྲ་སྒྲིག་འབད་ཡི་ཟེར་ཞུ་ནི། ཏེ་གྲ་སྒྲིག་གི་ཐད་ཁར་ལུ་ལྷོདཔ་ད་ལུ་ཏེ་གཙོ་མི་གཙོ་འདི་ང་བཅས་ཏེ་འོང་འབབ་དང་ཅ་དམ་ཡིག་ཚང་ནང་ལུ་ཏེ་ལཱ་འབད་མི་འགོ་དཔོན་དང་ལས་བྱེདཔ་འདི་ཚུ་སྦྱོང་བརྡར་འབད་ནི་འདི་ཏེ་དང་པ་ར་ཁག་ཆེཝ་འདི་འདི་མཇལ་ཡི་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ཉིནམ་གཅིག་ཡང་འཕྲོ་བརླག་མ་བཏང་པར་ཉིནམ་དང་པ་ལས་ར་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་འདི་ནང་ལུ་ཏེ་ལག་ལེན་འཐབ་མི་འབྲེལ་བ་ཡོད་པའི་གི་འགོ་དཔོན་དང་ལས་བྱེདཔ་འདི་ཚུ་ང་བཅས་རྒྱས་ཤིང་རྒྱསཔ་སྦེ་ར་ཏེ་ལུང་ཕྱོགས་ཡིག་ཚང་བརྒྱད་ནང་ལུ་ག་ར་ལུ་ཁྱབ་སྦེ་ང་བཅས་ཏེ་སྦྱོང་བརྡར་ཕུལ་ཡི་ཟེར་ཞུ་ནི། འདི་ ད་དྲང་སྟེ་གི་སྦེ་ད་རུང་ཏེ་ང་བཅས་ལུ་ཏེ་མེན་སི་ཊེཀ་ཧོལ་ཌར་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ལག་ལེན་འཐབ་ད་ལུ་ག་ད་རུང་ཏེ་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱི་ཚོང་པ་འདི་ཚུ་ཨིན་ལགས། ཁོང་གིས་ཤེས་དགོ་ལགས་ལེགས་ཤོམ་སྦེ། ཏེ་ཁོང་གིས་ལེགས་ཤོམ་སྦེ་ཤེས་ནི་གི་དོན་ལུ་ཏེ་ཨེ་ཝེར་ནེསི་ཀེམ་པེན་འདི་ང་བཅས་ད་བ་ཇེཊ་འབད་བ་ཅིན་མ་པ་ད་ཅི་ངེའི་ཆ་རོགས་ཀྱིས་ཡང་ཞུ་ཡི། ཏེ་ས་ཡ་15་དེམ་ཅིག་ང་བཅས་ཟད་འགྲོ་བཏང་ཡི་ཟེར་ཞུ་ནི། དེ་ནང་ལུ་ང་བཅས་ཀྱིས་ཟླཝ་གཅིག་གི་དུས་ཚོད་བྱིན་སྦེ་པབ་ལིཀ་ནོ་ཊི་ཕི་ཀེ་ཤཱན་བཟུམ་ཅིག་སྦེ་བཏང་ཡི་ལགས། ཚོང་པ་འདི་ཚུ་བིཛ་ནེསི་ཀོ་མིའུ་ནི་ཊི་ག་ཏེ་སྤྲོ་བ་ཡོད་མི་འདི་ཚུ་ཐོ་བཀོད་མཛད་གནང་ཟེར་ང་བཅས་ཀྱིས་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་ཕུལ་གེ་ཟེར། ཏེ་འདི་ནང་ལུ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཧེ་མ་གནམ་ལོ་2024་གི་ཨིན་ཀམ་ཊེགསི་གི་ཕའི་ལིང་གི་རི་ཊཱན་དང་འཁྲིལཝ་ད་ལུ་ཏེ་ཊཱན་ཨོ་ཝར་འདི་ས་ཡ་5་ལས་ལྷག་སྟེ་གི་སྦེ་ཡོད་མི་ཧ་ལམ་3500་དེམ་ཅིག་འདུག་ལགས། ང་བཅས་ཀྱི་ཏེ་ང་བཅས་ཀྱི་ཕོ་ཚོད་དང་འཁྲིལཝ་ད་ལུ་3500་དེམ་ཅིག་འདི་ང་བཅས་ཀྱིས་འགོ་དང་པ་ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་ནི་འགོ་བཙུགསཔ་ད་ལུ་3500་དེམ་ཅིག་འོང་ནི་མས། ཏེ་ཨ་ནི་3500་འདི་ལུ་ཏེ་ང་བཅས་གཙོ་བཏོན་ཏེ་གི་སྦེ་ཏེ་སྦྱོང་བརྡར་འདི་ཕུལ་གེ་ཟེར་དེ་སྦེ་ང་བཅས་དམིགས་གཏད་བསྐྱེད་ཡི་ཟེར་ཞུ་ནི། ཏེ་ཨ་ནི་3500་གི་ནང་ན་ལས་ཏེ་ང་བཅས་ཀྱིས་ཟླཝ་གཅིག་གི་དུས་ཚོད་བྱིན་སྦེ་ཏེ་ཁོང་ཐོ་བཀོད་འབད་བཅུག་སྦེ་ང་བཅས་སྦྱོང་བརྡར་ཕུལཝ་ད་ལུ་ཧ་ལམ་2600་ལྷགཔ་ཅིག་ལུ་ང་བཅས་སྦྱོང་བརྡར་འདི་རྒྱས་ཤིང་རྒྱསཔ་སྦེ་ར་ཕུལ་ཡི་ལགས། ཏེ་ཨ་ནི་འབད་ནི་འདི་ངོ་མ་ར་ང་བཅས་ཁྲལ་གསརཔ་འདི་ལག་ལེན་འཐབ་ད་ལུ་ཁག་ཆེཝ་འདི་དང་པ་ར་ང་བཅས་ར་འོང་འབབ་དང་ཅ་དམ་ཡིག་ཚང་གི་འགོ་དཔོན་དང་ལས་བྱེདཔ་ཁོང་འདི་ཚུ་ལུ་སྦྱོང་བརྡར་ལེགས་ཤོམ་སྦེ་ཕུལ། ཏེ་གཉིས་པ་ཟེརཝ་ད་ལུ་ང་བཅས་བིཛ་ནེསི་ཀོ་མིའུ་ནི་ཊི་ཚོང་པ་འདི་ཚུ་ཏེ་ཨ་ནི་འདི་བརྒྱ་ཆ་ང་བཅས་དམིགས་གཏད་བསྐྱེད་མི་ལས་བརྒྱ་ཆ་74་དེམ་ཅིག་ལུ་ཀ་བ་རེཇ་འབད་སྦེ་ང་བཅས་སྦྱོང་བརྡར་འདི་ལེགས་ཤོམ་སྦེ་ར་ཕུལ་ཡི་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ད་ལྟོ་མི་སྡེ་བརྡ་བརྒྱུད་དང་ཏེ་སོ་ཤལ་མི་ཌི་ཡ་འདི་ཚུ་ནང་ལས་ཕར་ཏེ་ཧ་མ་གོ་བར་ལེགས་ཤོམ་སྦེ་གནམ་མེད་ས་མེད་ཏེ་ཌིསི་ཀ་ཤཱན་བྱུང་མི་འདི་ངོ་མ་ར་ང་བཅས་ཀོན་སུ་མར་འདི་ཚུ་ཨིན་པས་ཟེར་ཞུ་ནི། ཏེ་ཇེ་ནེ་རལ་པབ་ལིཀ། ཏེ་ཇེ་ནེ་རལ་པབ་ལིཀ་གི་ཐད་ཁར་ལུ་ལྷོདཔ་ད་འདི་གཙོ་བོ་ར་ཏེ་ཁོང་ལུ་ how do we reach them? ད་མི་ཌི་ཡ་འདི་གཅིག་འདི་སོ་ཤལ་མི་ཌི་ཡ་ཨིན་པས། ད་རེས་ནངས་པ་ང་བཅས་ཊིཀ་ཊོཀ་དང་དེ་ལས་ཕེསི་བུཀ་འདི་གནམ་མེད་ས་མེད་དར་ཁྱབ་ཡར་སོ་ནུག། འདི་ཚུ་ whatever available media we used it completely ལགས། ང་བཅས་ཊིཀ་ཊོཀ་འདི་ཚུ་མ་པ་གྲོང་གསེབ་ནང་ལས་ཕར་འདི་ག་དེ་སྦེ་ལྷོད་འོང་ག་མ་ཤེས། མ་པ་ང་བཅས་ཁྲོམ་ཁ་ལུ་སྡོད་མི་ཇེ་ནེ་རལ་པབ་ལིཀ་འདི་ཚུ་གིས་འདི་ཏེ་ཊིཀ་ཊོཀ་ཨེ་ཀའུནཊ་མེད་མི་འདི་གནམ་མེད་ས་མེད་མི་འོང་ལགས། ཏེ་ང་བཅས་ཀྱི་པྲོ་ཇེཀཊ་མེ་ནེ་ཇར་ཀུན་བཟང་འདི་ཚར་ལེ་ཤ་ཐོན་ཡི་ལགས། ཊིཀ་ཊོཀ་ནང་ལས་ཕར་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་ག་ཅི་ཨིན་ན། འདི་ཅོག་ར་འཐདཔ་སྦེ་ང་བཅས་ཀྱི་རེ་ཌི་ཡོ་གི་པྲོ་གརམ་འདི་ཚུ་དེ་ལས་ངོ་མ་ར་ང་བཅས་འདི་ད་རེས་ནངས་པ་ཏེ་ཇེ་ནེ་རལ་པབ་ལིཀ་ནང་ལུ་འགྱོ་བ་ཅིན་ཏེ་སོ་ཤལ་མི་ཌི་ཡ་ར་ཏེ་ཁག་ཆེཝ་ཨིན་པས་ཟེར་ཏེ་ཨ་ནཱ་ལས་ཏེ་ང་བཅས་ཀྱིས་གོ་བ་དར་ཁྱབ་འདི་དེ་སྦེ་འབད་ཡི་ཟེར་ཞུ་ནི། ལགས་ལགས། ད་དྲི་བ་གཉིས་པ་བཟུམ་ཅིག་འབད་བ་ཅིན་ད་རེས་སྤྱིར་བཏང་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་དོགས་པ་འདི་ག་ཅི་བཀོདཔ་སྨོ་ཟེར་བ་ཅིན་ད་ད་རེས་ཁྲལ་གུ་ཁྲལ་བཀོདཔ་མས་ཟེར། ད་ང་བཅས་ར་ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་འཛུགས་འབད་བའི་གི་ནམ་དུས་ལུ་ད་ tax on tax ཟེར་ཏེ་ཌ་བཱལ་ཊེགསི་ཟེར་འདི་ནང་ལུ་ཁྲལ་གུ་ཁྲལ་སྤྲོད་དགོ་པས་ཟེར་མི་སེར་གྱི་དོགས་པ་འདི་འདི་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་གི་སྐོར་ལས་ཏེ་ནཱ་ཏེ་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ཁ་གསལ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཌ་བཱལ་ཊེགསི་གི་ཐད་ཁར་ལྷོདཔ་ད་ལགས་མ་པ་མི་མང་ཤོས་ཅིག་གིས་ར་ཌ་བཱལ་ཊེགསི་འདུག་ཟེར་ར་ཏེ་ད་མི་སྡེ་བརྡ་བརྒྱུད་འབད་རུང་ག་ཏེ་ར་འབད་རུང་ཡང་དེ་སྦེ་ར་འདུག། ཏེ་གཞུང་གི་ཁ་ཐུག་ཟེར་རུང་ཡང་ད་ཌི་ཨར་སི་སྦེ་བཞག་ད་ལགས། ཌི་ཨར་སི་གི་ཁ་ཐུག་ལས་ཌ་བཱལ་ཊེགསི་ར་འདི་མེད་ཟེར་ར་འདི་མེད་ཟེར་ཞུ་ནི་སྦེ་ཨིན་ལགས། Yes, there is a double taxation ལགས། At a technical level ལགས། ན་ཧིང་གི་ཚོང་གུ་ལགས་ན་ཧིང་ནང་འདྲེན་འབད་འབདཝ་གུ་སེལསི་ཊེགསི་བཏབ་འབད་འབད་འདི་གུ་the cost of the goods ནང་སེལསི་ཊེགསི་ཨེམ་བེཌ་འབད་འབད་བཞག་བཞགཔ་མས་པ་ལགས། Then when this same consignment is sold this year ལགས, and by law that same goods are subjected to GST ལགས། ཇི་ཨེསི་ཊི་ཕོག་དགོཔ་སྦེ་མས་པ་ལགས། སོ་ཨ་ནི་འབདཝ་ད་ཊེཀ་ནི་ཀཱལ་ལེ་ཝེལ་ནང་འབད་བ་ཅིན་ཌ་བཱལ་ཊེག་སེ་ཤཱན་བཟུམ་སྦེ་ཨིན། It is very much debatable ལགས། ད་ང་བཅས་ཀྱིས་འདི་ཌ་བཱལ་ཊེགསི་མི་ཕོག་མ་ཕོགཔ་སྦེ་ཏེ་ད་especially ཧཱརཌ་ཝེར་གྱི་ཚོང་རྐྱབ་མི་འདི་ཚུ་ལུ་ལགས། ཁོང་གི་སི་ཊོག་གི་པོ་ཟི་ཤཱན་འདི་ཚུ་ག་དེ་སྦེ་ཡོད་ག་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཡི་གུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ལས་སི་ཊོག་འདི་ད་སྒྲིང་སྒྲིང་ཅིག་སྦེ་ང་བཅས་ལུ་ཏེ་25ནང་ཏེ་ནང་འདྲེན་ལམ་ཅིག་འཐབ་ཅི། འདི་ནང་ལས་ཚོང་འདི་ད་དེ་ཅིག་སོང་ཚར་ཡི། ད་ངེ་གི་ནང་བེ་ལེནསི་ཙམ་ཅིག་ཡོད་ཟེར་མི་འདི་ཏེ་ཧིང་སངས་ས་སྦེ་ཏེ་ཁོང་གི་ཁ་ཐུག་ལས་བྱིན་ནི་མིན་འདུག། ཏེ་འདི་སི་ཊོག་བེ་ལེནསི་འདི་ཧིང་སངས་ས་སྦེ་བྱིན་མ་ཚུགས་པ་ཅིན་ཊེགསི་ག་འདི་གུ་བཀལ་ཡི་ག་དེ་སྦེ་ཨེཌ་ཇསི་མེནཊ་བྱིན་ག་འདི་བྱིན་ནི་ཨིན་ན་འདི་འབད་མི་ཚུགས་པས་ལགས། སི་ཊོག་བེ་ལེནསི་ར་དགོ་ཟེར་ཞུ་ནི་སྦེ་ཨིན་ལགས། ད་ཌབ་ལ་ཊེགསི་གི་ཐད་ཁར་ཞུ་བ་ཅིན་ལགས། Once a goods had already been imported, all the taxes under sales tax regime have crystallized and exhausted at the point of entry. These taxes will get embedded with the cost of the goods. Once it gets embedded with the cost of the goods, the legal character of that tax ceases ལགས། It is the cost of the goods. ལོ་ཌིང་གི་འདི་འོང་, ཊཱནསི་པོར་ཊེ་ཤཱན་གྱི་འདི་འོང་, ཊེགསི་གི་འདི་འོང་, ག་ར་འབད་བ་ལས་it is a sales value. And GST is what? On the sales value ལགས། These are all part of the valuation. So technical ནང་བལྟ་བ་ཅིན་it might seem like a double tax ལགས. But the ནཱ་བུ་གི་ཁ་ཐུག་ལས་ཌབ་ལ་ཊེགསི་ཨིན་ཟེར་སླབ, ང་བཅས་ཁ་ཐུག་ལས་མེན་ཟེར་སླབ་མི་འདི, let us not debate on that ལགས. But I would like to explain that double tax ཟེརཝ་ད, that it is a cost of the goods སྦེ་ཡར་སོ་ཡི་ལགས། ཨ་ནི་འབདཝ་ད་ཏེ་འདི་ཨེཌ་ཇསི་མེནཊ་མི་བྱིན་ཟེར་གཞུང་གིས་ཐད་རི་བ་རི་ད་འདི་ད་བྱིན་ཡང་མི་བྱིན་ང་བཅས་བྱིན་མི་ཚུགས་ཟེར་ར་འདི་མ་ཞུ་ཟེར་ཞུ་ནི་ཨིན་ལགས། ཏེ་བྱིན་དགོ་པ་ཅིན་ཁྱོད་ར་ཁ་ཐུག་ལས་ར་སི་ཊོག་གི་པོ་ཟི་ཤཱན་འབག་ཤོག་ཟེར་ལགས། འདི་སྒྲིང་སྒྲིང་ཅིག་སྦེ་ག་གིས་བྱིན་ནི་མིན་འདུག། ཏེ་དེ་བྱིན་ནི་མེད་པ་ཅིན་ཏེ་how do we adjust ཏེ་ལགས། ཨེཌ་ཇསི་མེནཊ་ཅིག་རྐྱབ་དགོ་ཡོད་པ་ཏེ་ལགས། ན་ཧིང་གི་ཚོང་ང་གིས་ཡ་འབུམ་5གི་ཚོང་འབག་འོང་ཡི། འབུམ་3སོང་ཚར་ཡི། འབུམ་2བེ་ལེནསི་ཡོད། འབུམ་2ནང་ལས་ཊེགསི་ཀོམ་པོ་ནེནཊ་སེལསི་ཊེགསི་ཙམ་ཅིག་ཡོད་ཟེར། ད་ཨ་ནི་འབུམ་2ཀྱི་ཅ་ལ་འདི་ཇི་ཨེསི་ཊི་གི་རེ་ཇིམ་ནང་ལྷོད་པའི་སྒང་ལས་ཇི་ཨེསི་ཊི་བཀལཝ་ད་སེལསི་ཊེགསི་ཀོམ་པོ་ནེནཊ་འདི་ཕར་ཕུལ་བཞག་སྦེ་སྦེ་ལགས། ཨེཌ་ཇསི་མེནཊ་ཡང་ཀེ་རེ་ཌིཊ་ར་བྱིན་ཡང་རི་ཕཱནཌ་ར་འབད་དགོ་ཡོད་པ་ལགས། འདི་ཁོང་གི་ཁ་ཐུག་ལས་ཏེ་སི་ཊོག་གི་པོ་ཟི་ཤཱན་བྱིན་ནི་མེད་པ་ཅིན་ཏེ་ང་བཅས་ཁ་ཐུག་ལས་ཨེཌ་ཇསི་མེནཊ་རྐྱབ་ས་མིན་འདུག་པ་ལགས། སོ་ཨ་ནི་འབདཝ་ད་that debate is there ལགས། But དེ་ད་དུས་གཏན་འཇགས་སྦེ་མི་སྡོད་ཟེར་ཞུ་ནི་ཨིན་ལགས། ན་ཧིང་གི་སི་ཊོག་གམ་ཅིག་ཚུན་ཚོད་ཏེ་འོང་ད་ལགས་ཟླཝ་གཉིས་གསུམ་ད་པེ་རི་ཤེ་བཱལ་འདི་ཚུ་འགྱོ་ར་བཙོང་དགོ་མ་བཙོང་ཏེ་ཌེཊ་ཨེགསི་པ་ཡར་འགྱོ་སྦེ་བཙོང་ཡང་མི་ཚུགས་སྨོ་ཤིག་ལགས། སོ་ཨ་ནི་འབདཝ་ད་ཟླཝ་གཅིག་གཉིས་གསུམ་དེ་ཅིག་གི་ནང་འཁོད་ནང་ཏེ་དེ་ན་ཧིང་གི་སི་ཊོག་འདི་བཙོང་ཚར་བའི་སྒང་ལས་ཕེ་རེཤ་སི་ཊོག་འདི་ཚུ་པ་རའིསི་སི་ཊེ་བི་ལའིཛ་འགྱོ་འོང་ཟེར་ར་ཞུ་ནི་ཨིན་ལགས། ལགས་སོ། ད་ད་རིས་དྲི་བ་ཅིག་ཏེ་བརྡ་བརྒྱུདཔ་ཚུ་གི་ཁ་ཐུག་ལས་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་བསྟར་སྤྱོད་འབད་བའི་གི་སྐབས་ལུ་གཞི་འཛུགས་འབད་བའི་གི་ནམ་དུས་ལུ་ད་ད་ལྟོ་གནས་སྟངས་ལུ་བལྟ་བ་ཅིན་ཏེ་ང་བཅས་ར་ཚོང་གི་གོང་ཚད་འདི་ཚུ་ག་ར་ཡར་སེང་འགྱོ་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་འོང་འབབ་དང་ཏེ་ཅ་དམ་ལས་ཁུངས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ཟླ་ངོ་གསུམ་དེ་ཅིག་གི་ཏེ་ཤུལ་ལས་འབད་བ་ཅིན་གོང་ཚད་འདི་ཚུ་ག་སྔོན་མ་ག་ཨིན་མི་འདི་ཏེ་དེ་སྦེ་མར་ཕབ་འབབ་སྟེ་གི་སྦེ་ར་འགྱོ་འོང་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར། ཨིན་རུང་ཏེ་ད་རིས་དྲི་བ་ནང་ལུ་ག་ཅི་བཀོདཔ་སྨོ་ཟེར་བ་ཅིན་གོང་ཚད་འདི་ཚར་གཅིག་ཡར་སེང་འགྱོ་ཞིནམ་ལས་ཏེ་ཤུལ་ལས་འདི་ནང་ལུ་ཏེ་གོང་ཚད་འདི་མར་འབབ་འགྱོ་ས་མ་མཐོང་ཟེར་ཏེ་དྲི་བ་འདི་དེ་སྦེ་བཀོདཔ་ཨིན་མས་ཟེར་ཞུ་ནི་ལགས། གོང་ཚད་འདི་ཡར་ལྷོད་ཞིནམ་ལས་ལོག་སྟེ་ནམ་ཡང་མི་འབབ་ཟེར་མི་འདི་རྩ་དང་ཀུན་ལས་མི་བདེན་ཟེར་ཞུ་ནི། In a open and free market, because ད་ཅི་ཞུ་ཡི་པ། Buyers will decide who stays in the game. ཨོ་པཱན་མར་ཀེཊ་ནང་ལུ་ཀམ་པི་ཊི་ཤཱན་སྦེ་འབདཝ་ཨིན་པ། ཏེ་ཨོལཌ་སི་ཊོག་ཨིན་མི་འདི་ཚུ་གིས་ཁོང་གིས་ཨ་ནི་ད་གོང་ཚད་འདི་མཐོ་ཤོས་སྦེ་བཙོང་སྦེ་འབད་བ་ཅིན་ད་ནིའུ་ཨོལཌ་སི་ཊོག་མེད་མི་འདི་ཚུ་གིས་ཏེ་ཁོང་གིས་ཨ་ནི་ཚོང་གསརཔ་འདི་ཚུ་ལུ་འདི་གོང་ཚད་ཨ་ནེམ་ཅིག་འདི་ཁོང་གིས་མི་བཀལ་བར་ག་ཅི་སྦེ་ཟེར། The competition ནང་ལུ་it is, you know, survival of the fittest. So everybody will try to, you know, be more competitive. ཨ་ནི་འབདཝ་ད་ལུ་ཏེ་ཨོལཌ་སི་ཊོག་མེད་མི་འདི་ཚུ་གིས་གོང་ཚད་འདི་ཉུང་སུ་སྦེ་བཙོང་ནི་འགོ་བཙུགསཔ་ད་ལུ་ཨོལཌ་སི་ཊོག་ཡོད་མི་འདི་ཚུ་གིས་ངེའི་ཨོལཌ་སི་ཊོག་འདི་བཙོང་མ་ཚུགས། གོང་འདི་ཕབ་མི་ཚུགས་ཟེར་འབད་བ་ཅིན he will be out of the market. So market will take care of that ཟེར་ཨ་ནི་སྦེ་ར་ཏེ་ང་བཅས་ཀྱི་རེ་བ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི། མོ་ནོ་པོ་ལི་ནང་འབད་བ་ཅིན་འདི་བདེན་ལགས། ནཱ་གིས་ཞུ་མི་འདི་ཅ་ཆས་ཨ་ནི་མི་ནེ་རལ་ཝ་ཊར་གྱི་ཌི་ལར་འདི་ང་ར་རྐྱངམ་ཅིག་རྒྱལ་ཁབ་ནང་ལུ་འབད་བ་ཅིན་འདི་ངེའི་ལག་པར་ཨིན་མས་པ། གོང་ཚད་འདི་ག་དེམ་ཅིག་སྦེ་བཞག་ན། But in case of common goods ནང་ལུ nobody has the, you know, control. It depends on the market. ཏེ་ཨ་ནི་འབད་ནི་འདི་གིས་ གཅིག་གི་གོང་ཚད་ཉུང་སུ་སྦེ་བཙོང་ནི་འགོ་བཙུགསཔ་ད་ལུ་others will be forced to reduce their price ཟེར། ད་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ཏེ་གཅིག་ང་བཅས་ར་ཏེ་ད་རིས་ནད་པར་མཁོ་བའི་གི་ཅ་ཆས་འདི་ཚུ་ཏེ་ཁྲལ་ཡངས་ཆག་གི་ཐོག་ལས་ཐོབ་ཨིན་མས་ཟེར། དཔྱེ་བཟུམ་ཅིག་འབད་བ་ཅིན་ད་ཆུམ་དང་ཏེ་ང་བཅས་ར་གི་མར་ཁུ་དང་ཧུམ་གྱི་རིགས་འདི་ཚུ་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཆུམ་ཟེར་བའི་སྒང་ལས་ཏེ་ང་བཅས་ཀྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ཆུམ་གྱི་རིགས་ཡེ་རེ་ཡོད་ཚད་ཅིག་ཏེ་འདི་ཁྲལ་ཡངས་ཆག་གི་ཐོག་ལུ་ཨིནམ་འདྲས་ཟེར་ཏེ་མནོ་བསམ་དེ་སྦེ་བཏངམ་ཨིན་པས་ཟེར། ད་མར་ཁུ་གི་ཐད་ལུ་ད་ང་བཅས་ར་ཧུམ་གྱི་རིགས་འབད་བ་ཅིན་འདི་ཚུ་ཡང་ཏེ་ཧུམ་གྱི་རིགས་ཏེ་ཡེ་རེ་ཡོད་ཚད་ཅིག་འདི་ནང་ལུ་ཏེ་ཁྲལ་ཡངས་ཆག་ཡོདཔ་འདྲས་ཟེར་ང་བཅས་ཀྱིས་དེ་སྦེ་མནོ་བསམ་བཏངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་ཏེ་ཁོང་ཏེ་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ད་རིས་ཁྲལ་ཡངས་ཆག་འདི་ཆུམ་ཟེརཝ་ད་ལུ་ཆུམ་ག་ར་གི་རིགས་ནང་ལུ་མེད་ཟེར། ད་ང་བཅས་ར་མར་ཁུ་ཧུམ་གྱི་རིགས་འབད་དེ་འབད་ཟེར་རུང་ཧུམ་ག་ར་གི་རིགས་ཡེ་རེ་ཡོད་ཚད་ཅིག་ནང་ལུ་ཏེ་ཁྲལ་ཡངས་ཆག་མེད་ཟེར་ཁོང་གི་ཁ་ཐུག་ལས་ཏེ་ཁ་གསལ་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། ཧབ་ཆ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་ཁྲིམས་ནང་ལུ་གཟིགས་པ་ཅིན་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། Schedule 4A, Schedule 4B, Schedule 4C ཟེར། ཏེ་ད་ལྟོ་ནཱ་གི་དྲི་བ་འདི་ཤེ་ཌུལ་4C་གི་ཨིན་པས། སི་གི་ནང་ལུ་འདི་གནམ་མེད་ས་མེད་མགུ་འཐོམ་དགོཔ་ག་ཅི་ཡང་མེད་ཟེར་ཞུ་ནི་ལགས། ཅ་ལ་དགུ་དགུ་བ་གི་ཨ་ནི་ཕབ་ཆ་མི་ཐོབ་ཟེར། འདི་ཡང་ག་ཅི་སྨོ་ཟེར་བ་ཅིན་ཆུམ། ཆུམ་ཟེར་སླབ་ད་ལུ་དེ་ལས་ང་བཅས་མི་མང་གི་ཁ་ཐུག་ལས་སྤྱིར་བཏང་ཆུམ་ག་ར་ཚུད་དོ་བཟུམ་སྦེ་འགྱོཝ་མས་ཟེར། ཏེ་དེ་འབདཝ་ད་ལུ་ང་བཅས་ཀྱི་གཞུང་སྐྱོང་གི་ལེགས་ལྡན་གྱི་ཁ་ཐུག་ལས་འོངམ་ད་ལུ་འདི་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ག་ཅི་ལོ་ལགས། ད་ཅ་དམ་གྱི་རིང་ལུགས་དང་འཁྲིལཝ་ད་ལུ་ང་བཅས་ཀྱི་ཚོང་འདྲེན་འཐབ་མི་གི་ཅ་ལ་ག་ར་གུ་ཏེ་ཀོཌ་རེ་རེ་ཡོད་ཟེར། ནམ་བར་རེ་རེ་ཡོད་ཟེར། ད་རིས་ཨ་ནི་མཁྱེན་དགོ་ཟེར་ཞུ་ནི་ལགས། ཏེ་ནམ་བར་ང་བཅས་ཀྱི་ཆུམ་ཧམ་པ་ལེ་ཤ་ཡོད་པའི་གི་ནང་ལས་ཡོདཔ་ད་ལུ་ཆུམ་ག་དེམ་ཅིག་ཧམ་པ་མ་འདྲཝ་ཡོད། ཨ་ནི་གུ་ཏེ་ནམ་བར་ཡོད་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚོང་སྒྱུར་འཐབ་ད་ལུ་ཨ་ནི་སྦེ་ར་འཐབ་དགོ་ཟེར། ཏེ་ང་ཆུམ་འབག་འོང་དོ་ཟེར་ཅིག་ཆུམ། ང་མར་ཁུ་འབག་འོང་དོ་ཟེར་མར་ཁུ་ཟེར་ཅིག་བཙུགས་ནི་མེད་ལགས། དེ་སྦེ་ཆུམ་ག་ཅི་ཟེར་མི་འབག་འོང་དོ་ཨ་ནི་གི་ཀོཌ་བཙུགས་དགོ། མར་ཁུ་ག་ཅི་ཟེར་མི་འབག་འོང་དོ་ཨ་ནི་གི་ཀོཌ་བཙུགས་ཏེ་གི་ཚོང་རྐྱབ་དགོ། ཏེ་ད་ལྟོ་ཨ་ནི་འདི་ཚོང་པ་འདི་ཚུ་གི་དྲི་བ་ཨིན་མས། ང་བཅས་མི་སེར་སྤྱིར་བཏང་གི་དྲི་བ་མེན་མས་ཟེར་ཞུ་ནི། ཏེ་ཚོང་སྦོམ་རྐྱབ་མི་འདི་ཚུ་གིས་འདི་ཏེ་ད་ལྟོ་མ་མཁྱེན་པར་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ལས་འདི་ང་བཅས་ཀྱི་Bhutan Trade Classification Schedule ཟེར་མི་ཅིག་ཡོད་ལགས། ཨ་ནི་ཡང་ནཱ་བུ་གིས་གཟིགས་དགོ་ཟེར་ཞུ་ནི་ལགས། ཚོང་པ་འདི་ཚུ་གི་ཁ་ཐུག་ལས་ཨ་ནི་གཟིགས་དགོ་ཟེར། ཨ་ནི་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཏེ་ཀོཌ་ཡར་དང་མར་འགྱོ་བ་ཅིན་ཏེ་ཁྲལ་གྱི་ཨ་ནི་ཚད་གཞི་འདི་ཚུ་ཡར་མར་འགྱོ་སྦེ་འཛོལ་ནི་གི་ཉེན་ཁ་ཡོད། ཏེ་ཅ་ལ་ག་ར་གུ་ཀོཌ་བཏགས་ཏེ་གི་སྦེ་ཏེ་ཚོང་རྐྱབ་དགོ་ཟེར། ཨ་ནི་འབདཝ་ད་ལུ་ང་བཅས་ཆུམ་གྱི་ཐད་ཁར་ལྷོདཔ་ད་ལུ་ཆུམ་ཧམ་པ་གཅིག་བ་གིས་ང་བཅས་ཀྱི་ཕབ་ཆ་ནང་མེད་ཟེར་ཞུ་ནི། ཀོཌ་འདི་ག་ཅི་སྨོ་ཟེར་བ་ཅིན་1006300། ཨ་ནི་ནང་ལུ་ཀོཌ་གཅིག་ནང་ལུ་ཆུམ་གཅིག་རྐྱངམ་གཅིག་ཚུད་དོ་བཟུམ་མཐོང་མི། དེ་འབདཝ་ད་ལུ་ངོ་མ་ནང་ལུ་འདི་ང་བཅས་ར་གི་མི་གིས་བཟའ་སྤྱོད་འབད་བཏུབ་མི་གི་ཆུམ་ག་ར་ཨ་ནི་ནང་ཚུད་པས་ཟེར་ཞུ་ནི་ལགས། Semi milled or milled rice ཟེར་མི་འདི་ག་ར་ཨ་ནི་ནང་ཚུད་འོང་ཟེར་ཞུ་ནི་ལགས། ཨ་ནི་ལུ་བ་གིས་ཕབ་ཆ་མི་ཐོབ་ཟེར་ཞུ་ནི། གཅིག་དང་དོགས་སེལ་གཅིག་ཨ་ནི་ཞུ་ནི་ལགས། དེ་ལས་མར་ཁུ་གི་ཐད་ཁར་ལྷོདཔ་ད་ལུ་མར་ཁུ་ཧམ་པ་ལེ་ཤ་ཡོད་ལགས། ད་ཅི་མི་རྗེ་བློན་པོ་གིས་གསུངས་ཡི། ཏེ་གསུངས་མི་ནང་ལས་ཁྱབ་ཆེ་དྲགས་སྦེ་ང་བཅས་ཀྱི་མི་སེར་གྱིས་ལག་ལེན་འཐབ་མི་བཟའ་འཐུང་གི་དོན་ལས་ལག་ལེན་འཐབ་མི་ང་བཅས་ཀྱི་ཀོཌ་གཉིས་བ་གིས་མེད་ཟེར་ཞུ་ནི། ཏེ་ཀོཌ་གཉིས་ཡང་རོགས་ཧེ་མ་གནམ་ལོ་2001གི་ཁྲིམས་ནང་ར་ཀོཌ་གཉིས་བ་གིས་མེད་ལགས། མར་ཁུ་གི་ཀོཌ་གཉིས་ར་ཨིན། ཆུམ་གྱི་ཀོཌ་གཉིས་ར་ཨིན། གཅིག་ར་ཨིན། འདི་ང་བཅས་ཀྱིས་རང་རྐྱབ་འབད་རུང་ད་རུང་ཡ་སྤྱི་ཚོགས་ཀྱི་འགྲུལ་ཆེན་ཨིན་ལགས། སྤྱི་ཚོགས་ཀྱི་འགྲུལ་ཆེན། བ་དམ་མར་ཁུ་ཟེར་སླབ་སྨོ། སན་ཕ་ཝར་ཨོའིལ་ཟེར། སོ་སན་ཕ་ཝར་ཨོའིལ་གྱི་ཕེ་མི་ལི་ལེ་ཤ་འདུག་པ་ལགས། ཨ་ནི་སན་ཕ་ཝར་ཨོའིལ་གྱི་ཕེ་མི་ལི་ག་ར་ཏེ་ཕབ་ཆ་གི་ནང་ན་ཚུད་དེ་ཡོད་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་པད་ཁ་མར་ཁུ། པད་ཁ་མར་ཁུ་གི་ནང་ལུ་ག་ར་ཨ་ནི་པད་ཁ་མར་ཁུ་གི་འོག་ལུ་ཕེ་མི་ལི་ཡོད་པ་ལགས་ཨ་ནི། ཏེ་ཨ་ནི་འདི་གཅིག་འདི་སན་ཕ་ཝར་ཨོའིལ་གྱི་ཕེ་མི་ལི་ག་ར་ཨེག་ཛེམ་ཤཱན་ཐོབ། གཉིས་པ་འདི་ང་བཅས་ཀྱི་པད་ཁ་མར་ཁུ་གི་ཕེ་མི་ལི་ག་ར་ཨེག་ཛེམ་ཤཱན་ཐོབ་ཟེར་ལགས། ཏེ་གཞན་རིགས་རྣམས་འདི་ང་བཅས་ཀྱི་སོ་ཡ་བིན་ཨོའིལ་ལོ་ཨོ་ལིབ་ཨོའིལ་ལོ་དེ་ལས་ང་བཅས་ཀྱི་ཌཱལ་ཌ་ལོ་མར་ཊིན་འདུག་སྨོ་ལགས། ཏེ་དེ་ལས་ང་བཅས་ད་རེས་ནངས་པ་ཡོངས་གྲགས་ལུ་ང་བཅས་ཀྱི་དཀར་མེ་ཕུལ་མི་གི་མར་ཁུ་འདི་ཚུ་འདུག། འདི་ཚུ་ཨ་ནི་ཕབ་ཆ་གི་ནང་ན་མི་ཚུད་ཟེར། ཏེ་ཨ་ནི་ཅིག་ང་བཅས་ཚོང་པ་འདི་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཏེ་ཚྭ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཨ་ནི་ཀོཌ་གི་ཤེ་ཌུལ་ནང་ལུ་ཚྭ་ཧམ་པ་བཞི་བ་གིས་མེད། ཧམ་པ་བཞི་ཆ་ག་ར་ཕབ་ཆ་ཐོབ་སྦེ་ཚུད་དེ་འདུག་ཟེར་ལགས། ཚྭ་འདི་ག་བཟུམ་འབག་འོང་སྟེ་འབད་རུང་ཏེ་ཅ་ཆས་དང་ཞབས་ཏོག་ཕོག་དགོཔ་མེད། ཏེ་ནི་ལས་འགྱོ་བ་ཅིན་དེ་ལས་ང་བཅས་ར་གི་སྨོ་ལགས། ད་ང་བཅས་ཀྱི་གཙང་རས་ཨིན་མས། ཨམ་སྲུ་གི་པེཌ་ཨིན་མས། ཨ་ལུ་གི་ཧ་གིས་ཨིན་མས། ཏེ་ང་བཅས་ཀྱི་མི་རྒན་ཤོས་འདི་ཚུ་གི་ཧ་གིས་འདུག་སྨོ་ལགས། ཨེ་ཌལཊ་ཧ་གིས། ཧ་གིས་ཀྱི་རིགས་རྣམས་ག་ར་ཏེ་ ཨ་ནི་ག་ཅི་ལོ་ལགས་ད་ང་བཅས་ཀྱི་གཙང་རིགས་ཀྱི་རིགས་རྣམས་ག་ར་ཨ་ནི་ནང་ཚུད་པས་ཟེར་ཞུ་ནི། ཏེ་ཨ་ནི་ཅིག་ཕབ་ཆ་ཐོབ། དེ་ལས་མཇུག་ར་ང་བཅས་ཀྱི་ད་ཨ་ནི་མས་ལགས། ད་ཌི་སེ་བི་ལི་ཊི་ང་བཅས་སྨོ་ལགས། མི་ད་ཨ་ནི་དབང་པོ་ལུ་ཐོ་ཕོག་མི་ང་བཅས་ལམ་འགྱོ་མ་ཚུགས་མི་འདི་ཚུ་གི་དོན་ལས་ཨིན་མས། སྨན་ཁང་ནང་འགྱོཝ་ད་ལུ་ཏེ་ཨ་ནི་གི་རྐང་ཁྲི་འཁོར་ལོ་ཅིག་ཝིལ་ཅེར། ཏེ་ཨ་ནི་ཅིག་ཧིང་སངས་ས་སྦེ་བཙུགས་ཏེ་ཡོད་ལགས། ལགས་སོ། ད་དྲི་བ་ཅིག་འདི་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འབདཝ་ད་ལུ་ད་ཞབས་ཏོག་གི་ཁྲལ་གྱི་སྐོར་ལས་ཅིག་ཏེ་དྲི་བ་ཅིག་བཀོད་དེ་གི་སྦེ་ཟེར་ཞུ་ནི་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་རིས་ཏེ་ང་བཅས་ར་རེ་མི་ཊེནསི་ཟེར་ཏེ་ཕྱི་ཁ་ལས་ཏེ་ང་བཅས་ར་ཏེ་དངུལ་ཁང་འདི་ཚུ་ལུ་བརྒྱུད་དེ་གི་སྦེ་ཏེ་མ་དངུལ་འདི་ཚུ་ཏེ་བསྐྱལ་བའི་གི་སྐབས་ལུ་དེ་ནང་ལུ་ཞབས་ཏོག་གི་ཁྲལ་འདི་ཚུ་བཀལ་ནི་གི་རིམ་ལུགས་འདི་ཚུ་ག་དེ་སྦེ་སྨོ་ཟེར་ཏེ་དྲི་བ་ཅིག་བཀོད་དེ་གི་སྦེ་ཨིན་ཟེར་ཞུ་ནི་ལགས། རེ་མི་ཊེནསི་ཨེ་མའུནཊ་གུ་འདི་མི་ཕོག་ཟེར་ཞུ་ནི་མས། ད་ངོ་མ་ར་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་ག་ལས་ཞབས་ཏོག་གི་མས་པ། ཞབས་ཏོག་སྤྱོད་མི་གུ་ཞབས་ཏོག་གི་སྤྱོད་མི་གུ་གི་ཁོང་གི་རུ་ཁ་ཐུག་ལས་ཅཱརཇ་འབད་ད་པ་ཅིན་རེ་མི་ཊེནསི་གུ་རེ་མི་ཊེནསི་ཟེར་སཔོ་སི་ད་ཌོ་ལར་10,000 དེ་ཅིག་ཊེན་སི་ཕར་འབད་འབདཝ་ད་ལུ་ཡང་ཌོ་ལར་50་དེ་ཅིག་གུ་གི་སར་བིསི་ཅཱརཇ་ཕོག་པ་ཅིན་ཨ་ནི་གུ་རྐྱངམ་ཅིག་ཇི་ཨེསི་ཊི་འདི་ཕོག་ཟེར་ཞུ་ནི་སྦེ་ཨིན་ལགས། རེ་མི་ཊེནསི་ཨེ་མའུནཊ་གུ་འདི་མི་ཕོག་ལགས། ལགས། ད་ཅི་ད་རིས་དྲི་བ་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་ཏེ་ས་སྣུམ་པེ་ཊོལ་དང་ཌི་ཟེལ་གུ་ཡང་ཏེ་ད་རིས་ང་བཅས་ར་ད་ཇི་ཨེསི་ཊི་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་ཨིན་མས་ཟེར་ཏེ་མི་སེར་འདི་ཚུ་གི་ཁ་ཐུག་ལས་དེ་སྦེ་བརྡ་ཁྱབ་ཞུ་སྟེ་ཡོདཔ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ས་སྣུམ་པེ་ཊོལ་དང་ཌི་ཟེལ་གུ་ཏེ་ཇི་ཨེསི་ཊི་འདི་བཀལ་ནི་མེད་ཟེར་ཏེ་ང་བཅས་ར་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་ཁ་གསལ་སྦེ་ཏེ་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་གིས་སོ་ཤལ་མི་ཌི་ཡ་ལུ་ཕར་ལ་ལུ་ཅིག་ཞུ་དེས་པ། ང་བཅས་པེ་ཊོལ་ཌི་ཟེལ་འདི་ཚུ་ཡང་གནམ་མེད་ས་མེད་གོང་སེང་ད་ཡི་ཟེར། ད་ལྟོ་ནཱ་ཌི་ཇི་གི་ཡོངས་ཁྱབ་མདོ་ཆེན་གྱི་ད་ཨོ་རྒྱན་དཔལ་འབྱོར་གྱིས་ཞུ་དོ་བཟུམ་སྦེ་ཨ་ནི་འདི་ད་ལྟོ་པེ་ཊོལ་དང་ཌི་ཟེལ་གྱི་པ་རའིསི་འདི་ང་བཅས་ཀྱིས་ཨ་ནི་འདི་བསྒྱུར་བཅོས་ག་ནི་ཡང་མ་འབད་ལགས། སྔོན་མ་འབད་བ་ཅིན་འདི་ང་བཅས་གི་རིན་ཊེགསི་འདི་སྔོ་ལྗང་གི་ཁྲལ་ཟེར་མི་བརྒྱ་ཆ་5་བཀལ་ཏེ་སྨོ་ལགས། དེ་ལས་སེལསི་ཊེགསི་བརྒྱ་ཆ་5་འབདཝ་ད་བསྡོམས་ཀྱིས་བརྒྱ་ཆ་10་ཨིན་པས་ལགས། ད་ལྟོ་འབད་རུང་ཡང་ད་ཁོང་གིས་སྔོ་ལྗང་གི་ཁྲལ་འདི་མ་པ་ར་མེདཔ་བཟོ་ཡི་པ་ཏེ་སྨོ་ནཱ་བུ་མཁྱེན་སྨོ་ལགས། ཨ་ནི་གི་པི་ལེསི་ནང་ལུ་ང་བཅས་ཨེག་སའིཛ་ཊེགསི་ཟེར། ཨེག་སའིཛ་ཊེགསི་འདི་5%, ཇི་ཨེསི་ཊི་5%་འབདཝ་ད་ལུ་10%. We have consciously kept the same because the tax ཨ་ནི་ཌི་ཟེལ་དང་པེ་ཊོལ་གྱི་པ་རའིསི, although it's ང་བཅས་ཀྱི་ནང་འདི་a lot more cheaper than in India. ལ་ལུ་ཅིག་ཐུགས་བསམ་བཞེས་མས་པ། ང་བཅས་ཁོང་གིས་སྦེ་སབ་སི་ཌའིཛ་འབད་སབ་སི་ཌའིཛ་འབད་མེན་ལགས། It's because of the tax system. ཁོང་མར་འབད་བ་ཅིན་རོགས་ཀྱིས་ཁོ་ར་ནཱ་ཨེག་སའིཛ་ཊེགསི་སོ་སོ་འབད་འདུག་སི་ཊེཊ་ཊེགསི་ཇི་སེན་ཊྲལ་གོ་ཝར་མེནཊ་ཊེགསི་འབད་ནི་འདི་གིས the price difference between a liter of diesel in Phuentsholing and in the neighboring is as high as 32 དེ་ཅིག་འདུག་ཏེ་རེས་སྐབས། We have consciously kept it ལགས། ཏེ་སྔོན་མ་འབད་བ་ཅིན་འདི་ང་བཅས་ར་གི་2017 when I was ད་བསྟན་རྒྱས་བློན་པོ་སྦེ་སྡོད་པའི་སྐབས་ལུ་ཨ་ནི་སྒང་ལུ་ང་བཅས་ཁོང་གིས་མར་ཇི་ཨེསི་ཊི་འདི་སྦེ་སྔོན་མ་འབད་བ་ཅིན་ཨེག་སའིཛ་ཊེགསི་འདི་ང་བཅས་ཀྱིས་སྤྲོད། དེ་ལས་ཤུལ་མ་ང་གཞུང་ལུ་སྦེ་ཁོང་གིས་ང་བཅས་རི་ཕཱནཌ་ཐོབ་དོ་པ་ལགས། We used to get about 3 to 4 billion every year. So དེ་ལས་ཨ་ནི་སྒང་མེདཔ་སྡོད་པའི་སྐབས་ལུ་འདི་we consciously pass it to the ཨ་ནི་ང་བཅས་ཀོན་སུ་མརསི། ཨ་ནི་འབད་ནི་ང་བཅས་ཨེག་སའིཛ་ཊེགསི་ང་བཅས་ནཱ་ག་ནི་ཡང་མ་བཀལ་བར་ཨ་ནི་སྦེ་ར་བཟོ་མི་འདི་ཨ་ནི་སྦེ་ཨིན་ཞུ་དེ་ལགས། But we know that because of this tax difference, I think ང་བཅས་མར་ལྷོ་མཚམས་ཁ་ཐུག་ཡོད་མི་དཀའ་ངལ་ཡོད་མི་ནཱ་བུ་ག་ར་མཁྱེན་སྨོ་ལགས། Just to ཨ་ནི་ཀི་ལེ་རི་ཕའི་ལགས། ཌི་ཟེལ་དང་པེ་ཊོལ་ལ་ལུ་ཅིག་གིས་རུང་ཨ་ནི་མིསི་ཨན་ཌར་སི་ཊེན་ཌིང་འདུག་ལགས། They think petrol and diesel prices have also gone up because of GST. ཨ་ནི་མེད་དེ་ཞུ་ནི་ལགས། ལགས་སོ། ད་ད་རིས་དྲི་བ་ཅིག་ད་ཅི་འདི་ཚུ་གི་ཁ་ཐུག་ལས་ག་ཅི་དྲིས་ཡི་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་འདི་ནང་ལུ་ཏེ་ཚོང་ཉོ་མི་འདི་ཚུ་ལུ་བཀལ་དགོ་པ་ཅིན་འདི་ག་གིས་བཀལ་ནི་ཨིན་ན། ཏེ་ང་བཅས་ར་ཐོ་བཀོད་གྲུབ་མི་འདི་ཚུ་གིས་རྐྱངམ་ཅིག་བཀལ་ནི་ཨིན་ན། ཡང་ཏེ་ང་བཅས་ར་འདི་ནང་ལུ་ཐོ་བཀོད་མ་གྲུབ་མི་འདི་ཚུ་གི་ཁ་ཐུག་ལས་ཡང་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་ཨིན་ན། ད་དེ་ལས་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་ང་བཅས་ར་གི་ལམ་ལུགས་དང་མ་འཁྲིལ་བར་སྦེ་ཐོ་བཀོད་འབད་དེ་མེད་པའི་གི་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་བཀལ་དོ་ཅིག་འབད་བ་ཅིན་ཏེ་ད་རིས་ཁོང་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཏེ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་གི་སྐོར་ལས་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ཨ་ནི་ཐོ་བཀོད་མ་གྲུབ་མི་འདི་ཚུ་གིས་ལ་ལུ་ཅིག་གི་ལས་རིམ་གྱི་ཨ་ནི་འདུག་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ཡང་བསྐྱར་དུ་ཞུ་དོ་ལགས། ད་ཨ་ནི་འདི་རྩ་ལས་ར་དེ་སྦེ་མཛད་མ་ད་ཟེར། རང་ཐོ་བཀོད་གྲུབ་ཅི་ག་མ་གྲུབ་ཅི་ག་འདི་རང་བ་ལྷག་པའི་ག་གིས་མི་ཤེས་ལགས། ཏེ་ཨ་ནི་བཟུམ་འབདཝ་ད་ལུ་རང་ཐོ་བཀོད་གྲུབ་གྲུབ་མེད་པ་ཅིན་རོགས་མི་སེར་གྱི་ཁ་ཐུག་ལས་ཁྲལ་བསྡུ་ལེན་འདི་འབད་མི་ཆོག་ཟེར། ཏེ་ད་ལྟོ་ང་བཅས་ཀྱིས་ད་སིས་ཊེམ་རྙིངམ་ནང་ལས་གསརཔ་ནང་ལུ་སྤོ་སོར་འབད་སྦེ་ད་ཊེན་སི་ཤཱན་ཟེར་སླབ་མི་སྨོ་ལགས། ཏེ་ཊེན་སི་ཤཱན་གྱི་དུས་ཡུན་ནང་ལུ་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་དང་ཏེ་ད་ཨ་ནི་སྦེ་ད་ཆ་རོགས་འབད་དེ་སྨོ་ལགས། ད་མ་ཤེས་པ་ཅིན་ང་བཅས་ཀྱིས་ཨ་ནི་ད་བསལ་ཏེ་གི་ཞུ་སྟེ་གི་སྦེ་སྨོ་ནཱ་བུ་ལུ་གོ་བ་བརྡ་སྤྲོད་ཕུལ་དོ། ཏེ་ནམ་ན་ཟེར་གྱི་ཁ་ཐུག་ལས་འདི་ད་ང་བཅས་ཀྱིས་ཨ་ནི་འགོ་བཙུགས་ནི་ལགས། ད་ཨོལ་རེ་ཌི་ང་བཅས་ཀྱིས་འགོ་བཙུགས་ཏེ་ཡོད། ཏེ་རོགས་མི་སེར་གྱིས་བཀོད་མས་པ་ལགས། རི་སིཊ་ཨ་ནི་ཚོང་ཁང་ནང་ལས་ང་ལུ་ཅ་ཆས་ཨ་ནི་བརྗེ་ཟེར་ཨ་ནེམ་ཅིག་གི་རི་སིཊ་ཨ་ནི་བཟུམ་གྱི་མས། ལ་ལུ་མཇུག་མ་པི་ལེཊ་ཅིག་ལུ་ཡང་བརྒྱ་ཆ་ག་ཅི་ལོ་5%བཀོད་སྦེ་ཨ་ནི་བཟུམ་འབད་མི་འདི་ཚུ་ཡང་ཡོད་དེ། ཏེ་ང་བཅས་ཀྱི་ཁ་ཐུག་ལས་ད་ཨ་ནི་འདི་ཚུ་ག་ར་བསྡུ་ལེན་འབད་ཞིནམ་ལས་དེ་ལས་ད་ང་བཅས་ཀྱིས་བལྟ་ནི་ལགས་ཚར་གཅིག། ཏེ་ཨ་ནི་འབད་ཞིནམ་ལས་ད་ལོག་ཅི་ལོག་ཅི་ཞུཝ་ད་ཉེན་ཁ་མེད་པ་ཅིན་དེ་ལས་ཏེ་ད་འབད་ཐབས་གཞན་མིན་འདུག་པ་ལགས། ཏེ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་གིས་སྦེ་ར་ཉེས་ཆད་དང་ཏེ་ཨ་ནི་འདི་ཚུ་བཀལ་དགོཔ་ཐོན་འོང་ཟེར་ཞུ་ནི། ཏེ་ཉེས་ཆད་དེ་སྒོ་ར་5000ལས་བཙུགས་དོ་བཟུམ་ཅིག་ཨིན། 5000། དེ་ལས་སབ་སི་ཀུꯋེནཊ་གི་ཨ་ནི་ཨོ་ཕེན་སེསི་ལགས། ད་ག་དེམ་ཅིག་བཞེས་དོ་འབདཝ་ཅིག་ཏེ་10000 10 10 10 10སྦེ་འགྱོ་འོང་། ཏེ་ཡུདཔ་ཅིག་ཁ་ལས་འདི་ཏེ་དེ་ལས་རོགས་ཁྲིམས་གཞན་དང་གཞན་ཡང་ཡོད་དོ། ཏེ་གནམ་མེད་ས་མེད་ཉེན་ཁ་མ་བཏང་མི་མི་ལུ་ཏེ་ཁྲིམས་བཀལ་ཐངས་སོ་སོ་ཡོད་དོ། ཏེ་ང་བཅས་ཇི་ཨེསི་ཊི་གི་ཁ་ཐུག་ལས་འབད་བ་ཅིན་ཏེ་ཉེས་ཆད་འདི་ཚུ་ཨ་ནི་སྦེ་ཕོག་འོང་ཟེར། ཏེ་ང་བཅས་ཁ་ཐུག་ལས་གོ་བ་བརྡ་སྤྲོད་ལེགས་ཤོམ་སྦེ་ར་ཕུལ་དོ། ཏེ་ནཱ་བུ་གི་ཁ་ཐུག་ལས་འབད་དེ་འབད་རུང་ཨ་ཙི་ཙི་ད་ང་བཅས་ཀྱིས་ཞུ་ཤེས་མེད་རུང་གསན་ཞིབ་ཅིག་འབད་དེ་གིས་སྦེ་དེ་སྦེ་མཛད་མ་གནང་ཟེར། ལོག་ཅི་ལོག་ཅི་ར་ཨ་ནི་ཨིན་ལགས། ད་ཐོ་བཀོད་མ་གྲུབ་མི་ཚོང་པ་འདི་ཚུ་ལུ་དེ་སྦེ་མཛད་མ་གནང་ཟེར། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་གནས་ཚུལ་ཞལ་འཛོམས་ཅིག་ཏེ་ཚོགས་མི་གི་ནང་ལུ་ཏེ་ད་རིས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཇི་ཨེསི་ཊི་འདི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་རིས་གཞི་བཙུགས་འབད་བའི་གི་ཏེ་ནམ་དུས་ལུ་ཏེ་ཨ་ཙི་རེ་འདི་ནང་ལུ་གོང་ཚད་ཡར་སེང་འགྱོ་སྟེ་ཡོད་མི་འདི་ཚུ་སྟབས་བདེཝ་མ་བདེཝ་ཏེ་ཐོན་མི་འདི་ཚུ་ཏེ་འདི་ཨ་རྟག་དེ་སྦེ་ར་མི་སྡོད་ཟེར། ཏེ་དུས་ཡུན་ཏེ་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་ཟླཝ་གསུམ་དེ་ཅིག་གི་ནང་འཁོད་ནང་ལུ་འདི་ཚུ་ག་ར་ཏེ་སྔོན་མ་བཟུམ་སྦེ་འདི་ག་ད་འདི་ཨ་རྟག་ག་དེ་སྦེ་སྡོད་ག་ཏེ་གོང་ཚད་འདི་ཚུ་དེ་སྦེ་འབབ་འགྱོ་འོང་ཟེར། དེ་གིས་མ་དོ་བར་ཏེ་སྤྱིར་བཏང་ཏེ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ལས་ཏེ་བརྟེན་ཏེ་གིས་སྦེ་ཏེ་རྒྱལ་ཁབ་དང་མི་སེར་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་འོང་ཟེར་ཏེ་ཁོང་གི་ཁ་ཐུག་ལས་འབད་རུང་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4-33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ལྟ་བཤལ་ལག་ལེན་ཚོགས་པ་གིས་གསལ་བསྒྲགས་འབད་མི་ནང་འཛིན་སྐྱོང་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་23ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་tsewangmo@gmail.comདང་322862དེ་ལས་176-9924གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བདག་སྐྱོང་དང་འཕྲུལ་རིག་སྡེ་ཚན་ནང་ལུ་གོ་གནས་ཁག་མ་འདྲཝ་བཞི་ནང་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45ཡི་འོག་འཇུག་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་1691-612གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་རེ་འདུན་པ་ཚུ་གིས་དངུལ་ཁང་གི་སྒྲིང་ཁྱིམ་འོག་ཐོག་དང་ཐོག་གཉིས་པའི་ནང་ལུ་ཉམས་བཅོས་ཀྱི་ལཱ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM་དང་RCP་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གཉིས་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་ཟས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་གཉིས་པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631 དང་17423400 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་ཕུན་ཚོགས་གླིང་ལུ་ཆོས་བཀའ་འཛིན་སྐྱོང་གི་གན་ཡིག་གུ་མཚན་རྟགས་བཀོད་སར་དབུ་བཞུགས་མཛད་གནང་ནུག། འབྲུག་ལུ་འཛམ་གླིང་ཀེན་སར་གྱི་ཉིནམ་འདི་ཀེན་སར་གྱི་གོ་བརྡ་གི་ལས་རིམ་དང་ནད་གཞི་འདི་ཧ་སུ་སྦེ་བརྟག་དཔྱད་ འབད་ནི་དེ་ལས་མི་སྡེ་གི་ཧོངས་ལས་རྒྱབ་སྐྱོར་འབད་དགོཔ་ཡོད་མི་ཚུ་གུ་ལུ་བརྩི་སྲུང་འབད་ཡོདཔ་ཨིན་མས། གསོ་བའི་ལྷན་ཁག་གི་ཐོ་བཀོད་དང་འཁྲིལ་བ་ཅིན་འབྲུག་ལུ་མི་16གི་གྲས་ལས་གཅིག་ཀེན་སར་ལུ་བརྟེན་ཏེ་ཤི་ནི་གི་ཉེན་ཁ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་ཕུན་ཚོགས་གླིང་ལུ་ཆོས་བཀའ་འཛིན་སྐྱོང་གི་གན་ཡིག་གུ་མཚན་རྟགས་བཀོད་ས་ལུ་དབུ་བཞུགས་མཛད་གནང་ནུག། ཏེ་གན་ཡིག་འདི་ལས་བརྟེན་ཏེ་ཨོམ་ཆུ་བཀག་སྐྱིལ་རྩ་བ་ལས་ཕར་སྡོད་མི་དང་ས་གནས་ཀྱི་མི་ཚུ་ལུ་ཕན་ཐོགས་ནི་ཨིན་མས། ལོ་གཉིས་ཀྱི་རིང་ཞིབ་འཚོལ་མ་བཏུབ་བཏུབ་སྦེ་འབད་ནི་དང་འབྲེལ་ཡོད་ལས་སྡེ་ཚུ་དང་ཁ་སླབ་པའི་ཤུལ་ལུ་ཨོམ་ཆུའི་བཀག་སྐྱིལ་ཉེ་འདབས་ལས་ཕར་སྡོད་མི་དང་ཕུན་ཚོགས་གླིང་ཁྲོམ་ཁར་ཆུའི་བཀག་དེ་ལུ་བརྟེན་སྡོད་མི་ཚུ་གི་བར་ན་གཞུང་འབྲེལ་དུ་ད་རེས་གན་ཡིག་ཅིག་གུ་མཚན་རྟགས་བཀོད་ནུག། ཏེ་གན་ཡིག་དེ་ལས་བརྟེན་ཆུའི་བཀག་སྐྱིལ་ཉེ་འདབས་ལས་ཕར་སྡོད་མི་ཚུ་གིས་བཀག་འཛིན་སྐྱོང་དང་འབྲེལ་བའི་ལཱ་ཚུ་འབད་ནི་ཨིནམ་ལས་ས་དམའ་སར་སྡོད་མི་ཚུ་ལུ་ཡང་ཆུའི་དཀའ་ངལ་སེལ་ནི་ནང་ཕན་ཐོགས་ནི་ཨིན་མས། དེ་དང་གཅིག་ཁར་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཤུལ་ལས་ཡང་ཉམས་སྲུང་མཉམ་འབྲེལ་ལས་འགུལ་གྱི་དཔེ་བཟངམ་ཅིག་སྦེ་ཡང་བཏུབ་པས་ཟེར་བཤད་ཅི། ངོ་དང་ང་བཅས་ལགཔ་གཅིག་ཁར་འཁྱུད་སྦེ་སྦེ་ཏེ་ང་བཅས་ཀྱི་ཡུལ་ལས་ཨ་ད་ཧ་ལུག་མི་ཆུ་ལུ་གནོད་པའི་གི་ལཱ་ཁག་སྤུ་ཙམ་ཅིག་ར་མ་འབད་བར་ག་ར་བཅོ་ཁ་རྐྱབ་བཏང་ནི་གི་ཨིན་ལགས། ཡུལ་ལས་ཆུའི་བཀག་སྒོ་འདི་ཚུ་བདའ་སྦེ་ལེགས་ཤོམ་སྦེ་ར་བ་རྐྱབ་ནོར་སེམས་ཅན་ཆ་མ་བཅུག། དེ་ལས་རུད་ས་རུད་ཆུ་རུད་ཆད་ནི་ལས་བཀག་འཛིན་འབད། ཁོང་གིས་ཆུའི་གི་འཐུས་ཨ་ད་ཧ་ལུག་གི་བརྒྱ་ཆ་ལས་ཏེ་ལྔ་དེ་ཅིག་ཡང་ང་བཅས་ལུ་ཏེ་གསོལ་རས་སྦེ་གནང་ནི་སྦེ་ཨིན་ནཱ་ལས་ཡར་ད་ཏེ་ཡར་གྱི་ཆ་ལས་འབད་དགོཔ་འདི་ཚུ་ཏེ་ཁོང་ནཱ་ལས་སྡོད་མི་ཡར་ཐག་རིངམ་སྦེ་ཏེ་ང་བཅས་འབད་ཅིན་གཡུས་ཁར་སྡོད་ས་ར་ཡང་མེད་སྨོ་ལགས། ཏེ་ཨ་ནི་འབད་ནི་འདི་གིས་འགྱོ་སྡོད་པའི་ཤུལ་ཁར་ལུ་སྦེ་ལཱ་འབད། རྒྱལ་ཁབ་ཀྱི་ཏེ་Sustainable Financing Mechanism ཟེར་ཨ་ནི་འབདཝ་ད་ལུ་ཨ་ནི་གིས་ཏེ་ད་ལྟ་བུ་ར་གཞུང་གི་ཧོངས་ལས་འབད་ཞིན་ན་ཏེ་འཆར་གཞི་ལས་རིམ་འདི་ཚུ་མེན་པར་ཞིན་ན་ང་བཅས་རའི་གི་མི་སེར་འདི་ཚུ་གིས་སྦེ་ཏེ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་ཨ་ནི་གི་སྦེ་ཆ་རོགས་འབད་སྦེ་Sustainable Development ལུ་ཕན་ཟེར་ཞུ་ནི། གན་ཡིག་དེ་ནང་ལུ་ཆུའི་བཀག་འཛིན་སྐྱོང་འབད་མི་ཚུ་ལུ་གྲོགས་རམ་འབད་ནི་གི་ཁས་བླངས་ཚུ་བཀོད་དེ་ཡོདཔ་ཨིན་མས། ཐབས་ལམ་དེ་གཡོག་བཀོལ་ནིའི་དོན་ལུ་ཏཱ་ར་ཡ་ན་གཞི་ཚོགས་དང་ཕུན་ཚོགས་གླིང་ཁྲོམ་སྡེ་དེ་ལས་རི་དྭགས་སྲུང་སྐྱོབ་མ་དངུལ་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཆུ་འབྲེལ་ལས་ཁུངས་ཀྱིས་འཕྲུལ་རིག་གི་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་འཛམ་གླིང་ཀེན་སར་གྱི་ཉིནམ་འདི་ཐིམ་ཕུག་དགོངས་རྫོགས་མཆོད་རྟེན་ནང་སྦེ་བརྩི་སྲུང་འབད་ཡོདཔ་ད་ཉིནམ་འདི་ཁར་ལུ་ཀེན་སར་ལས་བརྟེན་ཏེ་གྱོངས་མི་ཚུ་ལུ་རྗེས་དྲན་འབད་ནི་དང་ནད་གཞི་དེ་ལས་དྲག་མི་ཚུ་ལུ་དགའ་བ་བསྐྱེད་ནི་དེ་བཟུམ་སྦེ་ནད་གཡོག་རྒྱུག་མི་ཚུ་ལུ་དགའ་ཚོར་བསྐྱེད་ཡོདཔ་ཨིན། ཏེ་ཉིནམ་བརྩི་སྲུང་འདི་ཁར་ལུ་གསོ་བའི་བློན་པོ་གིས་ཀེན་སར་གྱི་གོ་བརྡ་གི་ལས་རིམ་འགོ་འདྲེན་འཐབ་དགོཔ་དང་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་དགོཔ་དེ་བཟུམ་སྦེ་ར་མི་སྡེ་གི་ཧོངས་ལས་རྒྱབ་སྐྱོར་འབད་དགོཔ་ཡོད་མི་ནང་ལས་དམིགས་བསལ་གྱིས་གྲོང་གསེབ་ཀྱི་ས་གོ་ཚུ་ནང་ལུ་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་གསུངས་ཡི། དུས་ཅི་འཛམ་གླིང་ཀེན་སར་གྱི་ཉིནམ་འདི་ཁར་བརྗོད་དོན་འདི་གོ་བརྡའི་ལས་རིམ་ཁག་ཆེ་མི་དང་བྱམས་དང་སྙིང་རྗེའི་སྒོ་ལས་མཉམ་རུབ་སྦེ་ལཱ་འབད་དགོ་པའི་སྐོར་ལས་བཞག་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་བརྗོད་དོན་འདི་གིས་ཀེན་སར་ཐོབ་མི་ནདཔ་ཚུ་ལུ་གསོ་བའི་སྨན་བཅོས་རྐྱངམ་ཅིག་མེན་པར་མི་སྡེའི་ཁ་ཐུག་ལས་འབད་རུང་སེམས་ཁམས་དང་འབྲེལ་བའི་རྒྱབ་སྐྱོར་ཚུ་འབད་དགོཔ་ཁག་ཆེ་བའི་བརྡ་སྟོནམ་ཨིནམ་སྦེ་བཤད་ཅི། ཀེན་སར་ཐོབ་མི་འདི་མི་རང་རྐྱང་ཅིག་ཨིན་སྨ་རེ་ཟེར་མི་ཅིག་ཨིན་པ་ག་ལགས། འདི་ཀེན་སར་ཐོབ་མི་འདི་རང་གི་ཨའི་ཅིག་ཨིན་སྨ་རེ་ཟེར། ཡང་འདི་ཀེན་སར་ཐོབ་མི་འདི་ངེ་གི་ཨ་ཞིམ་ཅིག་ཨིན་སྨ་རེ་ཟེར། ཡང་འདི་ཀེན་སར་ཐོབ་མི་འདི་ངེ་གི་ཨ་པ་ཅིག་ཨིན་སྨ་རེ་ཟེར་བའི་གི་ཐུགས་བསམ་ཅིག་བཞེས་ཏེ་གི་སྦེ་ཏེ་དུས་ཅི་གི་བརྗོད་དོན་འདི་ང་བཅས་ག་ར་མ་འདྲཝ་ཅིག་སྦེ་ཏེ་གཅིག་ཁར་ང་བཅས་མཉམ་རུབ་ཀྱི་ཐོག་ལས་སྦེ་ཏེ་ཀེན་སར་འདི་བཀག་འཛིན་འབད་ནི་གི་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། མ་གཞི་བརྟག་དཔྱད་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་བཏང་ཚུགས་ཏེ་ཡོད་རུང་ད་རེས་ཁག་ཆེ་ཤོས་ཅིག་འདི་གོ་བརྡའི་ལས་རིམ་འདི་ཨིནམ་སྦེ་བཤད་ཅི། དེ་ཡང་དམིགས་བསལ་གྱིས་གྲོང་གསེབ་ཀྱི་ས་གོ་ཚུ་ནང་མི་མང་ཤོས་ཅིག་གིས་ར་ཀེན་སར་མ་ཐོབ་ནི་གི་ཐབས་ལམ་དང་ཧ་སུ་ཅིག་སྦེ་དུས་ཚོད་ཁར་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་མ་ཤེས་པར་འདུག་ཟེར་ཨིན་མས། ལས་རིམ་དེ་ཁར་ཀེན་སར་ལས་དྲག་མི་ཚུ་གིས་ནད་རྟགས་ཚུ་སྟོན་པའི་སྐབས་སྣང་མེད་སྦེ་མ་སྡོད་པར་ཧ་སུ་ཅིག་སྦེ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་བཤད་ཡོདཔ་ཨིན། མི་ཚུ་གིས་ཀེན་སར་འདི་གནམ་མེད་ས་མེད་འདྲོག་སི་སི་སྦེ་མནོ་བསམ་བཏངམ་ཨིན་མས། དེ་སྦེ་མེན་པར་ང་བཅས་ར་གི་གཟུགས་ནང་ལུ་ནཝ་ཚཝ་ཨ་ཙི་རེ་བྱུངམ་ཅིག་ར་རང་གི་མཐའ་འཁོར་ནང་ཡོད་པའི་སྨན་ཁང་ནང་ལས་ཕར་བྱོན་ཏེ་སྨན་བཅོས་ག་དེ་དྲག་དྲག་འབད་ཚུགས་པ་ཅིན་དེ་ལུ་ངོས་ལེན་གནམ་མེད་ས་མེད་སྦོམ་འབད་དགོཔ་མི་ཐོན་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ད་རེས་ཀེན་སར་གྱི་སྨན་བཅོས་འབད་དོ་ཡོད་མི་ཚུ་གིས་ཡང་མི་སྡེ་དང་གཙུག་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་མི་ལུ་བརྟེན་ཁོང་ཆ་ཁྱབ་སེམས་སྒྲིང་སྒྲིང་སྦེ་སྡོད་ཚུགས་ནི་ནང་ལུ་ཕན་ཐོགས་བྱུང་ཡོདཔ་སྦེ་བཤད་ཅི། ང་ལུ་ཀེན་སར་ཐོབ་པའི་ཤུལ་སྨན་ཁང་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཐོབ་ཅི། ང་གིས་ལོ་གཅིག་དེ་ཅིག་གི་རིང་ནད་པའི་སྐྱིད་སྡུག་མགྲོན་ཁྱིམ་ནང་སྡོད་དེ་སྨན་བཅོས་འབད་ཡི། ང་ལུ་ནད་གཡོག་འགྱོ་མི་ག་ཡང་མེདཔ་ལས་གྲོགས་རམ་འབད་མི་ལུ་དགའ་ཚོར་སྦོམ་ཡོད། བཀའ་དྲིན་ཆེ་བ་ཅང་། ད་རེས་ལས་རིམ་དེ་ཁར་ཀེན་སར་ལས་བརྟེན་ཏེ་བྱུང་མི་དང་ད་རེས་སྨན་བཅོས་འབད་བའི་སྒང་ཡོད་མི་ཚུ་གི་དོན་ལུ་དཀར་མེ་ཕུལཝ་དང་འབྲེལ་ཀེན་སར་གྱི་གོ་བརྡའི་ལས་རིམ་འགོ་འདྲེན་འཐབ་ནི་དང་ཀེན་སར་ཐོབ་མི་ཚུ་ལུ་རྒྱབ་སྐྱོར་གང་དྲག་འབད་དགོཔ་འདི་ཁག་ཆེཝ་ཅིག་སྦེ་ར་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ཀེན་སར་གཞི་ཚོགས་ཀྱིས་ལོ་11་མ་ལངམ་ཅིག་གི་རིང་རྒྱལ་ཁབ་ནང་ལུ་ནད་གཞི་ཀེན་སར་གྱི་སྐོར་ལས་གོ་བརྡ་སྤེལ་ནི་དང་ནདཔ་ཚུ་ལུ་ཞབས་ཏོག་གི་རྒྱབ་སྐྱོར་དེ་ལས་དཀའ་ངལ་བྱུང་མི་བཟའ་ཚང་ཚུ་ལུ་གྲོགས་རམ་ཚུ་འབད་ཡོདཔ་ཨིན་མས། ད་རུང་འབྲུག་ཀེན་སར་གཞི་ཚོགས་ཀྱིས་གཞུང་དང་གཅིག་ཁར་ཀེན་སར་གྱི་ཞབས་ཏོག་ལུ་བརྩོན་ཤུགས་བསྐྱེད་དེ་མི་སྟོང་ཕྲག་ལས་བཅད་མི་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་འབྲུག་ཀེན་སར་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ད་ང་བཅས་ད་འབྲུག་ཀེན་སར་གཞི་ཚོགས་བཟུམ་འབད་བ་ཅིན་ད་འགན་ཁུར་སྦོམ་ཟེར་རུང་ད་གཙོ་བོ་ར་ང་བཅས་གསུམ་དེ་ཅིག་འབག་དོ་ཟེར་ཞུ་ནི་ལགས། དང་པ་ར་ང་བཅས་གོ་བ་བརྡ་སྤྲོད་འདི་ཨིན་ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཀེན་སར་མ་ཐོབ་པའི་ཧེ་མ་ཏེ་མི་སྡེ་ནང་ལས་ཕར་འགྱོ་ཏེ་སློབ་གྲྭ་ནང་ལས་ཕར་འགྱོ་གཡུས་སྒོ་ནང་ལས་ཕར་འགྱོ་སྦེ་ང་བཅས་ཀེན་སར་རྣམ་པ་མ་འདྲཝ་གི་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ཨིན་ལགས། ཏེ་གཉིས་པ་འབདཝ་ད་ལུ་ཏེ་ཀེན་སར་ཐོབ་ཚར་མི་འདི་ཚུ་ལུ་ད་ཁོང་དཔའ་ཤོར་མ་བཅུག་པར་སྦེ་ཁོང་ད་ཀེན་སར་འདི་ཐོབ་པའི་ཉིནམ་ལས་འགོ་བཙུགས་ཁོང་དྲག་ནི་ཅིག་ཡོད་ཐབས་ཀྱི་དོན་ལས་ང་བཅས་ཀྱི་ཁ་ཐུག་ལས་ད་གཞུང་ལུ་གྲོགས་རམ་བཟུམ་སྦེ་མི་སྡེ་གི་རྒྱབ་སྐྱོར་རྣམ་པ་དྲུག་དེ་ཅིག་ང་བཅས་ཀྱིས་བརྩམས་བཞག་སྟེ་ཡོད། ད་ཨ་ནི་ཚུ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་གསུམ་པ་འབདཝ་ད་ལུ་ང་བཅས་ཀྱི་ཞིབ་འཚོལ་ཨིན་མས། ཏེ་ཨ་ནི་ཞིབ་འཚོལ་འདི་ལྟ་ཞིནམ་ལས་ང་བཅས་ཀྱིས་ད་ཅི་ཞུ་མི་གོ་བ་བརྡ་སྤྲོད་དང་ནདཔ་གི་རྒྱབ་སྐྱོར་འདི་ཚུ་ག་ར་ཨ་ནི་འདི་ཚུ་བལྟ་སྦེ་འབད་དགོ། ད་རེས་འབད་བ་ཅིན་འདི་གཞི་ཚོགས་ཀྱི་ཧོངས་ལས་གོ་བརྡའི་ལས་རིམ་ག་ཅི་བཟུམ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་ན་ད་འདི་ཚུ་མི་སྡེ་ནང་ག་དེ་སྦེ་ར་ཁྱབ་སྤེལ་ཡོད་ག་ཟེར་ཅིག་ལགས། མ་པ་ང་བཅས་ཀེན་སར་གཞི་ཚོགས་ཀྱི་ཁ་ཐུག་ལས་ད་ཀེན་སར་འབད་ཞིནམ་ལས་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཏེ་ང་བཅས་མགུ་ཏོ་ལས་མར་རྐངམ་ཚུན་ཚོད་ཀེན་སར་རྣམ་པ་མ་འདྲཝ་ལེ་ཤ་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་ལུ་ཀེན་སར་ད་ཕོ་ལུ་འབད་བ་ཅིན་ག་ཅི་ཐོནམ་མས་ག་མོ་ལུ་འབད་བ་ཅིན་ག་ཅི་ཐོནམ་མས་ག་ག་ཏེ་ལས་ཐོནམ་མས་ག་ཨ་ནི་ཚུ་ང་བཅས་ཀྱིས་ལྟ་ཞིནམ་ལས་ཏེ་གཡུས་སྒོ་ནང་ལས་ཕར་འགྱོ་སློབ་གྲྭ་ནང་ལས་ཕར་འགྱོ་ཏེ་གོ་བ་བརྡ་སྤྲོད་ཀེན་སར་མ་འདྲཝ་མ་འདྲཝ་གི་ཟླཝ་མ་འདྲཝ་མ་འདྲཝ་ནང་ང་བཅས་གོ་བ་བརྡ་སྤྲོད་དེ་སྦེ་སྤྲོད་ནི། ཏེ་ད་རེས་འབད་བ་ཅིན་ང་བཅས་ཀྱིས་ལས་འགུལ་སྦེ་ཅིག་ང་བཅས་ཀྱི་ཨོ་ཀུ་པེ་ཤ་ནཱལ་ཀེན་སར་ཟེར་ད་ལྟོ་བྷུ་ཊཱན་ཕའུན་ཌེ་ཤཱན་གྱི་རྒྱབ་སྐྱོར་ལས་སྦེ་ང་བཅས་ཀྱིས་ད་ལྟོ་མར་ཕེཀ་ཊི་རི་དང་ཨིན་ཌསི་ཊི་རི་གི་འདི་ནང་ལུ་ལཱ་འབད་མི་འདི་ཚུ་གི་ལཱ་གཡོགཔ་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ལགས། ཏེ་རྫོང་ཁག་བཞི་ནང་ལུ་སྦེ་འབད་དོ། ཏེ་གཉིས་པ་འབདཝ་ད་ལུ་ང་བཅས་ཀྱིས་ད་རྒྱུ་མ་དཀར་རྒྱུ་གི་ཀེན་སར་འདི་ད་ན་ཧིང་གཞེས་ཧིང་ལས་འགོ་བཙུགས་སྦེ་ད་ཡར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 ་འགྱོཝ་མས་ལགས། ཏེ་ཨ་ནི་ང་བཅས་ཀྱིས་ལས་འགུལ་ཅིག་ཐོབ་སྦེ་ཕར་ཤར་ཕྱོགས་ཁ་ཐུག་ལུ་བཀྲ་ཤིས་སྒང་དང་མོང་སྒར་ལུ་ད་དབྱིན་ཟླ་གསུམ་པ་ལས་སྦེ་འགོ་བཙུགས་ནི་གི་ཨ་ནི་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ད་གཞི་ཚོགས་ཀྱི་ཧོངས་ལས་ཀེན་སར་གྱི་ནདཔ་ཚུ་འདི་གི་ནང་ལས་ཡང་སྨན་བཅོས་འབད་བར་ཕྱི་རྒྱལ་ལུ་བཏང་མི་ནདཔ་ཚུ་ལུ་གྲོགས་རམ་དང་རྒྱབ་སྐྱོར་ག་ཅི་བཟུམ་ཅིག་ར་ཕུལ་ནི་ཡོད་ག་ཟེར་ཅིག་ལགས། ད་ང་བཅས་ཀྱིས་ནདཔ་ལུ་རྒྱབ་སྐྱོར་གྱི་ལས་རིམ་དང་འབྲུག་ཡོད་པའི་གི་ནང་ལས་མ་པ་ཕྱི་རྒྱལ་མ་འགྱོ་བའི་ཧེ་མ་ནང་ང་བཅས་འབྲུག་ནང་འཁོད་ནང་ར་རྒྱབ་སྐྱོར་གྱི་ལས་རིམ་འབྲུག་དེ་ཅིག་ཕུལ་ཡི་ལགས། ད་ནདཔ་ཚུ་ཕར་ཚུར་སྐྱེལ་ལེན་ལས་འགོ་བཙུགས་ཏེ་མར་ཕྱི་རྒྱལ་གཞུང་གིས་མར་ཕྱི་ཁ་ལུ་སྨན་བཅོས་འབད་བར་བཏངམ་ད་ལུ་ད་ང་བཅས་འབྲུག་རྒྱལ་ཁབ་ཀྱི་གཞུང་གིས་མ་བཏུབ་བཏུབ་སྦེ་སྨན་བཅོས་ཀྱི་ཟད་འགྲོ་ལས་འགོ་བཙུགས་ཏེ་གནམ་གྲུ་ནང་ལས་འགྱོ་ནི་གི་ག་ར་གཞུང་གིས་གནངམ་མས་སྨོ་ལགས། ད་གཞུང་གིས་བདག་མ་འཛིན་ས་ས་གོ་ནང་ལུ་ད་ང་བཅས་ཀྱིས་ད་ནདཔ་ད་ཨ་ཙི་ཅིག་ཁོང་ར་འབད་མ་ཚུགས་མི་བཟའ་ཚང་སྒྲིང་སྒྲིང་མེད་མི་འདི་ཚུ་ལུ་ཨ་ཙི་ཅིག་འབད་རུང་མ་དངུལ་གྱི་ཕན་ཐོགས་གེ་མནོ་སྟེ་ད་ང་བཅས་གཞི་ཚོགས་འབད་བ་ཅིན་ད་ལྟོ་ལོ་11་ལས་བརྒལ་མ་འགྱོ། ཏེ་ང་བཅས་ཀྱིས་འབད་ཚུགས་མི་ད་ལྟོ་ནདཔ་རེ་རེ་ལུ་མར་ཚར་རེ་འགྱོཝ་ད་ལུ་ང་བཅས་ཀྱིས་སྟོང་ཕྲག་10་རེ་ཨ་ནི་སྦེ་ཆ་རོགས་འབད་དོ་ལགས། ཏེ་འདི་ཐོག་ཁ་ལུ་ད་མར་སྡོདཔ་ད་ལུ་བཟའ་ནི་འཐུང་ནི་གི་ནང་ལུ་ཏེ་ཆ་རོགས་ག་ཅི་ར་དགོཔ་ཨིན་ན་ཨ་ནི་ཚུ་ནང་ང་བཅས་ཀྱིས་བཅའ་མར་གཏོགས་སྦེ་དེ་སྦེ་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ད་ཀེན་སར་གྱི་ནདཔ་བདག་འཛིན་འཐབ་མི་དང་གཅེས་སྐྱོང་འབད་མི་ཚུ་ལུ་རྒྱབ་སྐྱོར་ག་ཅི་བཟུམ་ཅིག་ར་ཕུལ་ནི་ཡོད་ག་ཟེར་ཅིག་ལགས། ཨ་ལུ་ཀེན་སར་ཐོབ་མི་གི་ཁོང་ཕམ་འདི་ཚུ་གནམ་མེད་ས་མེད་དཀའཝ་སྤྱད་མི་ཟེར་སླབ་སྦེ་ང་བཅས་ཀྱིས་ལས་འགུལ་ཅིག་ཐོབ་ཞིནམ་ལས་ཡར་སེབ་ཛ་ཅིལ་ཌེན་གྱི་ཡིག་ཚང་ལས་རྒྱབ་སྐྱོར་ཐོབ་ཞིནམ་ལས་ང་བཅས་ཀྱིས་སྡེ་ཚན་ཅིག་བཟོ་ཡི་ཟེར་ཞུ་ནི་ལགས། ད་སྡེ་ཚན་གྱི་མིང་འདི་འབད་བ་ཅིན་ཕ་མའི་སྡུག་བསྔལ་ཟེར་ཨིན། ཏེ་ཨ་ནི་ཕ་མའི་སྡུག་བསྔལ་གྱིས་འབད་བ་ཅིན་རོགས་ཀེན་སར་ཐོབ་མི་གི་བཟའ་ཚང་འདི་ཚུ་ཏེ་ཁོང་ནད་གཡོག་རྐྱབ་སྟེ་གི་བར་ན་ལུ་ཁོང་སྟབས་མ་བདེཝ་ཐོནམ་ད་ལུ་ཏེ་ཁོང་གི་སེམས་ཁམས་ཀྱི་ནད་གཞི་ཨ་ནི་སེམས་ཁམས་ཀྱི་རྒྱབ་སྐྱོར་འབད་ནི་དང་ཏེ་མ་དངུལ་གྱི་རྒྱབ་སྐྱོར་ཏེ་གཞན་མི་རྒྱབ་སྐྱོར་ག་ཅི་དགོ་ཅི་ཁོང་གི་ཉམས་མྱོང་གི་ཁ་ཐུག་ལས་ཁོང་ལུ་བཤད་ཞིནམ་ལས་འདི་སྨན་བཅོས་འབད་མ་ཚར་ཚུན་ཚོད་འདི་སྡེ་ཚན་ཅིག་ཨིན་ལགས། ཏེ་ཨ་ནི་སྡེ་ཚན་གྱི་འགོ་བཙུགསཔ་ད་ལུ་ད་ཨ་ལུ་གིས་སྦེ་འགོ་བཙུགས་ཅི། ཨ་ལུ་ལུ་ཞབས་ཏོག་ཕུལ་ནི་སྦེ། ཏེ་ད་རིས་འབདཝ་ད་ལུ་སྡེ་ཚན་ནང་ལུ་རོགས་མི་ངོམ་10་དེ་ཅིག་ཨིན་ལགས། ཏེ་ཁོང་གིས་སྦེ་ཏེ་གཞན་མི་ཀེན་སར་ཐོབ་མི་འདི་རོགས་ཆ་རོགས་ར་དགོཔ་འབད་བ་ཅིན་ང་བཅས་ནཱ་འཁྱིད་ཞིནམ་ལས་ ཁོང་གིས་འབད་རུང་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ད་དྲི་བ་མཇུག་ར་འབྲུག་ཀེན་སར་གཞི་ཚོགས་ལུ་སྟབས་མ་བདེཝ་སྦོམ་ཤོས་ར་ག་ཅི་བྱུང་དོ་ཡོདཔ་ཨིན་ན་ཅིག་ལགས། ལོ་གཅིག་ནང་ལུ་ཀེསི་གསརཔ་འབད་བ་ཅིན་ཀེན་སར་ཐོབ་མི་བསྡོམས་ཀྱིས་800་དེ་ཅིག་འོངམ་མས་ཟེར་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་ལུ་ང་བཅས་ཡིག་ཚང་ལས་ཞབས་ཏོག་ལེན་མི་ཡང་ད་གནམ་མེད་ས་མེད་ཡར་ཡར་འགྱོཝ་མས་ལགས། ད་ཨིན་ནི་འདི་ང་བཅས་ཡིག་ཚང་ལུ་ད་ལྟོ་རྒྱབ་སྐྱོར་འབད་མི་འབྲུགཔ་འདི་ཚུ་བསྡོམས་ཀྱིས་མི་ངོམ་4000་དེ་ཅིག་ཨིན་ལགས། ཏེ་4000་གིས་ཁོང་གིས་རོགས་ཁས་བླངས་ཀྱི་ཁ་ཐུག་ལས་ང་བཅས་ལུ་ད་རིམ་བཞིན་དུ་དངུལ་ཕོགས་ཀྱི་སྦེ་ཁོང་གིས་ང་བཅས་ལུ་རྒྱབ་སྐྱོར་གནང་མི་དེ་འབདཝ་ད་ཀེན་སར་ཐོབ་མི་གི་གྱངས་ཁ་ར་མངམ་མེད་ནི་གི་ད་གདོང་ལེན་སྦོམ་འདི་ར་ཨ་ནི་ཨིན་ཟེར་ཞུ་ནི་ལགས། སྐྱེས་ལོ་39་ལང་མི་བཙན་སྐྱོགས་ཚེ་རིང་འདི་ཁ་ཡར་འཛེགསཔ་ད་མགུ་ཡུ་འཁོར་ཏེ་སྨན་ཁང་ནང་ལུ་འགྱོ་བལྟ་བའི་སྐབས་དེ་སྒང་ཁོ་གི་མི་ཚེ་ནང་ལུ་ནམ་ཡང་བརྗེད་མ་ཚུགས་པའི་གི་ནད་གཞི་ཅིག་ཐོབ་ཡོདཔ་ཨིན་མས། དེ་ཡང་ཏེ་དྲུང་འཚོ་གིས་བཙན་སྐྱོགས་ལུ་ཕོཝ་གི་ཀེན་སར་གོ་རིམ་གཉིས་པ་དེ་ཐོབ་ཡོདཔ་སྦེ་སླབ་ནུག། ཏེ་བཙན་སྐྱོགས་ཀྱིས་སླབ་མི་ནང་ལུ་ནད་གཞི་དེ་དུས་ཚོད་ཁར་ལུ་བརྟག་དཔྱད་འབད་དེ་ཧ་སུ་ཅིག་སྦེ་བདའ་ཟུན་མི་དང་བཟའ་ཚང་ཚུ་གི་རྒྱབ་སྐྱོར་ལས་བརྟེན་ཏེ་ཁོ་ལུ་ཐོབ་མི་གི་ནད་གཞི་དེ་སྨན་བཅོས་འབད་དེ་དྲག་ཡོདཔ་ཨིན་མས། ད་རུང་ཁོ་གིས་མི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་དེ་ལེགས་ཤོམ་སྦེ་བདག་འཛིན་འབད་དགོཔ་ཁག་ཆེ་བས་ཟེར་བཤད་ཅི། ཏེ་འདི་དང་གཅིག་ཁར་ད་རེས་འཛམ་གླིང་ཀེན་སར་གྱི་ཉིནམ་བརྩི་སྲུང་དང་འབྲེལ་བཙན་སྐྱོགས་ལུ་ཀེན་སར་གྱི་ནད་གཞི་དེ་ག་དེ་སྦེ་ཐོབ་ཡོདཔ་ཨིན་ན་དང་གདོང་ལེན་ཚུ་ག་དེ་སྦེ་ར་བྱུང་ཡི་ག་དེ་ལས་ཀེན་སར་ལས་ག་དེ་སྦེ་དྲག་ཡོདཔ་ཨིན་ན་ཏེ་གནས་ཚུལ་བསྡུ་ལེན་འབད་དེ་ཡོད་མི་དེ་ཕུལ་གེ། ཏེ་ངེའི་མིང་འདི་བཙན་སྐྱོགས་ཚེ་རིང་ཟེར་སླབ་ཨིན། ཏེ་ང་སྤྱི་ལོ་འབད་བ་ཅིན་2001་ནང་ལུ་ཏེ་ང་སི་ཊོ་མག་ང་གིས་ཨ་ནི་ཕོཝ་གི་ཀེན་སར་འདི་ཡོདཔ་སྦེ་ཤེས་ཅི་ཟེར། ཏེ་ང་ར་མ་པ་ལོ་ལྟར་བཞིན་དུ་ཏེ་ང་ར་གི་གཟུགས་ཁམས་འཕྲོད་བསྟེན་དང་དེ་ལས་ང་ར་གི་ད་ང་བཅས་ཨིང་སྐད་ནང་འབད་བ་ཅིན་yearly health checkup ཟེར་སླབ་མི་སྨོ་ལགས། ཨ་ནི་ཚུ་ང་ཏེ་གཙོ་བོ་བསྟེན་མི་གི་མི་ཅིག་ར་ཨིན་ཟེར་ལགས། ཏེ་ཧང་སྟོང་མ་ལགས། ཧང་སྟོང་མ་ཏེ་ཨ་ནི་མར་ལས་ཡར་ཨ་ནི་ང་བཅས་ར་སི་ཊེཔ་འདི་མེན་པ་ལགས། མར་ལས་ཡར་ཨེ་ཁོ་འདི་གཟིགས་པའི་གི་ནམ་དུས་ནང་ལུ་ཏེ་ཐལ་མོ་གཅིག་གུ་ཏེ་ཨ་ནི་སྦེ་མགུ་ཏོ་ན་ཏེ་ཁེ་ཀོ་མེདཔ་བཟུམ་འགྱོ་སྟེ་གི་སྦེ་ཏེ་ཨ་ནི་སྦེ་ང་ཨ་ནི་ནང་ར་ཏེ་ཨ་ཙི་ཙི་ནད་ཚོར་དགོཔ་ཐོན་སོ་ཡི་ཟེར་ལགས། ཏེ་ང་ར་ཆང་དང་ཏམ་ཁུ་ནི་ཚུ་འདི་མ་པ་ལས་ར་ང་ར་ཏེ་ལག་ལེན་ར་འཐབ་ནི་མེད། ཀྲོང་གསར་སྨན་ཁང་ནང་ཏེ་ཡར་འགྱོ་འབདཝ་ད་ལུ་ཁོང་གིས་ཏེ་ཨ་ནི་ནང་ལུ་ཁོང་གིས་ཏེ་ང་གི་ཁྲག་གི་ནི་ཚུ་ག་ལོ་ད་ཨ་ནི་ཅེཀ་འབད་དེ་ལས་འདི་གི་གྲུབ་འབྲས་ནི་ཚུ་ཐོནམ་ད་ལུ་ཁྱོད་གཟུགས་ཁ་ལུ་ཁྲག་ཡང་མིན་འདུག། ད་ཁྱོད་མ་པ་ཏེ་ད་ལྟོ་གནམ་མེད་ས་མེད་ནད་རྟགས་ཚབས་ཆེན་འདི་ག་ཅི་མིན་འདུག། ཨིན་དེ་འབད་རུང་ཁྱོད་ཚར་གཅིག་ཕར་ཏེ་ཐིམ་ཕུག་གཙོ་བསྟེན་སྨན་ཁང་ནང་འགྱོ། ཏེ་ཕར་འགྱོ་སྟེ་གི་སྦེ་ཁྱོད་ར་ཨེན་ཌོ་སི་ཀོ་པི་ཅིག་རྐྱབ། ང་ལུ་ཀོལ་ཅིག་འོང་དེས་ལགས། ཕིགསི་ལའིན་ནང་ལས། ཏེ་ད་ལྟོ་ཁོང་གིས་ཏན་ཏན་འདི་ཞུ་མི་ཤེས། ཨིན་དེ་འབད་རུང་ཏེ་ཀེན་སར་གྱི་འབུཔ་བཟུམ་སྦེ་མཐོངམ་མས་ཟེར། ཏེ་ཨ་ནི་འབད་ནི་གིས་ད་ནཱ་ཏེ་ད་རིས་མེན་ནངས་པ་ཏེ་ག་དེ་འབད་རུང་ཕར་སྨན་ཁང་ནང་ཅིག་ཤོག་ཟེར་གསུངས་དེས་ལགས། མནོ་བསམ་འདྲ་མིན་སྣ་ཚོགས་བཏངམ་མས་ལགས། དེ་ལས་ཏེ་ཨ་ནི་གི་ནུབམོ་ཅིག་འདི་ཞག་ར་མ་གནས་ལགས། ཡར་སྨན་ཁང་ནང་འགྱོ། དེ་ལས་ང་ཨ་ནི་རྐྱབ་ཅི་ལགས། སི་ཊི་སི་ཀེན་རྐྱབ་འབདཝ་ད་ལུ་དེ་ལས་ཨ་ནི་ནང་རོགས་ཁོང་གིས་ཏེ་སི་ཊེ་ཇེསི་ནི་ཚུ་ཨ་ནཱ་སླབ་མས་པ་ལགས། ཏེ་ཁོང་གིས་སླབ་དེས་ལགས། ཁྱོད་ཀྱི་འདི་སི་ཊེ་ཇེསི་2་འབད་རུང་ཨ་ནེམ་ཅིག་ནང་འོང་ནི་མས། ཏེ་མར་ཌོག་ཊར་བཀྲ་ཤིས་འབད་སར་འགྱོཝ་ད་དེ་ལས་ཁོ་གསུངས་དེས་ལགས། ཏེ་ཨིན་པས། ད་ཁྱོད་ཀྱི་འདི་ཏན་ཏན་ཏེ་ཁྱོད་ཀྱི་ཏེ་སི་ཊེཇ་འབད་རུང་ཨ་ནཱ་ཨིན་པས། ཏེ་ད་ཨ་ནི་སར་ཇ་རི་འདི་ནཱ་ནཱ་ར་རྐྱབ་ཚུགས་ཟེར་སླབ་དེས་ལགས། ཨམ་སྲུ་དང་གཅིག་ཁར་བསྟུན་གྲོས་འབད། ཨ་པ་དང་ཨ་ནི་ཚུ་གཅིག་ཁར་བསྟུན་གྲོས་འབད། ཕམ་ག་ར་སྤུན་ཆ་ནི་ཚུ་བསྟུན་གྲོས་འབད་བལྟཝ་ད་ད་རྐྱབ་དཔ་དྲག། ད་ག་དེམ་ཅིག་ཧའུ་ཅིག་ལེགས་ཤོམ་ཨིན། དེ་འོག་ལས་རྐྱབ་དཔ་དྲག་ཟེར་སླབ་དེས་ལགས། ཏེ་ཧ་ལམ་གོ་སོང་ལགས་ཞག་ཅིག་ནང་། ད་རང་གིས་ག་ཅི་འབད་ཡི་ག་མི་ཤེས་མས་སྨོ་ལགས། རང་ཤི་མེན་བཏང་ཞིནམ་ལས། དེ་ལས་ཕྱི་ཁར་ཐོན་ཏེ་གཤག་བཅོས་འདི་ཚར་ཕྱི་ཁར་ཐོན་མི་ག་ལས་ཏེ་ཡར་ང་ར་གི་དྲནམ་ཚོར་ཚོར་ཡོདཔ་ན་ང་ར་ཡར་ལྷོད་སོང་ལགས། ལོག་སྟེ་ང་ར་གི་ཡར་ཝཱཌ་ནང་ཝཱཌ་ནང་ལྷོད་སྦེ་འབད་ག་ལས་དེ་ལས་ད་ངོ་མ་ར་ཨ་ནཱ་ལས་འགོ་བཙུགསཔ་མས་པ་ལགས། ད་ཨ་ནི་ང་བཅས་ར་སྨན་བཅོས་ཀྱི་ལམ་འདི་ཨ་ནཱ་ལས་འགོ་བཙུགསཔ་མས་པ། ཏེ་རོགས་ཨམ་སྲུ་གི་ཁ་ཐུག་ལས་འབད་རུང་ང་ར་གི་father in law mother in law ག་ར་གིས་རྒྱབ་སྐྱོར་ཧྲིལ་བུམ་ཡོད་ནི་འདི་གིས་ཏེ་ང་བློ་བདེ་བས་ལགས། ཨ་ནི་འབད་ག་ལས་ཏེ་ཨམ་སྲུ་དང་གཅིག་ཁར་ལེགས་ཤོམ་སྦེ་བསྟུན་གྲོས་འབད་དེ་ང་ར་གི་སྤུན་ཆ་ནི་ཚུ་གཅིག་ཁར་བསྟུན་གྲོས་འབདཝ་ད་དེ་ལས་བཏུབ་ཟེར་སླབ་སྦེ་དེ་ལས་ཀེ་མོ་རྐྱབ་ནི་འགོ་བཙུགས་ཏེ་ལགས། ད་ཀེ་མོ་འདི་ཚར་བའི་ག་ལས་ངོ་མ་ར་ཨ་ནི་དེ་ལས་ང་བཅས་ར་ཌའེཊ་འདི་མས་པ་ལགས། ད་ང་བཅས་ར་ཨ་ནི་ད་ཀེན་སར་འདི་ཐོབ་ཞིནམ་ལས་ད་ང་བཟུམ་ཅིག་འབད་བ་ཅིན་ང་ཏེ་སི་ཊོ་མག་ཀེན་སར་ཨིན་མས་སྨོ་ལགས། ངོ་མ་ར་ང་བཅས་ར་གི་བཞེས་སྒོ་དང་བྱ་བ་སྤྱོད་ལམ་འདི་མས། དེ་ལས་ང་ཀེ་མོ་འདི་ཚར་དེ་ལས་ཨ་ཙི་གོ་ལེ་གོ་ལེ་གོ་ལེ་སྦེ་ཏེ་ང་ཧིལ་འགྱོ་ནི་འགོ་བཙུགས་ཡི་ལགས། ཏེ་ད་རང་གི་གཟུགས་ཁམས་འཕྲོད་བསྟེན་འདི་ར་སྒྲིང་སྒྲིང་ཡོད་པ་ཅིན་ལཱ་ག་ཅི་འབད་ཚུགས་པས་པ་ལགས། ཏེ་ཨ་ནི་འབདཝ་ད་ལུ་རང་ལུ་ནད་རྟགས་རེ་བྱུང་འབད་བ་ཅིན་འདི་སྣང་མེད་བཅུག་མ་བཞག་པར་དེ་འཕྲོ་ལས་ར་ཏེ་རོགས་གསོ་བའི་གི་བསླབ་བྱ་ལེན། རང་གི་ད་གཉེན་ཉེཝ་དང་ཕམ་སྤུན་ཆ་ནི་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་དེ་འཕྲོ་ལས་དེ་གི་སྨན་བཅོས་ཅིག་མཛད་གནང་ཟེར་ལགས། ཏེ་ག་དེམ་ཅིག་ཧ་མི་འདི་ཨེམ་ཅིག་ར་ཕན་ཐོགས་པས་ཟེར་ལགས། ཆུ་མདོ་ལྷ་མོ་གིས་ན་ཧིང་མོ་ར་གི་བུ་ལོ་10ལང་མི་འདི་ཀེན་སར་གྱི་ནད་གཞི་ཐོབ་ཡོདཔ་སྦེ་བརྟག་དཔྱད་བྱུང་བའི་གི་ཤུལ་མོ་ར་ཕམ་ཡ་ཆེ་ར་འབདཝ་ལས་གཡུས་བཀོ་བཞག་སྟེ་ཐིམ་ཕུག་ལུ་ཨ་ལུ་གི་སྨན་བཅོས་ཀྱི་དོན་ལུ་འོང་ཡོདཔ་ཨིན་མས། ཏེ་ད་རེས་འཛམ་གླིང་ཀེན་སར་གྱི་ཉིནམ་དང་འབྲེལ་ཨའི་ཆུ་མདོ་ལྷ་མོ་གིས་མོ་ར་གི་ཧིང་ལས་གཅེས་པའི་གི་བུ་འདི་ལུ་བརྩེ་གདུང་གི་ཐོག་ལས་སྨན་བཅོས་དང་གཅེས་སྐྱོང་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཕར་ལས་འོངམ་ད་འདི་རུ་ཨ་ནི་ཐའི་རོଇཌ་ཨིན་པས་ཟེར། ཨ་ལུ་མིག་ཏོ་སྦོ་མི་འདི་ཐའི་རོଇཌ་ཨིན་པས་ཟེར་ནཱ་ཐིམ་ཕུག་སྐྱེལ་དགོ་པས་ཟེར་སླབ་སྦེ་ཕར་ལས་ནཱ་ཐིམ་ཕུག་འོང་ཡི་ལགས། དེ་ལས་ནཱ་ལྷོད་སྦེ་འབདཝ་ད་ད་ཨ་ལུ་གི་ཨ་ནི་མིག་ཏོ་གི་ཨ་ནི་ཌོག་ཊར་ནང་འབགཔ་ད་ལུ་འདི་ཐའི་རོଇཌ་མེན་པས་ཟེར། ཏེ་བླཌ་ཊེསཊ་ཅིག་འབད་སྦེ་བལྟཝ་ད་ལུ་ཏེ་ཨ་ལུ་གི་ནད་གཞི་འདི་རུ་ཨ་ནི་བླཌ་ཀེན་སར་ཨིན་པས་ཟེར། ལུ་ཀི་མི་ཡ་བླཌ་ཀེན་སར། ཏེ་ཨ་ནི་AML་འདི་ཨིན་པས་ཟེར། Acute Myeloid Leukemia ཟེར་མི་ཀེན་སར་གྱི་ནད་གཞི་འདི་ཁྲག་དང་རུ་ཏོ་ནང་གི་རྐང་ལུ་གནོད་སྐྱོན་རྐྱབ་མི་གི་ནད་གཞི་ཅིག་ཨིན་མས། ཏེ་རྒྱལ་ཡོངས་ཀེན་སར་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2019ལས་2022ཀྱི་བར་ན་འབྲུག་ལུ་ཨ་ལུ་དགུ་ལུ་ཀེན་སར་གྱི་ནད་གཞི་འདི་ཐོབ་ཡོདཔ་སྦེ་ཨིན་མས། ཀེན་སར་འདི་དམིགས་བསལ་གྱིས་སྐྱེས་ལོ་4ཚུན་དང་10ལས་14གི་བར་ན་འབད་མི་ཨ་ལུ་ཚུ་ལུ་ཐོབ་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གསོ་བའི་ལས་ཚོགས་ཀྱིས་ཀེན་སར་འདི་ཉེན་ཁ་ཡོད་པའི་ནད་གཞི་ཅིག་འབདཝ་ལས་མགྱོགས་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་དགོ་ཟེར་ཨིན་མས། ཏེ་ཨ་ནི་རི་པོརཊ་གོ་འབདཝ་ད་ཏེ་ཨ་ནཱ་ཐེངས་ཅིག་ནང་ར་ངུ་ཡར་སོ་ཡི་ལགས། ག་ཅི་འབད་མ་ཤེས་སྨོ། ད་ག་ལུ་སླབ་ནི་ཨིན་ན་ད་ག་ཏེ་འགྱོ་སྦེ་འདྲི་ནི་ཨིན་ན་ང་གིས་མི་ཤེས་པས་པ་ཏེ། ད་ཨ་ནི་བཟུམ་ནད་གཞི་འདི་ཧེ་མ་གོ་གོཝ་ཙམ་ཅིག་མས་ཏེ། ཏེ་འདི་ཡང་གོ་གོ་ང་བཅས་འབྲུག་རྒྱལ་ཁབ་ནང་ཐོབ་ཅི་ཟེར་གོ་གོཝ་མེད་ཏེ་ང་གིས་ཏེ། ཏེ་ད་འབདཝ་ད་རུང་ཡུ་ཊུབ་ནང་ལས་ཕར་གུ་གཱལ་ནང་ལས་སརཆ་འབདཝ་ད་རོགས་རྒྱལ་ཁབ་ནང་ཨིན་པས། ཏེ་འགོ་དང་པ་རང་གི་ནང་ཕོགཔ་ད་ལུ་འབདན་ཨ་ནི་མནོ་ར་མི་ཚུགས་པས་ལགས། ཏེ་མོ་གི་བུ་འདི་ཀེན་སར་གྱི་ནད་གཞི་འདི་ཐོབ་པའི་ཤུལ་སྨན་བཅོས་འབད་ནི་གི་དོན་ལུ་ཐིམ་ཕུག་རྒྱལ་ས་ལྟེ་བ་ལུ་འོང་ནུག། ཨིན་རུང་ཐིམ་ཕུག་ལུ་ལྷོདཔ་ད་སྨན་བཅོས་དང་བརྟག་དཔྱད་ཁ་སྐོང་འབད་བར་རྒྱ་གར་ཀོལ་ཀ་ཏ་ལུ་བཏང་ཡོདཔ་སྦེ་བཤད་ཅི། བླཌ་ཀེན་སར་འདི་མར་དོ་རུང་ཅེཀ་རྐྱབ་མས་པ་ཏེ་རོགས་ཀྱིས་ལོག་སྟེ་ནཱ་འབད་མི་འདི་ག་ཅི་ཡང་མེན་པས། ཏེ་མར་ལྷོད་དེ་ག་ར་ཅེཀ་རྐྱབ་ད་ལུ་འདི་དོ་རུང་བླཌ་ཀེན་སར་འདི་ཨིན་ཅི་མིན་ཅི་ར་ཨིན་པས། དེ་འབདཝ་ད་AML་འདི་ཨིན་པས་ཟེར། ད་ཁྱོད་ཀྱི་ནད་གཞི་འདི་བཅོ་ཐབས་འབད་ཚུགས་ནི་གི་ང་བཅས་ཀྱི་ལགཔ་ཁར་ཨ་ནི་བརྒྱ་ཆ་60ཙམ་ཅིག་ཨིན་ཟེར། ཏེ་འདི་ནང་ལས་འདི་40%་འདི་ཁྱོད་ར་ཁྱོད་དང་ཨ་ལུ་ཁྱོད་ར་རྩ་འདྲེན་དགོ་ཟེར་ཨ་ནི་སྦེ་སླབ་དེས་ལགས། ཏེ་ཨ་ནཱ་ཡང་མར་ང་ཌོག་ཊར་ཕེསི་འབད་མ་ཚུགས་ལགས། ཁོ་གནམ་མེད་ས་མེད་ཝིཀ་འགྱོ་འགྱོ་དེས་ལགས། ད་ང་གིས་འདི་སེབ་འབད་ཚུགས་ཟེར་ར་མ་མནོ། ཏེ་མོ་གི་བུ་འདི་ལུ་དེ་བཟུམ་གྱི་ནད་གཞི་ཐོབ་མི་ལུ་བརྟེན་སེམས་ཁ་ལུ་བཟོད་མ་ཚུགས་པའི་སྡུག་བསྔལ་མྱོང་དགོཔ་བྱུང་ནུག། དེ་ཅིག་གི་བར་ན་ད་རུང་དྲུང་འཚོ་ཚུ་གིས་མོ་གི་བུ་འདི་རུ་ཏོ་ནང་གི་རྐང་ཚབ་བཙུགས་དགོཔ་བཟུམ་ཅིག་འོང་ནི་མས་ཟེར་སླབ་པའི་སྐབས་དེ་ཡང་མོ་གིས་ཏི་རུ་དེ་ཅིག་ག་ཏེ་ལས་འབག་འོང་ནི་ཨིན་ན་མནོ་མནོ་བསམ་ར་བཏང་མ་ཚུགས་ཟེར་བཤད་ཅི། ཕྱི་རུ་ང་ཞག་གནས་མི་ཚུགས་ལགས། ཊའིམ་2-3ཚུན་ཚོད་ཨ་ནི་སྦེ་ར་སྡོད་འོང་། དེ་ལས་ཉིན་མ་ཨ་ཙི་རེ་གནས་སྦེ། དེ་ལས་ཨ་ནཱ་ལས་ད་ཨ་ནི་ཚར་གཅིག་འབདཝ་ད་ལུ་ང་ཨ་ནི་མནོ་བསམ་བཏང་ནི་མང་མང་འོང་ནི་མས། ཉིན་མ་གནས་སྦེ་སྡོདཔ་ད་ཨ་ལུ་ཡང་ཨ་ཙི་འཇམ་ཏོང་ཏོ་སྦེ་སྡོད། ཨ་ནི་ཊའིམ་ནང་ཤུགས་ཡང་ཟུག་རྐྱབ་སྦེ་མ་སྡོད། ཏེ་ལྟ་མ་ལོངམ་ད་ངེའི་ཕོན་གྱི་པེ་ཊརན་ང་ཕུལ་མི་ཚུགས་པས་ལགས། དེ་ལས་ཕོན་གྱི་པེ་ཊརན་ཕུལ་མ་ཚུགས། མནོ་བསམ་ག་དེ་སྦེ་བཏང་རུང་ཕོན་གྱི་པེ་ཊརན་ཕུལ་མ་ཚུགས། ཨ་ནི་ཕུལ་མ་ཚུགས་ལགས། ཏེ་ཊོའི་ལེཊ་ནང་འགྱོ་མནོ་བསམ་བཏང་བཏང་མི་བཏུབ་པས། ཏེ་ཁ་ལག་འཁྱུ་སྦེ་བལྟ་ཡི་དེ་རུང་ཕུལ་མི་ཚུགས་པས་ལགས། དེ་ལས་ཨ་ནཱ་ལས་ང་སིས་ཊར་ཅིག་འབོ་སྦེ་ད་ང་གིས་ཕོན་པེ་ཊརན་ཅིག་ར་ཕྱེ་མི་ཚུགས་པས། ཨ་ནེམ་ཅིག་སི་ཊེསི་ཐོབ་སྡོད་ནུག། དེ་གི་སྐབས་ལུ་མོ་གིས་འབྲུག་ཀེན་སར་གཞི་བཙུགས་ཀྱི་སྐོར་ལས་ཧ་གོ་སྟེ་རྒྱབ་སྐྱོར་འཚོལ་བར་འགྱོ་ཡོདཔ་ད་དེའི་སྒང་མོ་ལུ་འབྲུག་ཀེན་སར་གཞི་བཙུགས་ཀྱིས་སེམས་ཁམས་དང་འབྲེལ་བའི་རྒྱབ་སྐྱོར་ཚུ་འབད་ཡོདཔ་ཨིན་མས། དེ་ཅིག་གི་བར་ན་སྐྱེད་མོ་གི་ཁབ་ཅུ་འདི་རྐྱབ་ནི་རན་ཏེ་ཡོད་རུང་མོ་གི་བུ་འདི་ཉིནམ་24གི་རིང་ཚབས་ཆེན་སྨན་བཅོས་ཁང་ནང་ཡོདཔ་ཨིན་མས། ཕོཝ་སྐྱེད་མོ་འདི་བཟོ་སྦེ་ཏེ་ཨ་ལུ་ཨ་ནི་ཊའིམ་ནང་འདི་ཤུགས་སྦེ་ར་ན་ཡི་ལགས། ཨའི་སི་ཡུ་ནང་ཚར་རེ་བཙུགས་ད་ལུ་ཚར་རེ་ད་ལྟ་མ་ལོག་སྟེ་འོང་ག་མི་འོང་ག་ང་བཅས་སླབ་མི་ཤེས་ཟེར་སླབ་མི་འདི་ཁོང་གིས་སླབ་མས་པ་ཏེ་ལགས། ཏེ་ཨ་ནི་སྦེ་སླབ་འབདཝ་ད་འདི་ཨ་ནི་གནམ་མེད་ས་མེད་ཨ་ནི་འབདཝ་མས་ལགས། འདྲོག་ནི་འདྲོག་འདྲོགཔ་ཨིན་ན་སེམས་སྐྱོ་སྐྱོཝ་ཨིན་ན་ག་ཅི་ཨིན་ན་ག་ཅི་འབད་ནི་ཨིན་ན་མ་ཤེས་པར་རང་རྐྱངམ་ཅིག། ཨིན་རུང་ད་རེས་འབད་བའི་སྒང་ལས་མོ་ར་བུ་དང་གཅིག་ཁར་ལོག་སྟེ་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། ཏེ་དཀའ་ངལ་སྡུག་ཤོས་འདི་མཇུག་བསྡུ་སྟེ་འབད་རུང་ད་རུང་དུས་ཡུན་རིངམོ་ཅིག་གི་དོན་ལུ་སྐྱེད་མོ་གི་ཁབ་ཁ་སྐོང་རྐྱབ་ནི་འདི་མཇུག་མ་བསྡུ་བར་ཡོདཔ་ཨིན་མས། དེ་ཡང་དྲུང་འཚོ་གིས་མོ་གི་བུ་འདི་ཀེན་སར་ལས་དྲག་ནུག་ཟེར་མ་སླབ་ཚུན་ཚོད་ཁོང་བཟའ་ཚང་ཚུ་ད་རུང་ལོ་གཉིས་དང་གསུམ་དེ་ཅིག་དྲུང་འཚོ་གི་བཀའ་རྒྱ་ལུ་སྒུག་སྡོད་དགོཔ་ཨིན་མས། ཏེ་ད་རེས་འཛམ་གླིང་ཀེན་སར་གྱི་ཉིནམ་འདི་ལུ་ཨའི་དང་བུ་གི་ལོ་རྒྱུས་འདི་ཀེན་སར་གྱི་ནད་གཞི་འདི་ནདཔ་རྐྱངམ་ཅིག་གདོང་ལེན་འབད་མ་ཚུགས་པའི་ནད་གཞི་ཅིག་ཨིནམ་སྦེ་དྲན་གསོ་འབདཝ་ཨིན་མས། དེ་འབདཝ་ལས་ཀེན་སར་གྱི་ནད་གཞི་འདི་སྨན་བཅོས་རྐྱངམ་ཅིག་མེན་པར་བརྩེ་བ་དང་རྒྱབ་སྐྱོར་ཚུ་འབད་དེ་ཉིནམ་གཅིག་གི་ཚེ་དགའ་བའི་ཉིནམ་ཤར་ནི་འོང་ཟེར་བའི་བློ་སྟོབས་བཙུགས་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ལོ་ལྔའི་བར་ན་ཚར་རེ་ཀེན་སར་གྱི་ཐོ་བཀོད་འབད་མི་དང་འཁྲིལ་བ་ཅིན་འབྲུག་ལུ་མི་16གི་གྲས་ལས་གཅིག་ཀེན་སར་ལུ་བརྟེན་ཏེ་ཤི་ནི་གི་ཉེན་ཁ་ཡོདཔ་ཨིན་མས། ད་རུང་ཐོ་བཀོད་དང་འཁྲིལཝ་ད་ཧེ་མ་གི་ལོ་ངོ་བཅུ་ཕྲག་ནང་ལུ་ལོ་ལྟར་ཀེན་སར་ཐོབ་མི་གི་གྱངས་ཁ་འདི་ཧ་ལམ་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་སྦེ་བཀོད་ནུག། སྤྱི་ལོ་2023ལས་ན་ཧིང་ཚུན་རྒྱལ་ཁབ་ནང་ཕོ་རྒྱས་580དང་ཨམ་སྲུ་650དེ་ཅིག་ལུ་ཀེན་སར་གྱི་ནད་གཞི་ཐོབ་ཡོདཔ་ཨིན་མས། དེ་བཟུམ་སྦེ་དུས་ཚོད་དེ་ནང་ཀེན་སར་ལུ་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུང་ནུག། དེ་ལས་རྩིས་ལོ་2024དང་2025གི་ནང་ནདཔ་1200ལྷགཔ་ཅིག་ཕྱི་རྒྱལ་ལུ་དམིགས་བསལ་གྱི་སྨན་བཅོས་འབད་བར་བཏང་ཡོདཔ་ཨིན་མས། དེ་གིས་སྦེ་ཕྱི་རྒྱལ་ལུ་སྨན་བཅོས་ཀྱི་དོན་ལུ་དངུལ་ཀྲམ་ས་ཡ་730ལས་ལྷག་སྟེ་ཟད་འགྲོ་བཏང་ཡོདཔ་ད་སྤྱི་ལོ་2021ལས་ཟད་འགྲོ་དེ་བརྒྱ་ཆ་150ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་ཕོ་སྐྱེས་ཚུ་ལུ་ཀེན་སར་ཚུ་གི་གྲས་ལས་མང་ཤོས་ཅིག་ཕོཝ་གི་ཀེན་སར་དེ་ཐོབ་ཡོདཔ་ད་དེ་གི་འོག་ལས་ར་རྒྱུ་མ་དང་མཆིནམ་ཁ་དང་སྐོནམ་དེ་ལས་སྐོན་མའི་གདོང་གི་ཀེན་སར་ཚུ་ཐོབ་དོ་ཡོདཔ་སྦེ་སྙན་ཞུ་འབད་ནུག། དེ་ལས་ཨམ་སྲུ་ཚུ་ལུ་ཀེན་སར་ཐོབ་མི་མཐོ་ཤོས་དེ་མངལ་སྒོའི་ཀེན་སར་དེ་ཨིནམ་ད་དེ་གི་ཤུལ་ཕོཝ་དང་ཨོམ་དེ་ལས་རྒྱུ་མ་དང་གློཝ་གི་ཀེན་སར་ཚུ་ཨིན་མས། ཏེ་སྤྱིར་བཏང་གི་འབྲུག་ལུ་ཀེན་སར་ཚུ་གི་གྲས་ལས་ཁྱབ་ཆེ་ཤོས་དེ་ར་ཕོཝ་གི་ཀེན་སར་དེ་ཨིནམ་ད་དེ་ཡང་ཧེ་མའི་ལོ་གསུམ་གྱི་ནང་འཁོད་ལུ་མི་340དེ་ཅིག་ལུ་ནད་གཞི་དེ་ཐོབ་ཡོད་ས་ལས་ནདཔ་135དེ་ཅིག་ཤི་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་སྐྱེས་ལོ་25ཡན་ཆད་འབད་མི་འབྲུག་མི་ཚུ་ལུ་ཨེཆ་པའི་ལོ་རི་ཟེར་མི་ནད་གཞི་དེ་ཁྱབ་ཆེ་སུ་ཡོདཔ་ཨིནམ་ད་དེ་ཡང་ཚྭ་མངམ་སྦེ་ཟ་མི་དང་ཤ་སྐམ་ཚུ་ཟ་མི་ལུ་བརྟེན་ཀེན་སར་གྱི་ནད་གཞི་ཐོབ་ནི་ལུ་ལྷན་ཐབས་འབདཝ་མས་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ཨམ་སྲུ་ཚུ་ལུ་ཀེན་སར་གྱི་ནད་གཞི་ཐོབ་ནི་ཉེན་ཁ་ཆེ་སུ་ཡོད་ཟེར་ཨིན་མས། དེ་ཡང་མི་རློབས་གཞི་བཞག་གི་ཀེན་སར་གྱི་ཐོ་བཀོད་གསརཔ་དང་འཁྲིལ་བ་ཅིན་སྐྱེས་ལོ་74ཚུན་འབད་མི་ཕོ་སྐྱེས་བརྒྱད་ཀྱི་གྲས་ལས་གཅིག་ལུ་ཀེན་སར་ཐོབ་ནི་གི་ཉེན་ཁ་དང་ཨམ་སྲུ་བདུན་ལས་གཅིག་ལུ་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་ཀེན་སར་སྨན་བཅོས་མང་ཤོས་ཅིག་ར་གཤག་བཅོས་འབད་ནི་དང་ཡང་ཅིན་ཀི་མོ་ཟེར་མི་སྨན་ཁབ་དང་གཅིག་ཁར་འབད་དགོཔ་ཨིན་མས། ད་རུང་ཐོ་བཀོད་དང་འཁྲིལཝ་ད་གཤག་བཅོས་མང་ཤོས་ཅིག་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབད་དོ་ཡོད་རུང་ཀི་མོ་གི་སྨན་བཅོས་ཚུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་བཏང་དོ་ཡོདཔ་སྦེ་བཀོད་ནུག། ཏེ་ནད་གཞི་དེ་གིས་ནདཔ་རྐྱངམ་ཅིག་གིས་མ་དོ་བར་བཟའ་ཚང་ཚུ་ལུ་ཡང་དཀའ་ངལ་ཚུ་འབྱུང་དོ་ཡོདཔ་ལས་འབྲུག་ལུ་ཀེན་སར་གྱི་ནད་གཞི་དེ་བཀག་ནི་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ཚུ་ཐོབ་ཚུགས་པའི་ཐབས་ལམ་ཚུ་གཙོ་རིམ་བཟུང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ལོ་10གྱི་རིང་ལུ་འབྲུག་ལུ་ཀེན་སར་ཐོབ་མི་དེ་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ཨིན་རུང་ཀེན་སར་དང་འབྲེལ་བའི་གི་སྨན་བཅོས་ཚུ་མང་ཤོས་ཅིག་ཐིམ་ཕུག་ལུ་འབད་དོ་ཡོདཔ་ལས་གྲོང་གསེབ་ནང་ལས་ཕར་སྡོད་མི་ཚུ་དུས་ཚོད་ཁར་ལུ་སྨན་བཅོས་འབད་མ་ཚུགས་པའི་གི་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ལུ་མཁས་མཆོག་ལངམ་སྦེ་མེད་མི་དང་ལམ་ཐག་རིང་མི་དེ་ལས་གཞན་མི་རྫོང་ཁག་ཚུ་ནང་ལུ་བརྟག་དཔྱད་ཀྱི་ཞབས་ཏོག་ལངམ་སྦེ་མེདཔ་ལས་སྨན་བཅོས་འབད་ནི་ལུ་ཐོ་ཕོག་སྟེ་ར་ཡོད་ཟེར་བཤད་ཅི། རྒྱལ་ཁབ་ནང་ཀེན་སར་ཐོབ་མི་ཡར་སེང་འགྱོ་སྟེ་ར་ཡོད་རུང་དེ་གི་སྨན་བཅོས་ཞབས་ཏོག་མང་ཤོས་ཅིག་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྐྱངམ་ཅིག་ཡོདཔ་ཨིན་མས། ཏེ་ལུང་ཕྱོགས་སྨན་ཁང་ཚུ་ནང་ཀེན་སར་གྱི་ནད་གཞི་བརྟག་བཅོས་དང་སྨན་བཅོས་འབད་སའི་མཐུན་རྐྱེན་ཚུ་མེདཔ་ཨིན་མས། དེ་དང་གཅིག་ཁར་མཐའ་ཟུར་གྱི་གཡུས་སྒོ་ཚུ་ནང་ལས་ནདཔ་ཚུ་སྨན་བཅོས་ཀྱི་དོན་ལུ་དུས་ཡུན་ལེ་ཤ་ཅིག་འགྲོ་འགྲུལ་འབད་དགོ་དོ་ཡོདཔ་ལས་དུས་ཚོད་ཁར་བརྟག་བཅོས་དང་སྨན་བཅོས་ཞབས་ཏོག་ཐོབ་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཌའིག་ནོ་སིས་འབད་བ་ཅིན་ད་ཌའིག་ནོསི་ཊིག་སར་བིསི་སླབ་མས་པ་ལགས། ད་ངེས་ཏིག་སྦེ་ཨ་ནི་ནད་གཞི་འདི་ཀེན་སར་ཨིན་ག་མེན་ག་ཤེས་ནི་གི་དོན་ལས་འབད་བ་ཅིན་བརྒྱ་ཆ་69དེ་ཅིག་འདི་མང་ཤོས་ཅིག་ར་ང་བཅས་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ལས་ཐོནམ་མས་འབད་དགོཔ་སྦེ་ཐོནམ་མས་ཞུ་ནི་ལགས། 69དེ་ཅིག། འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཧིས་ཊོ་པེ་ཐོ་ལོ་ཇི་ལོ་སའི་ཊོ་ལོ་ཇི་ལོ་ཧེ་མ་ཊོ་ལོ་ཇི་ལོ་དེ་ལས་ཨ་ནི་ཌའིག་ནོས་ཊིག་CT MRI འདི་ཚུ་དེ་ལས་ཡང་ཅིན་ཀོལ་པོ་སི་ཀོ་པི་དང་ཨེན་ཌོ་སི་ཀོ་པི་གི་འདི་མང་ཤོས་ར་ལེགས་ཤོམ་སྦེ་མི་འདི་ཚུ་ག་ར་འཇིགས་མེད་རྡོ་རྗེ་གཙོ་བསྟེན་སྨན་ཁང་ནང་རྐྱངམ་ཅིག་ཨིན་ནི་དེ་གིས། གསོ་བའི་སྨན་བཅོས་ལས་རིམ་ཚུ་འགོ་འདྲེན་འཐབ་མི་ལུ་བརྟེན་མངལ་སྒོ་དང་ཕོ་དེ་ལས་ཨོམ་གྱི་ཀེན་སར་ཚུ་བརྒྱ་ཆ་90ལྷགཔ་ཅིག་བརྟག་བཅོས་འབད་ཚུགས་ཏེ་འདུག། ཏེ་ཀེན་སར་གྱི་སྨན་བཅོས་ནང་དཀའ་ངལ་ཅིག་མཁས་མཆོག་ལངམ་སྦེ་མེད་མི་འདི་ཨིནམ་ད་དེ་ཡང་རྒྱལ་ཁབ་ནང་ཀེན་སར་གྱི་དྲུང་འཚོ་དང་སྨན་གཡོགམ་དེ་ལས་ཀེན་སར་ནད་གཞི་ཡོད་ག་མེད་བརྟག་བཅོས་འབད་ཚུགས་མི་དྲུང་འཚོ་དེ་ཅིག་མེདཔ་ཨིན་མས། ཀེན་སར་གཅིག་གཉིས་མེན་པར་ལགས། ད་དཔེ་སྦེ་ཞུ་དགོ་པས། ད་མངལ་སྒོ་གི་ཀེན་སར་ཨིན་མས་ལགས། མངལ་སྒོ་གི་ཀེན་སར་སླབ་པའི་སྒང་ལས་ཏེ་དྲུང་འཚོ་མཁས་མཆོག་འདི་འདི་ད་བཅོ་ཁ་རྐྱབ་ཚུགས་པའི་གི་དྲུང་འཚོ་མཁས་མཆོག་ར་དགོ་པས་ཞུ་ནི་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ང་བཅས་གའི་ནི་ཨོན་ཀོ་ལོ་ཇིསཊ་ཟེར་སླབ་མས་ལགས། ད་ཨིན་རུང་མེན་རུང་ཕུད་རྡོག་གཅིག་ར་མས་ལགས། འདི་ད་ཅོག་ར་འཐདཔ་སྦེ་ང་བཅས་ར་གི་ད་ལྟོ་ང་བཅས་ར་གི་སྨན་གྱི་མཁས་མཆོག་གི་ཏེ་མེ་ཌི་ཀལ་ཨོན་ཀོ་ལོ་ཇིསཊ་ཟེར་སླབ་མས་ལགས། འདི་ཡང་ང་བཅས་ལུ་གནམ་མེད་ས་མེད་ཅིག་ནཱ་འབྲུག་རྒྱལ་ཁབ་ནང་ད་འབོར་ཆེ་ཏོག་ཏོ་མེད་ལགས། འདི་དང་གཅིག་ཁར་ཀེན་སར་སྨན་བཅོས་འབད་ནིའི་དོན་ལུ་གསོ་བའི་ཅ་ཆས་དང་ཞབས་ཏོག་ཚུ་མེད་པའི་དཀའ་ངལ་ཡོདཔ་ལས་ནདཔ་ཚུ་ལཱ་ཁག་སྦེ་ཕྱི་རྒྱལ་ལུ་འགྱོ་དགོ་དོ་ཡོདཔ་ཨིན་མས། འདི་འབདཝ་ལས་དུས་ཚོད་ཁར་སྨན་བཅོས་འབད་ནི་དང་གཅིག་ཁར་དངུལ་འབྲེལ་གྱི་སྟབས་མ་བདེཝ་ཡང་ཐོན་དོ་ཡོདཔ་སྦེ་བཤད་ཅི། དཀའ་ངལ་ཚུ་སེལ་ནི་གི་དོན་ལུ་གསོ་བའི་ལྷན་ཁག་གིས་ལུང་ཕྱོགས་སྨན་ཁང་ཚུ་ནང་ཡང་ཀེན་སར་བརྟག་བཅོས་དང་སྨན་བཅོས་ཞབས་ཏོག་གི་ས་གོ་ཚུ་བཟོ་ནིའི་འཆར་གཞི་ཡོདཔ་ཨིན་མས། ད་རེ་ཌི་ཨེ་ཤཱན་ཟེར་མི་འདི་ད་ང་བཅས་ཀྱི་ཨ་ནི་སྨན་བཅོས་ཀྱི་གྲས་ལས་ཅིག་གནམ་མེད་ས་མེད་ཁག་ཆེཝ་ཅིག་ཨིན་ལགས། ད་ཨ་ནི་རེ་ཌི་ཨེ་ཤཱན་ཐེ་ར་པི་གི་དོན་ལས་འདི་ཨིན་ཅི་མིན་ཅི་ད་ལྟོ་ང་བཅས་འབྲུག་རྒྱལ་ཁབ་ནང་མེད་ནི་འདི་གིས་ཏེ་མང་ཆེ་བ་ཅིག་པེ་ཤེནཊ་69% of patient ཕྱི་ཁར་བཏང་དགོཔ་བྱུང་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཝནསི་ང་བཅས་ཀྱི་ཨ་ནི་ད་ང་བཅས་ཀྱི་ཧོསི་པི་ཊལ་འདི་འགོ་བཙུགས་པའི་གི་ཉམས་དུས་ནང་ལས་ང་བཅས་ཀྱི་རེ་ཌི་ཨེ་ཤཱན་ཐེ་ར་པི་འདི་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་ར་འགོ་འདྲེན་འཐབ་ཚུགས་ཟེར་ཞུ་ནི་ཨིན་ལགས། ཏེ་སྨན་བཅོས་ཞབས་ཏོག་ནང་དཀའ་ངལ་ཚུ་ཡོད་དེ་འབད་རུང་ཕྱི་རྒྱལ་ལུ་འགྱོ་ནིའི་དོན་ལུ་སྨན་བཅོས་ཟད་འགྲོ་དང་གནམ་གྲུ་གི་གླ་ཆ་ཚུ་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བལ་པོ་ལུ་སྐྱེས་ལོ་19་མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མ་གི་སྐོར་ཐེངས་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་མ་ཚུགས་པས། དེ་ཡང་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གསུམ་པ་དེ་རྒྱ་གར་གྱི་སྡེ་ཚན་ལས་གོལ་8་དང་ཀླད་ཀོར་སྦེ་ཕམ་པའི་གི་ཤུལ་ལུ་ཨིན་མས། ཏེ་རྩེད་འགྲན་གྱི་སྐབས་ལུ་རྒྱ་གར་གྱི་སྡེ་ཚན་གྱིས་བར་མཚམས་ཀྱི་ཧེ་མ་གོལ་7་དང་བར་མཚམས་ཀྱི་ཤུལ་ལུ་གོལ་1་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1་ར་བཙུགས་མ་ཚུགས་པས་མས། དེ་དང་གཅིག་ཁར་འགྲན་བསྡུར་དེ་ནང་ལུ་བང་ལ་དེཤ་སྡེ་ཚན་གྱིས་རྩེད་འགྲན་ཁག་གསུམ་ནང་ལས་སྐུགས་9་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ནུག། དེ་ལས་རྒྱ་གར་གྱི་སྡེ་ཚན་གྱིས་ཡང་རྩེད་འགྲན་ཁག་གསུམ་ནང་ལས་སྐུགས་6་ཐོབ་སྟེ་གནས་རིམ་གཉིས་པ་དང་བལ་པོ་གི་སྡེ་ཚན་གྱིས་རྩེད་འགྲན་ཁག་གསུམ་ནང་ལས་སྐུགས་3་ཐོབ་སྟེ་གནས་རིམ་གསུམ་པའི་ནང་ལུ་ཚུད་ཡོདཔ་ཨིན་མས། དེ་གིས་སྦེ་མཐའ་དཔྱད་འགྲན་བསྡུར་ནང་ལུ་བང་ལ་དེཤ་དང་རྒྱ་གར་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིན་མས། ཀེམ་བོ་ཌི་ཡ་ལུ་སྦེ་རྩེད་འགྲན་འབད་བའི་བསྒང་ཡོད་མི་སྤྱི་ལོ་2026་ལོའི་སྐྱེས་ལོ་14་མན་ཆད་ཀྱི་ཨེ་ཤེ་ཡ་རྒྱལ་སྤྱིའི་ཊེ་ནིས་འགྲན་བསྡུར་ནང་ལུ་ད་རེས་འབྲུག་ལས་བསྟན་འཛིན་འབྲུག་ཕྲུག་དང་དཔལ་ཐོབ་དབང་རྒྱལ་ཚེ་རིང་གིས་ཊི་མོར་ལེསི་ཀིའི་ལུས་རྩལཔ་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ཨིན་རུང་བུམོ་གི་སྡེ་ཚན་གྱི་རྩེད་འགྲན་ནང་ལས་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་དབྱེ་ཁག་དེ་གི་འགྲན་བསྡུར་ནང་ལུ་རྒྱལ་ཁབ་11་ནང་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་ཕུན་ཚོགས་གླིང་ལུ་ཆུའི་རྐ་འཛིན་སྐྱོང་གི་གན་ཡིག་གུ་མཚན་རྟགས་བཀོད་སར་དབུ་བཞུགས་མཛད་གནང་ནུག། འབྲུག་ལུ་འཛམ་གླིང་ཀེན་སར་གྱི་ཉིནམ་འདི་ཀེན་སར་གྱི་གོ་བརྡའི་ལས་རིམ་དང་ནད་གཞི་འདི་ཧ་སུ་སྦེ་བརྟག་དཔྱད་འབད་ནི་དེ་ལས་མི་སྡེ་གི་ཧོངས་ལས་རྒྱབ་སྐྱོར་འབད་དགོཔ་ཡོད་མི་ཚུ་གུ་ལུ་བརྩི་སྲུང་འབད་ཡོདཔ་ཨིན། གསོ་བའི་ལྷན་ཁག་གི་ཐོ་བཀོད་དང་འཁྲིལ་བ་ཅིན་འབྲུག་ལུ་མི་16་གི་གྲས་ལས་གཅིག་ཀེན་སར་ལུ་བརྟེན་ཏེ་ཤི་ནི་གི་ཉེན་ཁ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ལྟ་བཤལ་ལག་ལེན་ཚོགས་པ་གིས་གསལ་བསྒྲགས་འབད་མི་ནང་འཛིན་སྐྱོང་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་23ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་tsewangmo@gmail.com དང་322862དེ་ལས་1760924གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བདག་སྐྱོང་དང་འཕྲུལ་རིག་སྡེ་ཚན་ནང་ལུ་གོ་གནས་ཁག་མ་འདྲཝ་བཞི་ནང་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45ཡི་འོག་འཇུག་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་16910612ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་གཉིས་པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་རིན་བསྡུར་པ་ཚུ་གིས་དངུལ་ཁང་གི་སྒྲིང་ཁྱིམ་འོག་ཐོག་དང་ཐོག་གཉིས་པའི་ནང་ལུ་ཉམས་བཅོས་ཀྱི་ལཱ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM དང་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གཉིས་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་གཉིས་པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་17423400ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚུ་གུ་ཞག་རྩི་ཡོདཔ་འོང་ཟེར་མི་མནོ་དོ་ཡོད་རུང་དེ་ཚུ་གུ་དམིགས་བསལ་གྱིས་ཨ་ལུ་ཚུའི་འཕྲོད་བསྟེན་ལུ་གནོད་པའི་དུག་རྫས་ཞག་རྩི་འོང་ཟེར་ནི་ཨིན་མས། ཞག་རྩི་འདི་མིའི་གཟུགས་ཁམས་ལུ་གནོད་པའི་དུག་རྫས་ཅིག་ཨིནམ་ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་ཕྱེད་དང་གཉིས་ཞག་རྩི་གི་དུག་རྫས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཏེ་འཛམ་གླིང་ནང་ཞག་རྩི་ལུ་བརྟེན་པའི་གནོད་པ་ལུ་གདོང་ལེན་གྱི་ལཱ་ཚུ་འབད་དགོཔ་ལེ་ཤ་ཡོད་པའི་ནང་ལས་འབྲུག་ལུ་འབད་བ་ཅིན་གདོང་ལེན་གྱི་ལཱ་ཚུ་འགོ་བཙུགསཔ་ཅིག་ར་ཨིན་མས། ཞག་རྩི་འདི་ཅ་ལ་ལེ་ཤ་ཅིག་གུ་མཐོང་དོ་ཡོདཔ་ད་དཔེར་ན་ཁྱོད་ར་ཆུ་འཐུང་མི་གི་ཧོད་དང་ལྟོ་བཟའ་སའི་ཐ་ལི་ཡང་ཅིན་ཁྱོད་རའི་ཕ་གཅིག་བུ་གཅིག་སྦེ་ཐོབ་སྟེ་ཡོད་མི་ཀོ་མ་ཚུ་གུ་ཡང་ཞག་རྩི་ཡོདཔ་འོང་། ཨིན་རུང་ཞག་རྩི་ཡོད་ག་མེད་ག་བརྟག་དཔྱད་མ་འབད་ཚུན་ཚོད་ཅ་ལ་འདི་ཚུ་གུ་ཞག་རྩི་ཡོད་ག་མེད་ཧ་གོ་མི་ཚུགས་ནི་ཨིན་མས། ཏེ་ཞག་རྩི་ཡོདཔ་འདྲཝ་ཅིག་འབད་བ་ཅིན་དེ་གིས་མཇུག་ལས་མཇུག་སུ་རང་གི་གཟུགས་ཁམས་ལུ་གནོད་ནི་ཨིནམ་ཐག་ཆོད་ཨིན་མས། འབྲུག་ལུ་སྤྱི་ལོ་2024ལུ་ཁྲག་ནང་ཞག་རྩིའི་ཚད་གཞི་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཇུག་ཅིག་འགོ་འདྲེན་འཐབ་ཡོདཔ་ད་དེ་སྒང་སྐྱེས་ལོ་1ལས་6གི་བར་ན་འབད་མི་ཨ་ལུ་3000དེ་ཅིག་གུ་བརྟག་ཞིབ་འབད་ནུག། དེ་གི་གྲུབ་འབྲས་ཡང་རྣམ་རྟོག་ལང་སི་སི་སྦེ་ཐོན་ཡོདཔ་ད་དེ་ཡང་ཨ་ལུ་བཞི་གི་གྲས་ལས་གསུམ་གྱི་ཁྲག་ནང་ཞག་རྩིའི་ཚད་གཞི་མཐོ་སུ་ཡོདཔ་སྦེ་ཐོན་ནུག། ཏེ་ཞག་རྩི་འདི་དུས་རྒྱུན་དུ་ལག་ལེན་འཐབ་མི་ཟམ་བཟའ་ཆས་དང་ཕོརཔ་ཐ་ལི་དེ་ལས་བཞེས་སྒོ་ནང་བླུག་མི་རྫས་སྦྱོར་ཚུ་དང་ཐ་ན་མཆོད་ཆས་ཚུ་གུ་ཡང་ཡོདཔ་སྦེ་ཨིན་མས། རྫོང་ཁག་21གི་གྲས་ལས་ཞག་རྩིའི་ཚད་གཞི་མཐོ་སུ་སྦེ་ཡོད་མི་ཨ་ལུའི་གྱངས་ཁ་མཐོ་ཤོས་ར་དར་དཀར་ན་ལུ་ཨིན་མས། ལ་རྒྱ་རྒེད་འོག་ནང་སྐྱེས་ལོ་40ལང་མི་རྒཔོ་དཱན་བྷ་དུར་གུ་རུང་གིས་ཁོ་རའི་ཁྱིམ་ནང་ལས་འགོ་བཙུགས་ཏེ་ཁོ་རའི་མི་སྡེ་ཉེན་སྐྱོབ་འབད་ནིའི་དམིགས་ཡུལ་བསྐྱེད་དེ་འདུག། ད་ཨ་ནི་ཞག་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རིམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞག་རྩི་ཡོད་པའི་གི་ཏེ་སྨོ་ཞག་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། ཁོ་གིས་ཁོ་རའི་ཐབ་ཚང་ནང་གི་ཅ་ཆས་ཚུ་ག་ར་སོར་ཞིནམ་ལས་ཞག་རྩི་མེད་མི་ཚུ་བཙུགས་ཡོདཔ་ད་ཁོ་རའི་ཨ་ལུ་གཉིས་ཉེན་སྐྱོབ་འབད་ནི་གི་དོན་ལུ་འདྲེ་རྒྱལ་སྦེ་ཁྱིམ་ནང་ཞག་རྩི་འོང་སྲིད་ནི་ཨིན་མི་ཅ་ཆས་ཚུ་ག་ར་སོར་ནི་གི་མནོ་བསམ་འདུག། यो चाहिँ यो रहेछ हौ हाम्रो यो हलुनीको भाँडामा केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब དེ་གུ་ཁོ་རའི་གཡུས་ཁའི་མི་སེར་ཚུ་ལུ་ཞག་རྩི་ལུ་བརྟེན་པའི་གནོད་པ་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དོ་ཡོདཔ་མས། ཁོ་གིས་ག་ཅི་འབད་དེ། ཁོ་གིས་གོ་ལ་ཚུ་ཡང་བཀབ་བཞག་སྟེ་ལོ། ག་ཅི་འབད་དེ་ལོ། གོ་ལ་ཚུ་ཕོལ་བི་བི་ར། ཨིན་རུང་ཞག་རྩི་འདི་ཁྱིམ་ནང་རྐྱངམ་ཅིག་མེན་པར་ཨ་ལུ་ཚུ་དུས་ཡུན་མང་སུ་སྦེ་སྡོད་ས་སློབ་གྲྭ་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཡང་འོང་སྲིད་ནི་ཨིན་མས། ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་གི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་གི་རོགས་གསརཔ་ཅིག་འབད་སྦེ་ཏེ་ང་བཅས་ཀྱི་ནཱ་ཀ་ལི་རྫིང་ཁ་སེན་ཊར་ནང་ལུ་ཡང་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་གི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། ཞག་རྩི་དང་དེ་གི་གནོད་པ་ཚུ་གི་སྐོར་ལས་ཧ་གོ་བའི་ཤུལ་ཟླ་བ་དང་ཁོ་གི་ཆ་རོགས་ཚུ་གིས་ གཙང་སྦྲ་ལུ་གཙོ་བོ་བཟུང་ཞིནམ་ལས་ཨ་ལུ་ཚུ་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལིཌསི་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་ས་སྦེ་བཞག་དགོཔ་སྦེ་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ད་རུང་དར་དཀར་ན་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་གཞན་མི་ཅིག་ནང་ཞ་རྩི་བཀག་ནིའི་ཐབས་ལམ་སོ་སོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཏེ་ཨ་ནི་སྦེ་པྲོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། ཟས་བཅུད་ཨའི་རོན་དང་ཀེལ་ཤི་ཡམ་ཡོད་པའི་བཞེས་སྒོ་རིགས་ཚུ་གིས་ཞ་རྩི་ཚུ་གཟུགས་ཁར་སིམ་ནི་ལས་བཀག་ཚུགས་དོ་ཡོདཔ་མས། འབྲུག་ལུ་ཞ་རྩིའི་སྐོར་ལས་གོ་བརྡ་སྤེལ་ནི་འདི་ཐིམ་ཕུག་དང་ཕུན་ཚོགས་གླིང་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་སྤྱི་ལོ་2018ལས་འགོ་བཙུགས་ནུག། ཞིབ་འཇུག་གི་སྐབས་ཞིབ་འཚོལ་པ་གཙོ་བོ་ཅིག་ཨ་མེ་རི་ཀ་ལས་ཨ་ལུའི་མཁས་མཆོག་ཨིན་མི་དྲུང་འཚོ་ཕི་ལིབ་ཨར་བ་ལི་ཨིན་མས། ཁོ་གིས་སླབ་མི་ནང་ཞིབ་འཇུག་འདི་ཡང་ཞ་རྩི་དང་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་གི་བར་ན་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། We found about 52% of the kids here in Thimphu had levels of 5 or higher. ང་བཅས་ཀྱི་ཐིམ་ཕུག་ལུ་སྡོད་མི་ཨ་ལུ་52%དང་ཕུན་ཚོགས་གླིང་ལུ་ཨ་ལུ་26%གི་ཁྲག་ནང་ཞ་རྩིའི་ཚད་གཞི་5དང་དེ་བ་མཐོཝ་ཡོདཔ་སྦེ་མཐོང་ཡི། དེ་འབདཝ་ལས་སྟབས་མ་བདེཝ་སྦོམ་ཡོདཔ་སྦེ་ངོས་འཛིན་འབད་ཡི། དེ་ལས་དེ་གི་རྒྱུ་རྐྱེན་ཚུ་བལྟ་ནི་འགོ་བཙུགས་ཡི། Over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. རྒྱལ་ཡོངས་གནས་ཚད་ཀྱི་ཞ་རྩིའི་ཞིབ་འཇུག་དང་འཁྲིལཝ་ད་འབྲུག་པའི་ཨ་ལུ་39%དེ་ཅིག་ལུ་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་འདི་ཡོདཔ་སྦེ་ཨིནམ་ད་ཁྲག་ནང་ཞ་རྩིའི་ཚད་གཞི་ཡར་སེང་འགྱོ་བའི་སྒང་ལས་ཨེ་ནི་མི་ཡ་ནད་གཞི་ཐོབ་ནིའི་ཉེན་ཁ་ཡང་ཆེ་སུ་ཡོདཔ་ཨིན་མས། So basically, what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. ད་རེས་རྒྱལ་ཁབ་ནང་ཅ་ཆས་ཚུ་གུ་ཞ་རྩིའི་ཚད་གཞི་བརྟག་དཔྱད་འབད་ནིའི་འཕྲུལ་ཆས་གཉིས་རྐྱངམ་ཅིག་ཡོདཔ་ད་འཕྲལ་ཁམས་ཅིག་ཁར་གསོ་བའི་ལྷན་ཁག་གིས་འཕྲུལ་ཆས་ཚུ་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་བརྟག་དཔྱད་འབད་ནི་འགོ་བཙུགས་ནུག། དེ་འབདཝ་ལས་ཨ་ལུ་ཚུ་ཞ་རྩིའི་གནོད་པ་ལས་ཉེན་སྐྱོབ་འབད་དགོ་པའི་སྒྲུབ་བྱེད་ཡང་གསལ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་གཞུང་གི་ཧོངས་ལས་ཞ་རྩི་ལུ་བརྟེན་པའི་གནོད་པ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལོགས་གཅིག་ཁ་ལས་ཕྱགས་སྙིགས་ཚུ་མེ་བཏང་མི་དང་སྣུམ་འཁོར་གྱི་བཙོག་རླུང་ལས་ཐོན་མི་དུག་རྫས་ཀྱི་རིགས་ཀེཌ་མི་ཡམ་དང་མར་ཀུ་རི་དེ་ལས་ཨར་སེ་ནིཀ་ཚུ་གིས་མི་རྒན་གཞོན་མེད་པར་ག་རའི་ཚེ་སྲོག་ལུ་བར་ཆད་རྐྱབ་རྐྱབ་ས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཚོང་ཁང་ཚུ་གི་གདོང་ཁ་ལས་ཕར་ཕྱགས་སྙིགས་སྤུངས་བཞག་ས་མཐོང་དོ་ཡོདཔ་ད་ས་གནས་དེ་ཁར་ཕྱགས་སྙིགས་བཀོ་སའི་ས་གོ་འོས་ལྡན་དེ་ཅིག་མེདཔ་ལས་མེ་བཏང་ནི་ལས་བརྒལ་ཐབས་གཞན་མེདཔ་ཨིན་མས། ཕྱགས་སྙིགས་མེ་བཏང་ནི་འདི་དུས་རྒྱུན་གྱི་ལཱ་ཅིག་སྦེ་ཐོན་ཡོད་རུང་ཕྱགས་སྙིགས་མེ་བཏང་མི་ལས་ཐོན་མི་དུག་རྫས་ཚུ་གིས་རང་གི་འཕྲོད་བསྟེན་ལུ་གནོདཔ་ཨིན་ཟེར་ཧ་གོ་མི་དག་པ་ཅིག་ར་ཨིན་མས། སྐྱེས་ལོ་60་ལང་མི་མཚོ་མོ་གིས་སླབ་མི་ནང་ས་གནས་འདི་ཁར་སྡོད་མི་ཚུ་དེ་བཟུམ་མའི་གནས་སྟངས་ནང་ར་སྡོད་ཡི་ཟེར་བཤད་ཅི། ངེ་གི་ཕྱགས་སྙིགས་ཚུ་ཉིནམ་གཉིས་ཀྱི་བར་ན་ཚར་རེ་མེ་བཏང་དོ། དེ་སྦེ་མེ་བཏངམ་ད་ར་ང་བཅས་ཀྱི་ཨ་ལུ་ཚུ་ནཝ་མས། ང་ལུ་ཚོགས་མཚམས་ཡང་ཡོད། ཕྱགས་སྙིགས་ཚུ་ག་ར་མེ་བཏང་མ་ཚར་ཚུན་ཚོད་ས་གནས་འདི་ཁར་སྡོད་དོ། ཕྱི་རུ་ཁམས་འདི་མི་ཚུ་ཁོང་རའི་ཁྱིམ་ནང་འགྱོ་བའི་སྒང་ཨིནམ་ལས་ཕྱགས་སྙིགས་ཚུ་མེ་བཏང་མི་ཚུགས་པས། དེ་འབདཝ་ལས་དྲོ་པ་ཆུ་ཚོད་7་དེ་ཅིག་ཁར་བཏངམ་ཨིན། ངེ་གི་ཁྱིམ་ནང་སྡོད་མི་ཚུ་ལུ་ཡང་ཕྱགས་སྙིགས་ཚུ་དྲོ་པ་ར་མེ་བཏང་ཟེར་སླབ་ཨིན། ང་བཅས་ར་ཨིན་རུང་ཕྱགས་སྙིགས་ཚུ་མེ་བཏངམ་ད་དུ་པ་གིས་སྐྱོནམ་ཡང་ཡོདཔ་མས། དེ་སྦེ་ལཱ་ཁག་རྐྱབ་མི་འདི་མཚོ་མོ་རྐྱངམ་ཅིག་མེན་པས། ད་ལྟོ་དྲོ་པ་གི་ཆུ་ཚོད་6:30དུམ་ཅིག་ཨིན་རུང་ཁྱིམ་ཆུང་ཀུ་ཅིག་གི་ནང་ན་སྐྱེས་ལོ་63་ལང་མི་བག་ཏ་བྷ་དུར་འདི་ཁོ་གི་ཁྱིམ་གྱི་ཕྱི་ཁར་ཆུ་ཤོག་དང་འགྱིབ་ཚུ་མེ་བཏང་མི་ལས་ཐོན་མི་དྲིམ་གྱིས་སྡོད་མ་ཚུགས་པར་གཉིད་ཡང་ལེགས་ཤོམ་སྦེ་ལོག་མ་ཚུགས་པར་འདུག། वक्ता थोर साइनसका मार बच्चाहरू रोकासो अन्दा ग्यास। ངེ་གི་ཨ་ལུ་ཅིག་ལུ་ཡངམ་ཡོད། ཏེ་ཕྱགས་སྙིགས་ཚུ་མེ་བཏངམ་ད་ར་མོ་གི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཀྱི་གཡུས་ཁ་ལུ་ཨ་ལུ་ཆུང་ཀུ་ཚུ་ཡོདཔ་ལས་དུ་པ་གིས་ཁོང་ཆ་ཁྱབ་ནདཔ་མི་ཐོན་ག་མནོ་ཚ་གྱང་ལངམ་མས། ནང་དོག་པའི་ཅན་ས་ཨོ་ནི་ཨ་མ་ཧང་ཙི་མར་དུ་ནི་འོག་ས་པ་ཨའི་མ་སེ་ལ་ཨོ་མ་ཆིང་ངེ་ནང་དོག་ཏུ་ཨོ་ནི་རང་། ཕྱགས་སྙིགས་ཚུ་མེ་བཏང་བའི་སྐབས་མིག་གིས་མ་མཐོང་པའི་དུག་རྫས་ཚུ་ཐོནམ་ཨིན་མས། ཏེ་དུག་རྫས་དང་ལྕགས་ཀྱི་རིགས་ཚུ་ས་དང་ཆུ་ནང་སིམ་དོ་ཡོདཔ་ད་དུག་རྫས་ཚུ་གི་གྲས་ལས་གཞི་རྩི་གིས་མ་དོ་བར་མར་ཀུ་རི་དང་ཨར་སེ་ནིཀ་དེ་ལས་ཀེཌ་མི་ཡམ་ཟེར་མི་ཚུ་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ཨིན་མས། ང་བཅས་ཡང་ཕམ་ཅིག་འབདཝ་ལས་དེ་གིས་ང་བཅས་ཀྱི་ཨ་ལུ་ཚུ་ལུ་མི་གནོད་ག་ཟེར་ཚ་གྱང་ལངམ་མས། དུག་རྫས་འདི་ཚུ་ལས་ནད་གཞི་ལེ་ཤ་ཐོབ་དོ་ཡོདཔ་ལས་ཁོང་ལུ་གནོད་འོང་ཟེར་འདྲོགཔ་མས། ང་གིས་ཕྱགས་སྙིགས་ཤོག་གུ་སྒྲོམ་ཚུ་བཙོང་། དེ་མེན་པར་བཙོང་མ་བཏུབ་མི་ཚུ་ཨིན་པ་ཅིན་དུས་ཞིནམ་ལས་ཉིནམ་མེན་པར་ཕྱི་རུ་མི་ག་ར་ཉལ་ཚརཝ་ད་ཆུའི་མཐའ་མ་སྦེ་མེ་བཏངམ་ཨིན། ཨིན་རུང་གཙང་ཆུ་ལོགས་ལུ་ཡང་གནད་དོན་འདི་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ད་ད་རིམ་བཞིན་དུ་གཡུས་ཁའི་མི་ཚུ་གཅིག་ཁར་འཛོམས་ཞིནམ་ལས་ཁོང་རའི་མཐའ་འཁོར་ཕྱགས་བདར་རྐྱབ་ཨིན་མས། ཏེ་ཐབས་ལམ་འདི་དྲག་ཤོས་ཡོད་དོན་དེ་ཅིག་མེན་རུང་མི་སྡེ་ཆུང་ཀུ་ཅིག་གི་ཧོངས་ལས་ཁོང་རའི་འཕྲོད་བསྟེན་དང་རླུང་གི་སྤུས་ཚད་ཀྱི་དོན་ལུ་བརྩོན་ཤུགས་བསྐྱེད་དེ་ལཱ་ཚུ་ད་ལྟོ་འགོ་བཙུགསཔ་ཅིག་ར་ཨིན་མས། དུག་རྫས་ཚུ་ལས་བརྟེན་པའི་གནོད་པ་འདི་ཕྱགས་སྙིགས་ཚུ་ལུ་རྐྱངམ་ཅིག་མེན་པར་དུག་རྫས་ལྕགས་ཀྱི་རིགས་ཚུ་སྣུམ་འཁོར་བཅོ་ས་ལས་ཡང་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ལྕགས་བཟོའི་ལཱ་འབད་མི་ཚུ་གུ་ཞིབ་འཇུག་ཅིག་འབད་བའི་སྐབས་ལྕགས་དང་འབྲེལ་བའི་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཚུ་དང་ཁོང་རའི་བཟའ་ཚང་ཚུ་ལུ་ལྕགས་ཀྱི་རིགས་དུག་ཅན་ཚུ་གིས་གནོད་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། वर्कशॉप में काम करके अभी 15 इयर्स हो रहा है। तो शुरू शुरू में ང་ར་སྣུམ་འཁོར་བཅོ་མི་ཅིག་སྦེ་ལཱ་འབད་དེ་ལོ་15་ཡར་སོ་ཡི། ཏེ་ཧེ་མ་ལཱ་འགོ་བཙུགས་པའི་སྒང་གཟུགས་ཁ་ལུ་དམ་བྱེམ་བཟུམ་མའི་རྨ་ཚུ་ཐོན་ཡི། ཨིན་རུང་ད་རེས་དེ་ཚུ་མི་ཐོན་པས། དྲུང་འཚོ་འབད་སར་སྟོནམ་ད་ལུ་ཁོང་གིས་ང་བཅས་ཆ་ཁྱབ་ལྕགས་དང་རྫས་སྦྱོར་ཚུ་དང་ལཱ་འབདཝ་ལས་དེ་ཚུ་ཐོན་ར་ཐོན་འོང་ཟེར་ཨིནམ་ད་དེ་སྦེ་ར་དྲག་འོང་ཟེར་སླབ་དེས། དེ་སྒང་དུག་རྫས་ཚུའི་ཉེན་ཁ་གི་སྐོར་ལས་ཧ་མ་གོ། पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। དེ་བཟུམ་མའི་ལཱ་འབད་མི་ཚུ་ལུ་ལཱ་འདི་དུས་རྒྱུན་དུ་འབད་དགོཔ་ལས་ཉེན་ཁ་ག་དེམ་ཅིག་ཡོདཔ་ཨིན་ན་འདི་མིག་གིས་མི་མཐོངམ་ཨིན་མས། ཏེ་སྣུམ་འཁོར་གྱི་འཕྲུལ་ཏོ་དང་ས་སྣུམ་དེ་ལས་གསོར་ཐེབས་ཅ་ཆས་ཚུ་ལག་ལེན་འཐབ་མི་ལྕགས་ཀྱི་རིགས་དུག་ཅན་ཚུ་མཐའ་འཁོར་ལུ་རྐྱངམ་ཅིག་མེན་པར་ལཱ་འབད་མི་ཚུ་དང་གཅིག་ཁར་ཁོང་གི་ཁྱིམ་ནང་ཨ་ལུ་དང་བཟའ་ཚང་ཚུ་འབད་སར་ཡང་ལྷོདཔ་ཨིན་མས། སྣུམ་འཁོར་བཅོ་མི་སྦེ་ལཱ་འབད་དེ་ལོ་34་ཡར་སོ་ཡི། འཕྲལ་འཕྲལ་ར་མགུ་ཏོ་ནང་གཟུགས་ཀྱི་པགས་ཀོ་གུ་ཡང་རྨ་ཚུ་ཐོནམ་ཨིན། འགོ་བཙུགས་པའི་སྒང་ལག་པ་ལུ་དམ་ཅནམ་བཟུམ་སྦེ་རྨ་ཚུ་ཐོན་ནི་ཡོད་རུང་ད་རེས་མི་ཐོན་པས། ཏེ་མགུ་ཏོ་ན་མི་གི་ཐད་ལུ་དེ་ཚུ་དུག་རླུང་དང་ཡང་ཅིན་དུག་རྫས་ཚུ་ལས་ཨིན་ན་མེན་ན་སླབ་མི་ཤེས་པས། དྲུང་འཚོ་འབད་སར་འགྱོཝ་ད་ཁོང་གིས་ཡང་དོན་དག་ཏན་ཏན་སྦེ་སླབ་མི་ཤེས་པས། डॉक्टर के पास गया था, ऐसा कुछ नहीं बोला उन्होंने। སྣུམ་འཁོར་གྱི་ས་སྣུམ་དང་གཞན་མི་ཆ་གཉིས་ཚུ་ལས་ཐོན་མི་ལྕགས་ཀྱི་རིགས་དུག་ཅན་ཀེཌ་མི་ཡམ་དང་ཨར་སེ་ནིཀ་དེ་ལས་མར་ཀུ་རི་ཟེར་མི་ཚུ་གཡུར་བ་དང་ས་ཁ་ལུ་སིམ་དོ་ཡོདཔ་ལས་དེ་ཚུ་ལཱ་འབད་མི་རྐྱངམ་ཅིག་མེན་པར་སྣུམ་འཁོར་བཅོ་སར་འོང་མི་ཚུ་ལུ་ཡང་གནོད་པ་ཡོདཔ་ཨིན་མས། ཏེ་སྣུམ་འཁོར་བཅོ་ཁང་ནང་ཡུདཔ་ཐེངས་ཅིག་འགྱོཝ་ཙམ་ཅིག་གིས་དེ་ཁར་འོང་མི་ཚུ་དང་ཁོང་གི་ནང་ལས་ཡང་ཨ་ལུ་ཚུ་ལུ་མིག་གིས་མ་མཐོང་བའི་དུག་རྫས་ཚུ་གིས་གནོད་ནི་གི་ཉེན་ཁ་འདུག། ག་རི་བཅོས་པའི་ཚར་ཐུར་ཝརཀ་ཤོབ་ཁར་བཙུགས་ནི་ལགས། མ་པ་རང་གོར་ཇོང་ལ་ལགས། ག་རི་བཅོས་ཡོདཔ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་གཤེགས་བཅུག་ནི་གི་ལགས། ངེའི་ཝརཀ་ཚ་རིག་པ་ལགས། ང་རའི་སྣུམ་འཁོར་འདི་སྣུམ་འཁོར་བཅོ་ཁང་ནང་བསྐྱལཝ་ད་ངེ་གི་ཨ་ལུ་དེ་ཡང་སྣུམ་འཁོར་བཅོ་ཁང་གི་རྩ་བ་ལས་ཕར་རྩེདམོ་རྩེ་སྡོདཔ་ཨིན། ཏེ་ང་ར་སྣུམ་འཁོར་བཅོ་ཁང་ཚུ་ནང་ཟླཝ་རེ་ནང་ཚར་བཞི་བཞི་དེ་རེ་འགྱོ་ནི་ཡོད། ཨ་ལུ་ཚུ་ནདཔ་ཐོན་ནིའི་དོན་ལུ་ལཱ་ཁག་སྦེ་ཐལཝ་ནང་རྩེདམོ་རྩེ་དགོཔ་མིན་འདུག། དུག་རྫས་འདི་ཚུའི་དྲིམ་མནམ་ཙམ་གྱིས་ནཝ་མས། ངེ་གི་བུ་འདི་ད་ལྟོ་ཡང་དྲོད་འབར་རྐྱབ་གློ་འབར་ལྷ་པ་བསུབ་སྟེ་མ་དྲག་པར་ཡོད། ཨོ་མ་བུ་མར་མེ་མར་ས་ཅ་འོག་ཙ་ལ་ཕི་བར་ཏེ་ཉོག་ནི་ཚ་རིམས་ཏེ་ཉོག་ནི་ར་ནིང་ནོ་སི་ལ་མི་ར་ནིང་ནོ་སི་ཏེ་ཉོག་ནི་ཨོ་ནི་ཨན་ཆོ་ཅ་འོག་ཙ་ཨོ་མ་བུ་ལ། རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་བ་ཅིན་ཧ་ལམ་ཨ་ལུ་ག་ར་ཉེན་སྲུང་གི་ཚད་གཞི་ལས་བརྒལ་བའི་རླུང་མ་བཅད་དོ་ཡོདཔ་སྦེ་ཨིནམ་ད་འབྲུག་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏུལ་སི་རམ་ཤར་མ་གིས་སླབ་མི་ནང་མི་རྒན་ཤོས་དང་ཕྱདཔ་ད་ཨ་ལུ་ཚུ་གི་གཟུགས་ཁར་དུག་རྫས་ཅན་གྱི་ལྕགས་ཀྱི་རིགས་ཚུ་ཚར་བཞི་དང་ལྔ་བ་མཐོཝ་སྦེ་སིམ་དོ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། ལེཌ་མར་ཀུ་རི་ཀེཌ་མི་ཡམ་ཨར་སེ་ནིཀ་འདི་ཚུ་གིས་ཨ་ལུ་གི་གཟུགས་ཁར་ལུ་འཛུལ་བ་ཅིན་གནམ་མེད་ས་མེད་ཐོ་ཕོག་ལགས། དེ་གིས་ཨ་ལུ་གི་ཡར་རྒྱས་འགྱོ་ནི་ལུ་ཁོ་ར་གི་ཡར་ལེབ་ལུ་ཐོ་ཕོག་ནི་མ་ཚད་ཁོ་ར་གུ་ལགས་དཔེ་ས་ནང་ལུ་སྤྱན་ཟུར་བཀལ་ནི་ལུ་ཡང་ཨ་ཙི་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཁོ་ར་གི་སྤྱོད་ལམ་འབད་ས་ཅ་ཅ་ལུ་ཡང་གནམ་མེད་ས་མེད་ཐོ་ཕོག། དེ་བཞིན་དུ་ཁོ་ར་ལུ་གཟུགས་ཁར་ལུ་ཁྲག་འདི་ཚུ་ཉུང་སྦེ་ཁོ་ར་ལུ་ང་བཅས་ཨིང་སྐད་ནང་ཨེ་ནི་མི་ཡ་ཟེར་སླབ་སྨོ་ལགས། ཁྲག་འདི་ཚུ་ཉུང་། ཁོ་ར་ལུ་དོན་ཧིང་དེ་ལས་མཁལ་རྡོག་དང་ཨ་ནི་འདི་ཚུ་ལུ་ཡང་ཐོ་ཕོག་འོང་ལགས། འབྲུག་ལུ་ཞ་རྩི་དང་དུག་ཅན་གྱི་ལྕགས་ཚུ་ལས་བརྟེན་པའི་གནོད་པ་གི་སྐོར་ལས་དྲག་རྒྱས་སྦེ་ཧ་གོ་དོ་ཡོད་རུང་། དྲི་བ་ཁག་ཆེ་ཤོས་ར་འབྲུག་པའི་ཨ་ལུ་ཚུ་ཉེན་སྐྱོབ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་ག་དེ་སྦེ་ར་ཡོད་ག་ཟེར་མི་འདི་ཐོནམ་ཨིན་མས། ཏེ་ཨ་མེ་རི་ཀ་བཟུམ་མའི་རྒྱལ་ཁབ་ཚུ་གིས་སྤྱི་ལོ་1970་གྲངས་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་འགོ་བཙུགས་ནུག། འབྲུག་ལུ་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ཞ་རྩིའི་ཚད་གཞི་གི་ཞིབ་འཇུག་འདི་སྤྱི་ལོ་2024་ལུ་འགོ་འདྲེན་འཐབ་ཡོདཔ་ཨིན་རུང་ད་རེས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་གྲས་ལས་འབྲུག་གིས་དེ་སྦེ་ཐབས་ལམ་བཏོན་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། And in that study and in the national survey that was done, we have much lower numbers in the south than we do here in Paro, Thimphu, Ha, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ཁར་གོ་བརྡའི་ལས་རིམ་དང་ཞ་རྩི་རྒྱུ་རྐྱེན་ཚུ་བརྟག་དཔྱད་འབད་མི་གིས་མ་དོ་བར་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་གི་དོན་ལུ་ཨ་ལུའི་མཐའ་འཁོར་འཕྲོད་བསྟེན་གྱི་སློབ་ཚན་ཚུ་ཡང་བཟོ་སྟེ་འདུག། དེ་ལས་སྤྱི་ཟླ་དགུ་པའི་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་ཁ་ཐུག་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་གི་འཆར་གཞི་ཚུ་གསུངས་པའི་ཁར་དཀའ་ངལ་དེ་ལུ་རྒྱལ་སྤྱིའི་ཧོངས་ལས་གདོང་ལེན་འབད་དགོཔ་སྦེ་གསུངས་ཡི། Bhutan is committed to eliminating childhood lead exposure in འབྲུག་གི་ཁ་ཐུག་ལས་ཨ་ལུ་ཚུ་ལུ་ཞ་རྩི་གི་གནོད་པ་རྩ་ལས་མེདཔ་སྦེ་བཟོ་ནི་གི་ཁས་ལེན་ཡོད། ང་བཅས་ཀྱིས་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་བརྒྱུད་དེ་ཐོན་སྐྱེད་ཚུ་དང་ས་དང་ཆུ་དེ་ལས་མཐའ་འཁོར་ལུ་ཞ་རྩི་གི་ཚད་གཞི་ག་དེ་སྦེ་ར་འོང་དགོཔ་ཨིན་ན་གི་ལཱ་ཚུ་ལུ་བརྩོན་ཤུགས་བསྐྱེད་ནི་ཨིན། ད་རུང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཉེན་ཁ་ཆེ་བའི་ས་གནས་ནང་སྡོད་མི་ཨ་ལུ་ཚུ་གི་ཁྲག་ནང་ཞ་རྩིའི་ཚད་གཞི་བརྟག་དཔྱད་འབད་ནི་གི་ལམ་ལུགས་ཅིག་ཡང་འགོ་བཙུགས་འོང་། དེ་དང་གཅིག་ཁར་ཞ་རྩིའི་གནོད་པ་བཀག་ནི་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཨ་ལུའི་ཟས་བཅུད་དང་འཕྲོད་བསྟེན་ཚུ་གི་སྐོར་ལས་མི་མང་བརྡ་སྤྲོད་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི། Lead consumption, lead absorption. འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་གནས་ཚད་ཁར་དེ་སྦེ་ཁས་ལེན་འབད་མི་དེ་ཡང་ང་བཅས་རའི་རྒྱལ་ཁབ་ནང་དང་དེ་གི་ནང་ལས་ཡང་སློབ་ཁང་དང་སྨན་ཁང་དེ་ལས་མི་སྡེ་ཚུ་ནང་ལཱ་ཚུ་འགོ་བཙུགས་ཏེ་ཡོད་པའི་བརྡ་སྟོན་ཨིན་མས། ཨིན་རུང་འགན་ཁུར་དེ་གཞུང་རྐྱངམ་གཅིག་གུ་མེན་པར་ང་བཅས་ར་བཟའ་ཚང་དང་ཤེས་ཡོན་སྤེལ་མི་ཚུ་བརྩིས་ཏེ་མི་ཁུངས་ག་ར་ལུ་ཕོགཔ་ཨིན་མས། དེ་འབདཝ་ལས་མཇུག་ལས་མཇུག་སུ་གནས་སྟངས་ག་ཅི་བཟུམ་ཅིག་འོང་ནི་ཨིན་ན་དེ་ད་རེས་ང་བཅས་ཀྱིས་འབད་མི་ལཱ་ཚུ་ལུ་རག་ལས་ནི་ཨིན་མས། ཏེ་ང་བཅས་རའི་ཨ་ལུ་ཚུ་མིག་གིས་མ་མཐོང་པའི་དུག་ཅན་ཚུ་ལས་ཉེན་སྐྱོབ་འབད་ཚུགས་པ་ཅིན་ང་བཅས་རའི་རྒྱལ་ཡོངས་ར་ཉེན་སྐྱོབ་འབད་དོ་བཟུམ་ཅིག་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་དོན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10དེ་སྤྱི་ཟླ་2པའི་སྤྱི་ཚེས་10ལས་12་རང་ཟླ་12པའི་ཚེས་24ལས་25ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་ Kuzuzangpo la, this is the English news segment of the BBS. I am Pupke. In our main stories tonight, Her Majesty Queen Mother Dorji Wangmo Wangchuck graces Payment of Ecosystem Services Agreement signing in Phuentsholing. stronger awareness, early detection and community support underscored as the country observes World Cancer Day. And one in every 16 Bhutanese at risk of dying from cancer, according to Health Ministry's latest cancer registry. Her Majesty Queen Mother Dorji Wangmo Wangchuck graced the Payment of Ecosystem Services Agreement signing ceremony in Phuentsholing today. In a win-win agreement, upstream watershed protectors and downstream water users are now linked, strengthening livelihoods while safeguarding the Omchhu ecosystem. After 2 years of extensive field research and consultations with key stakeholders, the Payment for Ecosystem Services Agreement was formally signed between the upstream communities living at the source of the Omchhu watershed and the beneficiaries, represented by the downstream water users of Phuentsholing Thromde. The agreement recognizes the critical role of upstream communities in conserving the watershed while ensuring a reliable and sustainable water supply for the growing border town. It is expected to strengthen environmental stewardship, improve livelihoods, and serve as a model for future conservation-linked development initiatives in the country. We will now work hand in hand to protect the water source. Our community will ensure that cattle do not graze near the source and that there is no tree cutting or other activities that could harm it. In return, downstream residents will contribute 5% of their water bill to incentivize us. Since they cannot easily travel upstream to protect the source, we will carry out these conservation activities on their behalf as we live closest to the watershed. It will immensely benefit not only the local upstream communities which are protecting this Omchhu watershed, but also the downstream users, which is the Phuentsholing Thromde. As we all know that water is increasingly becoming very scarce, so this initiative help the downstream users to have a secure water source, and at the conservation at large, it helps in protecting the watershed and thus even benefiting the biodiversity that is within the watershed. It is also expected to enhance the sustainable financing mechanism in the country. It is usually always a project and planned by the government, but this is a kind of project among the people themselves, helping and supporting each other. The agreement signifies a formal commitment to incentivize service providers to conserve the Omchhu watershed and mitigate existing environmental issues in the upstream watershed area. According to Tarayana officials, this also marks the first CSO-initiated payment for ecosystem services in Bhutan, implemented through a collaborative effort between the Tarayana Foundation and Phuentsholing Thromde in partnership with WWF Bhutan and with technical support from the Department of Forest and Park Services and the Department of Water under the Ministry of Energy and Natural Resources. For Kinley Dema in Phuentsholing, Tshering Zam, BBS News. Now we bring you a series of stories on cancer as Bhutan joined the global community today in observing World Cancer Day. We will begin with an event held at the Memorial Chorten in Thimphu that honored those lost to cancer, celebrated survivors and acknowledged patients and caregivers. The health minister at the event called for stronger awareness, early detection and community support, especially in rural areas where access to information and preventive services remains limited. This year's global theme, United by Unique, highlights that while every cancer journey is different, the fight against the disease requires collective action, compassion, and sustained public awareness. Officials said the theme reflects the need to place patients at the center of care, recognizing not just clinical outcomes but also emotional, social, and personal needs throughout the cancer journey. ཀེན་སར་ཐོབ་མི་འདི་མི་རང་རྐྱ་ཅིག་ཨིན་སྨ་རེ་ཟེར་མི་ཅིག། Cancer patients are often seen only as clinical cases, not as people affected by the disease. This year's theme focuses on putting the person at the center and providing people-centered care, treating patients with the same priority as our own family members. ང་བཅས་མཉམ་རུབ་ཀྱི་ཐོག་ལས་སྦེ་ཏེ་ཀེན་སར་འདི་བཀག་འཛིན་འབད་ནི་གི་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། Although screening and treatment services are expanded, the country's most urgent need is stronger cancer awareness, especially in rural communities where many people remain unaware of vaccines, prevention measures, and the importance of early diagnosis and timely treatment. The event also featured survivor testimonies that stressed how early detection can save lives and reduce the fear surrounding cancer. People often think cancer is a terrifying disease, but what matters most is how quickly we respond to small symptoms. We tend to ignore pain or lumps, but early checkups lead to early treatment, and cancer is not as dangerous as we believe when it is detected early. Patients undergoing treatment also shared how social and institutional support has helped them cope with the disease. Since my diagnosis, the hospital welfare services have supported me. I have been staying at the Kidu patient guest house and receiving treatment for about a year. I have no one to care for me, and I am deeply grateful for this help. As participants lit butter lamps in remembrance of those who lost their lives to cancer and prayed for those living with the disease, officials reiterated that strengthening awareness, early screening, and community-based support remains critical as Bhutan confronts a rising cancer burden, reinforcing the message that while every journey is unique, no one should face cancer alone. Namgay Dem, BBS News. For nearly 11 years, the Bhutan Cancer Society has been working on the front lines of cancer awareness and patient support, helping families navigate some of their most difficult moments. As a civil society organization working alongside government efforts, its work has touched thousands of lives. To understand more about its mission and impact, our reporter Singye Dema spoke one-on-one with the organization's executive director. The primary mandate of Bhutan Cancer Society is advocacy and awareness, that we focus on preventive measure, and equally important, we also have care and support program, which we provide to the affected individual and families, right from the diagnosis till the treatment journey. What kind of awareness programs are you running, and how far is the reach of these awareness programs la? We try to find out what cancer is prevalent, for example, in men. So if it is about the stomach, then we go to a certain district where stomach cancer is more prevalent, and then there, technically, we collaborate with the ministry and the regional hospitals, and then they deliver the clinical part of the awareness, and we facilitate and mobilize the general public. And also, like, for cancer, the international organization have identified different months for different cancer awareness. So for us, right from January till December, we are always on the move. So we are going to one district to another, raising awareness on different cancer, taking different professions. How does the society support cancer patients, especially for those patients who are going abroad for referral cases? Well, government is taking care of all the treatment expenses and other expenses for the referred cases. The Bhutan Cancer Society complement and supplement the government by trying to, you know, provide one-time financial assistance to patients from economically low, marginalized, I mean, low economic background. So right now we are providing one-time financial support of ngultrum 10,000, and then we also provide basic cooking appliances. So because the patient, they have to stay at the treatment center for months. Now, when you talk about cancer patients, we also have caregiver, right? So what kind of support does the society provide for the caregiver, especially when it comes to emotional support, as you have also mentioned the financial burden right now? So last year we had the opportunity to apply for funding support from the Save the Children, and fortunately we were selected as one of the recipient from that project, and then we embarked on a project called the establishment of parent support group for childhood and adolescent cancer. While the project was focused towards the children and adolescent cancer, we also support other caregivers from the, I mean, like, affected elders also. We have a support network where the patient who come with early diagnosis or diagnosis for the first time and come to Thimphu, and then they are lost in many ways. So many, they refuse to even go for treatment or take the treatment. So this group, they exist to share their experience, share their difficulties, and how, you know, the courage and hope can overcome the disease. And we also have a six streamlined care and support program, so which starts from patient navigation till review and treatment. In between, we have other support activities like transportation support from their home to treatment center. We also provide nutritional supplement. We also provide to those who are on active treatment the monthly financial assistance of Ngultrum 3,000. There must be a challenge that you face as a Bhutan Cancer Society, right, as an association. Would you talk about that, la? Every year we are seeing total roughly about 800 new cases. Treatment facility even in the regional hospitals, and people, because of the increased awareness, the people behavior, the health seeking behavior has also increased and improved. Now the cases is going to only come, is only going to increase. So we are burdened by the number of cases coming to our office seeking for all this social support and intervention. So where the avenues that we have right now, we are not able to meet that, the cases that we receive. What began as dizziness while climbing steps led to a life-changing diagnosis for 39-year-old Tsungchu Tsering. The former lecturer was told he had stage 2 stomach cancer. He says early detection and family support helped him through treatment and recovery. Today, on World Cancer Day, let's take a look into his journey of struggle, strength and survival as he urges people to take their health seriously. I'm Tsungchu Tsering, and I'm a cancer survivor. I'm actually a person who has been health conscious, and I was a person who used to do a yearly checkup, whether I have a problem or not. During that, while climbing the step, suddenly I got some sort of a dizziness, then headache, and I was not able to climb the step. Then I took a rest. Upon the investigation, the result came out, and it was that my HB is very low. Doctor Suresh advised me that if I could take a leave and go to Thimphu Hospital for further tests and further examination. I got a call from a fixed number. She said that I have a stomach, there's a cancer thing in my body. That night, I would say that it was the longest night I have spent, because so many things were going in my mind, and I couldn't really believe that I have gotten this disease, because I'm a person who is away from alcohol, who is away from smoking. Then I went for a CT scan. Then it was, the result were out, and it was, the result says that it's in the second stage. And I went back to Doctor Tashi with a CT scan report, and he said, "You are lucky, it's on time. I think it can be operated here." I underwent a surgery. My wife told me, when I was into conscious, that it took around several hours for my surgery. Then from there, the real journey was about to start. And for me, I thought that my journey started very swiftly, very smoothly, all because of my support system, because my wife, my siblings, my parents, my in-laws, everyone was concerned about me. Everyone was around me. I underwent a chemotherapy, but I should admit that it was not an easy task, because once we undergo a chemo, it's very, very tough. The whole body system gets changed. But again, I want to reiterate that it's always the support system, the pillar, that makes a difference. If I had to go that journey alone, I would say that it wouldn't have been very easy. I have changed a lot when it comes to eating also, my diet also, when it comes to my spiritual journey also. I have changed a lot. So for now, everything is going well. As a proud cancer survivor, I would just like to say to my fellow Bhutanese and everyone who is watching this program, not to take your health very leniently, very easily. If there's any complications, if there's any symptom that you are experiencing, act on it immediately. Seek medical advice. What began as a simple earache turned into a life-altering diagnosis for a 10-year-old boy and his mother. Last year, Chundu Lhamo was forced to leave her village, put her life on hold, and fight a battle she never imagined, saving her son from blood cancer. On World Cancer Day, her story reminds us of the unseen strength of caregivers battling cancer alongside their loved ones. ཕར་ལས་འོངམ་ད་འདི་རུ་ཨ་ནི་ཐའི་རོའིཌ་ཨིན་པས་ཟེར། ཨ་ལུ་མིག་ཏོ་སྦོ་མི་འདི་ཐའི་རོའིཌ་ཨིན་པས་ཟེར་ནཱ་ཐིམ་ཕུག་བསྐྱལ་དགོ་པས་ཟེར་སླབ་སྦེ་ཕར་ལས་ནཱ་ཐིམ་ཕུག་འོང་ཡི་ལགས། དེ་ལས་ནཱ་ལྷོད་སྦེ་འབདཝ་ད་ད་ཨ་ལུ་གི་ཨ་ནི་མིག་ཏོ་གི་ཨ་ནི་ཌོག་ཊར་ནང་འབགཔ་ད་ལུ་འདི་ཐའི་རོའིཌ་མེན་པས་ཟེར། ཏེ་བླཌ་ཊེསཊ་ཅིག་འབད་སྦེ་བལྟཝ་ད་ལུ་ཏེ་ཨ་ལུ་གི་ནད་གཞི་འདི་རུ་ཨ་ནི་བླཌ་ཀེན་སར་ཨིན་པས་ཟེར། ལུ་ཀི་མི་ཡ་བླཌ་ཀེན་སར། ཏེ་ཨ་ནི་AML འདི་ཨིན་པས་ཟེར། Acute myeloid leukemia is a fast-growing cancer that affects blood and bone marrow. It occurs when abnormal white blood cells multiply rapidly and crowd out healthy cells. In Bhutan, nine children were diagnosed with acute myeloid leukemia between 2019 and 2022, according to the National Cancer Report. The cancer was specifically identified in children aged 0 to 4 and 10 to 14. The World Health Organization classifies it as an aggressive cancer that requires urgent diagnosis and treatment. ཏེ་ཨ་ནི་རི་པོརཊ་དགོ་འབདཝ་ད་ཏེ་ཨ་ནཱ་ཐེངས་ཅིག་ནང་ར་ངུ་ཡར་སོ་ཡི་ལགས། ག་ཅི་འབད་མ་ཤེས་སྨོ། ད་ག་ལུ་སླབ་ནི་ཨིན་ན་ད་ག་ཏེ་འགྱོ་སྦེ་འདྲི་ནི་ཨིན་ན་ང་གིས་མི་ཤེས་པས་པ་ཏེ། ད་ཨ་ནི་བཟུམ་ནད་གཞི་འདི་ཧེ་མ་གོ་གོཝ་ཙམ་ཅིག་མས་ཏེ། ཏེ་འདི་ཡང་གོ་གོ་ང་བཅས་འབྲུག་རྒྱལ་ཁབ་ནང་ཐོབ་ཅི་ཟེར་གོ་གོཝ་མེད་ཏེ་ང་གིས་ཏེ། ཏེ་ད་འབདཝ་ད་རུང་ཡུ་ཊུབ་ནང་ལས་ཕར་གུ་གཱལ་ནང་ལས་སརཆ་འབདཝ་ད་རོགས་རྒྱལ་ཁབ་ནང་ཨིན་པས། ཏེ་འགོ་དང་པ་རང་གི་ནང་ཕོགཔ་ད་ལུ་འབདན་ཨ་ནི་མནོ་ར་མི་ཚུགས་པས་ལགས། Chundi moved to the capital so her son could begin the treatment. Soon after, doctors referred his case to Kolkata for further tests and specialized care. བླཌ་ཀེན་སར་འདི་མར་དོ་རུང་ཅེཀ་རྐྱབ་མས་པ། ཏེ་རོགས་ཀྱིས་ལོག་སྟེ་ནཱ་འབད་མི་འདི་ག་ཅི་ཡང་མེན་པས། ཏེ་མར་ལྷོད་དེ་ག་ར་ཅེཀ་རྐྱབ་ད་ལུ་འདི་དོ་རུང་བླཌ་ཀེན་སར་འདི་ཨིན་ཅི་མིན་ཅི་ར་ཨིན་པས། དེ་འབདཝ་ད་AML འདི་ཨིན་པས་ཟེར། ད་ཁྱེད་ཀྱི་ནད་གཞི་འདི་བཅོ་ཐབས་འབད་ཚུགས་ནི་གི་ང་བཅས་ཀྱི་ལགཔ་ཁར་ཨ་ནི་བརྒྱ་ཆ་60་ཙམ་ཅིག་ཨིན་ཟེར། ཏེ་འདི་ནང་ལས་འདི་40་པར་སེནཊ་འདི་ཁྱེད་ར་ཁྱེད་དང་ཨ་ལུ་ཁྱེད་ར་ས་སྤྲོད་དགོ་ཟེར་ཨ་ནི་སྦེ་སླབ་སྟེ་ལགས། ཏེ་ཨ་ནཱ་ཡང་མར་ང་ཌོག་ཊར་ཕེསི་འབད་མ་ཚུགས་ལགས། ཁོ་གནམ་མེད་ས་མེད་ཝིཀ་འགྱོ་འགྱོ་དེ་ལགས། ད་ང་གིས་འདི་སེབ་འབད་ཚུགས་ཟེར་ར་མ་མནོ། ཨ་ལུ་ཨ་ནེམ་ཅིག། The emotional strain was unbearable. Doctors told her that her son might need a bone marrow transplant, something far beyond her financial means. ཕྱི་རུ་ང་ཞག་གཉིད་མི་ཚུགས་ལགས། ཊའིམ་ཊུ་ཐི་རི་ཚུན་ཚོད་ཨ་ནི་སྦེ་ར་སྡོད། དེ་ལས་ཉིནམ་ཨ་ཙི་རེ་ཉལ་སྦེ། དེ་ལས་ཨ་ནཱ་ལས་ད་ཨ་ནི་ཚར་གཅིག་འབདཝ་ད་ལུ་ང་ཨ་ནི་མནོ་བསམ་བཏང་ནི་མང་མང་འོང་ནི་མས། ཉིནམ་ཉལ་སྦེ་སྡོདཔ་ད་ཨ་ལུ་ཡང་ཨ་ཙི་འཇམ་ཏོང་ཏོ་སྦེ་སྡོད། ཨ་ནི་ཊའིམ་ནང་ཤུགས་ཡང་ཟུག་རྐྱབ་སྦེ་མ་སྡོད། ཏེ་ལྟ་མ་ལོངམ་ད་ངེའི་ཕོན་གྱི་བེ་ཊཱན་ང་ཕུལ་མི་ཚུགས་པས་ལགས། དེ་ལས་ཕོན་གྱི་བེ་ཊཱན་ཕུལ་མ་ཚུགས། མནོ་བསམ་ག་དེ་སྦེ་བཏང་རུང་ཕོན་གྱི་བེ་ཊཱན་ཕུལ་མ་ཚུགས། ཨ་ནི་ཕུལ་མ་ཚུགས་ལགས། ཏེ་ཊོའི་ལེཊ་ནང་འགྱོ་མནོ་བསམ་བཏང་བཏང་མི་བཏུབ་པས། ཏེ་ཁ་ལག་འཁྱུ་སྦེ་ད་ཡང་དེ་རུང་ཕུལ་མི་ཚུགས་པས་ལགས། དེ་ལས་ཨ་ནཱ་ལས་ང་སིས་ཊར་ཅིག་འབོ་སྦེ་ད་ང་གིས་ཕོན་བེ་ཊཱན་ཅིག་ར་ཕྱེ་མི་ཚུགས་པས། ཨ་ནེམ་ཅིག་སི་ཊེསི་ཐོབ་སྡོད་ནུག། During this time, she learned about the Bhutan Cancer Society and reached out for help. The final chemotherapy was the hardest. Her son was in the ICU for 24 days. ཕོཝ་བཀྱེས་མོ་འདི་བཟོ་སྦེ་ཏེ་ཨ་ལུ་ཨ་ནི་ཊའིམ་ནང་འདི་ཤུགས་སྦེ་ར་ན་ཡི་ལགས། ཨའི་སི་ཡུ་ནང་ཚར་རེ་བཙུགས་ད་ལུ་ཚར་རེ་ད་ལྟ་མ་ལོག་སྟེ་འོང་ག་མི་འོང་ག་ང་བཅས་སླབ་མི་ཤེས་ཟེར་སླབ་མི་འདི་ཁོང་གིས་སླབ་མས་པ་ཏེ་ལགས། ཏེ་ཨ་ནི་སྦེ་སླབ་འབདཝ་ད་འདི་ཨ་ནི་གནམ་མེད་ས་མེད་ཨ་ནི་འབདཝ་མས་ལགས། འདྲོག་ནི་འདྲོག་འདྲོགཔ་ཨིན་ན་སེམས་སྐྱོ་སྐྱོཝ་ཨིན་ན་ག་ཅི་ཨིན་ན་ག་ཅི་འབད་ནི་ཨིན་ན་མ་ཤེས་པར་རང་རྐྱངམ་ཅིག། Chundi and her son are back in the country. The worst is over, but the fight is not finished. Her son is waiting for maintenance chemotherapy. The family must wait for another 2 to 3 years before doctors can say he is cancer-free. On this World Cancer Day, Chundi's story is a reminder that cancer is not fought by patients alone. And the fight against cancer is not only about medicine, but it is also about love, support, and the courage to hold on one day at a time. This is Devika Pradhan for BBS News. One in every 16 Bhutanese, regardless of gender, is at risk of dying from cancer in Bhutan. This is according to the latest population-based cancer registry of the Health Ministry, compiled every 5 years. The registry reveals that the number of annual cancer cases has nearly doubled over the past decade. Between 2023 to last year, 580 males and about 650 females were diagnosed with cancer in the country. Over 400 people died due to cancer during the same period. In the 2024 to 2025 financial year alone, more than 1,200 patients were referred abroad for specialized treatment. Total overseas treatment costs exceeded 730 million ngultrum, an increase of more than 150% since 2021. Among men, stomach cancer was the most common, followed by colon, liver, mouth and pharynx, and esophageal cancers. For women, cervical cancer topped the list, followed by stomach, breast, colon, and lung cancers. Overall, stomach cancer is still the leading cancer in Bhutan, with almost 340 cases in the last 3 years, from which nearly 135 patients died. Health officials said factors such as high prevalence of H. pylori bacterial infection among Bhutanese population aged 25 above, high salt intake, and consumption of dried meat contribute to cancer cases. Health Ministry mentions that cancer burden is more in females in the country. According to the latest population-based cancer registry, among the age group 0 to 74, one in eight males is at risk of developing cancer, and in females, one in seven is at risk of developing cancer. The most common form of treatment remains surgery, either alone or combined with chemotherapy or radiation. The registry reveals that most surgeries are carried out at the National Referral Hospital, while chemotherapy and radiation therapy are provided within the country and abroad. Behind these numbers are hundreds of families affected by the disease, reinforcing the need for stronger prevention, early diagnosis, and accessible treatment for cancer patients in Bhutan. Singye Dema, BBS News. Cancer cases in the country have nearly doubled over the past decade. However, cancer care remains largely centralized in Thimphu. This makes it difficult for patients in rural and remote areas to access timely treatment. Health officials say shortages of specialists, long travel distances, and limited diagnostic services outside the capital continue to delay care. Despite the rising burden, most cancer services remain at the National Referral Hospital. These include advanced diagnostics, surgery, chemotherapy, radiotherapy referrals, and specialized palliative care. Regional hospitals lack oncology wards, advanced imaging, and chemotherapy facilities. Patients from distant districts must travel long distances for treatment. This often delays diagnosis and timely care. Diagnosis འབད་བ་ཅིན་ད། When these services are concentrated in the capital, patients in other districts are affected. For example, nearly 69% of cancer diagnoses are made at the National Referral Hospital because diagnostic facilities are limited or unavailable elsewhere. Histopathology ལོ། The Health Flagship Program achieved over 90% screening coverage for cervical, gastric and breast cancers. Another major challenge is the lack of specialized manpower. The country continues to face shortages of oncologists, oncology-trained nurses, pathologists, and palliative care specialists. These shortages limit the system's ability to manage complex cases and long-term follow-up. ཀེན་སར་གཅིག་གཉིས་མེན་པས་ལགས། ད་དཔེ་སྦེ་ཞུ་དགོ་པས་ད་མངལ་སྒོ་གི་ཀེན་སར་མས་ལགས། One of the most serious challenges we face is the shortage of oncologists. There are many types of cancer and each requires a specialized care. For instance, we currently have only one gynecologic oncologist and we do not have enough medical oncologists overall. ང་བཅས་ར་གི་ད་ལྟོ་ང་བཅས་ར་གི་སྨན་གྱི་མཁས་མཆོག་གི་ The absence of radiotherapy services in Bhutan adds to the problem. Many patients must travel abroad for treatment. This increases delays and puts financial pressure on the health system. To improve access and reduce waiting times, the Health Ministry plans to establish oncology units at regional referral hospitals and create district oncology hubs. Officials say these reforms will make cancer care more equitable, accessible, and sustainable. ད་རེ་ཌི་ཨེ་ཤཱན་ཟེར་མི་འདི་ད་ང་བཅས་ཀྱི་ཨ་ནི་ Radiation therapy is a critical component of cancer treatment. However, because this service is not available in Bhutan, most patients must be referred abroad. Once the specialized cancer center is established, we will be able to provide radiation therapy within the country. ང་བཅས་ཀྱི་ཧོསི་པི་ཊལ་འདི་འགོ་བཙུགས་པའི་གི་ Despite the challenges, the state fully covers all diagnostic and treatment services. This includes overseas referrals, airfare, and hospitalization. For Namgay Dema, this is Kinzang Lhaden, BBS News. In sports, Bhutan are out of the SAFF Under-19 Women's Championship played in Nepal after losing the third match of the competition. They lost 8-0 to defending champions India today. India scored seven goals in the first half and added one more in the second half to seal the win. In the last league match of the competition, Bangladesh defeated Nepal 4-0. Bangladesh, who lead the table, will play India in the final match of the competition on Saturday. And in the ongoing ITF Asia 14 and Under Development Championships 2026 in Cambodia, the boys' doubles team have advanced to the semi-finals. Tenzin Dudu and Peltop Wangyal Tshering defeated their opponents from Timor-Leste in straight sets today. However, the girls' doubles team lost to Bangladesh. Participants from 11 countries are competing in this category. Similarly, three players competing in singles competitions were unable to advance to the quarterfinals. A recap of the main stories. Her Majesty Queen Mother Dorji Wangmo Wangchuck graces payment of ecosystem services agreement signing in Phuentsholing. Stronger awareness, early detection and community support underscored as the country observes World Cancer Day. And one in every 16 Bhutanese at risk of dying from cancer, according to Health Ministry's latest cancer registry. In the weather forecast, the next three days will be partly to mostly cloudy across the country, with light snowfall expected over high altitude areas and passes towards night hours. Wind gust is likely over isolated places in the north and west during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. ECCD offers professional early child care in a safe, clean and nurturing environment. With a fully equipped setup, spacious outdoor play area and child-friendly facilities, children are cared for by professionally trained educators certified at BQF Level 3 in childcare. Open from 8:30 a.m. to 5:30 p.m., the Bloom ECCD currently offers a promotional fee and a 3-day free trial. Located in Thimphu, above Nima High School, behind the pink building in Taba. Contact 17946943 for admissions and visits. The Khamethang Rigzin Ling Shedra in Khamethang, Samdrup Jongkhar will conduct its annual Tshechu for 3 days from 10th to 12th February 2026. The Tshechu is being organized mainly to pray for the peaceful and successful progress of the Gelephu Mindfulness City, as well as for the long life and continued well-being of His Majesty the King and royal family. All devotees are invited to join in prayer for the long life of His Majesty the King and the smooth flow of the GMC. Please call for more details. Please call 17462518. The Association of Bhutanese Tour Operators, a registered civil society organization, invites applications from interested Bhutanese candidates for the position of Executive Director. Applications along with the relevant documents must be submitted within 23rd of March 2026 before 12 noon. The detailed terms of reference and for further details, please email Ms. Tshering Wangmo, Officiating Executive Director, ABTO, at tshewangmo@gmail.com or call 322862 or 17609924 during office hours. The Bhutan Development Bank invites sealed quotation from interested and eligible national bidders for the renovation of ground floor, banking floor and second floor, CEO's floor. The detailed terms and conditions can be purchased from the procurement section during office hours, and it must be submitted within 4th of March before 11 a.m., and it shall be opened on the same day at 11:30 a.m. For further information, please email at procurement.mailinglist@bdb.bt. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m., and it will be open on the same day at 2 p.m. For details, please log on to www.tender.bt or email at procurement@bt.bt. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased, risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 p.m. For detailed eligibility criteria, job descriptions and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Royal Monetary Authority of Bhutan notifies the general public that the Central Registry for Secure Transactions, CRST, has been relocated from NPPF building above the Financial Institutions Training Institute Limited, FITI, to NPPF head office building at the ground floor next to CIB office. The public is therefore advised to take note of the new office location and visit the CRST office accordingly for all related services. For further clarification, please call 02336631 or 17423400 during office hours. The The Project Management Unit, GEF 8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF 8, PMU Mongar, within 15th February 2026 before 4 p.m., and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. May not know it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ནི་ཞ་རྩིའི་སྐོར་ལས་ད་ནི་དེ་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་དེ་རིམ་གསུམ་གྱི་ནང་ལུ་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ང་གི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो चाहिँ यो रहेछ हौ, हाम्रो यो हलुनीको भाँडामा केही खानु हुँदैन रहेछ हौ। त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལེཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལེཌ་ཀྱི་རོགས་སར་ཝེ་ཅིག་འབད་སྦེ་ཏེ་ང་བཅས་ཀྱི་ནཱ་ཀ་ལི་རྫིང་ཁ་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལེཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལེཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེད་དེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫིང་ཁ་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་པ་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བསྐྱལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཨ་ནི་སྦེ་པྲོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. And then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. Jang ngam ni chinga gok chala, gok pa kam ni, ni waksa marna, ni waksa zemu cha, ja cho cho min ba. Ni om ai bu gok ni onyarang chole khencha, gok machu masak po tok anggi krok ni, pura nyai thei dus ni gok chum dan. Ni sha ni gok bu bu om neri bu gok pere bu malala, om ai ba ufi me ming me ba phaiga, nung khala mai, ni un baza zum, dang optur ga cham ka gok ni, ni pura rang shindan, sha ni sha uncha gilala. Ni ai ga jang kira chuan bak bu, ni om unya na gok pe pincha, chi, ote neri rang gila, un neri gok na, ma gok cho, pet pe un gok cho, ni unya mangi ni ngambar kala ridi gi om chong neng kala. Ni ai bu gok ni unya in chola kam ni, tung tung subrang phanala, unya shiri gila. Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with bird song, but with smoke. Waksa thur sinus ka mar bacha ro. Roka so onda ba gas sik ba kam so hur thur ka roka sinus hai dina. Onda ba amo jemu waksa bacha, waksa ba bu singe singe la onda ba mugu dok san la nam se rokti ba bu nang dok pe chance sa. Oni ama hang se mar dun ni waksa ba ai masela. Ama singe nang dok tu oni. When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. Waksa ka phama tura dit ke dung ya na nyom na tso mada mada ko shom tan dine la ai bu hai bide la. Ta kalu rang fila mim la onda ka yong te khena ko ni. Ja shu ngap ka ta guk man cha mi lam tha ring ma rang bun gok cha ono raka ro ko ba piane katun bar ta chong miri khan ba ta bra ta bun chong cha mi agi ni thebun plastic te onda ka ba sho khan ba cho ana dustbin ka po ni dus ta ni chi phai ra ka ta guk man cha ja nya ta ni bok unu ri dang ka ta ka side ka cha unu bun gok cha ni ri ani pura ip cham dit ke. But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. It's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan revealed that workers in metal-related industries, such as workshops, face a high risk of exposing themselves and their families to heavy metals. वर्कशॉप में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोल रहा था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी ये 34 अभी जा रहा है हम लोगों का। ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में, ऐसा अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་བཅོས་པའི་ཚར་ཐུར་ཝརཀ་ཤོབ་ཁར་བཙུགས་ནི་ལ་མ་པ་རང་འགོར་འགྱོ་ལ་ལ། ག་རི་བཅོས་ཡོམ་འདི་ཚེ་མང་པོ་རང་འགོར་འགྱོ་ལ་ཝརཀ་ཤོབ་ཁར་གཤེགས་ཆུ་ནེབ་ཀྱི་ལ་ནི། ངེ་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་ཅེས་ཆོ་ལ་ཧམ་ཝག་ཙ་ལ་ཨོན་ཐུབ་ཐ་ལ་ཧམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རེ་ཉ་ཐིང་ཏ་ཏ་ཅང་ནི་ཨོན་ད་ཀ་ཨེགས་པོས་ཨན་དེའོ་ཨ་ན་ཀེ་མི་ཀལ་ནང་ཀ་ལ་ཨོ་ནི་གི་མར་ཏྲེག་ཡོ་ལ་མ་པ་ཕན་ཆ་ནི་བུ་ཨོམ་ཏུར་རེ་གུ་ལར་ཨན་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤིག་ཆ་གི་དུ་ལ་ཏབ་ཏུར་ཨོ་ནི་མ་པ་ས་ཐང་ས་རང་མ་ཅང་ཐང་འདི་ནི་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་འདྲ་མ་འདྲ་ཧང་ད་ཀ་རང་ནམ་ལ་ངི་ཝག་ཙ་ད་ཅོན་མེ་ངེ་ཏེ་གྱོ་ལ་ཨན་ཤིན་ཆ་ཁུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོས་ཤིག་ལ་མི་ར་ནིང་ནོས་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཁོ་ཝག་ཙ་ཨོ་མ་བུ་ལ། Global reports reveal that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིགས་རྫས་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. Kuzuzangpo la, this is the English news segment of the BBS. I am Phupkhe. In our main stories tonight, Her Majesty Queen Mother Dorji Wangmo Wangchuck graces Payment of Ecosystem Services Agreement signing in Phuentsholing. Stronger awareness, early detection and community support underscored as the country observes World Cancer Day. And one in every 16 Bhutanese at risk of dying from cancer, according to Health Ministry's latest cancer registry. Her Majesty Queen Mother Dorji Wangmo Wangchuck graced the Payment of Ecosystem Services Agreement signing ceremony in Phuentsholing today. In a win-win agreement, upstream watershed protectors and downstream water users are now linked, strengthening livelihoods while safeguarding the Omchhu ecosystem. After 2 years of extensive field research and consultations with key stakeholders, the Payment for Ecosystem Services Agreement was formally signed between the upstream communities living at the source of the Omchhu watershed and the beneficiaries, represented by the downstream water users of Phuentsholing Thromde. The agreement recognizes the critical role of upstream communities in conserving the watershed while ensuring a reliable and sustainable water supply for the growing border town. It is expected to strengthen environmental stewardship, improve livelihoods, and serve as a model for future conservation-linked development initiatives in the country. We will now work hand in hand to protect the water source. Our community will ensure that cattle do not graze near the source and that there is no tree cutting or other activities that could harm it. In return, downstream residents will contribute 5% of their water bill to incentivize us. Since they cannot easily travel upstream to protect the source, we will carry out these conservation activities on their behalf as we live closest to the watershed. It will immensely benefit not only the local upstream communities which are protecting this Omchhu watershed, but also the downstream users, which is the Phuentsholing Thromde. As we all know that water is increasingly becoming very scarce, so this initiative help the downstream users to have a secure water source, and at the conservation at large, it helps in protecting the watershed and thus even benefiting the biodiversity that is within the watershed. The sustainable financing mechanism. It is also expected to enhance the sustainable financing mechanism in the country. It is usually always a project and planned by the government, but this is a kind of project among the people themselves, helping and supporting each other. The agreement signifies a formal commitment to incentivize service providers to conserve the Omchhu watershed and mitigate existing environmental issues in the upstream watershed area. According to Tarayana officials, this also marks the first CSO-initiated payment for ecosystem services in Bhutan, implemented through a collaborative effort between the Tarayana Foundation and Phuentsholing Thromde in partnership with WWF Bhutan and with technical support from the Department of Forest and Park Services and the Department of Water under the Ministry of Energy and Natural Resources. For Kinley Dema in Phuentsholing, Tshering Zam, BBS News. Now we bring you a series of stories on cancer as Bhutan joined the global community today in observing World Cancer Day. We will begin with an event held at the Memorial Chorten in Thimphu that honored those lost to cancer, celebrated survivors and acknowledged patients and caregivers. The health minister at the event called for stronger awareness, early detection and community support, especially in rural areas where access to information and preventive services remains limited. This year's global theme, United by Unique, highlights that while every cancer journey is different, the fight against the disease requires collective action, compassion, and sustained public awareness. Officials said the theme reflects the need to place patients at the center of care, Recognizing not just clinical outcomes but also emotional, social, and personal needs throughout the cancer journey. ཀེན་སར་ཐོབ་མི་འདི་མི་རང་རྐྱང་ཅིག་ཨིན་སྨ་རེ་ཟེར་མི་ཅིག། Cancer patients are often seen only as clinical cases, not as people affected by the disease. This year's theme focuses on putting the person at the center and providing people-centered care, treating patients with the same priority as our own family members. ང་བཅས་མཉམ་རུབ་ཀྱི་ཐོག་ལས་སྦེ་ཏེ་ཀེན་སར་འདི་བཀག་འཛིན་འབད་ནི་གི་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། Although screening and treatment services are expanded, the country's most urgent need is stronger cancer awareness, especially in rural communities where many people remain unaware of vaccines, prevention measures, and the importance of early diagnosis and timely treatment. The event also featured survivor testimonies that stressed how early detection can save lives and reduce the fear surrounding cancer. People often think cancer is a terrifying disease, but what matters most is how quickly we respond to small symptoms. We tend to ignore pain or lumps, but early checkups lead to early treatment, and cancer is not as dangerous as we believe when it is detected early. Patients undergoing treatment also shared how social and institutional support has helped them cope with the disease. Since my diagnosis, the hospital welfare services have supported me. I have been staying at the Kidu Patient Guest House and receiving treatment for about a year. I have no one to care for me, and I am deeply grateful for this help. As participants lit butter lamps in remembrance of those who lost their lives to cancer and prayed for those living with the disease, officials reiterated that strengthening awareness, early screening, and community-based support remains critical as Bhutan confronts a rising cancer burden, reinforcing the message that while every journey is unique, no one should face cancer alone. Namgay Dem, BBS News. For nearly 11 years, the Bhutan Cancer Society has been working on the front lines of cancer awareness and patient support, helping families navigate some of their most difficult moments. As a civil society organization working alongside government efforts, its work has touched thousands of lives. To understand more about its mission and impact, our reporter Singye Dema spoke one-on-one with the organization's executive director. The primary mandate of Bhutan Cancer Society is advocacy and awareness, that we focus on preventive measure, and equally important, we also have care and support program which we provide to the affected individual and families, right from the diagnosis till the treatment journey. What kind of awareness programs are you running, and how far is the reach of these awareness programs la? We try to find out what cancer is prevalent, for example, in men. So if it is about the stomach, then we go to a certain district where stomach cancer is more prevalent, and then there, technically, we collaborate with the ministry and the regional hospitals, and then they deliver the clinical part of the awareness, and we facilitate and mobilize the general public. And also, like, for cancer, the international organization have identified different months for different cancer awareness. So for us, right from January till December, we are always on the move. So we are going to one district to another, raising awareness on different cancer, taking different professions. How does the society support cancer patients, especially for those patients who are going abroad for referral cases? Well, government is taking care of all the treatment expenses and other expenses for the referred cases. The Bhutan Cancer Society complement and supplement the government by trying to, you know, provide one-time financial assistance to patients from economically low, marginalized, I mean, low economic background. So right now we are providing one-time financial support of ngultrum 10,000, and then we also provide basic cooking appliances. So because the patient, they have to stay at the treatment center for months. Now, when you talk about cancer patients, we also have caregiver, right? So what kind of support does the society provide for the caregiver, especially when it comes to emotional support, as you have also mentioned the financial burden right now? So last year we had the opportunity to apply for funding support from the Save the Children, and fortunately we were selected as one of the recipient from that project, and then we embarked on a project called the establishment of parent support group for childhood and adolescent cancer. While the project was focused towards the children and adolescent cancer, we also support other caregivers from the, I mean, like, affected elders also. We have a support network where the patient who come with early diagnosis or diagnosis for the first time and come to Thimphu, and then they are lost in many ways. So many, they refuse to even go for treatment or take the treatment. So this group, they exist to share their experience, share their difficulties, and how, you know, the courage and hope can overcome the disease. And we also have six streamlined care and support program. So which starts from patient navigation till review and treatment. In between, we have other support activities like transportation support from their home to treatment center. We also provide nutritional supplement. We also provide to those who are on active treatment the monthly financial assistance of Ngultrum 3000. There must be a challenge that you face as a Bhutan Cancer Society, right, as an association. Would you talk about that, la? Every year we are seeing total, roughly about 800 new cases. Treatment facility even in the regional hospitals, and people, because of the increased awareness, the people behavior, the health seeking behavior has also increased and improved. Now the cases is going to only come, is only going to increase. So we are burdened by the number of cases coming to our office seeking for all this social support and intervention. So where the avenues that we have right now, we are not able to meet that, the cases that we receive. What began as dizziness while climbing steps led to a life-changing diagnosis for 39-year-old Tsendchu Tshering. The former lecturer was told he had stage 2 stomach cancer. He says early detection and family support helped him through treatment and recovery. Today, on World Cancer Day, let's take a look into his journey of struggle, strength and survival as he urges people to take their health seriously. I'm Tsendchu Tshering, and I'm a cancer survivor. I'm actually a person who has been health conscious, and I was a person who used to do a yearly checkup, whether I have a problem or not. During that, while climbing the step, suddenly I got some sort of a dizziness, then headache, and I was not able to climb the step. Then I took a rest. Upon the investigation, the result came out, and it was that my HB is very low. Doctor Suresh advised me that if I could take a leave and go to Thimphu Hospital for further tests and further examination. I got a call from a fixed number. She said that there's a cancer thing in my body. That night, I would say that it was the longest night I have spent, because so many things were going in my mind, and I couldn't really believe that I have gotten this disease, because I'm a person who is away from alcohol, who is away from smoking. Then I went for a CT scan. Then the result were out, and the result says that it's in the second stage. And I went back to Doctor Tashi with a CT scan report, and he said, "You are lucky, it's on time. I think it can be operated here." I underwent a surgery. My wife told me, when I was into conscious that it took around several hours for my surgery. Then from there, the real journey was about to start. And for me, I thought that my journey started very sweetly, very smoothly, all because of my support system, because my wife, my siblings, my parents, my in-laws, everyone was concerned about me. Everyone was around me. I underwent a chemotherapy, but I should admit that it was not an easy task, because once we undergo a chemo, it's very, very tough. The whole body system gets changed. But again, I want to reiterate that it's always the support system, the pillar, that makes a difference. If I had to go that journey alone, I would say that it wouldn't have been very easy. I have changed a lot when it comes to eating also, my diet also, when it comes to my spiritual journey also. I have changed a lot. So for now, everything is going well. As a proud cancer survivor, I would just like to say to my fellow Bhutanese and everyone who is watching this program, not to take your health very leniently, very easily. If there's any complications, if there's any symptom that you are experiencing, act on it immediately. Seek medical advice. What began as a simple earache turned into a life-altering diagnosis for a 10-year-old boy and his mother. Last year, Chundu Lhamo was forced to leave her village, put her life on hold, and fight a battle she never imagined, saving her son from blood cancer. On World Cancer Day, her story reminds us of the unseen strength of caregivers battling cancer alongside their loved ones. ཕར་ལས་འོངམ་ད་འདི་རུ་ཨ་ནི་ཐའི་རོଇཌ་ཨིན་པས་ཟེར། ཨ་ལུ་མིག་ཏོ་སྦོ་མི་འདི་ཐའི་རོଇཌ་ཨིན་པས་ཟེར་ནཱ་ཐིམ་ཕུག་སྐྱེལ་དགོ་པས་ཟེར་སླབ་སྦེ་ཕར་ལས་ནཱ་ཐིམ་ཕུག་འོང་ཡི་ལགས། དེ་ལས་ནཱ་ལྷོད་སྦེ་འབདཝ་ད་ད་ཨ་ལུ་གི་ཨ་ནི་མིག་ཏོ་གི་ཨ་ནི་ཌོག་ཊར་ནང་འབགཔ་ད་ལུ་འདི་ཐའི་རོଇཌ་མེན་པས་ཟེར། ཏེ་བླཌ་ཊེསཊ་ཅིག་འབད་སྦེ་བལྟཝ་ད་ལུ་ཏེ་ཨ་ལུ་གི་ནད་གཞི་འདི་རུ་ཨ་ནི་བླཌ་ཀེན་སར་ཨིན་པས་ཟེར། ལིའུ་ཀི་མི་ཡ་བླཌ་ཀེན་སར། ཏེ་ཨ་ནི་AML་འདི་ཨིན་པས་ཟེར། Acute myeloid leukemia is a fast-growing cancer that affects blood and bone marrow. It occurs when abnormal white blood cells multiply rapidly and crowd out healthy cells. In Bhutan, nine children were diagnosed with acute myeloid leukemia between 2019 and 2022, according to the National Cancer Report. The cancer was specifically identified in children aged 0 to 4 and 10 to 14. The World Health Organization classifies it as an aggressive cancer that requires urgent diagnosis and treatment. ཏེ་ཨ་ནི་རི་པོརཊ་གོ་འབདཝ་ད་ཏེ་ཨ་ནཱ་ཐེངས་ཅིག་ནང་ར་ངུ་ཡར་སོ་ཡི་ལགས། ག་ཅི་འབད་མ་ཤེས་སྨོ། ད་ག་ལུ་སླབ་ནི་ཨིན་ན་ད་ག་ཏེ་འགྱོ་སྦེ་འདྲི་ནི་ཨིན་ན་ང་གིས་མི་ཤེས་པས་པ་ཏེ། ད་ཨ་ནི་བཟུམ་ནད་གཞི་འདི་ཧེ་མ་གོ་གོཝ་ཙམ་ཅིག་མས་ཏེ། ཏེ་འདི་ཡང་གོ་གོ་ང་བཅས་འབྲུག་རྒྱལ་ཁབ་ནང་ཐོབ་ཅི་ཟེར་གོ་གོ་མེད་ཏེ་ང་གིས་ཏེ། ཏེ་ད་འབདཝ་ད་རུང་ཡུ་ཊུབ་ནང་ལས་ཕར་གུ་གཱལ་ནང་ལས་སརཆ་འབདཝ་ད་རོགས་རྒྱལ་ཁབ་ནང་ཨིན་པས། ཏེ་འགོ་དང་པ་རང་གི་ནང་ཕོགཔ་ད་ལུ་འབདན་ཨ་ནི་མནོ་ར་མི་ཚུགས་པས་ལགས། Chundi moved to the capital so her son could begin the treatment. Soon after, doctors referred his case to Kolkata for further tests and specialized care. བླཌ་ཀེན་སར་འདི་མར་དོ་རུང་ཅེཀ་རྐྱབ་མས་པ་ཏེ། རོགས་ཀྱི་ལོག་སྟེ་ནཱ་འབད་མི་འདི་ག་ཅི་ཡང་མེན་པས། ཏེ་མར་ལྷོད་དེ་ག་ར་ཅེཀ་རྐྱབ་ད་ལུ་འདི་དོ་རུང་བླཌ་ཀེན་སར་འདི་ཨིན་ཅི་མིན་ཅི་ར་ཨིན་པས། དེ་འབདཝ་ད་AML་འདི་ཨིན་པས་ཟེར། ད་ཁྱོད་ཀྱི་ནད་གཞི་འདི་བཅོ་ཐབས་འབད་ཚུགས་ནི་གི་ང་བཅས་ཀྱི་ལགཔ་ཁར་ཨ་ནི་བརྒྱ་ཆ་60་ཙམ་ཅིག་ཨིན་ཟེར། ཏེ་འདི་ནང་ལས་འདི་40%་འདི་ཁྱོད་ར་ཁྱོད་དང་ཨ་ལུ་ཁྱོད་ར་ས་སྤྲོད་དགོ་ཟེར་ཨ་ནི་སྦེ་སླབ་སྟེ་ལགས། ཏེ་ཨ་ནཱ་ཡང་མར་ང་ཌོག་ཊར་ཕེསི་འབད་མ་ཚུགས་ལགས། ཁོ་གནམ་མེད་ས་མེད་ཝིཀ་འགྱོ་འགྱོ་དེ་ལགས། ད་ང་གིས་འདི་སེབ་འབད་ཚུགས་ཟེར་ར་མ་མནོ། ཨ་ལུ་ཨ་ནེམ་ཅིག། The emotional strain was unbearable. Doctors told her that her son might need a bone marrow transplant, something far beyond her financial means. ཕྱི་རུ་ང་ཞག་གཉིད་མི་ཚུགས་ལགས། ཊའིམ་2 3་ཚུན་ཚོད་ཨ་ནི་སྦེ་ར་སྡོད་འོང་། དེ་ལས་ཉིནམ་ཨ་ཙི་རེ་ཉལ་སྦེ། དེ་ལས་ཨ་ནཱ་ལས་ད་ཨ་ནི་ཚར་གཅིག་འབདཝ་ད་ལུ་ང་ཨ་ནི་མནོ་བསམ་བཏང་ནི་མང་མང་འོང་ནི་མས། ཉིནམ་ཉལ་སྦེ་སྡོདཔ་ད་ཨ་ལུ་ཡང་ཨ་ཙི་འཇམ་ཏོང་ཏོ་སྦེ་སྡོད། ཨ་ནི་ཊའིམ་ནང་ཤུགས་ཡང་ཟུག་རྐྱབ་སྦེ་མ་སྡོད། ཏེ་ལྟ་མ་ལོངམ་ད་ངེའི་ཕོན་གྱི་པེ་ཊརན་ང་ཕུལ་མི་ཚུགས་པས་ལགས། དེ་ལས་ཕོན་གྱི་པེ་ཊརན་ཕུལ་མ་ཚུགས། མནོ་བསམ་ག་དེ་སྦེ་བཏང་རུང་ཕོན་གྱི་པེ་ཊརན་ཕུལ་མ་ཚུགས། ཨ་ནི་ཕྱིས་མ་ཚུགས་ལགས། ཏེ་ཊོའི་ལེཊ་ནང་འགྱོ་མནོ་བསམ་བཏང་བཏང་མི་བཏུབ་པས། ཏེ་ཁ་ལག་འཁྱུ་སྦེ་ད་དེ་ར་ཕྱིས་མི་ཚུགས་པས་ལགས། དེ་ལས་ཨ་ནཱ་ལས་ང་སིས་ཊར་ཅིག་འབོ་སྦེ་ད་ང་གིས་ཕོན་པེ་ཊཱན་ཅིག་ར་ཕྱིས་མི་ཚུགས་པས། ཨ་ནེམ་ཅིག་སི་ཊེསི་ཐོབ་སྡོད་ནུག། During this time, she learned about the Bhutan Cancer Society and reached out for help. The final chemotherapy was the hardest. Her son was in the ICU for 24 days. ཕོརཐ་ཀི་མོ་འདི་རྫོགས་སྦེ་ཏེ་ཨ་ལུ་ཨ་ནི་ཊའིམ་ནང་འདི་ཤུགས་སྦེ་ར་ན་ཡི་ལགས། ཨའི་སི་ཡུ་ནང་ཚར་རེ་བཙུགས་ད་ལུ་ཚར་རེ་ད་ལྟ་མ་ལོག་སྟེ་འོང་ག་མི་འོང་ག་ང་བཅས་སླབ་མི་ཤེས་ཟེར་སླབ་མི་འདི་ཁོང་གིས་སླབ་མས་པ་ཏེ་ལགས། ཏེ་ཨ་ནི་སྦེ་སླབ་འབདཝ་ད་འདི་ཨ་ནི་གནམ་མེད་ས་མེད་ཨ་ནི་འབདཝ་མས་ལགས། འདྲོག་ནི་འདྲོག་འདྲོག་ཨིན་ན་སེམས་སྐྱོ་སྐྱོ་ཨིན་ན་ག་ཅི་ཨིན་ན་ག་ཅི་འབད་ནི་ཨིན་ན་མ་ཤེས་པར་རང་རྐྱངམ་ཅིག། Chundi and her son are back in the country. The worst is over, but the fight is not finished. Her son is waiting for maintenance chemotherapy. The family must wait for another 2 to 3 years before doctors can say he is cancer free. On this World Cancer Day, Chundi's story is a reminder that cancer is not fought by patients alone. And the fight against cancer is not only about medicine, but it is also about love, support, and the courage to hold on one day at a time. This is Devika Pradhan for BBS News. One in every 16 Bhutanese, regardless of gender, is at risk of dying from cancer in Bhutan. This is according to the latest population-based cancer registry of the Health Ministry, compiled every 5 years. The registry reveals that the number of annual cancer cases has nearly doubled over the past decade. Between 2023 to last year, 580 males and about 650 females were diagnosed with cancer in the country. Over 400 people died due to cancer during the same period. In the 2024 to 2025 financial year alone, more than 1,200 patients were referred abroad for specialized treatment. Total overseas treatment costs exceeded 730 million ngultrum, an increase of more than 150% since 2021. Among men, stomach cancer was the most common, followed by colon, liver, mouth and pharynx, and esophageal cancers. For women, cervical cancer topped the list, followed by stomach, breast, colon, and lung cancers. Overall, stomach cancer is still the leading cancer in Bhutan, with almost 340 cases in the last 3 years, from which nearly 135 patients died. Health officials said factors such as high prevalence of H. pylori bacterial infection among Bhutanese population aged 25 above, high salt intake, and consumption of dried meat contribute to cancer cases. Health Ministry mentions that cancer burden is more in females in the country. According to the latest population-based cancer registry, among the age group 0 to 74, one in eight males is at risk of developing cancer, and in females, one in seven is at risk of developing cancer. The most common form of treatment remains surgery, either alone or combined with chemotherapy or radiation. The registry reveals that most surgeries are carried out at the National Referral Hospital, while chemotherapy and radiation therapy are provided within the country and abroad. Behind these numbers are hundreds of families affected by the disease, reinforcing the need for stronger prevention, early diagnosis, and accessible treatment for cancer patients in Bhutan. Singye Dema, BBS News. Cancer cases in the country have nearly doubled over the past decade. However, cancer care remains largely centralized in Thimphu. This makes it difficult for patients in rural and remote areas to access timely treatment. Health officials say shortages of specialists, long travel distances, and limited diagnostic services outside the capital continue to delay care. Despite the rising burden, most cancer services remain at the National Referral Hospital. These include advanced diagnostics, surgery, chemotherapy, radiotherapy referrals, and specialized palliative care. Regional hospitals lack oncology wards, advanced imaging, and chemotherapy facilities. Patients from distant districts must travel long distances for treatment. This often delays diagnosis and timely care. ཌའིག་ནོ་སིས་འབད་བ་ཅིན་ད་ When these services are concentrated in the capital, patients in other districts are affected. For example, nearly 69% of cancer diagnoses are made at the National Referral Hospital because diagnostic facilities are limited or unavailable elsewhere. Histopathology ལོ། The Health Flagship Program achieved over 90% screening coverage for cervical, gastric and breast cancers. Another major challenge is the lack of specialized manpower. The country continues to face shortages of oncologists, oncology-trained nurses, pathologists, and palliative care specialists. These shortages limit the system's ability to manage complex cases and long-term follow-up. ཀེན་སར་གཅིག་གཉིས་མེན་པས་ལགས། ད་དཔེ་སྦེ་ཞུ་དགོ་པས་ད་མངལ་སྒོ་གི་ཀེན་སར་མས་ལགས། One of the most serious challenges we face is the shortage of oncologists. There are many types of cancer and each requires a specialized care. For instance, we currently have only one gynecologic oncologist and we do not have enough medical oncologists overall. ང་བཅས་ར་གི་ད་ལྟོ་ང་བཅས་ར་གི་སྨན་གྱི་མཁས་མཆོག་གི་ The absence of radiotherapy services in Bhutan adds to the problem. Many patients must travel abroad for treatment. This increases delays and puts financial pressure on the health system. To improve access and reduce waiting times, the Health Ministry plans to establish oncology units at regional referral hospitals and create district oncology hubs. Officials say these reforms will make cancer care more equitable, accessible, and sustainable. ད་རེ་ཌི་ཨེ་ཤཱན་ཟེར་མི་འདི་ད་ང་བཅས་ཀྱི་ཨ་ནི་ Radiation therapy is a critical component of cancer treatment. However, because this service is not available in Bhutan, most patients must be referred abroad. Once the specialized cancer center is established, we will be able to provide radiation therapy within the country. ང་བཅས་ཀྱི་ཧོསི་པི་ཊལ་འདི་འགོ་བཙུགས་པའི་གི་ Despite the challenges, the state fully covers all diagnostic and treatment services. This includes overseas referrals, airfare, and hospitalization. For Namgay Dema, this is Kinzang Lhaden, BBS News. In sports, Bhutan are out of the SAFF Under-19 Women's Championship played in Nepal after losing the third match of the competition. They lost 8-0 to defending champions India today. India scored seven goals in the first half and added one more in the second half to seal the win. In the last league match of the competition, Bangladesh defeated Nepal 4-0. Bangladesh, who lead the table, will play India in the final match of the competition on Saturday. And in the ongoing ITF Asia 14 and Under Development Championships 2026 in Cambodia, the boys' doubles team have advanced to the semi-finals. Tenzin Dudu and Peltop Wangyal Tshering defeated their opponents from Timor-Leste in straight sets today. However, the girls' doubles team lost to Bangladesh. Participants from 11 countries are competing in this category. Similarly, three players competing in singles competitions were unable to advance to the quarterfinals. A recap of the main stories. Her Majesty Queen Mother Dorji Wangmo Wangchuck graces payment of ecosystem services agreement signing in Phuentsholing. Stronger awareness, early detection and community support underscored as the country observes World Cancer Day. And one in every 16 Bhutanese at risk of dying from cancer, according to Health Ministry's latest cancer registry. In the weather forecast, the next three days will be partly to mostly cloudy across the country, with light snowfall expected over high altitude areas and passes towards night hours. Wind gust is likely over isolated places in the north and west during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. སྐུ་གཟུགས་བཟང་པོ་ལགས། February is a month of great national significance as we celebrate His Majesty the King's 46th birth anniversary and the 10th birth anniversary of His Royal Highness Gyalsey Jigme Namgyel Wangchuck. We are honored to premiere The Raven Tells a Story, written by Her Royal Highness Princess Sonam Dechen Wangchuck, and beautifully reimagined as a puppet production by the Snow Leopard Theatre Repertory Team, airing exclusively on Channel 3. In celebration of the 10th birth anniversary of His Royal Highness Gyalsey Jigme Namgyel Wangchuck, we journey through 10 significant events and places that His Royal Highness has been part of, inspiring our people and reflecting Bhutan's bright future. On air, 5th February at 7 p.m. Next, we will be airing a brand new episode by Odd Compass, The Rise of the Tibetan Empire, which explores the rise and fall of the Tibetan Empire. Catch it on 16th February at 7:30 p.m. And in season 4 of Physio Rehab, learn the latest physiotherapy exercises and expert guidance to help you complete your recovery the right way. From 24th February, every Tuesday and Thursday at 6 p.m. We wish all our viewers a very happy Losar. May the year of the fire horse bring peace, happiness, and well-being to all. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. It, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རྣམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་ཏེ་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ང་གི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो चाहिँ यो रहेछ हौ, हाम्रो यो हलुनीको भाँडाहरू केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལེཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལེཌ་ཀྱི་རོགས་གསརཔ་སྦེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལེཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལེཌ་འདི་ཏེ་ག་ར་ཨ་ནི་ཧིང་སངས་སངས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་སངས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་བང་བཙོང་སྦེ་ཨ་ནི་གིརིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གིརིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གིརིན་ཌེ་ཟེར་བཞག་བཞགཔ་ཨིན་ལགས། གིརིན་ཌེ་ཟེར་ད་གིརིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གིརིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་ཆུ་བཏུབ་མི་འདི་ཚུ་ཆུང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. Jang ngam ni chinga gok chala, gok pa kam ni, ni waksa marna, ni waksa zemu cha, ja cho cho min ba. Ni om ai bu gok ni onya rang chole khencha, gok ma chuma sak po tok angi krok ni, pura nyai the dus ni gok chum dan. Ni sha ni gok bu bu om neri bu gok pere bu malala, om ai bu ufi me ming me bra phaiga, nung khala mai, ni un baza zum, dang optur ga cham ka gok ni, ni pura rang shindan, sha ni sha uncha gilala. Ni ai ga jang kira chuan bak bu, ni om unya na gok pe pincha, ji, ote neri rang gila, un neri gok na, ma gok cho, pet pe un gok cho, ni unya mangi ni ngambar kala ridi gi om chong, nung khala. Ni ai bu gok ni unya in chola kam ni, tung tung subrang phanala, unya shiri gila. Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with birdsong, but with smoke. वाक् च थोर साइनस का मार बच्चा रो। रोका सो ओन्दा बा ग्यास सिक्पा काम सो हुरथुर का रोका साइनस हाई दिना। ओन्दा बा अम जेमु वाक् च बच्चा, वाक् च बाबु छिंगे छिंगे ला ओन्दा बा मुगु दोक छन ला नाम से रोक ति बाबु नांग दोक पे चांस चा। ओनी अम हांग ते मार दुन वाक् च बा आई मासेला। अम छिंगे नांग दोक तु ओनी। When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. ཝག་ཙ་ག་ཕ་མ་ཐུ་ར་དི་ཀེ་དུང་ཡ་ན་ཉོམ་ན་ཚོ་མ་དྲ་མོ་དྲ་ཀ་ཤོམ་ཐང་དི་ནེ་ལ་ཨའི་བུ་ཧ་པི་ཐེ་ལ་ད་ཀ་ལུ་རང་ཕི་ལ་མེམ་ལ་འོན་ད་ཀ་ཡོང་ཏེ་ཁེ་ན་ཀོ་ནི་ཇ་ཤུ་ངབ་ཀ་ད་གུག་མན་ཅ་མེ་ལམ་ཐག་རིང་མ་རང་བུན་གོག་ཆ་འོ་ནུ་ར་ཀ་རོ་ཀོ་བ་པེ་ནེ་ཀ་ཊོན་བར་ད་ཙོང་མེ་རི་ཁན་བ་ད་བྲ་ད་བུན་ཙོང་ཅ་མེ་ཨ་གི་ནི་ཐེ་བུན་པ་ལཱསི་ཊིག་ཏེ་འོན་ད་ཀ་བ་ཤོ་ཁན་བ་ཆོ་ཨ་ལ་ཌསི་བིན་ཀ་པོག་ནི་དུས་ཐ་ནི་ཅི་ཕའི་ར་ཀ་ད་གོག་མན་ཅ་ཇ་ཉ་ད་ནི་བོག་འོ་ནུ་རི་དང་ག་ད་ག་སའིཌ་ཀ་ཅ་འོ་ནུ་བུན་གོག་ཆ་ནི་རི་ཨ་ནི་པུ་ར་ཡིབ་ཆམ་དིད་ཀེ། But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. However, it's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan reveals that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी ये 34 अभी जा रहा है हम लोगों का। ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में ऐसा, अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་ཅོས་པེ་ཚར་ཐུར་ཝག་ཤོབ་ཀ་བཙུགས་ནི་ལ་མ་པ་རང་གོར་ཇོང་ལ་ལ་ག་རི་ཅོས་ཡོམ་དི་ཚེ་མང་པོ་རང་གོར་ཇོང་ལ་ཝག་ཤོབ་ཀ་ཤེག་ཆུ་ནེ་ཀེ་ལ་ནི་ནི་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་ཅེས་ཆོ་ལ་ཁམ་ཝག་ཙ་ལ་འོན་ཐུབ་ཐ་ལ་ཁམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རི་ཉ་ཐིང་ཏ་ཏ་ཅང་ནི་འོན་ད་ཀ་ཨེགས་པོས་ཨན་དེའོ་ཨ་ན་ཀེ་མི་ཀལ་ནང་ཀ་ལ་འོན་ནི་གི་མར་ཏྲེག་ཡོ་ལ་མ་པ་ཕན་ཆ་ནི་བུ་འོམ་ཏུར་རེ་གུ་ལར་ཨན་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤེག་ཆ་གི་དུ་ལ་ཏབ་ཐུར་ནི་མ་པ་ ས་ཐང་ས་རང་མ་ཅང་ཐང་འདི་ནེ་བུ་ངེ་ཝརཀ་ཤོབ་ཀ་ཤེག་ནི་ཀ་ལ་ཤེ་རི་འདྲ་མ་འདྲ་ཧང་ད་ཀ་རང་ནམ་ལ་ངེ་ཝག་ཙ་ད་ཅོན་མེ་ངེ་ཏེ་གྱོ་ལ་ཨིན་ཤིན་ཅ་གུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམས་ཏེ་ཉོག་ནི་ར་ནིང་ནོས་ཤིག་ལ་མི་ར་ནིང་ནོས་ཏེ་ཉོག་ནི་ཨོ་ནི་ནན་ཆོ་ཅ་གུ་ཝག་ཙ་ཨོ་མ་བུ་ལ། Global reports revealed that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིགས་རྫས་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Bloom ECCD offers professional early child care in a safe, clean and nurturing environment. With a fully equipped setup, spacious outdoor play area and child-friendly facilities, children are cared for by professionally trained educators certified at BQF Level 3 in childcare. Open from 8:30 a.m. to 5:30 p.m., the Bloom ECCD currently offers a promotional fee and a 3-day free trial. Located in Thimphu, above Nima High School, behind the Pink Building in Taba. Contact 17946943 for admissions and visits. The Khamithang Rigzingling Shedra in Khamithang, Samdrup Jongkhar will conduct its annual Tshechu for 3 days from 10th to 12th February 2026. The Tshechu is being organized mainly to pray for the peaceful and successful progress of the Gelephu Mindfulness City, as well as for the long life and continued well-being of His Majesty the King and royal family. All devotees are invited to join in prayer for the long life of His Majesty the King and the smooth flow of the GMC. Please call for more details. Please call 17462518. The Association of Bhutanese Tour Operators, a registered civil society organization, invites applications from interested Bhutanese candidates for the position of Executive Director. Applications along with the relevant documents must be submitted within 23rd of March 2026 before 12 noon. The detailed terms of reference and for further details, please email Ms. Tshering Wangmo, Officiating Executive Director, ABTO, at tshewangmo@gmail.com or call 322862 or 17609924 during office hours. The Bhutan Development Bank invites sealed quotation from interested and eligible national bidders for the renovation of ground floor, banking floor and second floor, CEO's floor. The detailed terms and conditions can be purchased from the procurement section during office hours, and it must be submitted within 4th of March before 11 a.m., and it shall be opened on the same day at 11:30 a.m. For further information, please email at procurement.mailinglist@bdb.bt. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m., and it will be open on the same day at 2 p.m. For details, please log on to www.tender.bt or email at procurement@bt.bt. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt.